ལགས། ད་ང་བཅས་ཁ་ཙ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་25པ་འདི་མང་ཆེ་རྟེན་འབྲེལ་གྱི་ཐོག་ལས་སྦེ་ཏེ་ཁ་ཙ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་ར་ཏེ་ད་རེས་ཚོགས་ཐེངས་25པ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་འདི་དེ་སྦེ་ཁ་ཙ་འགོ་བཙུགས་ཅི་ཟེར་ཞུ་ནི་ལགས། ཁ་ཙ་ཞུ་དོ་བཟུམ་སྦེ་ར་ད་ད་རེས་ཚོགས་ཐེངས་འདི་ནང་ལུ་ང་བཅས་ར་གཙོ་བོ་ར་ཏེ་ལོ་ལྟར་གྱི་འཆར་དངུལ་བཅའ་སྒོ་དཔྱད་ཡིག་འདི་གུ་གསུང་གྲོས་གནང་ནི་དང་ཏེ་དེ་ལས་འདས་པའི་གི་ལྷན་ཐབས་འཆར་དངུལ་བཅའ་སྒོ་གི་དཔྱད་ཡིག་འདི་ཚུ་གུ་ལུ་ཏེ་ནཱ་ལས་མར་ཆ་འཇོག་གྲུབ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་འཆར་དངུལ་བཅའ་སྒོ་དང་འབྲེལ་བའི་གི་དཔྱད་ཡིག་འདི་གུ་ངོ་སྤྲོད་ཕུལ་བར་གཞུང་གི་ཁ་ཐུག་ལས་མི་རྗེ་དངུལ་རྩིས་བློན་པོ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ནཱ་བྱོན་གནང་མི་འདི་ལུ་མི་རྗེ་དངུལ་རྩིས་བློན་པོ་གིས་གཙོས་པའི་གི་ཏེ་དངུལ་རྩིས་ལྷན་ཁག་གི་འགོ་དཔོན་རྣམས་ག་ར་ལུ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་འཆར་དངུལ་བཅའ་སྒོ་གི་དཔྱད་ཡིག་འདི་ཚུ་གུ་ལུ་ངོ་སྤྲོད་ཞུ་སྟེ་གིས་སྦེ་ཏེ་ངོ་སྤྲོད་ཞུ་ཚར་བའི་ཤུལ་མ་ལུ་ཏེ་འཐུས་མི་ཚུ་གི་ཁ་ཐུག་ལས་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་མར་འཕྲོ་མཐུད་དེ་གིས་སྦེ་ར་འགོ་འདྲེན་འཐབ་གེ་ཟེར་ཞུ་ནི་ལགས། དེ་འབདཝ་ལས་དང་པ་ར་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་འཆར་དངུལ་བཅའ་སྒོའི་དཔྱད་ཡིག་འདི་ཚུ་གུ་ལུ་ངོ་སྤྲོད་ཞུ་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ལགས། ད་དང་པ་ར་ཏེ་ད་རེས་ང་བཅས་ཟླ་ངོ་གསུམ་དེ་ཅིག་གི་རྒྱབ་ལས་ག་ར་སྐུ་ཁམས་བཟང་ཏོག་ཏོ་སྦེ་ཏེ་ཡང་བསྐྱར་དུ་ང་བཅས་ར་གི་ཏེ་ཚོགས་ཁང་འདི་ནང་ལུ་མཇལ་ཚུགས་མི་འདི་ལུ་སེམས་ལུ་དགའ་སྤྲོ་སྦོམ་རེ་བྱུང་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་ཏེ་ད་རེས་ང་བཅས་ར་མི་རྗེ་ཁྲི་འཛིན་མཆོག་དང་ཆེ་མཐོའི་འཐུས་མི་དེ་ལས་ཁྱད་ལྡན་གྱི་འཐུས་མི་ཡོངས་ལུ་ཏེ་ད་རེས་གཟའ་སྐར་འཕྲོད་སྦྱོར་དགེ་བའི་གི་ཉིནམ་འདི་ཁར་ལུ་ཏེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་མི་དམངས་དངུལ་རྩིས་བཅའ་ཁྲིམས་ཀྱི་2007ཏེ་འཕྲི་སྣོན་2012ཅན་མ་དང་འབྲེལ་ཏེ་སྦེ་ང་གིས་རྩིས་ལོ་2020་དང་21གི་ལོ་ལྟར་གྱི་འཆར་དངུལ་གྱི་སྙན་ཞུ་འདི་ཏེ་རྒྱལ་ཡོངས་ཚོགས་འདུ་གི་ནང་ལས་སྤྱི་ཟླ་འདི་གི་སྤྱི་ཚེས་8ལུ་ཏེ་ང་བཅས་ར་ཆ་འཇོག་གྲུབ་པའི་གི་ཤུལ་ལུ་དབུ་འཕང་མཐོ་བའི་གི་ཏེ་བསྐྱར་ཞིབ་ཀྱི་ལྷ་མི་སྲིད་སྡེ་ཚོགས་ཁང་ཆེནམོ་འདི་ནང་ལུ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རྩིས་ལོ་2020་དང་21གི་འཆར་དངུལ་གྱི་ངོ་སྤྲོད་འདི་ཕུལཝ་འདྲཝ་ཅིག་འབད་དེ་འབད་བ་ཅིན་ད་དུས་ཅི་རྩིས་ལོ་2020་དང་21གི་འཆར་དངུལ་འདི་ང་བཅས་ར་དཔལ་འབྱོར་བཙན་ཐབས་དང་གཞི་བསྒྱུར་ཟེར། Economic Resilience and Transformation ཟེར། ཏེ་འདི་གི་བརྗོད་དོན་འདི་གུ་ལུ་གཞི་བཞག་སྟེ་སྦེ་ང་བཅས་ར་སྤྱིར་འཛམ་གླིང་གི་གཞི་བསྒྱུར་དང་རྒྱལ་ཁབ་ཀྱི་ཁྲལ་གྱི་གནས་སྟངས་ལུ་གཞི་བཞག་སྟེ་སྦེ་ཏེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ད་རྩིས་ལོ་2020་དང་21གི་འཆར་དངུལ་གྱི་སྙན་ཞུ་འདི་ཏེ་ད་རེས་ང་བཅས་ར་ཀོ་བིཌ་ཀྱི་ནད་ཡམས་ཀྱི་གནས་སྟངས་ལུ་བརྟེན་ཏེ་སྦེ་རྒྱལ་སྤྱི་གི་གནས་རིམ་ནང་ལུ་ད་གསོ་བ་དང་དཔལ་འབྱོར་གྱི་དཀའ་ངལ་ཅི་དྲག་སྦེ་ཐོན་པའི་གི་དུས་སྐབས་ནང་ལུ་ཕུལཝ་ཨིན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཏེ་དང་ཞག་སྤྱི་ཟླ་གསུམ་པའི་གི་སྤྱི་ཚེས་5ལུ་ཏེ་ཀོ་བིཌ་ཀྱི་ནད་གཞི་དང་པམ་འདི་ངོས་འཛིན་འབད་ཞིནམ་ལས་ཚུར་ཏེ་ང་བཅས་ར་ནད་ཡམས་འདི་བཀག་འཛིན་འབད་ཐབས་ལུ་རྒྱལ་གཞུང་གིས་སྔོན་འགོག་གི་ཐབས་ལམ་ལེ་ཤ་ཅིག་ར་ཏེ་གཙོ་རིམ་སྒྲིག་སྟེ་སྦེ་ཏེ་ལག་ལེན་འཐབ་སྟེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ནང་ལུ་ནད་ཡམས་སྔོན་འགོག་གི་ཐབས་ལམ་ཚུ་ཏེ་དམ་དམ་སྦེ་ལག་ལེན་འཐབ་མི་ལུ་བརྟེན་ཏེ་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་དང་ལྟ་བཤལ་དང་འབྲེལ་བའི་གི་ལས་སྡེ་ཚུ་བརྒྱུད་དེ་སྦེ་ཏེ་བཟོ་སྐྲུན་དང་བཟོ་སྟོན་གྱི་ལས་སྡེ་ཚུ་ཏེ་དཔལ་འབྱོར་གྱི་དཀའ་ངལ་ཐོན་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་གནས་སྟངས་འདི་ལུ་བརྟེན་ཏེ་སྦེ་ཏེ་ཚོང་ལཱ་ལེ་ཤ་ཅིག་ར་ཏེ་སྒོ་བསྡམ་བཞག་དགོཔ་ཐོན་ཡོད་པའི་གི་ཁར་ལུ་ཏེ་ང་བཅས་ལས་གཡོགཔ་ཚུ་ཡང་ཏེ་གནས་སྐབས་ཅིག་གཡོག་མེདཔ་སྦེ་ད་ཏེ་སྤྱིར་བཏང་དཔལ་འབྱོར་གྱི་ཉམས་པ་གིས་མ་ཚད་ཏེ་དཔལ་འབྱོར་གྱི་དཀའ་ངལ་ཏེ་ང་བཅས་ར་རྩུབ་དྲགས་སྦེ་ཐོན་ནི་གི་ཏེ་ཉེན་ཁ་ཡང་ཏེ་ནཱ་ལས་ཕར་ཡོད་ཡོད་ཟེར་ཞུ་ནི་ཨིན་ལགས། འདི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་བ་འཛུལ་གྱི་ཐབས་ཤེས་ཏེ་གནས་སྐབས་ཐབས་ཤེས་འདི་ཚུ་མ་བཏོནམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱི་དཔལ་འབྱོར་གྱི་ཡར་འཕར་ཚད་གཞི་འདི་བརྒྱ་ཆ་1ཀླད་ཀོར་གྱི་འོག་འགྱོ་གནས་ནི་གི་ཚོད་རྩིས་ཡོད་ཡོད་ཟེར་ཞུ་གེ་ལགས། ནེ་གེ་ཊིབ་1.1ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ནད་ཡམས་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་སྤྱིར་བཏང་མི་སེར་ག་ར་ལུ་དཀའ་སྡུག་འོང་ཏེ་སྲིད་པ་ལུ་བརྟེན་ཏེ་སྦེ་མི་དབང་མངའ་བདག་རིན་པོ་ཆེ་ཏེ་ཞབས་ལས་ནད་ཡམས་འདི་གིས་བྱེམ་ཕོག་མི་མི་སེར་ག་ར་ལུ་ཏེ་ང་བཅས་ར་རྒྱབ་སྐྱོར་ག་ཅི་དགོཔ་ཡོད་རུང་ གཞུང་གི་ཁ་ཐུག་ལས་དེའི་འཕྲོ་ལས་འབད་དགོཔ་དང་མི་རེ་རེའི་བཞིན་དུ་གི་འཚོ་རྟེན་དང་འཚོ་རྟེན་འདི་ཏེ་རྩ་ལས་ར་ཉམས་ཆག་ཤོར་བཅུག་ནི་མེདཔ་ངེས་ཏིག་བཟོ་དགོ་པའི་གི་བཀའ་རྒྱ་བཟང་པོ་ཚུ་ཡང་ཏེ་ཡང་ལས་ཡང་བསྐྱར་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ནད་ཡམས་འདི་ལུ་བརྟེན་ཏེ་སྦེ་ད་ང་བཅས་ར་གནས་སྟངས་སྐྱོ་དྲགས་ཅིག་ཐོན་འོང་མནོ་བའི་གི་ཐུགས་ཀྱི་ཚ་གྱང་ཚད་མེད་བཞེས་ཏེ་སྦེ་ཏེ་གནས་རིམ་ག་ར་གི་ནང་ལུ་གྲ་སྒྲིག་ངེས་གཏན་བཟོ་གནང་ཐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཁོ་ར་གི་སྐུ་ཚེ་གི་ངལ་གསོ་ལུ་ཡང་མ་གཟིགས་པར་སྦེ་ཏེ་སྐུ་དངོས་སུ་སྦེ་ལོག་ཅི་ལོག་ཅི་ར་ཏེ་རྒྱལ་ཁབ་ཀྱི་ས་མཚམས་ཚུ་དང་རྫོང་ཁག་ཚུ་ནང་ལུ་ཞབས་ཀྱིས་བཅགས་གནངམ་མ་ཚད་ཏེ་མི་སེར་ཚུ་གི་བློ་གཏད་ཡིད་ཆེས་དང་སེམས་ཀྱི་ཚ་གྱང་ཞི་ཐབས་ལུ་རྒྱལ་ཡོངས་རྒྱང་བསྒྲགས་ཀྱི་ཐོག་ལས་ཏེ་རྒྱལ་ཡོངས་ལུ་གསུང་བཤད་ལན་ཐེངས་གཉིས་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་སྟངས་དང་ལྷག་པར་དུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་འདི་ཏེ་ང་བཅས་ཀྱི་མི་མང་གསོ་བའི་གི་འཕྲོད་བསྟེན་ལུ་ཚབས་ཆེན་སྦེ་ཏེ་ཉེན་ཁ་འབྱུང་མི་དང་ཏེ་དེ་ལས་བརྟེན་ཏེ་སྦེ་དཔལ་འབྱོར་ལུ་གྱོང་གུད་ཚུ་ཕོག་གི་ཡོདཔ་ད་འདི་ཚུ་གི་དཀའ་ངལ་འདི་མ་སེལཝ་འདྲཝ་ཅིག་འབད་དེ་འབད་བ་ཅིན་ད་ནཱ་ལས་མར་ང་བཅས་ར་ངམ་ངམ་ཤུགས་ཀྱིས་ར་མི་སྡེ་གི་དཀའ་ངལ་ཚུ་ཏེ་ཚབས་ཆེན་སྦེ་འབྱུང་ནི་གི་ཏེ་ཉེན་ཁ་སྦོམ་ཡོདཔ་གཟིགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་རྒྱལ་ཡོངས་དཔལ་འབྱོར་ཡུན་ཐུབ་མ་དངུལ་ཟེར་National Resilience Fund ཟེར་ཏེ་དངུལ་ཀྲམ་ཐེར་འབུམ་30འབད་མི་ཅིག་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ད་ལྷག་པར་དུ་འཕྲོ་མཐུད་ང་བཅས་ར་ཏེ་འཕྲལ་ཐོག་གི་མགོན་སྐྱབས་ཀྱི་དོན་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་མཆོག་གིས་ཀོ་བིཌ་ནད་ཡམས་ལུ་བརྟེན་ཏེ་སྦེ་ཏེ་ལཱ་གཡོག་དང་འབབ་ཁུངས་མེདཔ་ཐལ་མི་ཚུ་ལུ་འབྲུག་རྒྱལ་པོ་གི་ཏེ་མགོན་སྐྱབས་ཀྱི་སྐྱིད་སྡུག་ཚུ་གནང་དང་གནང་བཞིན་དུ་ཡོདཔ་མ་ཚད་ད་སྤྱི་ཟླ་4པའི་ནང་ལུ་འབད་དེ་འབད་བ་ཅིན་མི་ངོམ་ཧ་ལམ་15000དེ་ཅིག་ལུ་སྐྱིད་སྡུག་གི་ཁེ་ཕན་ཚུ་ཐོབ་སྟེ་སྦེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་དེ་གི་ཁར་ལུ་དཔལ་འབྱོར་གྱི་ལས་དོན་ཚུ་ཏེ་འཕྲོ་མཐུད་ནི་གི་དོན་ལས་སྐྱིན་འགྲུལ་ཡོད་མི་ཡོངས་ལུ་ཏེ་ཟླ་ངོ་གསུམ་གྱི་རིང་ལུ་སྐྱིན་ཚབ་བཏབ་ནི་ཏེ་ཕར་འགྱངས་དང་སྐྱེད་དགོངས་ཡངས་ཚུ་གནང་སྟེ་ཡོདཔ་ལས་ཏེ་སྐྱིན་འགྲུལ་ལེན་མི་ཧ་ལམ་ཏེ་104000ལྷག་ཙམ་ཅིག་ལུ་སྐྱེད་དགོངས་ཡངས་ཀྱི་ཁེ་ཕན་འདི་ཐོབ་སྟེ་སྦེ་ཡོདཔ་ཨིན་ཟེར་ཞུ་ནི། ད་ནཱ་ལས་མར་གནས་ཚུལ་དང་འདྲཝ་ཅིག་སྦེ་ཞུ་བ་ཅིན་ང་བཅས་དབྱིན་ཟླ་4པའི་གི་སྐྱེད་དགོངས་ཡངས་ཀྱི་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་དངུལ་འབྲེལ་ཁག་ཏེ་ང་བཅས་ཀྱི་དངུལ་ཁང་ཁག་ལུ་ཏེ་རྒྱབ་སྐྱོར་ཕུལ་ནི་ཡོད་མི་འདི་ཏེ་ད་རེས་ང་བཅས་ཀྱི་དང་པ་ཏེ་ད་དང་པ་ང་བཅས་ར་གི་RMA དང་གཅིག་ཁར་སྦེ་ཏེ་ང་བཅས་ད་རེས་ཏེ་དངུལ་ཁང་འདི་ཚུ་ལུ་ཏེ་རྩིས་ཕུལ་ནི་ཨིན་ཟེར་ཞུ་ནི་སྦེ་ལགས། ད་རྩིས་ལོ་2021་དང་21འདི་ལགས་ང་བཅས་ར་གི་ལོ་ལྔའི་འཆར་གཞི་12པའི་གི་དུས་ཡུན་སྦུག་གི་རྩིས་ལོ་ཅིག་ཨིན་པའི་གི་ཁར་ལུ་ཏེ་འདས་པའི་གི་རྩིས་ལོ་ཚུ་དང་ཏེ་མ་འདྲཝ་སྦེ་གསར་སྒྲུབ་ཀྱི་འཆར་དངུལ་ཡོངས་བསྡོམས་ལས་བརྒྱ་ཆ་31བཅག་དགོ་ཡོད་མི་འདི་ཡང་ཏེ་གཙོ་བོ་ར་ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་ནང་འཁོད་ཐོན་སྐྱེད་ཡོངས་བསྡོམས་ལུ་ཐོ་ཕོག་མི་འདི་ལེགས་བཅོས་འབད་ནི་དང་རྒྱལ་ཁབ་ནང་ལུ་འཆར་གཞི་གོང་འཕེལ་གྱི་ལཱ་ཚུ་མདུན་སྐྱོད་ཀྱི་སྒོ་ལས་སྦེ་མགྱོགས་དྲགས་ཡར་སེང་འབད་དེ་སྦེ་ལག་ལེན་འཐབ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ད་རྩིས་ལོ་2021་དང་21གི་འཆར་གཞི་གི་ལས་སྣ་འདི་ཚུ་གིས་མ་དོ་བར་སྦེ་ང་བཅས་ཀྱི་དཔལ་འབྱོར་ཡར་འཕར་ལུ་ཕན་རླབས་ཀྱི་དོན་ལུ་གཞུང་གིས་ཏེ་ང་བཅས་ཀྱི་དངུལ་རྩིས་དང་དངུལ་འབྲེལ་གྱི་ཐབས་ལམ་ཚུ་ཏེ་གསལ་བསྒྲགས་གནང་ཡོད་པའི་གི་ཁར་ལུ་ཏེ་ང་བཅས་ཀྱི་ལྟ་བཤལ་དང་སོ་ནམ་བཟོ་སྐྲུན་གྱི་ལས་དོན་ཚུ་ནང་ལུ་དཔལ་འབྱོར་བྱུང་རིམ་གྱི་འཆར་གཞི་ཟེར་Economic Contingency Plan འདི་ཚུ་ལག་ལེན་འཐབ་ནི་གི་འགོ་བཙུགས་གནང་སྟེ་ཡོད་མི་ཚུ་ད་ནཱ་ལས་ཕར་འཕྲོ་མཐུད་དེ་ར་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་ཐབས་རིག་འདི་ཚུ་ལུ་བརྟེན་ཏེ་སྦེ་ནང་འཁོད་ཐོན་སྐྱེད་ཀྱི་གྱོང་གུད་ཏེ་བསྐྱར་གསོ་འབད་ཚུགས་ཏེ་སྦེ་ཏེ་ང་བཅས་རའི་རེ་བ་རེ་ཆེ་སྟེ་འབད་བ་ཅིན་ཏེ་དཔལ་འབྱོར་འདི་སྔ་ཤུལ་ལུ་ལོག་སྐྱེ་ཚུགས་པའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ཏེ་སྟབས་དང་སྟེས་དབང་གིས་སྦེ་ཏེ་དང་ཞག་གནམ་དགུན་གྱི་ཚོགས་ཐེངས་ནང་ལས་ཏེ་ཁྲལ་གྱི་ཐབས་ལམ་ཚུ་གནང་བ་སྒྲུབ་གནང་མི་འདི་གིས་སྦེ་འབབ་ཁུངས་ཆུང་ཀུ་འབད་མི་ཚུ་གི་འཚོ་བའི་གི་གནས་ཚད་ཡུན་བརྟན་བཟོ་ནི་ལུ་ཁེ་ཕན་བྱུང་ཡོདཔ་ལས་ད་རེས་ནད་ཡམས་ལུ་ཏེ་ང་བཅས་ར་འོས་འབབ་ལྡན་པའི་གི་དུས་ཐོག་གི་གདོང་ལེན་འབད་ནི་ལུ་ཏེ་ཕན་རླབས་བྱུང་སྟེ་སྦེ་ཡོད་ཟེར་ཞུ་ནི་ཨིན། ཏེ་དེའི་ནང་དོན་གཉིས་ལས་ཡང་ཏེ་རྒྱུ་འབྲས་ཀྱི་ཞབས་ཏོག་ཏེ་བཙོང་ཁྲལ་བརྒྱ་ཆ་5ཏེ་དགོངས་ཡངས་གནང་མི་འདི་གིས་སྦེ་ཡོངས་འབྲེལ་དྲ་གྲགས་ཁ་སྐོང་ཐོག་ལས་སྦེ་གློག་ཐོག་ཤེས་ཡོན་ལགས་ཨི་ལར་ནིང་ལུ་ཁེ་ཕན་འབྱུང་ནི་དང་འདི་དང་འདྲཝ་སྦེ་རང་སོའི་འབབ་ཁུངས་ཀྱི་ཁྲལ་གྱི་ཏེ་དབྱེ་བ་བསྐྱར་བཟོ་འབད་མི་འདི་གིས་སྦེ་འདི་བཟུམ་མའི་གི་དམིགས་བསལ་གྱི་གནས་སྟངས་ཀྱི་ནང་ལུ་ཉོ་སྤྱོད་ལུ་ཁེ་ཕན་སྦོམ་སྦེ་ར་བྱུང་སྟེ་སྦེ་ཡོད་ཟེར་ཞུ་ནི། ད་འདི་གིས་མ་ཚད་ཏེ་ང་བཅས་ར་ཁྱིམ་ཚང་གི་རྒྱལ་ཁབ་ཚུ་ནང་ལུ་ཏེ་དང་ཞག་ཟླ་ངོ་གཉིས་ཀྱི་དེ་ཅིག་གི་རིང་ལུ་ཏེ་འགྲུལ་བསྐྱོད་བཀག་དམ་ལགས་ལོག་ཌའུན་ལུ་བརྟེན་ཏེ་སྦེ་ཏེ་ནང་འདྲེན་དང་ཕྱིར་ཚོང་ལུ་ཐོ་ཕོག་སྟེ་ཡོད་མི་འདི་གིས་སྦེ་ཏེ་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་མར་བབ་ནི་ཨིན་པ་གིས་མ་ཚད་ཁྲལ་གྱི་ཐབས་ལམ་ཚུ་ལས་བརྟེན་ཏེ་སྦེ་ཚུད་ཚུད་བཀོད་དེ་ཡོད་མི་གི་ཁྲལ་གྱི་འོང་འབབ་འདི་བརྒྱ་ཆ་2དེ་ཅིག་གིས་སྦེ་མར་བབ་སྟེ་འགྱོ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་འདི་འབདཝ་ལས་བརྟེན་ཏེ་སྦེ་ད་རྩིས་ལོ་2021ཀྱི་ནང་ལུ་ཏེ་སྤྱིར་བཏང་འོང་འབབ་འདི་ཧ་ལམ་བརྒྱ་ཆ་ང་བཅས་ར་ནང་འཁོད་འོང་འབབ་འདི་བརྒྱ་ཆ་14དེ་ཅིག་གིས་མར་བབས་ནི་ཨིན་པས་ཟེར་ཞུ་གེ་ལགས། ཌོ་མེསི་ཊིག་རེ་ཝེ་ནིའུ་འདི་ལགས། ད་འདི་ཨིན་པ་གིས་མ་ཚད་གལ་སྲིད་ཀྱི་ནཱ་ལས་ཕར་ང་བཅས་ར་ནད་ཡམས་འདི་གི་ཕོ་ཚོད་ཅིག་རྩ་དང་སྤུ་ལས་མ་མཐོང་པ་ལས་བརྟེན་ཏེ་སྦེ་ཏེ་ནད་ཡམས་ཀྱི་ཏེ་དཀའ་ངལ་འདི་ཏེ་འཚུབ་འཚུབ་ཅིག་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་ཏེ་འབྲུག་རྒྱལ་གཞུང་གི་ཁ་ཐུག་ལས་ཏེ་དངུལ་འབྲེལ་གྱི་དང་ཏེ་དངུལ་རྩིས་ཀྱི་ཐབས་ལམ་ཏེ་སོ་སོ་ཡང་ལག་ལེན་འཐབ་དགོཔ་ཐོན་འོང་ཟེར་ཞུ་ནི་སྦེ་ལགས། ད་མི་རྗེ་ཁྲི་འཛིན་མཆོག་ལུ་ད་ང་བཅས་ར་གི་འོང་འབབ་ཀྱི་གནས་སྟངས་དང་རྒྱུན་སྐྱོང་གི་ཟད་འགྲོ་ཚུ་ནང་འཁོད་ཐོན་ཁུངས་ཀྱིས་ཏེ་འགབ་ཚུགསཔ་འབད་དགོ་པའི་གི་རྩ་ཁྲིམས་ཆེན་མོ་གི་དགོངས་དོན་སྒྲུབ་ནི་གི་དོན་ལུ་གཞུང་གིས་རྒྱུན་སྐྱོང་གི་ཆ་དངུལ་འདི་ནང་འཁོད་འོང་འབབ་ཀྱི་ཚད་གཞི་ནང་འཁོད་སྒྲིག་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེའི་ཁར་ལུ་ཏེ་གཞུང་གིས་ང་བཅས་ར་འོང་འབབ་ཀྱི་ཏེ་གྲུབ་འབྲས་གུ་ལུ་གཞི་བརྟེན་ཏེ་སྦེ་ཏེ་རྒྱུན་སྐྱོང་གི་ཟད་འགྲོ་འདི་ཁུངས་ལྡན་བཟོ་ནི་གི་ཐབས་ཤེས་ཚུ་ཡང་ལག་ལེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་ནང་འཁོད་འོང་འབབ་འདི་ལུ་ནད་ཡམས་ཀོ་བིཌ་ཀྱི་བྱེམ་འདི་ལས་བརྟེན་ཏེ་སྦེ་ཏེ་ཐོ་ཕོག་ཡོད་པ་ལས་བརྟེན་ཏེ་ང་བཅས་ར་ནང་འཁོད་འོང་འབབ་བསྡུ་སྒྲུབ་འབད་ནི་གི་དོན་ལུ་ང་བཅས་ཀྱིས་གནས་སྐབས་གསརཔ་གི་ཐོག་ལས་སྦེ་ཏེ་འོང་འབབ་ཡར་སེང་གི་དོན་ལས་ཏེ་གཞུང་གིས་ག་ཅི་ར་མཛད་དོ་ཟེར་བ་ཅིན་ཏེ་ཕྱིའི་རྒྱལ་ཁབ་ཚུ་ནང་ལུ་མ་རྩ་གཞི་བཙུགས་ཚུ་གི་ཏེ་ལཱ་ཚུ་ང་བཅས་ཀྱིས་ད་ལྟོ་རྣམ་བཀྲ་མི་གང་ཡོད་ཟེར་ཞུ་ནི་ལགས། འདི་གིས་མ་ཚད་ང་བཅས་འབྲུག་གི་གནམ་གཤིས་ཀྱི་མ་དངུལ་ཟེར་བྷུ་ཊཱན་ཀ་ལའི་མེཊ་ཕཱནཌ་ཟེར་ཏེ་འདི་གཞི་བཙུགས་ཏེ་འབད་ནི་སྦེ་ཧ་ལམ་ཏེ་ལཱ་འདི་ཚུ་ག་ར་ཏེ་འབད་ཚར་ཏེ་སྦེ་ཡོད། ཏེ་འདི་གི་ཐོག་ལུ་ཏེ་ང་བཅས་ཀྱིས་ཀར་བོན་ཚོང་སྒྱུར་ང་བཅས་ཀྱིས་ཏེ་ཀར་བོན་ཊེ་རེ་ཌིང་འདི་འབདཝ་འདྲཝ་ཅིག་འབད་དེ་འབད་བ་ཅིན་ཐབས་ཤེས་འདི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ནང་འཁོད་ཀྱི་འོང་འབབ་འདི་ནང་ལུ་ཏེ་ཁེ་ཕན་བྱུང་ནི་གི་ཚུལ་ཚུ་ཡོད་ཟེར་ཞུ་ནི་ཨིན། ད་ང་བཅས་ར་ཆ་དངུལ་འདི་གི་བརྗོད་དོན་ལུ་གཞི་བཞག་སྟེ་སྦེ་ཏེ་དཔལ་འབྱོར་གྱི་གཞི་བསྒྱུར་ཟེར་ཨི་ཀོ་ནོ་མིག་ཊེ་རཱནསི་ཕོར་མེ་ཤཱན་ཏེ་འདི་འབད་ནི་གི་དོན་ལུ་ཏེ་ང་བཅས་ཀྱིས་རྩིས་ལོ་འདི་ནང་ལས་འགོ་བཟུང་སྟེ་སྦེ་ཏེ་ང་བཅས་ཀྱི་གཞུང་གི་ལས་སྡེ་ཚུ་ནང་ལུ་འགན་ཁུར་དང་འགན་འཁྲི་ལེགས་བཅོས་འབད་ནི་དང་ཏེ་ཆ་དངུལ་སྤྱོད་ནི་ལུ་བྱ་ཐབས་བདེ་ཏོག་ཏོ་བཟོ་ནི་གི་དོན་ལས་ཏེ་ལོ་ལྟར་གྱི་ཆ་དངུལ་བགོ་བཀྲམ་གྱི་ཐབས་ཇུས་འདི་ཡང་ཏེ་གནས་སྟངས་དང་བསྟུན་ཏེ་སྦེ་གཞི་བསྒྱུར་འབད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་རྩིས་ལོ་202021ལས་འགོ་བཟུང་སྟེ་སྦེ་གཙོ་བོ་ཆ་དངུལ་ལས་སྡེ་ཚུ་ག་ར་གི་ནང་ལུ་རྒྱུན་སྐྱོང་གི་ཆ་དངུལ་འདི་ལོ་ལྟར་གྱི་གནང་སྦྱིན་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ནད་ཡམས་འདི་ལས་བརྟེན་ཏེ་སྦེ་ཏེ་མི་མང་གི་འཚོ་རྟེན་ཉེན་སྲུང་གི་དོན་ལུ་གཞུང་གིས་མི་དབང་མངའ་ཞབས་མཆོག་གི་ལམ་སྟོན་དང་འཁྲིལ་ཏེ་སྦེ་ཉེར་མཁོའི་གི་ཏེ་བཟའ་ཆས་དང་ཅ་ཆས་ཚུ་ཏེ་བསགས་འཇོག་བཟོ་སྟེ་སྦེ་བཞག་ཡོདཔ་ད་ད་དེ་ལས་གཞན་ཡང་ཏེ་ནད་ཡམས་འདི་དང་འབྲེལ་བའི་གི་ལས་དོན་ཚུ་ལུ་ཆ་དངུལ་ཚུ་འཐུས་ཤོར་ག་ནི་མེད་པར་གཙོ་རིམ་གྱི་ཐོག་ལས་སྤྲོད་དེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ང་བཅས་ཀྱི་ནད་ཡམས་ཀོ་བིཌ་དང་འབྲེལ་བའི་གི་ཟད་འགྲོ་འདི་ཡོངས་བསྡོམས་འདི་ག་དེམ་ཅིག་བྱུང་ནུག་ཟེར་བ་ཅིན་ཐེར་འབུམ་གཅིག་དང་ཚག་བརྒྱད་དེ་ཅིག་ཏེ་ས་ཡ་1800དེ་ཅིག་ཏེ་ཟད་འགྲོ་བཏང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཆ་དངུལ་གྱི་སྙན་ཞུ་འདི་ནང་ལུ་ད་ནཱ་ལས་མར་ང་བཅས་ར་ཆ་དངུལ་སྙན་ཞུ་འདི་ཕུལཝ་དང་ཆ་འདི་སྦེ་ཆ་དངུལ་གྱི་སྙན་ཞུ་འདི་ནང་ལུ་ཏེ་ང་བཅས་དཔལ་འབྱོར་གྱི་བཅུད་བསྡུས་དང་རྒྱ་ཁྱབ་དངུལ་རྩིས་ཀྱི་སྲིད་བྱུས་ཏེ་དངུལ་རྩིས་ཀྱི་གྲུབ་འབྲས་ཀྱི་མཐོང་སྣང་རྩིས་ལོ་202021གི་ཆ་དངུལ་གྱི་བཅའ་སྒོ་མི་མང་བུ་ལོན་གྱི་གནས་སྟངས་དེ་ལས་མི་མང་ང་བཅས་ཀྱི་བཙུགས་སྡེ་དང་མ་རྩ་གཞི་བཙུགས་ཚུ་གི་ཏེ་དུས་མཐུན་སྙན་ཞུ་ཚུ་དང་གཅིག་ཁར་སྦེ་ཏེ་རྩིས་ལོ་2019དང་20གི་ལྷན་ཐབས་ཆ་དངུལ་བཅའ་སྒོ་དཔྱད་ཡིག་འདི་ཏེ་ནཱ་ལས་མར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་འདི་ཞུཝ་དང་ཆ་འདི་སྦེ་ད་ང་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ཏེ་མདོར་བསྡུས་ཅིག་སྦེ་ཞུ་རོགས་ཅིག་འབད་དེ་འབད་བ་ཅིན་ད་ང་བཅས་ར་ག་ར་གིས་མཁྱེན་ས་ཨིན་ལགས། རྒྱལ་སྤྱི་གི་གནས་ཚད་ཁར་དཔལ་འབྱོར་གྱི་ཡར་འཕར་འདི་མར་ཉམས་འགྱོ་ཡོདཔ་ད་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཅིག་སྦེ་ཐོན་ཡོདཔ་ཨིན་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཚོད་རྩིས་བཀོད་དེ་ཡོད་མི་འདི་བརྒྱ་ཆ་ལས་6.9འབད་ས་ལས་ཏེ་ད་ལྟོ་གཅིག་དང་ཀླད་ཀོར་གྱི་འོག་འགྱོ་ལུ་འགྱོཝ་ད་ལུ་གནམ་མེད་ས་མེད་འཚུབ་ཆེན་གྱི་གནས་སྟངས་ཅིག་ནང་ལུ་བྱུང་སྟེ་སྦེ་ཡོད་ཟེར་ཞུ་ནི་ཨིན། འདི་འབདཝ་ལས་བརྟེན་ཏེ་སྦེ་དཔལ་འབྱོར་གྱི་ཡར་འཕར་འདི་མགྱོགས་དྲགས་སྦེ་ཏེ་ལོ་སྔར་ག་ཨིནམ་སྦེ་བཟོ་ནི་གི་དོན་ལས་གཞུང་གིས་རྩིས་ལོ་འདི་གི་ཆ་དངུལ་འདི་བརྒྱ་ཆ་14དེ་ཅིག་གིས་སྦེ་ཡར་སེང་འབད་དེ་ཡོད་པའི་གི་ཁར་དཔལ་འབྱོར་བྱུང་རིམ་འཆར་གཞི་འདི་ཡང་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་སྤྱིར་བཏང་ང་བཅས་ར་གི་གསར་སྒྲུབ་ཀྱི་ཆ་དངུལ་འདི་ནང་ལུ་འབོར་ཆེ་ཏོག་ཏོ་སྦེ་ཡར་སེང་རྐྱབ་སྟེ་ཡོད་པ་ལས་བརྟེན་ཏེ་སྦེ་ཆ་དངུལ་ཡོངས་བསྡོམས་ནང་ལས་བརྒྱ་ཆ་14.1དེ་ཅིག་གིས་སྦེ་ཡར་སེང་ཡོད་ཟེར་ཞུ་ནི། འདི་གི་ཁར་ལུ་ང་བཅས་དཔལ་འབྱོར་བྱུང་རིམ་འཆར་གཞི་གི་འདི་ལག་ལེན་འཐབ་སྦེ་འབདཝ་ད་ལུ་ཏེ་ང་བཅས་ར་གི་དཔལ་འབྱོར་གྱི་གནས་ཚད་འདི་ཏེ་སྔར་ག་ཨིནམ་སྦེ་སྔར་ཤུལ་ལུ་བསྐྱལ་ཚུགས་པའི་གི་ཏེ་རེ་བ་འདི་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་སྤྱི་ལོ་2018ནང་ལུ་འབད་དེ་འབད་བ་ཅིན་ཡར་འཕར་འདི་བརྒྱ་ཆ་3ཏེ་ཐོན་ཡོདཔ་ཨིན་ཟེར་ཞུ་གེ། ཏེ་སྤྱི་ལོ་2019ནང་ལུ་འབད་བ་ཅིན་བརྒྱ་ཆ་4.6ལགས་གི་ཡར་སེང་ཐོན་ཡོདཔ་ཨིན་ཟེར་ཞུ་གེ་ལགས། ཏེ་འདི་ལུ་འདི་རྩ་བ་ར་ཡར་སེང་ཐོན་མི་འདི་ ད་ང་བཅས་ར་ཞབས་ཏོག་ལས་སྡེ་དང་ཏེ་བཟོ་གྲྭ་ལས་སྡེ་གི་ཡར་འཕར་ཚུ་ལས་བརྟེན་ཏེ་སྦེ་ཁེ་ཕན་བྱུང་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་རེས་ནད་ཡམས་ཀོ་བིཌ་འདི་གིས་སྦེ་ང་བཅས་ར་གི་དཔལ་འབྱོར་ལུ་འཕྲོ་མཐུད་དེ་ར་གནོད་པ་བྱུང་སྟེ་ཡོད་མི་འདི་ནང་ལས་ཏེ་གཙོ་བོ་ར་ལྟ་བཤལ་དང་ཏེ་ལྟ་བཤལ་དང་འབྲེལ་བའི་གི་ལས་སྡེ་ཚུ་ལུ་གནོད་པ་ཐད་ཀར་བྱུང་ཡོད་མི་འདི་ཏེ་ང་བཅས་ར་ཀུན་གྱིས་གཟིགས་ས་ཨིན་ཟེར་ཞུ་གེ་ལགས། ད་འདི་བཟུམ་མའི་གི་ཏེ་གནས་སྟངས་ལུ་བརྟེན་ཏེ་སྦེ་ཏེ་ང་བཅས་ར་གི་དཔལ་འབྱོར་འདི་ལུ་ཏེ་སྤྱི་ལོ་2021གི་ནང་ལུ་འགོ་ཐོག་ལུ་བརྒྱ་ཆ་6.9གི་ཡར་སེང་ཐོན་ནི་གི་ཚོད་རྩིས་བཀོད་དེ་ཡོད་རུང་ཏེ་ད་རེས་འབདཝ་ད་ལུ་ཏེ་ཚབས་ཆེན་སྦེ་ཉམས་ཏེ་སྦེ་བརྒྱ་ཆ་1.1ཀླད་ཀོར་འོག་འཇུག་གནས་ཏེ་སྦེ་གནས་ནི་གི་ཚོད་རྩིས་བཀོད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བཟུམ་མའི་གི་གནས་སྟངས་ལུ་བརྟེན་ཏེ་སྦེ་དམིགས་བསལ་ལུ་ང་བཅས་ར་གི་དཔལ་འབྱོར་འདི་ཏེ་ཚད་གཞི་ལས་འབད་དེ་འབད་ཟེར་ཅི་རུང་ཆུང་ཀུ་ཅིག་འབད་བ་ལས་བརྟེན་ཏེ་ང་བཅས་ར་ཏེ་སེམས་ལུ་ཚ་གྱང་སྦོམ་སྦེ་ར་འབག་དགོ་པའི་གི་ཏེ་གཞི་ཅིག་ལུ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ད་དཔལ་འབྱོར་གྱི་གནས་ཚད་འདི་དེ་ཅིག་ང་བཅས་ར་གི་དེ་སྦེ་ཉམས་ནི་གི་ཏེ་ཚོད་རྩིས་བཀོད་དེ་ཡོད་པ་ལས་བརྟེན་ཏེ་འདི་གི་གནས་སྟངས་ལུ་གཞི་བཞག་སྟེ་སྦེ་གདོང་ལེན་བཟུམ་ཅིག་སྦེ་དཔལ་འབྱོར་གྱི་ལྷན་ཐབས་ཀྱི་འཆར་གཞི་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གི་ལམ་སྟོན་བཟང་པོ་གི་འོག་ལུ་ཏེ་གཞུང་གིས་ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་དཔལ་འབྱོར་ལུ་ཐོ་ཕོག་ཡོད་མི་གི་གདོང་ལེན་ལུ་གནས་སྐབས་ཀྱི་ཏེ་དངུལ་འབྲེལ་དང་དངུལ་རྩིས་ཀྱི་སྲིད་བྱུས་ཚུ་གི་ཐོག་ལས་སྦེ་རྒྱབ་སྐྱོར་ཕུལ་ཡོདཔ་མ་ཚད་གནས་སྐབས་ཅིག་ལཱ་གཡོག་དང་འོང་འབབ་མེདཔ་འགྱོ་མི་ཚུ་ལུ་ཡང་འབྲུག་རྒྱལ་པོ་གི་མགོན་སྐྱབས་ཀྱི་སྐྱིད་སྡུག་ཚུ་གནངམ་མ་ཚད་ཏེ་སྐྱིན་ཚབ་བཏབ་མི་འདི་ཚུ་ཡང་ཏེ་ཕར་ཕུལ་སྦེ་ཏེ་སྐྱེད་ཡང་གོང་ཡང་གནང་སྟེ་སྦེ་ཡོད་མི་འདི་གིས་ཏེ་དཔལ་འབྱོར་གྱི་ལྷན་ཐབས་ནང་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་པའི་གི་ཏེ་ང་བཅས་ཀྱིས་རེ་འདུན་དེ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ད་གནས་སྐབས་ཅིག་ང་བཅས་ར་གི་དཔལ་འབྱོར་གྱི་ཏེ་མགོན་སྐྱབས་འབད་ནི་གི་དོན་ལུ་འབད་བ་ཅིན་གཞུང་གི་ཁ་ཐུག་ལས་ཟད་འགྲོ་ཚུ་ཡར་སེང་གི་ཐོག་ལས་བཏང་ཡོདཔ་མ་ཚད་ཏེ་འབྲུག་པའི་མི་སེར་ཚུ་ལུ་ཡང་ཉོ་སྤྱོད་ཀྱི་གོང་འཕེལ་བཏང་ནི་གི་ཐབས་ལམ་ཚུ་ཡང་སྒྲིག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དཔལ་འབྱོར་གྱི་གནས་སྟངས་འདི་བཟུམ་ཅིག་ནང་ལུ་འགྱོཝ་ད་ལུ་རབ་ཏུ་རུ་བྱུངམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་རྒྱལ་ཁབ་ཀྱི་ཟད་འགྲོ་གཏོང་མི་གི་ནམ་དུས་ཨིན་པས། ང་བཅས་ར་མི་སེར་འདི་ཚུ་གིས་འབད་དེ་འབད་ས་ཅིག་རུང་མི་སེར་རེ་རེ་བཞིན་དུ་གི་ཉོ་སྤྱོད་ཀྱི་ཁེ་ཕན་འདི་ཏེ་ང་བཅས་ར་གི་ཉོ་སྤྱོད་ཀྱི་ཁེ་ཕན་ང་བཅས་ཀྱི་purchasing capacity ཏེ་ཨ་ནི་ཅིག་འདི་ཏེ་ཁོང་ལུ་དགོཔ་འདི་ངེས་ཏིག་ཨིན་པས། འདི་འབདཝ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱི་དངུལ་འབྲེལ་དང་ཏེ་དངུལ་རྩིས་ཀྱི་སྲིད་བྱུས་འདི་ལས་མི་དབང་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་འདི་ཚུ་གནང་མི་འདི་གིས་སྦེ་མི་སེར་ལུ་ཁེ་ཕན་བྱུང་ཚུགས་པའི་གི་ཏེ་རེ་བ་སྦོམ་སྦེ་ར་ཡོད། འདི་གིས་མ་ཚད་ང་བཅས་དཔལ་འབྱོར་གྱི་ལྷན་ཐབས་ནང་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། ད་ང་བཅས་ར་ག་ར་གིས་མཁྱེན་དགོ་མི་འདི་ད་གནས་སྟངས་ཏེ་འདི་བཟུམ་མའི་གི་ནང་ལུ་ཏེ་གཞུང་གི་ཐབས་ལམ་གཙོ་བོ་ཅིག་ཏེ་འབྲུག་པའི་མི་ག་ར་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་བཟའ་འཐུང་གི་ཉེན་སྲུང་དང་རང་སོའི་གི་འོང་འབབ་དེ་ལས་གསོ་བའི་གི་འཕྲོད་བསྟེན་དང་ཉེན་སྲུང་འདི་ལུ་གཙོ་རིམ་བཟུང་སྟེ་སྦེ་ཏེ་ང་བཅས་ཀྱི་ནཱ་ལས་ཕར་གཞུང་གི་ཏེ་ཟད་འགྲོ་འདི་ཚུ་འདི་ལྟར་དུ་སྦེ་ར་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ག་ར་གིས་མཁྱེན་དགོ་མི་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་སྤྱིར་བཏང་ང་བཅས་ར་གི་འཛམ་བུ་གླིང་རྒྱལ་ཁབ་ནང་ལུ་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་མས། སྤྱིར་བཏང་འཛམ་བུ་གླིང་རྒྱལ་ཁབ་ནང་ལུ་ཁྱད་ཆོས་ག་བཟུམ་ཅིག་ཡོད་དེ་འབད་དེ་འབད་ས་ཅིག་རུང་ད་ལྟོ་ནད་ཡམས་ཀོ་བིཌ་འདི་གི་བྱེམ་འདི་ག་དེམ་ཅིག་ཚུན་ཚོད་ལུས་འོང་ག་འདི་ཏེ་ཕོ་ཚོད་ཅིག་དཔག་ཚུགས་མི་ག་ཡང་མ་ཐོན་པས་ཟེར་ཞུ་ནི་ཨིན་ལགས། ད་འདི་འབདཝ་ལས་བརྟེན་ཏེ་སྦེ་ཏེ་ནཱ་ལས་ཕར་གདོང་ལེན་གྱི་འཆར་གཞི་ང་བཅས་ཀྱིས་ག་བཟུམ་ཅིག་བརྩམས་ཏེ་འབད་དེ་འབད་ས་ཅིག་རུང་ཏེ་འཕྲལ་ཐོག་ཅིག་ང་བཅས་ལུ་ཕན་ཐོགས་མ་གཏོགས་ཅིག་པོ་མ་འོངས་པ་གི་འཆར་གཞི་འདི་བརྩམས་ཏེ་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ཚོར་སྣང་འདི་ག་བཟུམ་ཅིག་བྱུང་དོ་ཟེར་བ་ཅིན་ང་བཅས་ར་གནམ་གནག་དུང་ནང་ལུ་ལམ་འགྱོ་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི་ཟེར་ཞུ་གེ། ད་ཨིན་ས་ཅིག་རུང་ང་བཅས་ར་གནས་སྟངས་འདི་བཟུམ་ཅིག་ཤརཝ་ད་ལུ་ཏེ་ནཱ་ལས་ཕར་ད་མ་འོངས་པའི་ནང་ལུ་གནས་སྟངས་སྐྱོ་དྲགས་ཅིག་ཤར་བ་ཅིན་འདི་གི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན། ཏེ་འདི་གི་དོན་ལུ་ང་བཅས་ཀྱིས་འཆར་གཞི་འདི་བརྩམས་བཞག་ད་པ་མ་གཏོགས་ང་བཅས་ར་ལུ་ཕན་ཐོགས་མ་གཏོགས་ཅིག་པོ་གནོད་པ་འདི་རྩ་དང་སྤུ་ལས་མེད་ཟེར་ཞུ་གེ་ལགས། Preparing for worst case scenario ལགས། ད་འདི་དང་འབྲེལ་ཏེ་སྦེ་དངུལ་རྩིས་ཀྱི་སྲིད་བྱུས་ཀྱི་སྐོར་ལས་ཏེ་མདོར་བསྡུས་ཅིག་སྦེ་སྙན་ཞུ་ཅིག་ཕུལ་ནི་ཨིན་ལགས། ང་བཅས་ཀྱི་རྒྱལ་ཁབ་ནང་ལུ་ད་ནད་ཡམས་འདི་ལུ་བརྟེན་ཏེ་སྦེ་ཏེ་ནང་འཁོད་ཀྱི་འོང་འབབ་ལུ་ཐོ་སྦོམ་སྦེ་ར་ཏེ་ཕོག་ཡོད་པ་ལས་བརྟེན་ཏེ་སྦེ་ཏེ་བག་ཟོན་ཅན་གྱི་ང་བཅས་ཀྱི་ཟད་འགྲོ་གི་འཛིན་སྐྱོང་དང་དོན་སྨིན་ཅན་གྱི་ཐོན་ཁུངས་ཀྱི་བསྡུ་སྒྲུབ་ཚུ་གི་སྒོ་ལས་སྦེ་དམིགས་གཏད་བསྐྱེད་དེ་ཡོད་པའི་གི་དཔལ་འབྱོར་གྱི་ཡར་འཕར་གྱི་ཚད་གཞི་སྒྲུབ་ནི་ལུ་ཡུན་བརྟན་ཅན་གྱི་དངུལ་རྩིས་ཀྱི་ལམ་སྟོན་ཚུ་བརྩོན་ཤུགས་བསྐྱེད་དགོཔ་འདི་ཏེ་ག་ནི་བ་ཁག་ཆེཝ་སྦེ་ཐོན་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་འདི་དང་འཁྲིལ་ཏེ་སྦེ་ཏེ་གཞུང་གིས་རྩིས་ལོ་2020དང་ཏེ་21གི་ནང་ལུ་རྒྱ་ཆེ་བའི་གི་དངུལ་རྩིས་ཀྱི་དམིགས་གཏད་ཚུ་སྒྲུབ་ནི་གི་དོན་ལུ་ཏེ་དང་པ་ཟེརཝ་ད་ལུ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་ཡར་འཕར་འདི་བརྒྱ་ཆ་2ལུ་བཀལ་ནི་གི་ཏེ་ཚོད་རྩིས་དཔག་སྟེ་སྦེ་ཡོད་ཟེར་ཞུ་ནི་ལགས། གཉིས་པར་དུ་ང་བཅས་ཀྱི་དངུལ་བསྡོམས་ཀྱི་རྩིས་ཆད་འདི་ནང་འཁོད་ཐོན་སྐྱེད་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་5གི་ནང་འཁོད་ལུ་བཞག་ནི་སྦེ་ཨིན་ཟེར་ཞུ་གེ་ལགས། ཕིསི་ཀཱལ་ཌེ་ཕི་སིཊ་འདི་ལགས། དེ་ལས་གསུམ་པ་འདི་འབད་བ་ཅིན་ཏེ་ཁྲལ་དང་ནང་འཁོད་ཀྱི་ང་བཅས་ཀྱི་ཐོན་སྐྱེད་ཡོངས་བསྡོམས་ཀྱི་ཏེ་ཆ་ཚད་འདི་ཏེ་དམའ་ཤོས་བརྒྱ་ཆ་10ལུ་ཏེ་སྒྲུབ་ནི་ཨིན་ཟེར་ཞུ་གེ་ལགས། ཏེ་བཞི་པ་འདི་ང་བཅས་རྒྱུན་སྐྱོང་གི་ཟད་འགྲོ་ཚུ་ནང་འཁོད་ཐོན་ཁུངས་ཀྱི་ཏེ་ལངམ་སྦེ་བཞག་ནི་ཚུ་ནང་ལུ་ཏེ་གཙོ་བོ་བཏོན་ནི་ཨིན་ཟེར་ཞུ་གེ་ལགས། ད་ང་གིས་གོང་ལུ་ཞུ་མི་གི་དངུལ་རྩིས་ཀྱི་དམིགས་གཏད་ཚུ་གི་རྒྱབ་སྐྱོར་ལུ་ཏེ་ང་བཅས་ཀྱིས་ཏེ་འཆར་དངུལ་བགོ་བཀྲམ་གྱི་ལམ་ལུགས་གཞི་བསྒྱུར་དང་རྒྱུན་སྐྱོང་གི་ཟད་འགྲོ་ཁུངས་ལྡན་བཟོ་ནི་ཏེ་འཆར་གཞི་12པའི་གི་ལས་དོན་ཚུ་དོན་འཁྱོལ་གྱི་སྒོ་ལས་སྦེ་ཏེ་གཙོ་རིམ་བསྐྱར་བཀོད་འབད་ནི་ཐོན་ཁུངས་བསྡུ་སྒྲུབ་ཏེ་བཙན་ཐབས་འབད་ནི་མི་མང་གི་བུ་ལོན་འདི་མི་མང་གི་བུ་ལོན་སྲིད་བྱུས་དང་འཁྲིལ་ཏེ་སྦེ་འཛིན་སྐྱོང་འཐབ་ནི་ཚུ་ནང་ལུ་ཏེ་གཙོ་བོ་བཏོན་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་མི་དམངས་དངུལ་རྩིས་བཅའ་ཁྲིམས་2007ཅན་མའི་གི་དགོངས་དོན་དང་འཁྲིལ་ཏེ་སྦེ་ཏེ་ང་གིས་ནཱ་ལས་མར་རྩིས་ལོ་2018 དང་19གི་རྩིས་ཞིབ་གྲུབ་པའི་གི་ལོ་བསྟར་གྱི་དངུལ་རྩིས་བརྗོད་དོན་འདི་ཏེ་གི་སྐོར་ལས་ཞུ་དགོཔ་ཅིག་འབད་དེ་འབད་བ་ཅིན་ཏེ་འདི་གི་དངུལ་རྩིས་བརྗོད་དོན་འདི་གི་ཁ་གསལ་འདི་ཏེ་ད་ལྟོ་ང་གིས་ང་བཅས་ཀྱི་ཏེ་སྐུ་མདུན་ལུ་བཤམས་ཏེ་ཡོད་པའི་གི་ང་བཅས་ཀྱི་བ་ཇེཊ་རི་པོརཊ་ནང་ལུ་ཏེ་ཁ་གསལ་སྦེ་ཏེ་ཚུད་དེ་སྦེ་ཡོད་ཟེར་ཞུ་ནི་ལགས། འཆར་དངུལ་གྱི་སྙན་ཞུ་གི་ཀི་དེབ་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་རྩིས་ལོ་2019 དང་20གི་བསྐྱར་བཟོ་གི་ང་བཅས་ཀྱི་ལྷན་ཐབས་འཆར་དངུལ་གྱི་སྐོར་ལས་ཏེ་སྙན་ཞུ་མདོར་བསྡུས་ཅིག་ཕུལ་དགོཔ་ཅིག་འབད་བ་ཅིན་ད་རྩིས་ལོ་2019 དང་20གི་ཏེ་དོན་ལུ་འབད་བ་ཅིན་ཐོན་ཁུངས་བསྡོམས་ཀྱི་ཏེ་མགུ་ཐོག་ལུ་དངུལ་ཀྲམ་ས་ཡ་546 ཏེ་619.197 འབད་ས་ལས་དངུལ་ཀྲམ་ས་ཡ་52726.618 ལུ་ཏེ་བསྐྱར་བཟོ་འབད་དེ་ཡོད་མི་འདི་ཏེ་སྣང་བ་འགྲུབ་པའི་གི་ཚོད་རྩིས་ལས་འབད་བ་ཅིན་བརྒྱ་ཆ་3.4 གིས་དམའཝ་ཨིན་ཟེར་ཞུ་ནི་ཨིན་ལགས། ད་འདི་ཡང་ཏེ་ང་བཅས་ར་གཙོ་བོ་ར་མང་སྡེ་ཆུ་གློག་མེ་ལས་འགུལ་ལས་ཏེ་དངུལ་གླ་ཐོབ་ནི་གི་ཏེ་དངུལ་གླ་ཐོབ་ནི་འདི་ཏེ་ཚོད་རྩིས་ལས་བབ་མི་དང་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་ལྟ་བཤལ་དང་ལྟ་བཤལ་དང་འབྲེལ་བའི་གི་ལས་སྡེ་ཚུ་ལུ་ཐོ་ཕོག་པ་ལས་བརྟེན་ཏེ་སྦེ་ནང་འཁོད་འོང་འབབ་ལུ་ཐོ་སྦོམ་སྦེ་ར་ཏེ་ཕོག་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་ང་བཅས་འཆར་གཞི་12པའི་གི་དོན་ལུ་འབད་བ་ཅིན་ལས་དོན་ཚུ་མགྱོགས་དྲགས་སྦེ་ཏེ་ལག་ལེན་འཐབ་ནི་གི་དོན་ལས་ཏེ་ང་བཅས་ཀྱིས་མདུན་སྐྱོད་འབད་མི་ལུ་བརྟེན་ཏེ་སྦེ་ཏེ་ཕྱིའི་གནང་སྦྱིན་འདི་དངུལ་ཀྲམ་ས་ཡ་10891.31 ཀླད་ཀོར་འབད་ས་ལས་དངུལ་ཀྲམ་ས་ཡ་13722.997 ཀླད་ཀོར་གུ་ཏེ་ཡར་སེང་ཐོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཟད་འགྲོ་བསྡོམས་ཀྱིས་འབད་བ་ཅིན་ཏེ་ང་བཅས་ཀྱི་འཆར་ལོ་2019 དང་20གི་ནང་ལུ་དངུལ་ཀྲམ་ས་ཡ་61197.3 ཀླད་ཀོར་བདུན་འབད་ས་ལས་དངུལ་ཀྲམ་ས་ཡ་64615.466 གུ་བསྐྱར་བཟོ་འབད་མི་འདི་ཏེ་སྣང་བ་འགྲུབ་པའི་གི་བཅའ་སྒོ་ལས་འབད་བ་ཅིན་བརྒྱ་ཆ་5.5 གིས་ཡར་སེང་ཡོད་ཟེར་ཞུ་གེ་ལགས། ཟད་འགྲོ་བསྡོམས་ཀྱི་ཐོག་ལས་འབད་བ་ཅིན་ཏེ་རྒྱུན་སྐྱོང་གི་ཟད་འགྲོ་འདི་བརྒྱ་ཆ་3.4 གིས་ཡར་སེང་ཡོདཔ་ད་ཏེ་འདི་དང་འདྲཝ་སྦེ་ཏེ་གསར་སྒྲུབ་ཀྱི་ཟད་འགྲོ་གི་ཐད་ལུ་འབད་བ་ཅིན་ཡར་སེང་འདི་བརྒྱ་ཆ་8.5 གུ་ཏེ་བསྐྱར་བཟོ་འབད་དེ་སྦེ་ཡོད་ཟེར་ཞུ་ནི། ཏེ་གོང་ལུ་ཞུ་མི་གི་ཏེ་ང་བཅས་ཀྱི་བསྐྱར་བཟོ་ཚུ་དང་འཁྲིལ་ཏེ་སྦེ་རྩིས་ལོ་2019 དང་ཏེ་20གི་ལྷན་ཐབས་འཆར་དངུལ་བཅའ་སྒོ་དཔྱད་ཡིག་འདི་ཏེ་ཆ་ཤས་གཉིས་པ་ནང་བཀོད་དེ་སྦེ་ཡོད་ལགས། འདི་དངུལ་ཀྲམ་ཡོངས་བསྡོམས་ཀྱི་ས་ཡ་10031.62 འདི་ཏེ་ཚོགས་ཁང་ཆེན་མོ་གི་ནང་ལས་ཏེ་ཆ་འཇོག་གི་དོན་ལུ་ཕུལ་ཡི་ཟེར་ཞུ་གེ་ལགས། ད་མི་མང་བུ་ལོན་འཛིན་སྐྱོང་གི་སྐོར་ལས་ཞུ་དགོཔ་ཅིག་འབད་དེ་འབད་བ་ཅིན་ད་སྤྱི་ལོ་2021 སྤྱི་ཟླ་གསུམ་པའི་གི་སྤྱི་ཚེས་31 ལུ་མི་མང་བུ་ལོན་བསྡོམས་ཀྱི་དངུལ་ཀྲམ་ས་ཡ་ད་192,962.92 ཀླད་ཀོར་གུ་གནས་ཡོད་མི་འདི་ཏེ་ང་བཅས་རྩིས་ལོ་2019 དང་20གི་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་ཚོད་རྩིས་ལས་འབད་བ་ཅིན་བརྒྱ་ཆ་100.8 དེ་ཅིག་གི་རྩིས་ཨིན་མས་ཟེར་ཞུ་ནི་ལགས། ཏེ་མི་མང་བུ་ལོན་འདི་ཡང་ཏེ་ང་བཅས་ཀྱི་ཕྱིའི་བུ་ལོན་འདི་དབྱེ་ཁག་ཕྱེ་བ་ཅིན་ལགས། ཏེ་ཕྱིའི་བུ་ལོན་འདི་དངུལ་ཀྲམ་ས་ཡ་189,663.63 ཀླད་ཀོར་དང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ས་ཡ་3299.29 ཀླད་ཀོར་ཨིན་པས་ཟེར་ཞུ་ནི། ད་ང་བཅས་ཀྱི་བུ་ལོན་གྱི་སྙན་ཞུ་འདི་ཚུ་ཏེ་ང་བཅས་ཁ་གསལ་གྱི་དོན་ལུ་ཏེ་འཆར་དངུལ་གྱི་སྙན་ཞུ་གི་ཀི་དེབ་ནང་ལུ་ཏེ་དབྱེ་ཁག་སོ་སོ་སྦེ་ཕྱེ་སྟེ་སྦེ་ཏེ་བཀོད་དེ་སྦེ་ཡོད་ཟེར་ཞུ་ནི་ལགས། ད་རྩིས་ལོ་2020 དང་21 གི་ཐོན་ཁུངས་ཚུ་གི་སྐོར་ལས་ཞུ་བ་ཅིན་ལགས། ད་རྩིས་ལོ་2020 དང་21 གི་ཐོན་ཁུངས་འདི་ཡོངས་བསྡོམས་ལུ་འབད་བ་ཅིན་དངུལ་ཀྲམ་ས་ཡ་53822.73 73 གི་ཏེ་ཚོད་རྩིས་བཀོད་དེ་སྦེ་ཡོད་ཟེར་ཞུ་ནི། ཏེ་འདི་ཏེ་མ་པ་རྩ་བ་ར་ཏེ་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་ཏེ་ས་ཡ་33000 དང་ཏེ་ཕྱི་གི་གྲོགས་རམ་གྱི་ང་བཅས་ཀྱི་ཕྱིའི་གྲོགས་རམ་གྱི་མ་དངུལ་འདི་ཡོངས་བསྡོམས་ས་ཡ་10000 ཏེ་ལྷགཔ་ཅིག་ང་བཅས་བསྡུ་སྒྲིག་འབདཝ་ད་ལུ་ཡོངས་བསྡོམས་ཀྱི་ཏེ་ང་བཅས་ཀྱི་ཐོན་ཁུངས་འདི་53000 ལྷག་ཙམ་ཅིག་ཏེ་ཐོབ་ནི་གི་ཚོད་རྩིས་བཀོད་དེ་སྦེ་ཡོད་ཟེར་ཞུ་གེ་ལགས། ད་འདི་ཡང་ང་བཅས་ཀྱི་རྩིས་ལོ་འདི་ནང་ལུ་ནང་འཁོད་ཀྱི་འོང་འབབ་བསྡོམས་ཀྱི་དངུལ་ཀྲམ་ས་ཡ་33189.3992་ཚུད་ཚུད་བཀོད་དེ་ཡོད་མི་འདི་ཧེ་མའི་ལོ་དང་ཕྱདཔ་ད་ལུ་བརྒྱ་ཆ་14་དེ་ཅིག་གིས་དམའཝ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་སླབ་སྲོལ་ཡོད་ལགས། འདྲོག་འདྲོག་པའི་ཧང་གུ་ལུ་འདྲེ་ཟེར་སླབ་སྲོལ་ཡོདཔ་བཟུམ་སྦེ་ཏེ་འདས་པའི་གི་རྩིས་ལོ་ཚུ་དང་ཕྱདཔ་ད་ལུ་གནས་སྟངས་འདི་སྐྱོ་དྲགས་ཅིག་སྦེ་ཐོན་ཡར་སོངམ་ལས་བརྟེན་ཏེ་སྦེ་ད་ང་བཅས་ར་ཞག་ཉལ་བ་ཅིན་གཉིད་ལོག་བཏུབ་མ་བཏུབ་ཅིག་སྦེ་ཟ་བ་ཅིན་བཅུད་ཡོད་མེད་ཅིག་སྦེ་གི་ཏེ་གནས་སྟངས་ལུ་ཏེ་ལྷོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་གིས་མ་ཚད་ང་བཅས་ར་གི་སྤྱི་ཚོགས་ནང་ལས་ཏེ་སྣང་བ་འགྲུབ་པའི་གི་ཏེ་ཁྲལ་གྱི་ཐབས་ལམ་གསརཔ་ལག་ལེན་འཐབ་ནི་ཨིན་མི་འདི་གིས་སྦེ་ཏེ་རང་སོའི་གི་འབབ་ཁུངས་ཀྱི་ཁྲལ་གྱི་ཚོད་རྩིས་ལས་འབད་བ་ཅིན་བརྒྱ་ཆ་17་དང་ལས་འཛིན་གྱི་འབབ་ཁུངས་ཀྱི་ཁྲལ་ལས་འབད་བ་ཅིན་བརྒྱ་ཆ་5། ཏེ་བཙོང་ཁྲལ་ལས་འབད་བ་ཅིན་བརྒྱ་ཆ་5་རེ་གི་ཏེ་གྱོང་ཕོག་ཡོདཔ་ལས་འོང་འབབ་ཀྱི་བསྡུ་ལེན་ལུ་ཏེ་བྱེམ་སྦོམ་སྦེ་ར་ཕོག་ནི་གི་ཏེ་བརྡ་སྟོན་ཡོད་ཟེར་ཞུ་ནི། ད་དངུལ་རྩིས་ཀྱི་ཐབས་ལམ་གྱི་འོག་ལུ་ང་བཅས་ར་གི་ཚོང་གི་འབབ་ཁུངས་ཀྱི་ཁྲལ་དང་ལས་འཛིན་གྱི་འབབ་ཁུངས་ཀྱི་ཁྲལ་ཚུ་ཟླ་ངོ་གསུམ་གྱི་ཏེ་ཕར་འཕུལ་འབད་དེ་ཡོད་མི་འདི་ཏེ་ང་བཅས་ར་ནད་ཡམས་ཀོ་བིཌ་ཀྱི་གནས་སྟངས་དང་བསྟུན་ཏེ་སྦེ་དུས་ཚོད་འདི་དང་གཅིག་ཁར་བདེ་སྒྲིག་འབད་དེ་སྦེ་ཏེ་ང་བཅས་ཀྱི་མ་འོངས་པའི་ནང་ལུ་ཏེ་གནས་སྟངས་འདི་ཏེ་སྐྱོ་དྲགས་ཅིག་སྦེ་ར་ཏེ་ནཱ་ལས་ཕར་ཏེ་ལེགས་བཅོས་མ་ཐོནམ་འདྲཝ་ཅིག་འབད་དེ་འབད་བ་ཅིན་ཏེ་གནས་སྟངས་དང་བསྟུན་ཏེ་སྦེ་ང་བཅས་ཀྱི་དངུལ་རྩིས་ཀྱི་སྲིད་བྱུས་ཚུ་ནཱ་ལས་ཕར་བསྐྱར་ཞིབ་ཀྱི་ཐོག་ལས་སྦེ་ཏེ་གུ་ཡངས་ཏོག་ཏོ་སྦེ་ཕུལ་དགོཔ་འདི་ཐོན་འོང་ཟེར་ཞུ་ནི་ཨིན་ལགས། འདི་ལྟར་དུ་སྦེ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་འབད་རུང་ར་གྲ་སྒྲིག་འདི་དེ་སྦེ་ར་རྐྱབ་དོ་ཟེར་ཞུ་ནི་ཨིན། ད་རྩིས་ལོ་2020དང་21གི་ནང་ལུ་འབད་བ་ཅིན་གནང་སྦྱིན་གྱི་ཚོད་རྩིས་འདི་དངུལ་ཀྲམ་ས་ཡ་21142.848་ཨིནམ་ད་ཏེ་གནང་སྦྱིན་འདི་ཏེ་ཧེ་མའི་ལོ་དང་ཕྱདཔ་ད་ལུ་བརྒྱ་ཆ་54་དེ་ཅིག་གིས་ཏེ་ཡར་སེང་ཡོད་ཟེར་ཞུ་གེ་ལགས། ཏེ་ཕྱིའི་གནང་སྦྱིན་འདི་གིས་སྦེ་ཏེ་ང་བཅས་ཀྱི་གསར་སྒྲུབ་ཀྱི་ཟད་འགྲོ་འདི་བརྒྱ་ཆ་55.5་དེ་ཅིག་འགབ་ཚུགས་ནི་ཨིན་ཟེར་ཞུ་གེ་ལགས། ད་ཕྱིའི་གནང་སྦྱིན་འདི་འདས་པའི་གི་ལོ་དང་ཕྱདཔ་ད་ལུ་བརྒྱ་ཆ་54་དེ་ཅིག་གིས་སྦེ་ཡར་སེང་ཡོད་ཟེརཝ་ད་ལུ་གནང་སྦྱིན་ཐེབས་འདི་ནི་ང་བཅས་ཀྱི་ནང་དེབ་མེན་འབདཝ་མེན་པར་ཞིནམ་ད་ང་བཅས་ཀྱི་ལོ་ལྔའི་འཆར་གཞི་12པ་འདི་ལེགས་ཤོམ་སྦེ་ཚར་གཅིག་ཞིབ་འཚོལ་འབད་ཞིནམ་ད་ཏེ་ང་བཅས་ཀྱི་Reprioritization and Front Loading ཟེར་ཏེ་ང་བཅས་ཀྱི་འདི་ནང་ལུ་ང་བཅས་གོ་རིམ་གྱི་དབྱེ་ཁག་འདི་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་གོ་རིམ་གྱི་དབྱེ་ཁག་འདི་ཚུ་ལེགས་ཤོམ་སྦེ་སྒྲིག་ཞིནམ་ད་སྦེ་ཏེ་ང་བཅས་ཀྱི་གདོང་ཁར་ཐོན་མི་ལས་བརྟེན་ཏེ་སྦེ་ཏེ་འདི་ལས་བརྟེན་ཏེ་སྦེ་ཏེ་ཁེ་ཕན་བྱུང་བྱུངམ་ཨིན་ཟེར་ཞུ་ནི་ལགས། འདི་ནང་ལུ་ཏེ་ང་བཅས་གནང་སྦྱིན་ཐེབས་ནང་དེབ་འབདཝ་རྩ་དང་པོ་ལས་མེན། ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཏེ་internal adjustment ཟེར་སླབ་མས། ཏེ་འཆར་གཞི་12པའི་གི་ནང་ལུ་སྔོན་ཤུལ་ལས་འབད་ནི་ཨིན་པའི་གི་ལཱ་འདི་ཚུ་གདོང་ཁར་འཐེན་ཏེ་སྦེ་འབད་ནི་ཨིན་པ་ལས་བརྟེན་ཏེ་སྦེ་ཏེ་ཁེ་ཕན་བྱུང་སྟེ་སྦེ་ཡོདཔ་ཨིན་ཟེར་ཞུ་ནི་ཨིན། ད་རྩིས་ལོ་2020དང་21གི་འཆར་དངུལ་གྱི་བཅའ་སྒོ་གི་སྐོར་ལས་ཞུ་རོགས་ཅིག་འབད་དེ་འབད་བ་ཅིན་ད་རྩིས་ལོ་2020དང་21འདི་ཏེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཀྱི་ནང་ལུ་ནད་ཡམས་ཀྱི་ཏེ་བྱེམ་ཕོག་མི་གི་གདོང་ལེན་ལུ་ལས་རིམ་དང་ལས་དོན་ཚུ་ཏེ་བརྩོན་ཤུགས་ཐེབས་བཏོན་ཏེ་སྦེ་མགྱོགས་དྲགས་སྦེ་ལག་ལེན་འཐབ་དགོཔ་ཡོདཔ་ལས་ཏེ་ང་བཅས་ར་གི་གཞུང་ལུ་ཏེ་གདོང་ལེན་ཅན་གྱི་རྩིས་ལོ་ཅིག་སྦེ་ཆ་བཞག་དོ་ཟེར་ཞུ་ནི་ཨིན་ལགས། ད་རྩིས་ལོ་2020དང་21གི་འཆར་དངུལ་བཅའ་སྒོ་བསྡོམས་ཀྱིས་འབད་བ་ཅིན་དངུལ་ཀྲམ་ས་ཡ་733,989.881་ལགས། ད་རུང་ཡང་བསྐྱར་དུ་ཞུ་བ་ཅིན་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་733,989.881གི་ཚོད་རྩིས་བཀོད་དེ་ཡོད་ས་ལས་ཏེ་རྒྱུན་སྐྱོང་གི་ཟད་འགྲོ་འདི་དངུལ་ཀྲམ་ས་ཡ་329,000་ལགས། 329,000། དེ་ལས་གསར་སྒྲུབ་ཀྱི་དོན་ལུ་འབད་བ་ཅིན་དངུལ་ཀྲམ་ས་ཡ36251.122་ལགས། གསར་སྒྲུབ་ཀྱི་དོན་ལུ་འབད་བ་ཅིན་དངུལ་ཀྲམ་ས་ཡ36251.122གི་རྩིས་ཨིན་ཟེར་ཞུ་ནི་ལགས། དེའི་ལྷག་ལུས་འདི་དངུལ་ཀྲམ་ས་ཡ4838.759་འབད་མི་འདི་ཏེ་ང་བཅས་ར་གི་ཏེ་སྐྱིན་འགྲུལ་ངོ་ཡིག་གི་སྐྱེད་ཚབ་དང་ཏེ་སྐྱིན་འགྲུལ་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ད་འཆར་དངུལ་བཅའ་སྒོ་འདི་ཏེ་རྩིས་ལོ་2019དང་20གི་ཏེ་ང་བཅས་ར་གི་གནང་བ་གྲུབ་པའི་གི་ཏེ་འཆར་དངུལ་དང་ཕྱདཔ་ད་ལུ་བརྒྱ་ཆ་14.1་དེ་ཅིག་གིས་སྦེ་ཡར་སེང་ཐོན་ཏེ་སྦེ་ཡོད་ཟེར་ཞུ་ནི། ད་འདི་བཟུམ་མའི་གི་ང་བཅས་ར་གི་ཧེ་མ་མ་ཐོན་པའི་གི་ཏེ་ཟད་འགྲོ་གི་ཚད་གཞི་འདི་ཡང་ཏེ་ང་བཅས་ར་གི་དཔལ་འབྱོར་གྱི་ཏེ་ང་བཅས་ར་གི་གནས་ཚད་ཡར་སེང་བཏང་ནི་ལུ་དགོས་མཁོ་ཆེཝ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ད་རྩིས་ལོ་འདི་ནང་ལུ་ནང་འཁོད་ཐོན་ཁུངས་ཀྱི་ང་བཅས་ར་གི་ཏེ་རྒྱུན་སྐྱོང་གི་ཟད་འགྲོ་ཚུ་བརྒལ་མི་ཚུགས་ནི་ཨིན་པའི་གི་ཏེ་བརྡ་སྟོན་ཡོདཔ་ལས་ལགས། ཏེ་ང་བཅས་གཞུང་གི་ཁ་ཐུག་ལས་རྒྱུན་སྐྱོང་གི་ཟད་འགྲོ་འདི་ཏེ་ཚོད་རྩིས་བཀོད་དེ་ཡོད་པའི་གི་ནང་འཁོད་ཐོན་ཁུངས་དང་ཏེ་དོ་མཉམ་བཟོ་ཐབས་ལུ་ཟད་འགྲོ་ཁུངས་ལྡན་བཟོ་ནི་མ་གཏོགས་ཅིག་པོ་ཐབས་ཤེས་གཞན་འདི་ཏེ་རྩ་དང་པོ་ལས་མཐོང་མ་ཚུགས་ཟེར་ཞུ་ནི་ཨིན་ལགས། ད་འདི་འབདཝ་ལས་བརྟེན་ཏེ་སྦེ་ད་རྩིས་ལོ་2020དང་21གི་ནང་ལུ་གནས་སྐབས་ཀྱི་འཆར་དངུལ་གྱི་སྲིད་བྱུས་ལགས། ཏེ་ཐབས་ལམ་ཚུ་ཏེ་ལག་ལེན་འཐབ་ནི་ཨིན་མི་ཚུ་ཡང་ལགས། ང་བཅས་ཀྱི་temporary fiscal measures འདི་ཚུ་ལགས། ད་ དང་པ་ཟེརཝ་ད་ལུ་ང་བཅས་རྒྱལ་ཁབ་ཕྱི་ནང་གཉིས་ཆ་ནང་ར་ལུ་ཏེ་འགྲོ་འགྲུལ་འདི་ཁུངས་ལྡན་སྦེ་བཟོ་ནི་ཨིན་ཟེར་ཞུ་གེ་ལགས། Rationalization of travel ལགས། གཉིས་པ་གི་ཐད་དུ་འབད་བ་ཅིན་ཏེ་གཡོག་ནང་ལས་ང་བཅས་ར་གི་ལོ་གྲངས་ཚང་མི་དང་ཏེ་དགོངས་ཞུ་གི་དུས་ཚོད་རན་མི་ཚུ་མ་གཏོགས་ཅིག་ཏེ་གཞན་ཞི་གཡོགཔ་ཚུ་གི་དོན་ལུ་ཏེ་ངལ་གསོ་གི་ལམ་འགྲོ་གི་འཐུས་སྤྲོད་ནི་ཚུ་ལགས། LTC ཟེར་སླབ་མས་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་རྩིས་ལོ་མཇུག་བསྡུ་ཁམས་ལུ་ཕར་འཕུལ་འབད་ནི་ཨིན་ཟེར་ཞུ་གེ་ལགས། ད་གསུམ་པ་དུ་ང་བཅས་ར་གི་ཡིག་ཚང་གི་དོན་ལས་གནས་སྐབས་ཅིག་ང་བཅས་སྒེར་སྡེ་གི་ཁྱིམ་ཏེ་གླ་ཁར་ལེན་ནི་འདི་དུམ་གྲ་ཅིག་གནས་སྐབས་ཅིག་ང་བཅས་ཀྱིས་ཏེ་ཕར་འགྱངས་འབད་དེ་སྦེ་ཏེ་མེདཔ་སྦེ་བཞག་ནི་ཨིན་ཟེར་ཞུ་ནི་སྦེ་ཨིན། བཞི་པ་འབད་བ་ཅིན་ཏེ་འཚོ་བའི་གི་གནས་གོང་གི་ལས་བརྟེན་པའི་གི་ཏེ་དངུལ་ཕོགས་ཡར་སེང་དང་མར་ཕབ་ཀྱི་སྒྲིག་ཚུ་ལགས། ང་བཅས་ཀྱི་དངུལ་ཕོགས་བསྐྱར་བཟོ་གི་བཅའ་ཁྲིམས་2019དང་འཁྲིལ་ཏེ་སྦེ་སེ་ལ་རི་ཨིན་ཌེག་སེ་ཤཱན་འདི་ཏེ་ང་བཅས་ཀྱིས་ནཱ་ལས་ཕར་ཤུལ་མ་གི་རྩིས་ལོ་ནང་ལུ་ཕར་འཕུལ་འབད་དེ་སྦེ་ཏེ་བཞག་ནི་ཨིན་ཟེར་ཞུ་ནི་ཨིན་ལགས། ལྔ་པ་འབད་བ་ཅིན་ཞི་གཡོགཔ་གི་གནས་སོར་ལགས། ཐོབ་ལམ་གྱི་དངུལ་ཚུ་གནས་སྐབས་ཅིག་ཏེ་མཚམས་འཇོག་འབད་དེ་སྦེ་བཞག་ནི་ཨིན་ཟེར་ཞུ་གེ། ཏེ་དེ་འབདཝ་ད་ང་བཅས་ར་ཞི་གཡོགཔ་ཚུ་ཐད་ཀར་སྦེ་ང་བཅས་ཏེ་གནས་སོར་འགྱོ་དགོ་པའི་གི་ཏེ་གནམ་མེད་ས་མེད་ཁག་ཆེཝ་སྦེ་ཏེ་ད་ལྟོ་ནཱ་ལས་ཕར་གནས་སྐབས་ཅིག་གི་ཐབས་ཤེས་ཨིན་པ་ལས་བརྟེན་ཏེ་སྦེ་ཏེ་མ་བརྗེད་ཟེར་ཞུ་ནི་ཨིན་ལགས། ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་ཏེ་གཞུང་གི་ཏེ་ལོ་རྒྱུས་འདི་ཚུ་སླབ་པའི་སྒང་ར་ཡོད་ཟེར་ཞུ་ནི་ཨིན། ཏེ་མཇུག་གུ་ཏེ་འབད་དེ་འབད་ས་ཅིག་རུང་ད་ནཱ་ལས་ཕར་མི་རེ་རེ་བཞིན་དུ་ལུ་འདི་མི་རང་རྐྱང་ལུ་འདི་ཁེ་ཕན་སྦོམ་སྦེ་བཟོ་ཚུགས་ག་ཟེར་བ་ཅིན་ཏེ་རྩིས་ཐོག་ལུ་ཕབ་སྟེ་སྦེ་བལྟཝ་ད་ལུ་ཁེ་ཕན་ཅིག་གནམ་མེད་ས་མེད་སྦོམ་སྦེ་བཟོ་ཚུགསཔ་སྦེ་མ་མཇལ། ཨིན་ས་ཅིག་རུང་ཏེ་ལོ་ལྟར་ང་བཅས་གཞུང་ལུ་ཏེ་ཕར་ཞི་གཡོགཔ་ཚུ་གནས་སོར་འགྱོ་མི་ལས་བརྟེན་ཏེ་སྦེ་ཏེ་ང་བཅས་གཞུང་གིས་ཟད་འགྲོ་ག་དེམ་ཅིག་བཏང་དེས་ཟེར་བ་ཅིན་ས་ཡ་150ལྷག་ཙམ་ཅིག་ཏེ་ལོ་ལྟར་གྱི་ཟད་འགྲོ་སྦེ་འགྱོ་དེས་ཟེར་ཞུ་ནི་ཨིན་ལགས། དེ་ལས་དྲུག་འབད་བ་ཅིན་ང་བཅས་སྣུམ་འཁོར་གྱི་ང་བཅས་ཀྱི་ཐོབ་ལམ་གྱི་དངུལ་སྒྱུར་ཚུ་ལགས། Monetization of Vehicle Quota། ཏེ་འབུམ་གཉིས་དང་སྟོང་ཕྲག་50རེ་ཐོབ་སྲོལ་ཡོད་པས་ལགས། ཁོང་ར་གི་ཀོ་ཊ་འདི་གནམ་མ་བྱོནམ་འདྲཝ་ཅིག་འབད་དེ་འབད་བ་ཅིན་ལགས། ཏེ་འདི་ང་བཅས་ཀྱིས་ད་ལྟོ་གནས་སྐབས་ཅིག་མཚམས་འཇོག་འབད་བཞག་སྟེ་སྦེ་བཞག་ནི་ཨིན་ཟེར་ཞུ་གེ། ད་མཚམས་འཇོག་འབད་བཞག་ནི་ཟེརཝ་ད་ལུ་ད་ང་བཅས་ར་ད་ཞི་གཡོགཔ་ད་ཀོ་ཊ་ཏེ་ཐོབ་ནི་གི་ཏེ་གནས་རིམ་ནང་ལུ་ལྷོད་མི་འདི་ཚུ་གི་ཐུགས་ཀྱི་ཚ་གྱང་ག་བཟུམ་ཅིག་ཡོད་ཟེར་བ་ཅིན་འདི་གིས་དུམ་གྲ་ཅིག་ཤུལ་མ་གི་ཀོ་ཊ་ཐོབ་ནི་གི་ཏེ་ལོ་ཚད་ལུ་དུམ་གྲ་ཅིག་བར་གེགས་མི་རྐྱབ་ག་ཟེར་ཏེ་ཚོར་སྣང་བཤད་མི་འདུག་ཟེར་ཞུ་གེ་ལགས། ཨིན་རུང་ད་ང་བཅས་ཀྱིས་ཤུལ་མ་གི་ཏེ་ཐོབ་ལམ་གྱི་དུས་ཚོད་ལུ་ཏེ་རྩ་དང་པོ་ལས་ཐོ་མ་ཕབ་སྦེ་ང་བཅས་ཀྱིས་ནཱ་ལས་ཕར་གྲ་སྒྲིག་ལས་རིམ་ཚུ་དེ་སྦེ་ར་བརྩམས་ཏེ་ཡོད་ཟེར་ཞུ་གེ། ཏེ་ལོ་ལྟར་ལུ་ང་བཅས་ཀྱིས་ཏེ་ཕྱི་ཁ་ལུ་ང་བཅས་ཀྱིས་Monetization of Vehicle Quota ཏེ་ང་བཅས་ཀྱིས་ཀོ་ཊ་གི་ཚབ་ལུ་ང་བཅས་ཀྱིས་དངུལ་བྱིན་མི་འདི་གིས་སྦེ་གཞུང་ལུ་ཏེ་ཟད་འགྲོ་ཧ་ལམ་ཏེ་ས་ཡ་400ལོང་མ་ལོང་ཅིག་ཏེ་ང་བཅས་ཀྱིས་བཏང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་བདུན་པ་འདི་ང་བཅས་ཀྱི་འཆར་དངུལ་ལས་སྡེ་ག་ར་གི་ནང་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱུན་སྐྱོང་གི་འཆར་དངུལ་ཚུ་ལོ་ལྟར་གྱི་གནང་སྦྱིན་སྦེ་ཕུལ་ནི་ཨིན། འདིའི་ཁུངས་ལྡན་ཏེ་ད་ཁྱད་པར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདི་ལྟ་མ་ཞུ་ནི་གི་ཏེ་དྲི་བ་དྲིས་ལན་ནང་ཞུ་ནི་གི་གོ་སྐབས་ཅིག་ཐོབ་ནི་གི་ཏེ་རེ་བ་རེ་ཞུ་ཡོད་ཟེར་ཞུ་ནི་ཨིན། ད་བརྒྱད་པ་འབད་བ་ཅིན་ད་ག་ར་གིས་ཀུན་གྱིས་མཁྱེན་དགོ་མི་འདི་ཏེ་གོང་ལུ་ཞུ་མི་གི་ཏེ་གནས་སྐབས་ཀྱི་དངུལ་རྩིས་ཀྱི་སྲིད་བྱུས་དང་ཐབས་ལམ་འདི་ཚུ་ཏེ་གཏན་འཇགས་ཀྱི་ཐབས་ལམ་སྦེ་མེན་ཟེར་ཞུ་ནི་ཨིན་ལགས། གལ་སྲིད་ཀྱི་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་ལེགས་འགྱུར་ཐོན་ཏེ་སྦེ་དཔལ་འབྱོར་གྱི་གནས་སྟངས་ནང་ལུ་ལེགས་འགྱུར་ཐོན་ཏེ་སྦེ་ཡར་སོང་པ་ཅིན་ང་བཅས་ཀྱི་གནས་སྐབས་ཀྱི་སྲིད་བྱུས་ཀྱི་ང་བཅས་དངུལ་རྩིས་ཀྱི་ཐབས་ལམ་འདི་ཚུ་ཏེ་ཆ་མི་འབྱུང་ཟེར་ཞུ་ནི་ཨིན་ལགས། གལ་སྲིད་ཀྱི་ང་བཅས་ཀྱིས་ནཱ་ལས་ཕར་ནད་ཡམས་ཀྱི་ཕོ་ཚོད་འདི་མི་མཐོང་པས་ལགས། ཏེ་ནཱ་ལས་ཕར་ཏེ་ཟླཝ་དྲུག་དང་ལོ་གཅིག་གི་ནང་འཁོད་ནང་ལུ་ཏེ་ད་ལྟོ་གི་གནས་སྟངས་འདི་འདི་བཟུམ་ཅིག་ཡང་ཅིན་འཚུབ་དྲགས་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་འདི་བ་ལྕི་བའི་གི་དངུལ་རྩིས་ཀྱི་ཐབས་ལམ་ཏེ་ཅི་དྲག་གཞན་མི་བཏོན་དགོཔ་ཐོན་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གུ་ཡངས་ཏོག་ཏོ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན། ད་རྩིས་ལོ་2020དང་21ལས་འགོ་བཟུང་སྟེ་སྦེ་ང་བཅས་ཀྱིས་ཏེ་རྒེད་འོག་དང་ཤོག་ཚུན་སྦེ་ཏེ་རྫོང་ཁག་དང་ཏེ་ཁྲོམ་སྡེ་ཚུ་ལུ་ཡང་ཏེ་འཆར་དངུལ་ཚུ་ལོ་ལྟར་གྱི་གནང་སྦྱིན་སྦེ་ཕུལཝ་ཨིན་ཟེར་ཞུ་གེ་ལགས། རྒྱུན་སྐྱོང་གི་དོན་ལུ་རྐྱངམ་ཅིག་མེན་པར་ཞིནམ་ད་ཏེ་ང་བཅས་ཀྱིས་འབྲུག་རྒྱལ་གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ་མི་གི་མ་དངུལ་འདི་ཚུ་ཏེ་ཁྲོམ་སྡེ་དང་རྫོང་ཁག་འདི་ཚུ་ལུ་རྒེད་འོག་དང་ཅོག་ར་གཅིག་སྦེ་ཏེ་ང་བཅས་ཀྱིས་ལོ་ལྟར་གྱི་གནང་སྦྱིན་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་སྐྱིན་འགྲུལ་བཏང་ནི་དང་ཏེ་སྐྱིན་ཚབ་སྤྲོད་ནི་ཚུ་གི་ཐད་ལུ་འབད་དེ་འབད་བ་ཅིན་ལགས། ད་རྩིས་ལོ་2020དང་21གི་དོན་ལས་ཏེ་ང་བཅས་ར་སྐྱིན་འགྲུལ་བཏང་ནི་ལུ་དངུལ་ཀྲམ་ས་ཡ་1214དང་ཚག་399བཅའ་སྒོ་བཀོད་དེ་ཡོད་མི་འདི་ཏེ་ང་བཅས་རྩ་བ་ར་ཏེ་ཇའི་ཀ་གི་མ་དངུལ་གྱི་ཐོག་ལས་ཏེ་གྲོང་ཡུལ་གྱི་གློག་མེ་བཀྲམ་སྤེལ་གྱི་དོན་ལུ་འབྲུག་གློག་མེ་ལས་འཛིན་ལུ་སྐྱིན་འགྲུལ་བཏང་མི་འདི་དང་ཏེ་ང་བཅས་ཨེ་ཤ་ཡ་གོང་འཕེལ་དངུལ་ཁང་གི་མ་དངུལ་གྱི་རྒྱབ་སྐྱོར་ཐོག་ལུ་སྦེ་ཕུན་ཚོགས་གླིང་ལུ་ཏེ་ཁྲོམ་སྡེ་གོང་འཕེལ་གྱི་དོན་ལུ་འབྲུག་རྒྱུ་ནོར་གཞི་འཛིན་ལུ་སྐྱིན་འགྲུལ་བཏང་མི་འདི་ཚུ་ཨིན་ཟེར་ཞུ་ནི་ཨིན་ལགས། ད་རྩིས་ལོ་འདི་ནང་ལུ་སྐྱིན་ཚབ་ཀྱི་སྡོམ་གྱིས་འབད་བ་ཅིན་སྐྱིན་ཚབ་བཏབ་ནི་གི་སྡོམ་འདི་འབད་བ་ཅིན་དངུལ་ཀྲམ་ས་ཡ་3624དང་ཚག་36ཀླད་ཀོར་འབད་མི་འདི་ཏེ་ང་བཅས་ཀྱིས་ཏེ་ཕྱིའི་གི་ཏེ་སྐྱིན་ཚབ་བཏབ་ནི་ལུ་དངུལ་ཀྲམ་ས་ཡ་ 12.91 དང་ནང་འཁོད་ཀྱི་སྐྱེད་ཚབ་བཏབ་ནི་གི་དོན་ལུ་དངུལ་ཀྲམ་ས་ཡ་12.269 གི་རྩིས་ཨིན་ཟེར་ཞུ་ནི་ཨིན་ལགས། ད་རྩིས་ལོ་2020-21 གི་ཏེ་ལས་སྡེ་དང་འབྲེལ་བའི་གི་ཆ་བགོས་ཚུ་སྐོར་ལས་ཞུ་བ་ཅིན་ལགས། སེཀ་ཊོ་རལ་ཨེ་ལོ་ཀེ་ཤཱན་ལགས། ད་ང་བཅས་ར་ག་ར་གིས་མཁྱེན་དགོ་མི་འདི་ད་ང་བཅས་ཀྱི་རྩིས་ལོ་2020-21 འདི་གི་ཏེ་བརྩམས་པའི་གི་ནམ་དུས་ནང་ལུ་ཏེ་ང་བཅས་ལུ་ཚོར་སྣང་ཅིག་ག་བཟུམ་ཅིག་ཤར་ཡི་ཟེར་བ་ཅིན་ཏེ་འདས་པའི་གི་རྩིས་ལོ་འདི་ཚུ་བཟུམ་སྦེ་མེན་པར་ཞིནམ་ད་ཏེ་ནཱ་ལས་ཕར་ང་བཅས་ཀྱི་ལོ་ལྔའི་འཆར་གཞི་གི་དམིགས་ཡུལ་སྒྲུབ་ནི་ལུ་རྐྱངམ་ཅིག་ལུ་གཞི་མ་བཞག་པར་ཞིནམ་ད་ད་ལྟོ་གི་འཕྲལ་ཐོག་གི་གནས་སྟངས་འདི་ཚུ་ལུ་གཞི་བཞག་སྟེ་སྦེ་ཏེ་འབད་བཏུབ་མ་བཏུབ་འབད་དགོཔ་བཅའ་དགོཔ་ཏེ་འདི་ཚུ་ལུ་གཞི་བཞག་སྟེ་སྦེ་ཏེ་ལས་སྡེ་ཁག་ཆེ་མི་ལས་སྡེ་དཔེ་འབད་བ་ཅིན་གསོ་བའི་གི་ལས་སྡེ་ང་བཅས་ཀྱི་འདི་ཚུ་ནང་ལུ་ཏེ་མ་དངུལ་གྱི་ཆ་བགོས་འདི་ཚུ་ཡང་ཏེ་འབོར་ཆེ་ཏོག་ཏོ་སྦེ་ཏེ་ཅིག་ང་བཅས་ལས་སྡེ་ལེ་ཤ་ཡོད་པའི་གི་ནང་གསེས་ལས་ཅིག་འདི་ང་བཅས་ར་གི་སོ་ནམ་དང་ནགས་ཚལ་གྱི་ཏེ་ལྷན་ཁག་འདི་ཨིན་པས། འདི་ཚུ་ལུ་ཡང་ང་བཅས་ཀྱི་མ་དངུལ་གྱི་ཆ་བགོས་འདི་འབོར་ཆེ་ཏོག་ཏོ་སྦེ་ད་ལྟོ་གི་གནས་སྟངས་ལུ་གཞི་བཞག་སྟེ་སྦེ་ཏེ་ང་བཅས་ཀྱི་འཆར་དངུལ་གྱི་བརྩམ་ནི་གི་གཞི་འདི་འདི་ལུ་བརྟེན་ཏེ་སྦེ་ཏེ་ང་བཅས་ཀྱིས་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་འདི་ཞུཝ་དང་འབྲེལ་ཏེ་སྦེ་ཏེ་གསོ་བའི་གི་ལས་སྡེ་འདི་ལུ་འབད་བ་ཅིན་ཏེ་ང་བཅས་ར་ག་ར་གིས་མཁྱེན་ས་ཨིན། ནད་ཡམས་འགོ་ཐོག་དང་པ་ཏེ་དབྱིན་ཟླ་གསུམ་པའི་གི་དབྱིན་ཚེས་5 པ་ལས་ཏེ་འདི་ནད་ཡམས་འདི་འགོ་ཐོག་ང་བཅས་རྒྱལ་ཁབ་ནང་ཐོན་མི་གི་ཉིནམ་ལས་འགོ་བཟུང་སྟེ་སྦེ་གསོ་བའི་ལྷན་ཁག་ཁ་ཐུག་ལས་སྔོན་འགོག་གི་ནད་ཡམས་ཀྱི་སྔོན་འགོག་གི་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་ཏེ་རུང་གོ་རིམ་སྒྲིག་སྟེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་རྒྱལ་ཁབ་འདི་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་ཏེ་དཔེ་སྟོན་ཐུབ་པའི་རྒྱལ་ཁབ་ཅིག་ལུ་ཏེ་ང་བཅས་ར་གི་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་སྐུ་བསོད་དབང་ཐང་ལས་བརྟེན་ཏེ་སྦེ་ད་ད་ལྟོ་སྒྲིང་སྒྲི་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་འབད་དེ་འབད་ས་ཅིག་རུང་ང་བཅས་ཀྱི་ཏེ་དཔལ་འབྱོར་གྱི་ལྷན་ཐབས་ཀྱི་འཆར་དངུལ་འདི་ཚུ་མ་བཏུབ་བཏུབ་སྦེ་སྒྲིག་འབད་དགོཔ་འདི་གལ་ཆེ། ཨིན་ས་ཅིག་རུང་གཙོ་རིམ་བཀོདཔ་ད་ལུ་གཙོ་རིམ་ཁག་ཆེ་ཤོས་ཅིག་འདི་ང་བཅས་ཀྱི་གསོ་བ་འདི་ལུ་ར་གཞི་བཞག་ཁག་ཆེཝ་སྦེ་ར་འདི་ལུ་གཞི་བརྟེན་ཏེ་སྦེ་གཙོ་རིམ་བཟུང་སྟེ་སྦེ་ཏེ་ང་བཅས་ཀྱི་འཆར་དངུལ་འདི་ཚུ་ཆ་བགོས་བཀོད་དེ་སྦེ་ཡོད་ཡོད་ཟེར་ཞུ་ནི་ཨིན་ལགས། ད་རྩིས་ལོ་འདི་ནང་ལུ་འབད་བ་ཅིན་གསོ་བའི་གི་ལས་སྡེ་ལུ་ང་བཅས་ཀྱི་འཆར་དངུལ་ཆ་བགོས་བསྡོམས་ཀྱིས་འབད་བ་ཅིན་དངུལ་ཀྲམ་ས་ཡ་ཏེ་6437.958 ཆ་བགོས་བཀོད་དེ་བཞག་ཡོད་ཟེར་ཞུ་གེ་ལགས། འཆར་དངུལ་ཡོངས་བསྡོམས་ལས་འབད་བ་ཅིན་ཏེ་བརྒྱ་ཆ་ལས་བཀོད་པ་ཅིན་བརྒྱ་ཆ་9་དེ་ཅིག་གི་རྩིས་ཨིན་ཟེར་ཞུ་གེ་ལགས། ད་དེའི་ཁར་ལུ་མ་དངུལ་ཁ་སྐོང་གསོ་བའི་ལས་སྡེ་ལུ་མ་དངུལ་ཁ་སྐོང་འདི་ང་བཅས་ར་ཡུ་ཨེསི་ཌོ་ལར་ས་ཡ་5་འབད་མི་ཅིག་འཛམ་གླིང་དངུལ་ཁང་གི་ལས་སྦེ་ཏེ་བསྡུ་སྒྲུབ་འབད་ཡོདཔ་མ་ཚད་ཏེ་གོང་འཕེལ་མཉམ་རོགས་གཞན་མི་འདི་ཚུ་གིས་འབད་དེ་འབད་ས་ཅིག་རུང་ཏེ་ནམ་འགོར་ཏེ་འབད་དེ་འབད་ས་ཅིག་རུང་གསོ་བའི་གི་ལས་སྡེ་གི་ནང་ལུ་ཏེ་མ་དངུལ་གྱི་ཐོག་ལས་འབད་དེ་འབད་ས་ཅིག་རུང་ཅ་ཆས་ཀྱི་ཐོག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་ཕུལ་ནི་གི་ཏེ་རྒྱབ་སྐྱོར་ཡོད་ལུགས་ཚུ་ཏེ་བཤད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་གསོ་བའི་གི་ལས་སྡེ་ང་བཅས་ར་གི་ཏེ་ལག་ལེན་འཐབ་ནི་ཨིན་པའི་གི་ཏེ་ལས་དོན་གཙོ་བོ་དག་པ་ཅིག་ཞུ་རོགས་ཅིག་འབད་དེ་འབད་བ་ཅིན་ཏེ་ད་ལྟོ་ང་བཅས་ཀྱི་ལག་ཐོག་ལུ་ཡོད་པའི་གི་ལགས་ལཱ་འབད་བའི་སྒང་ཡོད་པའི་གི་2150་འབད་མི་རྒྱལ་བཙུན་རྗེ་བཙུན་པདྨ་ཨམ་སྲུ་དང་ཨ་ལུའི་སྨན་ཁང་བཟོ་སྐྲུན་དང་བདེ་བ་ཐང་གི་སྨན་ཁང་འདི་བཟོ་སྐྲུན། དེ་ལས་ང་བཅས་ཀྱི་བཀྲ་ཤིས་གླིང་དང་ངང་ལམ་བདེ་ཆེན་ཆོས་གླིང་ལུ་སྨན་ཁང་བཟོ་སྐྲུན་དང་ཏེ་འཇིགས་མེད་རྡོ་རྗེ་དབང་ཕྱུག་གི་གཙོ་བསྟེན་སྨན་ཁང་འདི་ཏེ་སྨན་ཁང་རྒྱ་སྐྱེད་ཀྱི་ཚུ་ཏེ་ང་བཅས་ཀྱི་གཙོ་རིམ་འདི་ཚུ་ཏེ་དུས་ཅི་གི་འཆར་ལོ་ནང་ལུ་ཏེ་འཆར་དངུལ་ནང་ལུ་ཚུད་དེ་སྦེ་ཡོད་ཡོད་ཟེར་ཞུ་ནི་ཨིན་ལགས། དེའི་ཁར་ལུ་ཏེ་ང་བཅས་ར་གི་གསོ་བའི་ལྷན་ཁག་གི་འོག་ལུ་ཏེ་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ལགས་ཕེ་ལེག་ཤིཔ་པྲོ་གརམ་ནང་ལུ་ཏེ་ང་བཅས་ཕོ་བའི་གི་ཀེན་སར་དང་མངོན་ལྐོག་གི་ཀེན་སར་ཏེ་ཀེན་སར་གྱི་ཏེ་ལས་རིམ་ཚུ་ཏེ་ང་བཅས་ར་གི་གསོ་བའི་གི་ཏེ་རྒྱལ་ཡོངས་ཀྱི་ལས་རིམ་གཙོ་ཆེན་གྱི་འོག་ལུ་ཏེ་ང་བཅས་ཀྱིས་འཆར་གཞི་སྒྲིག་སྟེ་ཡོད་མི་འདི་རྣམ་བཀྲམ་སྟེ་ཡོད་མི་འདི་ནཱ་ལས་ཕར་འཕྲོ་མཐུད་དེ་ར་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི། འདི་ལྷག་པར་དུ་ཏེ་ང་བཅས་ཀྱི་མ་དངུལ་བཅའ་སྒོ་ཡོད་མི་འདི་ནང་ལས་ཏེ་ཁག་ཆེཝ་འདི་ར་ཏེ་དུས་ཅི་ལས་ང་བཅས་ར་ལུ་ཡོན་ཏན་གསརཔ་ཅིག་ག་ཅི་ཐོབ་ཅི་ཟེར་བ་ཅིན་ཏེ་ནད་ཡམས་ཀོ་བིཌ་བཟུམ་ཅིག་ཏེ་མ་འོངས་པ་ནང་ལུ་འོང་པ་ཅིན་ཏེ་ང་བཅས་ཀྱི་གསོ་བའི་གི་ཁ་ཐུག་ལས་གྲ་སྒྲིག་མི་མང་གསོ་བའི་གི་འཕྲོད་བསྟེན་ཉེན་སྲུང་གི་དོན་ལུ་གྲ་སྒྲིག་ག་དེ་སྦེ་ཡོད་ག། ཏེ་འདི་ཚུ་གི་གྲ་སྒྲིག་རྐྱབ་ནི་གི་དོན་ལུ་ཏེ་ང་བཅས་ཀྱིས་ད་ལྟོ་གོ་སྐབས་བཟང་པོ་ཅིག་མས། འདི་ཚུ་གི་འཆར་དངུལ་འདི་ནང་ལུ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ག་ར་གིས་ཏེ་སྤྱིར་བཏང་ལུ་བཤད་སྲོལ་འདི་ག་དེ་སྦེ་ཡོད་ཟེར་བ་ཅིན་ཞི་བདེ་གི་རྩ་བ་ཁྲིམས་ཟེར་ཏེ་བསྟན་བཅའ་དེ་སྦེ་ཞུ་སྲོལ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་སྦེ་ར་ང་བཅས་ར་དགའ་སྐྱིད་ཀྱི་རྩ་བ་འདི་ཏེ་ང་བཅས་ར་གསོ་བའི་གི་ཏེ་རང་སོ་གི་གསོ་བའི་གི་འཕྲོད་བསྟེན་འདི་ལུ་འདི་སྦེ་གཞི་བཞག་དགོ་པས་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ལས་བརྟེན་ཏེ་སྦེ་ཏེ་ནཱ་ལས་ཕར་གཞུང་གིས་ཏེ་ང་བཅས་འཆར་དངུལ་ནང་ལུ་ཚུད་མི་རྐྱངམ་ཅིག་མེན་པར་ཞིནམ་ད་ཏེ་ནཱ་ལས་ཕར་ང་བཅས་གནས་སྟངས་འདི་དེ་བ་ཚབས་ཆེན་ཅིག་སྦེ་ཐོན་ཏེ་ཡར་སོང་པ་ཅིན་གསོ་བའི་གི་ལས་སྡེ་ལུ་ཏེ་གཞན་མི་བཞག་སྟེ་ཨིན་ཏེ་ར་འབད་དེ་འབད་ས་ཅིག་རུང་གསོ་བའི་གི་ལས་སྡེ་ནང་ལུ་ཏེ་ལྷན་ཐབས་ཀྱི་འཆར་དངུལ་འདི་ཚུ་རྒྱབ་སྐྱོར་ཕུལ་དགོཔ་ཐོན་འོང་ཟེར་ཞུ་ནི་ཨིན་ལགས། ད་ཤེས་རིག་ལས་སྡེ་གི་འོག་ལུ་འབད་བ་ཅིན་ད་རྩིས་ལོ་འདི་ནང་ལུ་ང་བཅས་ཀྱི་ཏེ་ཤེས་རིག་ལས་སྡེ་ལུ་ཏེ་འཆར་དངུལ་དངུལ་ཀྲམ་ཡོངས་བསྡོམས་ ཏེ་ས་ཡ་སྟོང་ཕྲག་12་དང་ཏེ་སྟོང་ཕྲག་12་དང་ལེབ་16་ཚག་149་བཀོད་མི་འདི་ལགས། ཏེ་འཆར་དངུལ་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་16་དེ་ཅིག་གི་རྩིས་ཨིན་པས་ཟེར་ཞུ་ནི་ཨིན་ལགས། ཏེ་ལྕགས་སྒོ་འདི་ནང་ལུ་སློབ་གྲྭ་85་དང་ཏེ་རྒྱ་སྐྱེད་སློབ་སྟོན་ཁང་70་གི་ནང་ལུ་ཏེ་སློབ་ཕྲུག་ཁ་སྐོང་སྟོང་ཕྲག་22་དེ་ཅིག་དང་གཅིག་ཁར་སྦེ་ཏེ་སློབ་ཕྲུག་ཚུ་ལུ་སློབ་གྲྭའི་གི་བཟའ་འཐུང་ལས་རིམ་ལྕགས་སྒོ་ཚུ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན། ད་འདི་དང་འབྲེལ་ཏེ་སྦེ་ང་བཅས་ཀྱི་ཏེ་གསོ་བའི་གི་ང་བཅས་ཀྱི་ཤེས་རིག་གི་ལས་སྡེ་གི་ནང་ལུ་འཆར་དངུལ་གྱི་བགོ་བཀྲམ་འདི་ང་བཅས་ཀྱི་བརྩམས་པའི་གི་ནམ་དུས་ལུ་གཞི་ཅིག་ག་ཅི་ལུ་བརྟེན་ཡི་ཟེར་བ་ཅིན་ཏེ་ཤེས་རིག་གི་ཁ་ཐུག་ལས་ཏེ་གཙོ་རིམ་ཏེ་ཁག་ཆེ་ཤོས་ཅིག་ག་ཅི་ལུ་ཡོད་ཟེར་བ་ཅིན་ང་བཅས་ཀྱི་ཏེ་སྤུས་ཚད་དང་ལྡན་པའི་གི་ཤེས་ཡོན་དང་ཏེ་ང་བཅས་ཀྱི་སློབ་དཔོན་ཚུ་གི་ཁྱད་ཆོས་ཡར་འཕར་བཏང་ནི་ལུ་ཏེ་གཞི་བཞག་སྟེ་སྦེ་ལྕགས་སྒོ་ཚུ་ང་བཅས་ཀྱིས་དེ་སྦེ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། ད་ལྷག་པར་དུ་ང་བཅས་ཀྱི་དུས་ཀྱི་འཕོ་འགྱུར་དང་བསྟུན་ཏེ་སྦེ་ང་བཅས་ཀྱི་ཤེས་རིག་ལས་སྡེ་གི་འོག་ལུ་འབད་བ་ཅིན་རྒྱལ་ཁབ་ཀྱི་དུས་ཀྱི་འཕོ་འགྱུར་དང་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་སྦེ་ཏེ་གློག་ཐོག་གི་ཤེས་ཡོན་གྱི་ལས་རིམ་ལགས། ICT ཌི་ཇི་ཊའི་ཟེ་ཤཱན་གྱི་ལགས། ཏེ་གློག་ཐོག་ཤེས་ཡོན་གྱི་ལས་རིམ་གོང་འཕེལ་བཏང་ནི་དང་ཏེ་རྩ་དོན་བཟོ་ཐབས་ཚུ་ཏེ་ཤེས་རིག་ལས་སྡེ་གི་འོག་ལུ་ཏེ་དགོས་མཁོ་ཆེ་བའི་གི་ལས་རིམ་གཙོ་ཆེན་ཅིག་སྦེ་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ཨིན། ད་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་གཞུང་གིས་ཏེ་ཤེས་རིག་དང་འབྲེལ་བའི་གི་ཏེ་གློ་བུར་གྱི་ལས་རིམ་ཚུ་ལགས། ཏེ་ཆ་ཚང་སྦེ་བརྩམས་ཡོདཔ་ད་ཏེ་གནས་སྟངས་དང་བསྟུན་ཏེ་སྦེ་ལག་ལེན་འཐབ་ནི་གི་གྲ་སྒྲིག་ཚུ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་རང་བཞིན་གླ་རྒྱུག་ཐོན་སྐྱེད་ལས་སྡེ་ལུ་འབད་བ་ཅིན་ལགས། ཏེ་རྩིས་ལོ་འདི་ནང་ལུ་ང་བཅས་ཀྱི་R&R་སེཀ་ཊར་ལུ་སོ་ནམ་དང་ནགས་ཚལ་གྱི་ལྷན་ཁག་གི་དོན་ལུ་འབད་བ་ཅིན་ཏེ་འཆར་དངུལ་ལྕགས་སྒོ་ཡོངས་བསྡོམས་དངུལ་ཀྲམ་ས་ཡ་7170.38་ཀླད་ཀོར་བཞག་ཡོད་མི་འདི་འཆར་དངུལ་ལྕགས་སྒོ་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་10་གི་རྩིས་ཨིན་ཟེར་ཞུ་གེ་ལགས། ད་སོ་ནམ་ལས་སྡེ་གིས་ལག་ལེན་འཐབ་ནི་ཨིན་པའི་གི་ལས་དོན་གཙོ་བོ་ཚུ་འབད་བ་ཅིན་ལགས། ཏེ་དང་པ་ཟེརཝ་ད་ལུ་ས་ཆ་གོང་འཕེལ་བཏང་ནི་ཨིན། གཉིས་པ་ཟེརཝ་ད་ལུ་སིལ་བཟོའི་བཟོ་སྐྲུན་ལགས། ཀོལཌ་སི་ཊོ་རེཇ་ལགས། ཏེ་གསུམ་པ་འདི་ཏེ་ང་བཅས་ཀྱི་ནང་འདེབས་བཀྲམ་སྤེལ་གྱི་ཏེ་གཞི་རྟེན་མཁོ་ཆས་ཚུ་ལགས། ང་བཅས་ར་ནང་འཁོད་ནང་ལུ་R&Rགི་པྲོ་ཌཀ་འདི་ཚུ་ལགས། ང་བཅས་ཀྱི་ནང་འཁོད་ནང་ཐོན་མི་གི་ཚོད་བསྲེ་གི་རིགས་འདི་ཚུ་ཏེ་ཚོང་སྒྱུར་འཐབ་ནི་ནང་ལུ་ཏེ་ཕན་རླབས་འབྱུང་ནི་གི་ཏེ་ང་བཅས་ཀྱི་གཞི་རྟེན་མཁོ་ཆས་འདི་ཚུ་ལུ་ཏེ་གཙོ་རིམ་བཟུང་སྟེ་སྦེ་ཏེ་ལྕགས་སྒོ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ས་གཏེར་དང་བཟོ་སྐྲུན་བཟོ་གྲྭ་གི་སྐོར་ལས་ཞུ་བ་ཅིན་ལགས། Mining and Manufacturing Sector་ནང་ལུ་ལགས། ད་རྩིས་ལོ་འདི་ནང་ལུ་ལས་སྡེ་འདི་ལུ་འཆར་དངུལ་ལྕགས་སྒོ་འདི་དངུལ་ཀྲམ་ས་ཡ་1653.927་ལྕགས་སྒོ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན། ཏེ་ལས་སྡེ་འདི་གི་ལས་དོན་གཙོ་བོ་ཚུ་གི་གྲས་ཁར་ལུ་དམ་དུམ་དང་མོ་ཊོང་སྒང་དེ་ལས་འཇིགས་མེད་གླིང་ཚུ་ནང་ལུ་ཏེ་བཟོ་གྲྭའི་གླིང་ཁ་གཞི་བཙུགས་འབད་ནི་དང་ཏེ་པ་ས་ཁ་དང་འཇིགས་མེད་ནང་ལུ་ང་བཅས་ཀྱི་ཌའི་པོརཊ་གོང་འཕེལ་བཏང་ནི་ཚུ་ཏེ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན། ད་འདི་གི་ནང་དོན་གཉིས་ལས་ང་བཅས་ཀྱི་ལྕགས་སྒོ་བཀོད་དེ་ཡོད་མི་འདི་ནང་ལས་ལགས། ང་བཅས་ཀྱི་ས་གཏེར་དང་བཟོ་གྲྭ་གི་ལས་སྡེ་ནང་ལུ་ལྕགས་སྒོ་བཀོད་དེ་ཡོད་མི་འདི་ནང་ལས་མ་དངུལ་ཡོངས་བསྡོམས་ས་ཡ་288་འདི་ང་བཅས་ཀྱི་ནང་འཁོད་ཀྱི་བཟོ་གྲྭ་ཆུང་བ་གི་ཏེ་གླིང་ཁ་གཞི་བཙུགས་འབད་ནི་གི་དོན་ལུ་ཏེ་གྲ་སྒྲིག་གི་ལཱ་འདི་ཚུ་གི་དོན་ལུ་ཏེ་ལྕགས་སྒོ་ཚུ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ལྟ་བཤལ་གྱི་འབད་བ་ཅིན་ཏེ་ག་ར་གིས་མཁྱེན་ས་ཨིན། ད་ལྟ་བཤལ་འདི་ང་བཅས་ར་གི་རྒྱལ་ཁབ་ནང་ལུ་ནང་འཁོད་འོང་འབབ་ཀྱི་ཐད་དུ་འབད་དེ་འབད་ས་ཅིག་རུང་ད་གློག་མེ་གི་ཤུལ་ལས་ར་ཏེ་ལྟ་བཤལ་ལས་བརྟེན་ཏེ་སྦེ་ང་བཅས་ལུ་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ད་དུས་ཅི་གི་གནས་སྟངས་འདི་འབདཝ་ད་ལུ་ད་ལྟ་བཤལ་ལས་བརྟེན་ཏེ་སྦེ་འོང་མི་གི་འོང་འབབ་འདི་ཏེ་རྩ་བརྟན་སྦེ་མ་པ་ལས་ཆུ་ཆདཔ་དེ་ཆད་དེ་སྦེ་ཏེ་མ་པ་ལས་མེདཔ་སྦེ་ཡར་སོཔ་འདི་ག་ར་གིས་མཁྱེན་ས་ཨིན། ད་འདི་འབདཝ་ལས་བརྟེན་ཏེ་སྦེ་ཏེ་དུས་ཅི་ང་བཅས་ར་གིས་ཏེ་ནཱ་ལས་ཕར་གནས་སྐབས་ཅིག་གསརཔ་སྒྲིག་སྟེ་སྦེ་ཏེ་འཆར་ལོ་འདི་ནང་ལུ་ཏེ་ལྟ་བཤལ་དང་འབྲེལ་བའི་གི་ལས་སྡེ་ནང་ལུ་ང་བཅས་ཀྱི་མ་དངུལ་གྱི་བགོ་བཀྲམ་གྱི་ཐོག་ལས་སྦེ་ཏེ་ལས་སྣ་ཚུ་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ཁག་ཆེ་བ་ར་ང་བཅས་ཀྱི་ལྟ་བཤལ་གྱི་ཏེ་ང་བཅས་ཀྱི་བཤལ་སའི་གི་ས་གོ་འདི་ཚུ་ཏེ་མཛེས་ཆ་དང་ལྡནམ་སྦེ་བཟོ་ནི་ལགས། གཉིས་པ་ཟེརཝ་ད་ལུ་ལྟ་བཤལ་གྱི་ལྟ་བཏུབ་ཡོད་པའི་གི་གཞི་རྟེན་ཐོན་ཁུངས་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཆ་ཚང་སྦེ་བཙུགས་ནི་ལུ་ཏེ་གཙོ་བོ་བཏོན་ཏེ་སྦེ་ཡོད་ཟེར་ཞུ་གེ། ཏེ་འདི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་ལྟ་བཤལ་གྱི་ལས་སྡེ་ནང་ལུ་ཏེ་ལྟ་བཤལ་གྱི་ལས་སྡེ་ནང་ལུ་འབད་དེ་འབད་བ་ཅིན་ཏེ་ང་བཅས་ཀྱི་མ་དངུལ་ཏེ་བགོ་བཀྲམ་འདི་ང་བཅས་ཧ་ལམ་ཏེ་ས་ཡ་345.6་དེ་ཅིག་ལྕགས་སྒོ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་གཡོག་འབྲེལ་སྦྱོང་བརྡར་དང་ལཱ་གཡོག་གི་སྐོར་ལས་ཞུ་བ་ཅིན་ལགས། ཨེམ་པོལོའི་མེནཊ་སེཀ་ཊར་ནང་ལུ་ལགས། ང་བཅས་ཀྱི་རྒྱལ་ཁབ་ནང་ལུ་ད་ང་བཅས་ར་གཡོག་མེད་པའི་གི་དཀའ་ངལ་འདི་ད་ལྟོ་ཚུན་ཚོད་ཏེ་གཡོག་མེད་པའི་གི་དཀའ་ངལ་འདི་ཐོན་ཐོན་ས་ར་ཡོད་ཟེར་ཞུ་ནི། ཨིན་ས་ཅི་རུང་ད་ནཱ་ལས་ཕར་ཚབས་ཆེན་ཅིག་སྦེ་ང་བཅས་ར་གིས་མཁྱེན་དགོ་མི་འདི་ད་ཕྱིའི་རྒྱལ་ཁབ་ནང་ལས་ང་བཅས་ར་གི་འབྲུག་མི་ཚུ་ག་ར་ནང་ན་ལུ་ལོག་འོངམ་འབདཝ་ད་ལུ་གཡོག་མེད་པའི་གི་དཀའ་ངལ་འདི་ཏེ་ཐད་ཀར་དུ་ཧེང་སྐལ་ར་ཐོན་ནི་གི་ཏེ་ནཱ་ལས་ཕར་ཏེ་ཕོ་ཚོད་དེ་སྦེ་ར་སྐྱེ་དོ་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་སྦེ་ང་བཅས་ར་འཕྲལ་གྱི་གནས་སྟངས་དང་བསྟུན་ཏེ་སྦེ་གཞུང་གི་དཔལ་འབྱོར་བྱུང་རིམ་འཆར་གཞི་གི་འོག་ལུ་བིལ་བྷུ་ཊཱན་ཟེར་བའི་གི་ཏེ་ལས་འགུལ་ཅིག་འགོ་བཙུགས་གནང་མི་འདི་གིས་སྦེ་ང་བཅས་ར་གི་ན་གཞོན་ཚུ་ལུ་གཡོག་གི་གོ་སྐབས་ ཐད་ཀར་དུ་བྱིན་ཚུགས་པའི་གི་ཏེ་འོས་འབབ་ཡོད་ཟེར་ཞུ་ནི་ལགས། ད་གཡོག་འདི་འབདཝ་ད་བྱིན་ནི་ཟེར་ཏེ་ང་བཅས་གཞུང་གི་ཁ་ཐུག་ལས་འཆར་གཞི་དེ་སྦེ་བརྩམས་ཏེ་ཡར་སོང་སྟེ་འབད་དེ་འབད་ས་ཅིག་རུང་ད་གཙོ་བོ་ར་ཏེ་གཡོག་ལེན་མི་ལུ་དང་འདོད་བསྐྱེད་མི་ལུ་ཏེ་རག་ལས་པས་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་གསོལ་འདེབས་ཟེར་གསོལ་འདེབས་ཅིག་ཞུ་འདྲཝ་ཅིག་འབད་དེ་འབད་བ་ཅིན་ཏེ་ནཱ་ལས་ཕར་ང་བཅས་ར་སྤྱིར་བཏང་གི་ཨ་རྟག་གི་གནས་སྟངས་བཟུམ་ཅིག་སྦེ་མེན་པར་ཞིནམ་ད་ད་ལྟོ་གི་གནས་སྟངས་ནང་ལུ་ན་གཞོན་རེ་རེ་བཞིན་དུ་གིས་འདི་གི་གོ་སྐབས་ཅིག་ལེན་ཏེ་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་རྒྱལ་ཁབ་ལུ་ཏེ་ཕྱག་ཞུ་བའི་གི་ཏེ་ཚོར་སྣང་ཅིག་ཏེ་ཐུགས་ལུ་བསྣམས་ཏེ་སྦེ་ཏེ་གདོང་ཁར་ཐོན་ཁས་བླངས་ཀྱི་ཐོག་ལས་སྦེ་ཏེ་གཡོག་གི་གོ་སྐབས་འདི་ལེན་འོང་མནོ་བའི་གི་ཏེ་རེ་བ་རེ་ཅིག་ཡོད་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་སྦེ་ང་བཅས་ཀྱི་ལཱ་གཡོག་གི་འོག་ལུ་ལཱ་གཡོག་ལྷན་ཁག་ལུ་ཏེ་འཆར་དངུལ་འདི་དུས་ཅི་རྩིས་ལོ་2019དང་21་གི་ནང་ལུ་ཏེ་དངུལ་ཀྲམ་ས་ཡ་918.76་ཀླད་ཀོར་89་བཀོད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་འཁོར་ལམ་ལས་སྡེ་གི་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་དུས་གཏན་འཇགས་ང་བཅས་ར་གི་དཔལ་འབྱོར་གྱི་ཏེ་བཙན་ཐབས་འབད་དགོ་དཔལ་འབྱོར་བཙན་ཐབས་བཟོ་དགོཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ཁག་ཆེཝ་ཅིག་འདི་ང་བཅས་རྒྱལ་ཁབ་ནང་ལུ་འཁོར་ལམ་འདི་མས་ཟེར་ཞུ་ནི་ལགས། ཏེ་འཁོར་ལམ་འདི་ལུ་ཏེ་ལོ་དུས་ཅི་སང་ཕོད་མེད་པར་སྦེ་ཏེ་ང་བཅས་གཞུང་གི་ཁ་ཐུག་ལས་གཙོ་རིམ་བཟུང་བཟུང་ས་ར་ཡོད་ཟེར་ཞུ་གེ། ཏེ་རྩིས་ལོ་འདི་ནང་ལུ་འབད་བ་ཅིན་ཏེ་ང་བཅས་ཀྱི་འཁོར་ལམ་གྱི་ལས་སྡེ་ལུ་ཏེ་འཆར་དངུལ་བཅའ་སྒོ་འདི་དངུལ་ཀྲམ་ས་ཡ་4225.957་ཏེ་བཅའ་སྒོ་བཞག་སྟེ་སྦེ་ཡོད་ཟེར་ཞུ་གེ་ལགས། ཏེ་བཅའ་སྒོ་འདི་ནང་ལུ་ང་བཅས་ཀྱིས་ཏེ་ལམ་གསརཔ་བཟོ་སྐྲུན་འབད་ནི་འདི་ནང་དོན་གཉིས་ལས་ཏེ་ང་བཅས་ཀྱིས་རི་སར་ཕེ་སིང་ཟེར་བེལེཀ་ཊོ་པིང་རྐྱབ་ནི་གི་རྩི་ནག་བཏང་ནི་གི་དེ་ལས་ཟམ་བཟོ་སྐྲུན་ཚུ་ག་ར་ཏེ་འདི་ནང་ལུ་ཏེ་རྒཔོ་ཨིན་ཟེར་ཞུ་ནི་ཨིན་ལགས། ཏེ་འཆར་དངུལ་ཡོངས་བསྡོམས་ལས་འབད་དེ་འབད་བ་ཅིན་ཏེ་ང་བཅས་ཀྱི་འཁོར་ལམ་ལས་སྡེ་ལུ་བཀོད་དེ་ཡོད་པའི་འཆར་དངུལ་འདི་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་6་དེ་ཅིག་ཨིན་པས་ཟེར་ཞུ་ནི་ཨིན། ད་དཔལ་འབྱོར་བྱུང་རིམ་གྱི་འཆར་གཞི་གི་འོག་ལུ་ལགས་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་གྱི་འོག་ལུ་ད་འཆར་གཞི་འདི་ནང་མ་ཚུད་ཟེར་ཞུ་ནི་ཨིན་ལགས། ང་བཅས་གཞུང་གི་ཁ་ཐུག་ལས་གཙོ་རིམ་བཟུང་ཞིནམ་ད་སྦེ་དབྱེ་ཁག་གསུམ་སྦེ་ཕྱེ་སྟེ་ལགས་ཕེསི་ཝན་ཊུ་ཐི་རི་ཟེར། ཏེ་དབྱེ་ཁག་གསུམ་སྦེ་ཕྱེ་ཞིནམ་ད་ང་བཅས་ཀྱི་རྒེད་འོག་རེ་དང་ལམ་རེ་ཟེར་ང་བཅས་ཀྱིས་ལེགས་བཅོས་འབད་ནི་གི་ཏེ་འཆར་གཞི་འདི་ཚུ་བསྣམས་བཀྲམ་སྟེ་སྦེ་ཏེ་ཧ་ལམ་ལཱ་འབད་ཆོག་ཆོག་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། འདི་རྩ་བ་ར་ད་ང་བཅས་ར་གི་ཏེ་མི་སྡེ་ནང་ལུ་རྒེད་འོག་ནང་ལས་ཕར་ཏེ་ས་གནས་གཞུང་ནང་ལུ་ང་བཅས་ཀྱི་སོ་ནམ་ཞིང་ལམ་ཡོད་ཟེར་བ་ཙམ་ཅིག་གིས་མི་བཏུབ་པས། ད་ནཱ་ལས་ཕར་གནམ་བྱཱར་གྱི་མེད་པར་འགྲོ་འགྲུལ་འཐབ་ཚུགས་པའི་གི་ལམ་ཅིག་ཏེ་ངེས་ཏིག་སྦེ་བཟོ་དགོ་པས་ཟེརཝ་ད་ལུ་འདི་ད་ལྟོ་གི་གནས་སྟངས་ནང་ལུ་ཏེ་དང་པ་ཟེརཝ་ད་ལུ་ཕྱི་ལས་ཅ་ཆས་ནང་འདྲེན་འབད་དགོཔ་འདི་ག་ནི་ཡང་མིན་འདུག། གཉིས་པ་ཟེརཝ་ད་ལུ་གཡོག་གི་གོ་སྐབས་བཟོ་ཚུགས་པས། གསུམ་པ་ཟེརཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ཁག་འབག་གི་ལཱ་འབད་མི་ཚུ་འདི་ཚུ་ལུ་ཏེ་ང་བཅས་ལཱ་གི་གོ་སྐབས་ཅིག་བྱིན་ཚུགས་པས་ཟེར་ཞིནམ་ད་ཏེ་ད་ལྟོ་ང་བཅས་ཀྱི་GSB ཟེར་གེ་རེ་ནུ་ལར་སབ་བེསི་ཟེར་ཏེ་ང་བཅས་ཀྱི་རྒེད་འོག་རེ་ལས་ཏེ་སོ་ནམ་ཞིང་ལམ་རེ་རེ་བདམས་ཐོ་འབད་ཞིནམ་ད་ཏེ་ཤོག་ཚན་དང་པ་ནང་ལུ་ཏེ་ང་བཅས་ཀྱི་ཧ་ལམ་ཀི་ལོ་མི་ཊར་1445་དེ་ཅིག་ཏེ་བདམས་ཐོ་འབད་དེ་སྦེ་ལཱ་འགོ་བཙུགས་ནི་སྦེ་གྲ་སྒྲིག་ཚུད་དེ་སྦེ་ཡོད། འདི་གི་འཆར་དངུལ་འདི་ཏེ་ད་ལྟོ་འཆར་དངུལ་རྩིས་ལོ་2020དང་21གི་འཆར་དངུལ་ནང་ལུ་ཏེ་མི་འགབ་ཟེར་ཞུ་ནི་ལགས། འདི་གི་ཐོག་ཁར་ཐེབས་སྦེ་ཨིན་ཟེར་ཞུ་ནི་ཨིན། ད་འདི་རྐྱངམ་ཅིག་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་ནཱ་ལས་ཕར་ང་བཅས་ཀྱི་ཕེསི་དང་པ་གི་ནང་ལུ་རྐྱངམ་ཅིག་ང་བཅས་ཀྱི་ཀི་ལོ་མི་ཊར་1447། ཏེ་ནཱ་ལས་ཕར་ང་བཅས་ཀྱིས་མ་པ་རབ་ཏུ་ར་བྱུང་པ་ཅིན་ཏེ་ག་ར་ནང་ལུ་ཁྱབ་ཚད་སྦེ་ཏེ་ཆ་ཚང་སྦེ་ཏེ་ཁྱབ་སྦེ་འགྱོ་དགོཔ་འདྲཝ་ཅིག་འབད་དེ་འབད་བ་ཅིན་ཧ་ལམ་ཀི་ལོ་མི་ཊར་9000་དེ་ཅིག་ཏེ་ང་བཅས་ཀྱིས་ཁྱབ་དགོ་པས་ཟེར་ཞུ་ནི། འདི་ཚུ་ག་ར་ནཱ་ལས་ཕར་ང་བཅས་ཀྱིས་ཟླ་ངོ་བརྒྱད་དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཕེསི་ཝའིསི་སྦེ་བཟོ་ཞིནམ་ད་སྦེ་ཏེ་ཞབས་ཏོག་ཞུ་ནི་གི་ཏེ་ལས་རིམ་འདི་ཚུ་བསྣམས་བཀྲམ་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེ་གི་དོན་ལུ་ད་ད་ལྟོ་ཕེསི་ཝན་གྱི་དོན་ལུ་ང་བཅས་ཀྱིས་མ་དངུལ་ཏེ་རྩིས་ཁྲ་དང་ཕྱདཔ་ད་ལུ་རྩིས་ཁྲ་དང་འཁྲིལཝ་ད་ལུ་ཏེ་ཟད་འགྲོ་འདི་ཐེར་འབུམ་གཉིས་དང་ཚག་གསུམ་དེ་ཅིག་ས་ཡ་2300་དེ་ཅིག་འགྱོ་ནི་མས་ཟེར་ཞུ་གེ་ལགས། ད་ཁྲོམ་སྡེ་གོང་འཕེལ་དང་ང་བཅས་ཀྱི་ཁྱིམ་བཟོ་གི་དེ་ལས་མི་མང་གི་མཁོ་ཆས་ལས་སྡེ་ནང་ལུ་འབད་བ་ཅིན་ལགས། ད་རྩིས་ལོ་འདི་གི་ནང་ལུ་ཏེ་ཁྲོམ་སྡེ་གོང་འཕེལ་གྱི་དོན་ལུ་འཆར་དངུལ་བཅའ་སྒོ་དངུལ་ཀྲམ་ས་ཡ་2632.585་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ཏེ་ལས་དོན་གཙོ་བོ་ཚུ་གི་གྲངས་སུ་འབད་བ་ཅིན་ཏེ་དེ་བོ་ཐང་དང་བསམ་གྲུབ་ལྗོངས་མཁར་ཏེ་བ་བི་ས་ལུ་ཏེ་འཐུང་ཆུ་བཀྲམ་སྤེལ་དང་གཙོ་གཡོར་གྱི་རིང་ལུགས་ཀྱི་བཟོ་སྐྲུན་ཚུ་གི་དོན་ལུ་དང་ཏེ་ང་བཅས་ཆུ་ཁ་རྫོང་ཁག་གི་འོག་ལུ་རིན་ཆེན་སྡིངས་དང་བུམ་པ་སྒང་ལུ་ཏེ་གཅིག་སྒྲིལ་གྱི་ཞབས་ཏོག་གཅིག་སྒྲིལ་གྱི་ཏེ་ཞིབ་དཔྱད་སྒོ་ར་ལགས། ང་བཅས་ཨིན་ཊི་གི་རེ་ཊེཌ་ཅེཀ་པོའིནཊ་བཟོ་སྐྲུན་གྱི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བརྒྱུད་འབྲེལ་ལས་སྡེ་ལུ་འབད་བ་ཅིན་ང་བཅས་ཀྱི་ཀོ་མིའུ་ནི་ཀེ་ཤཱན་སེཀ་ཊར་ནང་ལུ་འབད་བ་ཅིན་ཏེ་རྩིས་ལོ་འདི་ནང་ལུ་ཏེ་བརྒྱུད་འབྲེལ་གྱི་ལས་སྡེ་ནང་ལུ་འཆར་དངུལ་བཅའ་སྒོ་འདི་དངུལ་ཀྲམ་ས་ཡ་1460.686་བཅའ་སྒོ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འཆར་དངུལ་འདི་ནང་ལས་ད་ང་བཅས་ར་ཨང་གནས་ཅན་གྱི་འགྲུལ་ཡུལ་ཟེར་ཌི་ཇི་ཊལ་འགྲུལ་ཡུལ་གྱི་ཕེ་ལེག་ཤིཔ་རྒྱལ་ཡོངས་ང་བཅས་རྒྱལ་ཁབ་ཀྱི་ལས་རིམ་གཙོ་ཆེན་ཟེར་མི་འདི་ནང་ལུ་ཏེ་གཙོ་དོན་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་1171.6་འབད་མི་ཅིག་ ཏེ་བཅའ་འགོ་ཚུདཔ་ཨིན་ཟེར་ཞུ་གེ་ལགས། དེའི་ནང་དོན་གཉིས་ལས་ད་ང་བཅས་མཇུག་འབྲས་ཀྱི་ལས་སྡེ་ནང་ལུ་ཡོངས་ཁྱབ་མཐུད་འབྲེལ་ཟེར་ཡུ་ནི་ཝར་སཱལ་ཀ་ནེག་ཊི་བི་ཊི་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱིས་དངུལ་ཀྲམ་ས་ཡ་96.82ཀླད་ཀོར་བཅའ་འགོ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན། ད་ནུས་ཤུགས་ལས་སྡེ་ནང་འབད་བ་ཅིན་ལགས་ཨེ་ནར་ཇི་སེཀ་ཊར། ང་བཅས་རྒྱལ་ཁབ་ནང་ལུ་ད་ང་བཅས་ར་གི་ཡུན་བརྟན་ཅན་གྱི་ཏེ་སླར་འབྱུང་གི་ནུས་ཤུགས་ཀྱི་གོ་སྐབས་འདི་ཏེ་རྒྱ་ཆེ་ཏོག་ཏོ་སྦེ་ཡོདཔ་ཨིནམ་འདི་ག་ར་གིས་མཁྱེན་ཟེར་ཞུ་ནི་ལགས། འདི་འབདཝ་ལས་བརྟེན་པའི་ལས་སྡེ་འདི་གིས་ཏེ་ཐབས་ལམ་རྒྱ་སྐྱེད་ཀྱི་སྒོ་ལས་སྦེ་ཏེ་ཡིད་ཆེས་བརྟན་པའི་གི་ནུས་ཤུགས་ཀྱི་ཉེན་སྲུང་སྒྲུབ་ནི་གི་དོན་ལས་ཏེ་འཆར་དངུལ་དངུལ་ཀྲམ་ས་ཡ་372.62་ཀླད་ཀོར་62བཅའ་འགོ་བཀོད་དེ་སྦེ་ཡོད། ཏེ་འདི་ཚུ་རྩ་བ་ར་ང་བཅས་ཀྱིས་ཏེ་ཕར་ཀོ་རི་གོང་རི་གི་ཏེ་འཆར་གཞི་ཏེ་སྙན་ཞུ་རྒྱསཔ་བཟོ་ནི་དང་བཟོ་སྐྲུན་འབད་ནི་དང་དེ་ལས་ང་བཅས་ཀྱི་བུ་རི་ཆུ་དང་ཏེ་དབུ་རྫོང་རོང་གི་ཏེ་གློག་མེ་ལས་སྡེ་གི་པི་རི་ཕི་ཟི་བི་ལི་ཊི་སི་ཊ་ཌི་ཟེར་ང་བཅས་སྔོན་འགོ་གི་ཞིབ་འཚོལ་འབད་ནི་གི་དོན་ལུ་སྦེ་ལས་སྣ་འདི་ཚུ་ག་ར་འདི་ནང་ལུ་ཚུད་དེ་སྦེ་ཡོད་ཟེར་ཞུ་གེ་ལགས། ད་ཆུ་དང་ལམ་སྲོལ་གྱི་འོག་ལུ་འབད་བ་ཅིན་ད་རྩིས་ལོ་འདི་ནང་ལུ་ཆུ་དང་ལམ་སྲོལ་གྱི་ལས་སྡེ་འདི་ལུ་འབད་བ་ཅིན་འཆར་དངུལ་དངུལ་ཀྲམ་ས་ཡ་1798.3བཅའ་འགོ་བཞག་སྟེ་སྦེ་ཡོད་ཟེར་ཞུ་གེ་ལགས། ད་ཆུ་དང་ལམ་སྲོལ་གྱི་འོག་ལུ་རྫོང་ཁག་གོང་འཕེལ་ལྷན་ཚོགས་དང་ཆུ་སྡེ་ལྷན་ཚོགས་ཚུ་ཡང་ཚུདཔ་ཨིན་ཟེར་ཞུ་ནི་སྦེ་ཨིན། ད་ལས་སྡེ་འདི་ཚུ་གི་ལས་སྡེ་འདི་གི་ཏེ་ལས་དོན་གཙོ་བོ་ཚུ་འབད་བ་ཅིན་ཏེ་ད་ལྟོ་ལ་ཐོག་ལུ་ཡོད་པའི་གི་ཏེ་དབང་འདུས་ཕོ་བྲང་དང་ང་བཅས་ར་གི་འབྲུག་རྒྱལ་པདྨ་དགའ་ཚལ་རྫོང་ཚུ་གི་ཏེ་བསྐྱར་བཞེངས་དང་ས་བང་དང་གླིང་བཞི་གི་རྫོང་བཟོ་སྐྲུན། དེ་ལས་ང་བཅས་ར་རྒྱ་གར་ལུ་རཱཇ་གིར་རྒྱ་གར་ང་བཅས་ཀྱི་རཱཇ་གིར་ལུ་ཏེ་ལྷ་ཁང་བཟོ་སྐྲུན་དང་དེ་ལས་ད་ལྟོ་ང་བཅས་ར་རྒྱལ་ཁབ་ཀྱི་ནང་འཁོད་ནང་ལུ་ཏེ་གསང་སྔགས་ཆོས་འཁོར་དང་རྟ་མགོ་ལྕགས་རི་རིགས་གསུམ་མགོན་པོའི་གི་ལྷ་ཁང་ཚུ་ང་བཅས་ཀྱིས་ཉམས་གསོ་ཞུ་མི་འདི་ཚུ་ཡང་ཏེ་ག་ར་ལས་འགུལ་ང་བཅས་འཆར་དངུལ་འདི་ནང་ལུ་ཚུདཔ་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཁྲིམས་དང་སྒྲིག་འཛིན་ལས་དོན་གྱི་སྐོར་ལས་ཞུ་བ་ཅིན་ད་ང་བཅས་ཁྲིམས་དང་སྒྲིག་འཛིན་ལས་དོན་གྱི་འོག་ལུ་ཏེ་དྲང་ཁྲིམས་ལྷན་སྡེ་དང་ཏེ་རྒྱལ་གཞུང་འགག་སྡེ་གཙོ་དཔོན་ཡོངས་ཁྱབ་ཡིག་ཚང་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭ་དང་ཏེ་འབྲུག་ཁྲིམས་དོན་སྤེལ་ཁང་ཚུ་གི་དོན་ལུ་ཏེ་དངུལ་ཀྲམ་ས་ཡ་2517.973བཅའ་འགོ་བཀོད་དེ་སྦེ་ཡོདཔ་ད་ཏེ་འདི་གི་ནང་ལས་རྒྱལ་གཞུང་འགག་སྡེ་ལུ་ཏེ་འཆར་དངུལ་དངུལ་ཀྲམ་ས་ཡ་253.568བཅའ་འགོ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་སྤྱིར་བཏང་མི་མང་ལས་དོན་ཚུ་གི་ལགས། ཇེ་ནེ་རལ་པབ་ལིག་སར་བི་སེས་གི་ལགས། ད་སྤྱིར་བཏང་མི་མང་ལས་དོན་གྱི་ནང་ལུ་འབད་བ་ཅིན་ལས་དོན་གཙོ་བོ་དབྱེ་ཁག་ནང་མ་ཚུད་མི་ཏེ་ས་གནས་གཞུང་དང་ཏེ་ང་བཅས་ཀྱི་དངུལ་རྩིས་དེ་ལས་ཕྱི་འབྲེལ་ལས་དོན་རྩ་ཁྲིམས་འཐུས་ཚོགས་ཀྱི་ཡིག་ཚང་ཕྱི་མི་ནང་བཅུད་ཞི་བའི་ཐོ་བཀོད་དང་མི་རྩིས་ཏེ་ང་བཅས་ཀྱི་རང་སྐྱོང་ལས་སྡེ་ཚུ་དང་ཏེ་ལྷན་ཚོགས་ཚུ་ཚུདཔ་ཨིན་ཟེར་ཞུ་ནི་ཨིན་ལགས། ད་ལས་སྡེ་འདི་གི་དོན་ལུ་འབད་བ་ཅིན་ཏེ་འཆར་དངུལ་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་155,778.272 བཅའ་འགོ་བཀོད་དེ་ཡོད་མི་འདི་འཆར་དངུལ་བཅའ་འགོ་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་35ཨིན་ཟེར་ཞུ་ནི་སྦེ། མི་སྟོབས་གོང་འཕེལ་ལགས། HR ཌི་ཝེ་ལོབ་མེནཊ་གི་ལགས། ད་མི་སྟོབས་གོང་འཕེལ་གྱི་དོན་ལུ་རྩིས་ལོ་འདི་ནང་ལུ་ཏེ་ང་བཅས་ཀྱི་འཆར་དངུལ་དངུལ་ཀྲམ་ས་ཡ་3200.679 བཅའ་འགོ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་གི་ཐོག་ལས་སྦེ་དངུལ་ཀྲམ་ས་ཡ་963.33ཀླད་ཀོར་འབད་མི་འདི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འོག་ལུ་ཏེ་མི་སྟོབས་སྦྱོང་བརྡར་གྱི་དོན་ལུ་བཞག་སྟེ་ཡོདཔ་ད་ད་ལྷག་ལུས་འདི་ཏེ་འཆར་དངུལ་ལས་སྡེ་གཞན་ཚུ་དང་གཅིག་ཁར་སྦེ་བཅའ་འགོ་བཀོད་དེ་སྦེ་ཡོད་ཟེར་ཞུ་ནི། ད་ང་བཅས་ཀྱི་མི་སྟོབས་གོང་འཕེལ་གྱི་དོན་ལུ་འཆར་དངུལ་འདི་ཏེ་འབོར་ཆེ་ཏོག་ཏོ་སྦེ་བཞག་སྟེ་ཡོད་དེ་ར་འབད་དེ་འབད་ས་ཅི་རུང་ནཱ་ལས་ཕར་ང་བཅས་ར་གི་གནས་སྟངས་དང་བསྟུན་ཏེ་སྦེ་ལག་ལེན་འཐབ་མ་ཚུགསཔ་འདྲཝ་ཅིག་འབད་དེ་འབད་བ་ཅིན་ང་བཅས་ཀྱི་མི་སྟོབས་གོང་འཕེལ་གྱི་དོན་ལུ་བཀོད་དེ་ཡོད་པའི་འཆར་དངུལ་འདི་ལོག་སྟེ་ར་ང་བཅས་ར་གི་ཏེ་ཁག་ཆེ་བའི་གི་ཏེ་ལས་སྣ་དང་ཏེ་ལས་འགུལ་ནང་བཙུགས་ནི་གི་ཏེ་འཆར་གཞི་འདི་ཚུ་ཡང་ང་བཅས་ཀྱིས་སྒྲིག་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། འདི་ག་ར་ཏེ་གནས་སྟངས་དང་མཐུན་ཏེ་སྦེ་ཏེ་ང་བཅས་འདི་སྒྲིག་འབད་དགོཔ་འདི་གལ་ཆེ་ཟེར་ཞུ་ནི་ཨིན། ད་རྩིས་རིག་གི་འོག་ལུ་འབད་བ་ཅིན་ལགས། ང་བཅས་ཀྱི་རྒྱལ་ཁབ་ནང་ལུ་རྩིས་རིག་གོང་འཕེལ་གྱི་དོན་ལུ་དངུལ་ཀྲམ་ས་ཡ་ཡོངས་བསྡོམས་ཀྱི་ས་ཡ་95.55ཀླད་ཀོར་བཅའ་འགོ་བཀོད་དེ་སྦེ་འདུག་ཟེར་ཞུ་གེ་ལགས། བཅའ་འགོ་ཡོངས་བསྡོམས་ཀྱི་སྒོ་ལས་འབད་བ་ཅིན་འབྲུག་ཨོ་ལིམ་པིག་ཚོགས་ཆུང་གི་དོན་ལུ་དངུལ་ཀྲམ་ས་ཡ་82ལགས། དེ་ལས་ལྷག་ལུས་འདི་རྫོང་ཁག་དང་ཁྲོམ་སྡེ་གི་སློབ་གྲྭ་ཚུ་གི་དོན་ལུ་ཨིན་ཟེར་ཞུ་ནི་སྦེ། ས་གནས་གཞུང་ལགས། ད་རྩིས་ལོ་2020དང་21གི་ལས་འགོ་བཟུང་སྟེ་སྦེ་རྫོང་ཁག་དང་ཁྲོམ་སྡེ་ཚུ་ལུ་ཡང་ཏེ་རྒེད་འོག་ཚུ་ལུ་སྤྲོད་དོ་ཡོདཔ་བཟུམ་སྦེ་ར་ཏེ་འཆར་དངུལ་ཚུ་ལོ་ལྟར་གྱི་གནང་སྦྱིན་སྦེ་ཏེ་གནང་ནི་ཨིན་མི་འདི་ཏེ་ད་ཅི་གོང་ལས་ར་ཞུ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ས་གནས་གཞུང་ཚུ་གི་དོན་ལུ་འབད་བ་ཅིན་འཆར་དངུལ་བཅའ་འགོ་དངུལ་ཀྲམ་ས་ཡ་ཡོངས་བསྡོམས་ཀྱི་འབད་བ་ཅིན་313,900 47.323 ལྕགས་སྒོ་བཀོད་དེ་ཡོད་ས་ལས་རྒྱུན་སྐྱོང་ལུ་དངུལ་ཀྲམ་ས་ཡ་12127.11 དང་གསར་སྒྲུབ་ལུ་དངུལ་ཀྲམ་ས་ཡ་11820.312 ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལུ་ག་དེམ་ཅིག་ཐོབ་ཨིན་ན་རྫོང་ཁག་ལུ་ག་དེམ་ཅིག་ཨིན་ན་ཁྲོམ་སྡེ་ལུ་ག་དེམ་ཅིག་ཨིན་ན་འདི་ཏེ་ཐིག་ཁྲམ་ནང་ལུ་ཏེ་ང་བཅས་འཆར་དངུལ་གྱི་སྙན་ཞུ་ནང་ལུ་ཁ་གསལ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི་སྦེ། ད་ལག་ལེན་གྱི་དོན་ལུ་འབད་བ་ཅིན་རྒེད་འོག་ཚུ་གི་ཏེ་གཞི་རྟེན་མཁོ་ཆས་ཉུང་མཐའ་སི་ཨེམ་ཨའི་ཟེར་སླབ་མས་ལགས། གཞི་རྟེན་མཁོ་ཆས་ཉུང་མཐའ་དང་འབྲེལ་བའི་གི་ཏེ་ཕྱིའི་མ་དངུལ་དངུལ་ཀྲམ་ས་ཡ་1035.3 འབད་མི་འདི་རང་སོའི་རྫོང་ཁག་གི་འོག་ལུ་ལྕགས་སྒོ་བཀོད་དེ་སྦེ་ཡོད་ལགས། ཏེ་ད་ལྟོ་ད་སྙན་ཞུ་ཕུལཝ་དང་འབྲེལ་ཏེ་སྦེ་ད་ང་བཅས་ར་གི་གཞི་རྟེན་མཁོ་ཆས་ཉུང་མཐའ་གི་སི་ཨེམ་ཨའི་གི་དོགས་སེལ་དུམ་གྲ་ཅིག་ཏེ་ཁ་གསལ་སྦེ་མ་ཕུལ་འགྱོ་ཅིག་འབད་དེ་འབད་བ་ཅིན་ཏེ་འདི་ནང་ལུ་དུམ་གྲ་ཅིག་ད་ང་བཅས་ཀྱི་གཞི་རྟེན་མཁོ་ཆས་ཉུང་མཐའ་གི་འཆར་དངུལ་རྒྱབ་སྐྱོར་འདི་མེདཔ་བཟུམ་སྦེ་གི་ཚོར་སྣང་བྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ལྟོ་འདས་པའི་གི་ལོ་བཟུམ་སྦེ་མེན་པར་ཞིནམ་ད་རྩིས་ལོ་2020-21 གི་ནང་ལུ་ང་བཅས་ཀྱི་གཞི་རྟེན་མཁོ་ཆས་ཉུང་མཐའ་གི་དོན་ལུ་ས་ཡ་1000 ལྷགཔ་ཅིག་ང་བཅས་འཆར་དངུལ་ལྕགས་སྒོ་བཀོད་དེ་ཡོད་མི་འདི་རྩ་བ་ར་ང་བཅས་ཀྱི་རྒེད་འོག་23 གི་ཏེ་རྒེད་འོག་ལྟེ་བ་གི་ལམ་རྩི་ནག་བཏང་ནི་གི་དོན་ལུ་དང་ཏེ་སྤྱི་འོག་38 ང་བཅས་ཀྱི་སྤྱི་འོག་མཐུད་འབྲེལ་ལམ་མཐུད་འབྲེལ་འབད་ནི་ལམ་གསརཔ་བཏོན་ནི་གི་དོན་ལུ་ཨིན་ཟེར་ཞུ་གེ་ལགས། འདི་ལེགས་བཅོས་ཀྱི་འབད་ནི་འདི་འདི་ང་བཅས་ཀྱི་གཞི་རྟེན་མཁོ་ཆས་ཉུང་མཐའ་ནང་ལུ་ཚུད་དེ་མེད་ཟེར་ཞུ་གེ་ལགས། ལེགས་བཅོས་འབད་ནི་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་འཆར་གཞི་འདི་ནང་མ་ཚུདཔ་ང་བཅས་ཀྱི་དཔལ་འབྱོར་གྱི་ལྷན་ཐབས་ཀྱི་ཆ་ཤས་བཟུམ་ཅིག་སྦེ་ང་བཅས་ཀྱིས་ཇི་ཨེསི་བི་རྐྱབ། སོ་ནམ་ཞིང་ལམ་རྒེད་འོག་རེ་ལས་སོ་ནམ་ཞིང་ལམ་རེ་རེ་ང་བཅས་ཀྱིས་གདམ་འཐུ་འབད་ཞིནམ་ད་ཏེ་ཤོག་ཚན་དང་པ་ནང་ལུ་ང་བཅས་ཇི་ཨེསི་བི་རྐྱབ་བྱིན་གེ་ཟེར་མི་འདི་ཏེ་ལོགས་སུ་སྦེ་ར་བཀོད་དེ་ཡོད། ད་ལྟོ་གི་གཞི་རྟེན་མཁོ་ཆས་ཉུང་མཐའ་ནང་ལུ་བཀོད་དེ་ཡོད་མི་འདི་རྩ་བ་ར་རྒེད་འོག་ལྟེ་བ་གི་ལམ་རྩི་ནག་བཏང་ནི་དང་སྤྱི་འོག་གི་ལམ་མཐུད་འབྲེལ་འབད་ནི་ཚུ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་ཁྲིམས་བཟོ་དང་དྲང་ཁྲིམས་ང་བཅས་རའི་ཁྲིམས་བཟོ་དང་དྲང་ཁྲིམས་ལྷན་སྡེ་ཏེ་རྩ་ཁྲིམས་འཐུས་ཚོགས་ཚུ་གིས་འབད་བ་ཅིན་ལགས། རྒྱལ་ཡོངས་ཚོགས་འདུ་ལུ་འབད་བ་ཅིན་ཏེ་འཆར་དངུལ་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་124.3 ཏེ་བགོ་བཀྲམ་ཡོད་པའི་གི་ནང་གསེས་ལས་རྒྱུན་སྐྱོང་གི་དོན་ལུ་ས་ཡ་120.404 དང་གསར་སྒྲུབ་ཀྱི་དོན་ལུ་དངུལ་ཀྲམ་ས་ཡ་3.9 ཨིན་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་ལུ་འབད་བ་ཅིན་ཏེ་དངུལ་ཀྲམ་ཡོངས་བསྡོམས་ས་ཡ་84 གི་ཏེ་ང་བཅས་ཀྱིས་ཕུལ་ཏེ་ཡོད་ས་ལས་དངུལ་ཀྲམ་ས་ཡ་82 འདི་ཏེ་རྒྱུན་སྐྱོང་2.522 འདི་ཏེ་རྒྱུན་སྐྱོང་གི་དོན་ལུ་དང་དངུལ་ཀྲམ་ས་ཡ་2.3 འདི་གསར་སྒྲུབ་ཀྱི་དོན་ལུ་ཨིན་པས་ཟེར་ཞུ་ནི་ཨིན་ལགས། ཏེ་དྲང་ཁྲིམས་ལྷན་སྡེ་ལུ་འབད་བ་ཅིན་ཏེ་ང་བཅས་ཀྱི་རྩིས་ལོ་འདི་ནང་ལུ་དྲང་ཁྲིམས་ལྷན་སྡེ་ལུ་རྒྱུན་སྐྱོང་གི་འཆར་དངུལ་གྱི་ལྕགས་སྒོ་འདི་དངུལ་ཀྲམ་ས་ཡ་284.6 ཏེ་ད་གསར་སྒྲུབ་ཀྱི་ལྕགས་སྒོ་འདི་དངུལ་ཀྲམ་ས་ཡ་173.939 འབདཝ་ད་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་458.618 ལྕགས་སྒོ་བཀོད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ངན་ལྷད་བཀག་དམ་ལྷན་ཚོགས་ཀྱིས་འབད་བ་ཅིན་ཏེ་རྩིས་ལོ་འདི་ནང་ལུ་ངན་ལྷད་བཀག་དམ་ལྷན་ཚོགས་ལུ་འཆར་དངུལ་ལྕགས་སྒོ་འདི་དངུལ་ཀྲམ་ས་ཡ་139.781 བཞག་ཡོད་མི་འདི་ཏེ་རྒྱུན་སྐྱོང་གི་དོན་ལུ་དངུལ་ཀྲམ་ས་ཡ་87.141 དང་གསར་སྒྲུབ་ཀྱི་དོན་ལུ་འབད་བ་ཅིན་དངུལ་ཀྲམ་ས་ཡ་52.64 ཨིན་པས་ཟེར་ཞུ་ནི། ཏེ་འབྲུག་གི་བཙག་འཐུ་ལྷན་ཚོགས་ལུ་འབད་བ་ཅིན་ཏེ་ང་བཅས་ཀྱི་འཆར་དངུལ་དངུལ་ཀྲམ་ས་ཡ་78.458 འབད་ས་ལས་ཏེ་ང་བཅས་རྒྱུན་སྐྱོང་འདི་དངུལ་ཀྲམ་ས་ཡ་30000 དགོངསམ་མ་ཁྲེལ་ལགས། དངུལ་ཀྲམ་ས་ཡ་35.996 དང་རྒྱུན་སྐྱོང་གི་དོན་གསར་སྒྲུབ་ཀྱི་དོན་ལུ་དངུལ་ཀྲམ་ས་ཡ་42.462 ཨིན་པས་ཟེར་ཞུ་གེ་ལགས། ད་འབྲུག་གི་བཙག་འཐུ་ལྷན་ཚོགས་ཀྱི་འོག་ལུ་ཏེ་ཁ་སྐོང་ང་བཅས་ཀྱི་ཁྲོམ་སྡེ་གི་ཤུལ་མའི་གི་བཙག་འཐུ་དང་ཏེ་བར་སྐབས་བཙག་འཐུ་གི་དོན་ལུ་དངུལ་ཀྲམ་ས་ཡ་70 སྤྱིར་བཏང་ཟུར་བཞག་ནང་ལུ་སྦེ་ཇེ་ནེ་རལ་རི་ཛརབ་ནང་ལུ་སྦེ་བཞག་སྟེ་སྦེ་ཡོད་ཟེར་ཞུ་གེ་ལགས། ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་ནང་ལུ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ལུ་དངུལ་ཀྲམ་ས་ཡ་227.175 ལྕགས་སྒོ་བཞག་ཡོད་ས་ལས་རྒྱུན་སྐྱོང་གི་དོན་ལུ་དངུལ་ཀྲམ་ས་ཡ་178.44 དང་གསར་སྒྲུབ་ཀྱི་དོན་ལུ་དངུལ་ཀྲམ་ས་ཡ་48.735 ཨིན་ཟེར་ཞུ་ནི་སྦེ། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འབད་བ་ཅིན་ཏེ་ང་བཅས་ར་གི་རྒྱལ་གཞུང་ཞི་གཡོག་ལྷན་ཚོགས་ལུ་འཆར་དངུལ་གྱི་དངུལ་ཀྲམ་ས་ཡ་396.169 ལྕགས་སྒོ་བཀོད་དེ་ཡོད་ས་ལས་རྒྱུན་སྐྱོང་གི་འཆར་དངུལ་དངུལ་ཀྲམ་ས་ཡ་51.6 གསར་སྒྲུབ་ཀྱི་དོན་ལུ་དངུལ་ཀྲམ་ས་ཡ་344.5 ཨིན་པས་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་རྩིས་ཐོ་སྤོ་སོར་དང་ཏེ་ལོ་ལྟར་གྱི་གནང་སྦྱིན་ལྷན་ཐབས་མ་དངུལ་ཚུ་གི་སྐོར་ལས་ཞུ་བ་ཅིན་ལགས། སབ་སི་ཌིས་དང་ཊཱནསི་ཕར་འདི་ཚུ་གི་སྐོར་ལས་ཞུ་བ་ཅིན་ལགས། ད་ང་བཅས་ཀྱི་རྩིས་ལོ་འདི་ནང་ལུ་ས་གནས་གཞུང་ཚུ་དང་ཏེ་ང་བཅས་ཀྱི་གཙོ་རིམ་གྱི་ཤེས་ཡོན་གཙུག་སྡེ་གི་དེ་ལས་གཞན་ལས་སྡེ་ཚུ་གི་དོན་ལུ་འབད་བ་ཅིན་ལོ་ལྟར་གནང་སྦྱིན་འདི་དངུལ་ཀྲམ་ས་ཡ་19419.541 ལྕགས་སྒོ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་འཆར་དངུལ་བསྡོམས་ཀྱི་དངུལ་ཀྲམ་ས་ཡ་2130་འབད་མི་འདི་ལྷན་ཐབས་མ་དངུལ་གྱི་དོན་ལུ་བཅའ་སྒོ་བཀོད་དེ་སྦེ་ཡོད་ཟེར་ཞུ་ནི། སབ་སི་ཌི་གི་དོན་ལུ་ལགས། ད་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ལགས། ང་བཅས་ར་རྒྱལ་ཡོངས་ལས་རིམ་གཙོ་ཆེན་ད་ཕི་ལེག་ཤིཔ་འདི་ཚུ་གི་སྐོར་ལས་ཞུ་བ་ཅིན་ཏེ་ད་རིས་ང་བཅས་ཀྱི་ད་ང་བཅས་ཀྱི་ཕི་ལེག་ཤིཔ་ང་བཅས་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཁག་བརྒྱད་ཡོད་མི་འདི་ཡང་ཏེ་ང་བཅས་དང་པ་འདི་ང་བཅས་འཐུང་ཆུ་དང་ཏེ་དེ་ལས་ནང་འཁོད་ཀྱི་བཟོ་གྲྭ་དང་བཟོ་གྲྭ་ཆུང་བ་ཏེ་ཚོང་ལཱ་འགོ་བཙུགས་ཀྱི་ལས་རིམ་ཏེ་ཨང་གནས་ཅན་གྱི་འབྲུག་ཡུལ་རང་བཞིན་གྱི་ལོ་ཐོག་ལས་རིམ་ཏེ་ལྟ་བཤལ་དང་ཕྱགས་སྙིགས་འཛིན་སྐྱོང་ཏེ་ཕྱགས་སྙིགས་དང་ལྟ་བཤལ་དང་དེ་ལས་ཕྱགས་སྙིགས་དང་སྤྱང་ཆས་ཀྱི་འཛིན་སྐྱོང་གསོ་བ་དང་ཤེས་རིག་འབདཝ་ད་ལུ་ཏེ་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཏེ་ཁག་བརྒྱད་ཡོད་ཟེར་ཞུ་ནི་སྦེ་ལགས། ཏེ་ལས་རིམ་འདི་ཚུ་ཡང་ཏེ་གདམ་ཁ་གྲུབ་པའི་གི་ཏེ་འགོ་འདྲེན་ང་བཅས་ར་གི་འགོ་འདྲེན་ལས་སྡེ་ཚུ་གིས་སྦེ་ལག་ལེན་འཐབ་དོ་ཡོདཔ་ཨིན་ཟེར་ཞུ་ནི། ད་ལས་རིམ་འདི་ཚུ་གིས་ད་ང་བཅས་ལུ་ཁེ་ཕན་ག་དེ་སྦེ་བྱུང་སྟེ་ཡོད་ཟེར་བ་ཅིན་ཏེ་གཙོ་བོ་ར་ད་ང་བཅས་ར་གི་ཏེ་དཔལ་འབྱོར་རྒྱ་སྐྱེད་བཏང་ནི་དང་ཏེ་ལཱ་གཡོག་གི་གོ་སྐབས་ཡར་སེང་འབདཝ་མ་ཚད་ཏེ་ང་བཅས་ར་གི་ལས་སྡེ་གི་མཉམ་འབྲེལ་བཙན་ཐབས་ལུ་ཡང་ཏེ་ཁེ་ཕན་བྱུང་ནི་གི་རེ་བ་ཡོད་ཟེར་ཞུ་གེ་ལགས། ཏེ་ལས་རིམ་འདི་གི་དོན་ལུ་ཏེ་དུས་ཅི་རྩིས་ལོ་འདི་ནང་ལུ་འཆར་དངུལ་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་5148.212་བཅའ་སྒོ་བཞག་སྟེ་སྦེ་ཡོད་ཟེར་ཞུ་ནི། ད་སྤྱིར་བཏང་ཟུར་བཞག་ལགས། ཇེ་ནེ་རལ་རི་ཛརབ། ད་རྩིས་ལོ་2021་དང་21་གི་ནང་ལུ་སྤྱིར་བཏང་ཟུར་བཞག་གི་འོག་ལུ་དངུལ་ཀྲམ་ས་ཡ་3336་བཅའ་སྒོ་བཀོད་དེ་སྦེ་ཡོད། ཏེ་འདི་གི་ནང་གསེས་ལས་ཏེ་ང་བཅས་ཀྱི་རྒྱུན་སྐྱོང་གི་དོན་ལུ་འབད་བ་ཅིན་དངུལ་ཀྲམ་ས་ཡ་1351་དང་གསར་སྒྲུབ་ཀྱི་དོན་ལུ་དངུལ་ཀྲམ་ས་ཡ་1985་ཏེ་བཅའ་སྒོ་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་མི་མང་ལས་སྡེ་དང་གཙུག་སྡེ་འདི་ཚུ་དང་ཏེ་མ་རྩ་གཞི་བཙུགས་ཚུ་གི་ཏེ་དངུལ་འབྲེལ་གྱི་གནས་སྟངས་སྐོར་ལས་ཞུ་བ་ཅིན་ལགས། རྩ་བ་ར་ང་བཅས་ཀྱི་གཞུང་གི་དབང་བའི་གི་ལས་འཛིན་དང་འབྲུག་རྒྱུ་ནོར་གཞི་འཛིན་གྱི་འོག་ལུ་ཡོད་པའི་གི་ཏེ་ང་བཅས་ཀྱི་ལས་འཛིན་འདི་ཚུ་གི་ཏེ་གྲུབ་འབྲས་སྙན་ཞུ་ཅིག་མདོར་བསྡུས་ཅིག་སྦེ་ཞུ་རོགས་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱི་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གི་གཞུང་གི་དབང་བའི་གི་ལས་འཛིན་གྱི་གྲུབ་འབྲས་ལགས། ཏེ་གཞུང་གི་ང་བཅས་ཀྱི་གཞུང་དབང་ཚོང་ལས་ཁག་ཚུ་གི་ཏེ་གལ་ཆེ་ཧིང་གི་ངོས་ལེན་ལུ་སྦེ་ཏེ་གཞུང་གི་གཞུང་དབང་ཚོང་ལས་ཁག་ཚུ་གི་འགན་ཁུར་ཚུ་བསྐྱར་ཞིབ་གནང་སྟེ་སྦེ་བཀོད་ཚུལ་ཚུ་ཡང་ཏེ་བསྐྱར་བཀོད་གནང་སྟེ་ཡོདཔ་ཨིན་ཟེར་ཞུ་ནི་ལགས། འདི་ཡོདཔ་ཨིནམ་མ་ཚད་ཏེ་ང་བཅས་རའི་གྲོང་གསེབ་ཀྱི་ཚོང་ལཱ་གོང་འཕེལ་ཏེ་ལས་འཛིན་འདི་ཏེ་ད་ལྟོ་ང་བཅས་ཀྱི་REDCL་ཟེར་མི་འདི་ཏེ་ད་ལྟོ་ང་བཅས་རྒྱལ་ཁབ་ཀྱི་ནང་བཟོ་དང་བཟོ་གྲྭ་གི་གོང་འཕེལ་གྱི་དངུལ་ཁང་གི་གནས་ཚད་ཁར་ལུ་ཡར་སེང་རྐྱབ་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་གཞུང་གི་དབང་བའི་གི་ལས་འཛིན་ཚུ་གི་ད་ང་བཅས་ཀྱི་འགན་དབང་ཚུ་ཏེ་བསྐྱར་ཞིབ་འབད་ཐོག་ལས་འབད་མ་འོངས་པའི་ནང་ལུ་ལགས། ང་བཅས་ར་མ་འོངས་པ་ནང་ལུ་ཏེ་སྒེར་སྡེ་གི་ཚོང་ལཱ་འབད་མི་ཚུ་གིས་ཏེ་གཞུང་གི་དབང་བའི་གི་ལས་འཛིན་ཚུ་ནང་ལུ་ཏེ་བཅའ་མར་གཏོགས་ཚུགས་པའི་གི་ཐབས་ལམ་ཚུ་ཡང་ཏེ་ང་བཅས་སྒྲིག་སྟེ་སྦེ་ཡོད་ཟེར་ཞུ་ནི་ལགས། ད་སྤྱི་ལོ་2019་ནང་ལུ་འབད་བ་ཅིན་ཏེ་དངུལ་རྩིས་ལྷན་ཁག་འོག་ལུ་ཡོད་པའི་གི་གཞུང་གི་དབང་བའི་གི་ཚོང་ལས་ཁང་ཚུ་གི་ཏེ་འོང་འབབ་ཡོངས་བསྡོམས་ལུ་ཧེ་མའི་ལོ་དང་ཕྱདཔ་ད་ལུ་ཏེ་བརྒྱ་ཆ་21.9་དེ་ཅིག་གིས་བབས་སོངམ་ལས་དངུལ་ཀྲམ་ས་ཡ་5539.31་ཀླད་ཀོར་བཟོ་ཡོདཔ་ད་ཏེ་ཁྲལ་བཏབ་པའི་གི་ཤུལ་ལུ་ཁེབ་ས་འདི་ཧེ་མའི་ལོ་དང་ཕྱདཔ་ད་ལུ་བརྒྱ་ཆ་83.1་གིས་བབས་ཏེ་སྦེ་དངུལ་ཀྲམ་ས་ཡ་117.278་ཐོན་ནུག་ཟེར་ཞུ་ནི་སྦེ་ལགས། ད་འབྲུག་རྒྱུ་ནོར་གཞི་བཟུང་གི་ལས་སྡེ་གི་ཏེ་གྲུབ་འབྲས་ཚུ་སྐོར་ལས་ཞུ་བ་ཅིན་ལགས། ད་སྤྱི་ལོ་2019་གི་ནང་ལུ་འབད་བ་ཅིན་འབྲུག་རྒྱུ་ནོར་གཞི་བཟུང་གི་འོང་འབབ་ཡོངས་བསྡོམས་ལས་དངུལ་ཀྲམ་ས་ཡ་7224.07་འབད་མི་འདི་སྤྱི་ལོ་2018་དང་ཕྱདཔ་ད་ལུ་བརྒྱ་ཆ་17.7་གྱིས་ཏེ་མར་བབས་ཡོདཔ་ཨིན་ཟེར་ཞུ་གེ་ལགས། ཏེ་འོང་འབབ་དེ་སྦེ་བབས་མི་འདི་ཡང་ཏེ་ང་བཅས་འབྲུག་རྒྱུ་ནོར་གཞི་བཟུང་འོག་ལུ་ཡོད་པའི་གི་ཡན་ལག་ལས་སྡེ་ཚུ་དང་ཏེ་དམིགས་བསལ་ལུ་ཏེ་ང་བཅས་ཀྱི་མི་མང་ལས་སྡེ་ནང་ལས་ཏེ་ཁེབ་ས་བགོ་བཤའ་གི་འབབ་ཁུངས་ཉམས་མི་ལུ་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་སྦེ། ཏེ་ཡན་ལག་ལས་སྡེ་འདི་ཚུ་ལས་འབད་བ་ཅིན་འབྲུག་རྒྱུ་ནོར་གཞི་བཟུང་ལུ་ཐོབ་མི་གི་ཁེབ་ས་བགོ་བཤའ་འདི་མཉམ་བསྡོམས་ལུ་དངུལ་ཀྲམ་ས་ཡ་1567་ལྷགཔ་ཅིག་མར་བབས་ཡོདཔ་ཨིན་ཟེར་ཞུ་གེ་ལགས། ད་ལོ་འདི་ནང་ལུ་འབྲུག་རྒྱུ་ནོར་གཞི་བཟུང་གི་དངུལ་ཀྲམ་ས་ཡ་6232.354་འབད་མི་ཅིག་ཁྲལ་དང་ཁེབ་སའི་བགོ་བཤའ་སྦེ་ཕུལ་མི་འདི་ཏེ་ནང་འཁོད་འོང་འབབ་བསྡོམས་ལས་འབད་བ་ཅིན་བརྒྱ་ཆ་16.3་གི་རྩིས་ཨིན་ཟེར་ཞུ་གེ་ལགས། འབྲུག་རྒྱུ་ནོར་གཞི་བཟུང་གི་ཁྲལ་འདི་ཏེ་དངུལ་ཀྲམ་ས་ཡ་479.646་གི་བཏབ་སྟེ་འབད་རུང་ཏེ་གཞུང་ལུ་ཕུལ་མི་གི་ཁེབ་ས་བགོ་བཤའ་འདི་སྤྱི་ལོ་2018་དང་ཕྱདཔ་ད་ལུ་ཏེ་ས་ཡ་750་གི་ཡར་སེང་ཐོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་གཞུང་གི་དབང་བའི་ལས་སྡེ་ཚུ་ཚོང་ལས་ཁང་ཚུ་གི་ཏེ་བུ་ལོན་གྱི་སྐོར་ལས་སྙན་ཞུ་ཅིག་ཞུ་བ་ཅིན་ལགས། ད་གཞུང་གི་དབང་བའི་གི་ཏེ་ཚོང་ལཱ་ཚུ་གི་ཏེ་བུ་ལོན་ཡོངས་བསྡོམས་འདི་སྤྱི་ལོ་2018ཀྱི་ནང་ལུ་འབད་བ་ཅིན་དངུལ་ཀྲམ་ས་ཡ་491,776ཡོད་ས་ལས་སྤྱི་ལོ་2019ནང་ལུ་འབད་བ་ཅིན་དངུལ་ཀྲམ་ས་ཡ་490,058གུ་འཛེགས་ཡོདཔ་ད་ཏེ་འདི་ཚུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྦེ་ཏེ་ནི་ཀ་ཆུ་དང་དར་དཀར་ཆུ་བ་སོ་ཆུ་གློག་མེ་ལས་འགུལ་ཚུ་གི་དོན་ལུ་ཏེ་ང་བཅས་ཀྱིས་དུས་རིང་གི་སྐྱིན་འགྲུལ་ལེན་ཡོདཔ་ལས་དངུལ་ཀྲམ་ས་ཡ་5549གི་ཏེ་བུ་ལོན་ཡར་སེང་སོང་མི་འདི་དང་འབྲུག་གློག་མེ་ལས་འཛིན་གྱིས་སྦེ་ཏེ་གྲོང་ཡུལ་གློག་མེ་བཀྲམ་སྤེལ་དང་ང་བཅས་ར་གི་བརྒྱུད་སྤེལ་གྱི་ལཱ་ཚུ་གི་དོན་ལུ་ཏེ་དངུལ་ཀྲམ་ས་ཡ་12771སྐྱིན་འགྲུལ་ཡོད་མི་ཚུ་ལས་བརྟེན་ཏེ་སྦེ་ཏེ་ཐོན་ཡོདཔ་ཨིན་ཟེར་ཞུ་གེ་ལགས། ཏེ་གཞུང་འབྲེལ་འགན་ལེན་ལགས། སོ་ཝ་རིན་གེ་རན་ཊི་ལགས། ཏེ་ང་བཅས་ཀྱི་གཞུང་གི་དབང་བའི་གི་ཚོང་ལས་ཁང་ཚུ་ལུ་ཏེ་གཙོ་རིམ་ལས་སྡེ་དང་མི་སྡེ་ལུ་ཕན་ཐོགས་ཡོད་པའི་གི་ལས་འགུལ་གློག་མེ་དང་གྲོང་ཡུལ་གློག་མེ་གི་བཀྲམ་སྤེལ་ཏེ་གྲོང་གསེབ་སྐྱིན་འགྲུལ་ཏེ་ཁང་གླ་རན་པའི་གི་སྡོད་ཁྱིམ་སོ་ནམ་གཞི་རྟེན་གྱི་ཏེ་བཟོ་གྲྭ་དང་གཞན་གྱི་རིགས་ལུ་ཟད་འགྲོ་བཏང་ནི་གི་དོན་ལུ་སྐྱེད་ཆུང་ཀུ་གི་སྐྱིན་འགྲུལ་ཚུ་ལེན་ནི་ལུ་གཞུང་གིས་ཏེ་འགན་ལེན་ཚུ་གནང་སྟེ་ར་ཡོད་ཟེར་ཞུ་ནི་སྦེ་ལགས། ཏེ་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཏེ་གྲུབ་འབྲས་ཅིག་ཞུ་བ་ཅིན་ལགས། NPPF གི་ལགས། རྩིས་ལོ་2018དང་19ནང་ལུ་འབད་བ་ཅིན་ཏེ་རྒྱལ་ཡོངས་ཟུར་ཕོགས་དང་འཚོ་རྟེན་གྱི་མ་དངུལ་འཐུས་མི་གྲངས་ཀྱི་ཚད་འདི་ཧེ་མའི་ལོ་ནང་ལུ་ཏེ་55102་འབད་ས་ལས་ཏེ་མི་གྲངས་ཡར་སེང་འདི་65267གུ་ཡར་སེང་ཐོན་ནུག་ཟེར་ཞུ་ནི་སྦེ། ཏེ་ཡར་སེང་འདི་གཙོ་བོ་ར་ད་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འོག་གི་ཏེ་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་གི་ལས་གཡོགཔ་ཚུ་ཏེ་ལས་སྡེ་གཞན་ཚུ་དང་གཅིག་ཁར་སྦེ་ཏེ་ལས་སྡེ་གཞན་ཚུ་གི་ཏེ་འཚོ་རྟེན་མ་དངུལ་ཏེ་ལས་འཆར་ནང་ལུ་བཙུགས་མི་དེ་ལས་བརྟེན་ཏེ་སྦེ་ཏེ་ཁེ་ཕན་བྱུང་ཡོདཔ་ཨིན་ཟེར་ཞུ་གེ་ལགས། ད་རྩིས་ལོ་2018དང་19གི་ནང་ལུ་འབད་བ་ཅིན་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་ཏེ་ཟླ་རིམ་གྱི་འཐུས་བསྡོམས་ཀྱིས་དངུལ་ཀྲམ་ས་ཡ་244བཙུགས་ཡོདཔ་ད་ཏེ་ང་བཅས་ཀྱི་ཟུར་ཕོགས་ཀྱི་སྤྲོད་ཆ་དང་ཏེ་འཚོ་རྟེན་གྱི་མ་དངུལ་དང་ཟུར་ཕོགས་ལོག་སྤྲོད་ཡོད་མི་ཚུ་དང་འབྲེལ་ཏེ་སྦེ་དངུལ་ཀྲམ་ས་ཡ་111སྤྲོད་དེ་སྦེ་ཡོདཔ་ཨིན་ཟེར་ཞུ་གེ་ལགས། ད་གློག་མེ་གི་སྐོར་ལས་གློག་མེ་ལས་སྡེ་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གཞི་རྟེན་གཙོ་བོ་ལགས། ཏེ་ནང་འཁོད་ཀྱི་ཐོན་སྐྱེད་ཡོངས་བསྡོམས་ལས་འབད་བ་ཅིན་བརྒྱ་ཆ་30། ཏེ་ནང་འཁོད་འོང་འབབ་ལས་འབད་བ་ཅིན་བརྒྱ་ཆ་22དེ་ཅིག་གི་ཏེ་ཁེ་ཕན་ཡོད་པའི་གི་གློག་མེ་ལས་སྡེ་གི་སྐོར་ལས་སྙན་ཞུ་མདོར་བསྡུས་ཅིག་ཞུ་བ་ཅིན་ཏེ་སྤྱི་ལོ་2019ཟླ་བརྒྱད་པའི་གི་ནང་ལུ་མེ་ག་ཝཊ་720འབད་མི་ཏེ་མང་སྡེ་ཆུ་གློག་མེ་ལས་འགུལ་ལས་གློག་མེ་བཟོ་སྐྲུན་འགོ་བཙུགས་ཡོདཔ་ལས་ཏེ་རྒྱལ་ཁབ་ཀྱི་ཏེ་གཞི་བཙུགས་འབད་ཚར་ཏེ་ཡོད་པའི་གི་གློག་མེ་གི་ལྕོགས་གྲུབ་མེ་ག་ཝཊ་2334ལུ་ལྷོད་དེ་སྦེ་ཏེ་གློག་མེ་གི་གོ་སྐབས་ཡོངས་བསྡོམས་ལས་བརྒྱ་ཆ་6.29གི་ཏེ་རྩིས་གྲུབ་ཚར་ཏེ་སྦེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ཏེ་གློག་མེ་ལས་སྡེ་འོག་གི་ཏེ་ང་བཅས་ཀྱི་ལས་སྡེ་མ་འདྲཝ་ཚུ་གི་ཏེ་ལཱ་དང་འགན་ཁུར་ཚུ་དྭངས་གསལ་ཡར་དྲག་གི་དོན་ལས་སྦེ་གློག་མེ་གི་བཅའ་ཁྲིམས་2001ཅན་མ་དང་ཡུན་བརྟན་ང་བཅས་ར་ག་ཡུན་བརྟན་གོང་འཕེལ་གྱི་སྲིད་བྱུས་2008ཅན་མ་ཚུ་ཡང་ཏེ་གཞུང་གིས་བསྐྱར་ཞིབ་གནང་མི་ག་ར་ཡོད་ཟེར་ཞུ་ནི་སྦེ། ཏེ་ལྷག་པར་དུ་ཏེ་ད་རེས་ལག་ལེན་ཐོག་ལུ་ཡོད་པའི་གི་ལས་འགུལ་ཚུ་ག་དེ་མགྱོགས་མགྱོགས་ཏེ་མཇུག་བསྡུ་ནི་གི་དོན་ལུ་ང་བཅས་གཞུང་གི་ཁ་ཐུག་ལས་ཏེ་གྲ་སྒྲིག་གི་ཏེ་ལཱ་ཚུ་བསྐྱར་ཞིབ་ཀྱི་ལཱ་ཚུ་ཏེ་འབད་བའི་སྒང་ར་ཡོད་ཟེར་ཞུ་ནི་སྦེ་ལགས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ལགས་ཨར་ཨེམ་ཨེ་གི་ཏེ་ང་སྙན་ཞུ་མདོར་བསྡུས་ཅིག་ཞུ་བ་ཅིན་སྤྱི་ལོ་2019གི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་ལས་ཏེ་དངུལ་ལྷག་ངེས་ཏིག་སྦེ་དངུལ་ཀྲམ་ས་ཡ་3421ཐོབ་ཡོདཔ་ཨིན་ཟེར་ཞུ་གེ་ལགས་གཞུང་གིས་སྦེ། ཏེ་དངུལ་ལས་དབང་འཛིན་གྱིས་སྦེ་ང་བཅས་མདོ་སྟོད་ཀྱི་ཐད་ལུ་འབད་བ་ཅིན་ཏེ་སྤྱི་ལོ་2019ཟླ་དྲུག་པའི་དྲུག་པ་མཇུག་བསྡུ་ཁམས་ཅིག་ལུ་འབད་བ་ཅིན་ཏེ་དངུལ་ཀྲམ་ཐེར་འབུམ་77.7 འདི་གུ་ལས་དུམ་གྲ་ཅིག་ཉམས་ཏེ་སྦེ་བརྒྱ་ཆ་0.23གི་ཏེ་བབས་སོང་སྟེ་སྦེ་ཡོདཔ་ཨིན་ཟེར་ཞུ་གེ་ལགས། ཏེ་ཁོང་གིས་སྤྱི་ལོ་2019ནང་གི་ལག་ལེན་གྱི་བབས་ཁུངས་འདི་བརྒྱ་ཆ་51.7གིས་སྦེ་བབས་ཏེ་ཡོད་རུང་ར་ཏེ་ལག་ལེན་གྱི་ཟད་འགྲོ་འདི་ཏེ་བརྒྱ་ཆ་ལས་འབད་བ་ཅིན་3.7གིས་སྦེ་ཡར་སེང་ཐོན་ཏེ་སྦེ་ཡོད་ཟེར་ཞུ་གེ་ལགས། བློ་གཏད་མ་དངུལ་ཚུ་གི་སྐོར་ལས་ལགས། ད་ང་བཅས་ཀྱི་ཊརསཊ་ཕཱནཌསི་ལགས། ད་ང་བཅས་གཞུང་གིས་ཏེ་རྒྱུན་སྐྱོང་འཐབ་གནང་མི་གི་མ་དངུལ་གྱི་དབྱེ་བ་གསུམ་ཡོདཔ་ད་ཏེ་དེ་ཚུ་ཡང་ཏེ་ང་བཅས་དང་པ་སོངམ་ད་ལུ་བློ་གཏད་མ་དངུལ་དང་ཏེ་གཉིས་པ་བརྟན་རྩའི་མ་དངུལ་ཏེ་གསུམ་པ་འདི་འབྲུག་གི་དཔལ་འབྱོར་གྱི་རྟེན་གཞི་མ་དངུལ་ཟེར་ཏེ་གསུམ་སྦེ་ཡོད་ཟེར་ཞུ་གེ་ལགས། ད་འབྲུག་གི་ང་བཅས་ཀྱི་དཔལ་འབྱོར་གྱི་རྟེན་གཞི་མ་དངུལ་གྱི་ནང་ལུ་འབད་བ་ཅིན་Bhutan Economic Stabilization Fund ལགས། གི་ནང་ལུ་འབད་བ་ཅིན་ཏེ་སྤྱི་ལོ་2021སྤྱི་ཟླ་3པའི་གི་ཚེས་31ལུ་འབད་བ་ཅིན་མ་དངུལ་ལྷག་ལུས་འདི་དངུལ་ཀྲམ་ས་ཡ་343དང་ཚག་གཉིས་ཡོད་མི་འདི་ཏེ་ང་བཅས་ཀྱི་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་དུས་འཛིན་བཙུགས་བཞག་སྟེ་སྦེ་ཡོདཔ་ཨིན་ཟེར་ཞུ་གེ་ལགས། ཏེ་ཕྱིའི་ཐད་ཀར་མ་རྩ་གཞི་བཙུགས་ཀྱི་སྐོར་ལས་ལགས། ང་བཅས་ར་FDIགི་འབད་བ་ཅིན་ཏེ་ཕྱིའི་ཐད་ཀར་མ་རྩ་གཞི་བཙུགས་འདི་ཏེ་ག་ར་གིས་གལ་ཆེཝ་སྦེ་མཁྱེན་ཟེར་ཞུ་ནི་ལགས། ཏེ་འདི་གི་ངོས་ལེན་ལུ་སྦེ་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་སྤྱི་ལོ་2019ནང་ལུ་ཏེ་ཕྱིའི་ཐད་ཀར་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ཏེ་བསྐྱར་བཟོ་འབད་དེ་སྦེ་ཡོད་ཟེར་ཞུ་ནི་སྦེ་ལགས། ད་སྤྱི་ལོ་2019ནང་ལུ་འབད་དེ་འབད་བ་ཅིན་འབྲུག་ལུ་ཏེ་ང་བཅས་ཀྱི་ཕྱིའི་ཐད་ཀར་མ་རྩ་གཞི་བཙུགས་ལས་དངུལ་ཀྲམ་ས་ཡ་31726.6 79གནས་མི་ཕྱིའི་ཐད་ཀར་མ་རྩ་གཞི་བཙུགས་84ཡོད་མི་ཚུ་ལས་ཏེ་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་བསྡོམས་ཀྱིས་ཏེ་མི་གྲངས་5617གིས་ཏེ་ལཱ་གཡོག་ཚུ་བྱིན་ཚུགས་ཏེ་སྦེ་ཡོད་ཟེར་ཞུ་ནི་སྦེ། ད་མཇུག་ར་ད་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་སྐོར་ལས་ཅིག་ཞུ་བཞག་དགོ་པས་ལགས། ད་རྩ་བ་ར་ང་བཅས་ར་གི་ད་ལྟོ་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2017ཅན་མ་དང་འཁྲིལཝ་ད་ལུ་ད་ལྟོ་ཡོད་པའི་གི་ཕིསི་ཀཱལ་ཨིན་སེན་ཊིབསི་ལགས། དངུལ་འབྲེལ་སེམས་ཤུགས་ཐོན་སྐྱེད་གནང་སྟེ་ཡོད་མི་འདི་དུས་ཡུན་འདི་ནམ་ཚངམ་སྨོ་ཟེར་བ་ཅིན་ནངས་པ་གནངས་ཚེ་དབྱིན་ཟླ་12པའི་གི་དབྱིན་ཚེས་31ལུ་ཚངམ་ཨིན་ཟེར་ཞུ་གེ་ལགས། ད་དབྱིན་ཚེས་31གི་སྔོན་མ་ང་བཅས་ཀྱིས་ད་ནཱ་ལས་ཕར་དུས་ཡུན་ཕར་འགྱངས་གནང་ནི་ཨིནམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ལས་ར་ཏེ་ང་བཅས་ར་གིས་ལཱ་ཚུ་འབད་དགོཔ་གལ་ཆེ། འདི་ལུ་བརྟེན་ཏེ་སྦེ་ད་ང་རའི་ཁ་ཐུག་ལས་ཏེ་ནཱ་ལུ་གནས་ཚུལ་དང་འདྲཝ་ཅིག་སྦེ་ཞུ་འདྲཝ་ཅིག་འབད་དེ་འབད་བ་ཅིན་ད་ལྟོ་ཚུན་ཚོད་ཀྱི་ང་བཅས་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2017དང་འཁྲིལ་ཏེ་སྦེ་ལས་སྡེ་སྣ་མང་ལས་སྡེ་ཁག་ལུ་ང་བཅས་ཀྱིས་གནང་སྟེ་ཡོད་པའི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་ཏེ་ང་བཅས་ཀྱི་རྒྱབ་སྐྱོར་ཚུ་གནང་སྟེ་ཡོད་མི་འདི་གིས་ཁེ་ཕན་ག་དེམ་ཅིག་བྱུང་སྟེ་ཡོདཔ་ཨིན་ན། ནཱ་ལས་ཕར་ང་བཅས་ཀྱིས་འཕྲོ་མཐུད་སྦེ་གནང་དགོཔ་ཡོད་ག་མེད་ག། ཏེ་ང་བཅས་ཀྱི་དཔལ་འབྱོར་ལུ་ག་དེམ་ཅིག་ཕན་རླབས་བྱུང་སྟེ་སྦེ་ཡོདཔ་ཨིན་ན་གི་ཏེ་ཞིབ་རྟོག་ཏེ་ཞིབ་འཚོལ་འདི་ཚུ་ང་བཅས་རྒྱལ་དུ་ཚོང་རིག་སྤེལ་ཁང་དང་གཅིག་ཁར་སྦེ་ཏེ་འགོ་འདྲེན་གྱི་ཐོག་ལུ་སྦེ་ང་བཅས་ཀྱི་མཉམ་འབྲེལ་གྱི་ཐོག་ལུ་སྦེ་ཏེ་ཁོང་གིས་ཞིབ་འཚོལ་ཚུ་ཏེ་མ་བཏུབ་བཏུབ་སྦེ་འབད་བའི་སྒང་ར་ཡོད་ཟེར་ཞུ་གེ་ལགས། ད་ཨ་ནི་ཞིབ་འཚོལ་གྱི་སྙན་ཞུ་འདི་ང་བཅས་ལག་པར་ལྷོདཔ་ཅིག་ར་ཏེ་ང་བཅས་རའི་ཁ་ཐུག་ལས་རྩིས་ལས་འབད་དེ་འབད་བ་ཅིན་ཏེ་དུས་ཅི་དབྱིན་ལོ་2021མཇུག་མ་བསྡུ་ལས་ར་ད་ལྟོ་དངུལ་འབྲེལ་སེམས་ཤུགས་ཐོན་སྐྱེད་བཅའ་ཁྲིམས་2017གྱི་ཏེ་དུས་ཡུན་འདི་གནས་ཡུན་འདི་མཇུག་མ་བསྡུ་ལས་ར་ང་བཅས་ཀྱིས་གྲ་སྒྲིག་རྐྱབ་ཞིནམ་ད་སྦེ་ཏེ་ཚོགས་ཁང་ཏེ་གོང་འོག་གཉིས་ལུ་ཏེ་ཕུལ་ཚུགས་པའི་གི་རེ་བ་ཡོད་ཁས་བླངས་ཡོད་ཟེར་ཞུ་ནི་སྦེ་ལགས། ད་མཇུག་ར་ད་ང་བཅས་ར་ད་རེས་ཏེ་ང་བཅས་ཀྱི་ནད་ཡམས་ཀོ་བིཌ་ཀྱི་གནས་སྟངས་ཀྱི་ནང་ལུ་ཏེ་རྩིས་ལོ་འདིའི་འཆར་དངུལ་འདི་ཏེ་མི་མང་གི་འཕྲོད་བསྟེན་དང་ཉེན་སྲུང་ཏེ་ངེས་གཏན་བཟོ་ནི་དང་ཏེ་དཔལ་འབྱོར་གྱི་གནས་སྟངས་ཏེ་བསྐྱར་གསོ་འབད་དེ་སྦེ་ཏེ་རྟེན་གཞི་སྲ་བརྟན་བཟོ་ནི་ཚུ་ལུ་ཁས་ལེན་ཡོད་པའི་གི་རྟགས་མཚན་ཅིག་སྦེ་ཏེ་ང་ར་གིས་ཚོར་སྣང་དེ་སྦེ་བསྐྱེད་དོ་ཟེར་ཞུ་ནི། ད་གནས་སྟངས་འདི་དང་བསྟུན་ཏེ་སྦེ་རྩིས་ལོ་2020དང་21གི་འཆར་དངུལ་འདི་འཆར་གཞི་12པའི་གི་ང་བཅས་ར་གི་ལས་རིམ་དང་ལས་དོན་ཚུ་ཏེ་བརྩོན་ཤུགས་ཀྱི་སྒོ་ལས་སྦེ་མགྱོགས་དྲགས་སྦེ་ལག་ལེན་འཐབ་ནི་གི་དོན་ལུ་བརྩམས་ཏེ་སྦེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་འོང་འབབ་ཀྱི་གནས་སྟངས་དང་བསྟུན་ཏེ་སྦེ་གཞུང་གི་ཁ་ཐུག་ལས་འཆར་དངུལ་ལས་སྡེ་ག་ར་གིས་བཅའ་སྒོ་སྤྲོད་དེ་ཡོད་པའི་གི་འཆར་དངུལ་ཚུ་འོས་འབབ་ལྡན་པའི་གི་ཚད་གཞི་ཁར་སྦེ་སྤྱོད་ནི་ཡོདཔ་ངེས་གཏན་བཟོ་དགོ་པའི་དྲན་གསོ་ཡང་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ཀྱིས་ཏེ་དངུལ་རྩིས་ཀྱི་ཏེ་བག་ཟོན་དང་དམ་འཛིན་ཏེ་ཟད་འགྲོ་དམ་དམ་འབད་དགོ་པའི་གི་ཏེ་གཞི་རྩ་གོང་འཕེལ་བཏང་ནི་དང་ཟད་འགྲོ་ཆུང་ཀུ་གི་སྒོ་ལས་ཏེ་གྲུབ་འབྲས་མངམ་སྦེ་བཏོན་ནི་གི་ཏེ་འགྲེམས་སྟོན་འབད་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་གིས་གཞུང་གི་ཁྱད་ཚད་གཞུང་དང་མི་སེར་གྱི་ཏེ་ཧོངས་ལས་འབད་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་ཏེ་མི་དབང་འབྲུག་རྒྱལ་བཞི་པ་མཆོག་ལུ་ཏེ་ང་བཅས་ཀྱི་འབྲུག་པའི་མི་སེར་གྱི་ཏེ་ཕན་བདེ་ལུ་ཏེ་ཐུགས་ཚ་གྱང་བཞེས་ཏེ་འབད་སྦེ་ཏེ་ནད་ཡམས་ཀོ་བིཌ་འདི་ལས་སྲུང་སྐྱོབ་མཛད་གནང་ཐབས་ལུ་འཕྲོ་མཐུད་དེ་ར་ལམ་སྟོན་བཟང་པོ་གནང་མི་འདི་ལུ་གུས་འདུད་ཞུ་ནི་དང་ཏེ་ང་བཅས་ར་མི་དབང་རྒྱལ་བཙུན་མཆོག་ལུ་ཡང་ཏེ་དུས་རྒྱུན་ར་མི་དབང་མངའ་བདག་རིན་པོ་ཆེ་ཡི་ཏེ་ཐུགས་གཏད་ཀྱི་ཐོག་ལས་སྦེ་ཞབས་ཏོག་མཐིལ་ཕྱིན་སྦེ་ཞུ་གནང་མི་འདི་ལུ་བཀའ་དྲིན་གུས་འདུད་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་འདི་དང་གཅིག་ཁར་སྦེ་ང་བཅས་ར་གི་དཔལ་ལྡན་འབྲུག་པའི་གི་ཆོས་ཀྱི་དབུ་ཁྲིདཔ་དང་པ་སྐྱབས་རྗེ་རྗེ་མཁན་ཁྲི་རབས་70པ་མཆོག་དང་མཆོག་གིས་དབུ་གཙོས་པའི་གི་དགེ་འདུན་གྲྭ་ཚང་དང་ཏེ་ཆོས་སྡེ་ཁག་གི་བླ་སྤྲུལ་ཚུ་ལུ་ཡང་ཏེ་འབྲུག་མི་དང་འགྲོ་བ་ཡོངས་ཀྱི་སྐྱབས་གནས་ལུ་ཏེ་བྱིན་རླབས་ལྡན་པའི་གི་ཐུགས་སྨོན་གནང་མི་འདི་ལུ་བཀའ་དྲིན་གུས་འདུད་ཞུ་ནི་ཨིན་ཟེར་ཞུ་གེ་ལགས། ད་འདི་དང་འབྲེལ་ཏེ་སྦེ་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་གསོ་བའི་གི་ལས་བྱེདཔ་དེ་ལས་དྲག་ཁག་གསུམ་བདེ་སྲུངཔ་དེ་ལས་ཁས་བླངས་པ་ག་ར་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ནད་ཡམས་ཀོ་བིཌ་ལས་ཏེ་སྲུང་སྐྱོབ་འབད་ཐབས་ལུ་ཏེ་གདོང་ཁར་ཐོན་ཏེ་སྦེ་ཞབས་ཏོག་ཞུ་མི་འདི་ལུ་ཏེ་ངེད་རང་གི་ཐོག་ལས་ཏེ་བསམ་བརྗོད་ལས་འདས་པའི་གི་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་འདི་བཟུམ་སྦེ་ར་ཏེ་ང་བཅས་ར་གི་ད་ནཱ་ལས་ཕར་ བཀའ་དྲིན་དགའ་ཚོར་ལེ་ཤ་ཅིག་ར་ཞུ་དགོཔ་ཡོད་པའི་གི་ནང་གསེས་ལས་ཏེ་ལས་སྡེ་ཁག་གི་ཏེ་ང་བཅས་ཀྱི་ལས་བྱེད་སྡེ་ཚན་ཚུ་གིས་འབད་དེ་འབད་ས་ཅིག་རུང་ཏེ་དོན་སྨིན་ཅན་གྱི་རིམས་ནད་སྔོན་འགོག་གི་ཏེ་ངེས་གཏན་བཟོ་ནི་དང་ཅ་ཆས་དང་ཞབས་ཏོག་ཚུ་ཏེ་ཐོགས་ཆགས་མེད་པར་སྦེ་ཐོབ་ནི་ཡོདཔ་བཟོ་མི་འབྲུག་མི་ཡོངས་ལུ་ང་བཅས་འབྲུག་གཞུང་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་གེ། འདི་དང་བསྟུན་ཏེ་སྦེ་ང་བཅས་རྒྱལ་སྤྱི་དང་ཟུང་ཕྱོགས་ཏེ་གོང་འཕེལ་གྱི་མཉམ་རོགས་ཚུ་དང་ཏེ་ལྷག་པར་དུ་རྒྱ་གར་གྱི་གཞུང་ཏེ་ས་གཞི་མཐུན་འབྲེལ་ཡོད་པའི་གི་རྒྱལ་ཁབ་ཚུ་དང་དེ་ལས་འཛམ་གླིང་དངུལ་ཁང་འདི་དང་ཆ་སྟེ་སྦེ་ཨེ་ཤ་ཡ་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་ཚུ་ལུ་ཡང་ནད་ཡམས་ཀོ་བིཌ་ཀྱི་གནས་སྟངས་ཀྱི་ལུ་བརྟེན་པའི་གི་དཀའ་ངལ་སེལ་ཐབས་ལུ་ང་བཅས་ར་གི་རྒྱལ་ཁབ་ཀྱི་བྱུང་རིམ་ཅན་གྱི་དགོས་མཁོ་ཚུ་སྒྲུབ་གནང་མི་ལུ་གཞུང་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་མཇུག་ར་ང་བཅས་ར་གི་ད་དཔལ་ལྡན་འབྲུག་པའི་གི་ཏེ་ང་བཅས་ཀྱི་ཆོས་སྐྱོང་སྲུང་མ་དང་ཏེ་བཀའ་སྲུང་དམ་ཅན་ཚུ་གིས་ཏེ་རྒྱུན་ཆད་མེད་པར་སྦེ་ཏེ་ཐུགས་རྗེ་བྱིན་རླབས་དང་ཏེ་སྲུང་སྐྱོབ་མཛད་མི་ལས་བརྟེན་ཏེ་སྦེ་ང་བཅས་ཀྱི་རྒྱལ་ཁམས་དང་མི་སེར་ཚུ་ལུ་དུས་ནམ་ཡང་ཏེ་འགྱུར་ལྡོག་མེད་པའི་གི་ཞི་བདེ་དགའ་སྐྱིད་ཀྱི་ངང་ལུ་ཏེ་སྡོད་ཚུགས་པའི་གི་རེ་བ་དང་ཏེ་སྨོན་ཚིག་དང་བཅས་ཏེ་སྦེ་ཏེ་ད་རེས་ངེ་གི་སྙན་ཞུ་འདི་དེམ་ཅིག་སྦེ་མཇུག་བསྡུ་ནི་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། ལགས། མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་རྒྱལ་ཡོངས་འཆར་དངུལ་རྩིས་ལོ་2021/22གི་སྙན་ཞུ་གུ་གཞི་བཞག་སྟེ་གི་སྦེ་ཏེ་དང་པ་ར་འདས་པའི་རྩིས་ལོ་གི་ལོ་བསྟར་དངུལ་འབྲེལ་རྩིས་སྤྲོད་སྙན་ཞུ་འདི་གུ་ཏེ་ག་དེ་སྦེ་ཡོདཔ་ཨིན་ན་དེའི་སྐོར་ལས་ནཱ་ལུ་སྙན་ཞུ་ཕུལ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཏེ་ཉིན་གྲངས་གཉིས་ཀྱི་རིང་ལུ་གསུང་གྲོས་གནང་སྟེ་གི་སྦེ་ཏེ་དུས་ཚོད་ཆ་འཇོག་གྲུབ་མི་གི་ཏེ་དང་པ་རྩིས་ལོ་2019དང་21གི་ལྷན་ཐབས་འཆར་དངུལ་89གི་དཔྱད་བཟུམ་ཅིག་འབད་བ་ཅིན་བསྡོམས་ཀྱིས་དངུལ་ཀྲམ་ས་ཡ་13031.6262ཏེ་ཆ་འཇོག་གྲུབ་ཡོད་མི་དེ་ནཱ་ལུ་ངོ་སྤྲོད་ཚོགས་མི་ཡོངས་ལུ་ཞུ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ར་རྩིས་ལོ་2021དང་21གི་འཆར་དངུལ་89གི་དཔྱད་ནང་ལུ་བཟུམ་ཅིག་འབད་བ་ཅིན་དངུལ་ཀྲམ་ས་ཡ་703,989.81དེ་གི་འདི་ཚུ་ནཱ་ལུ་མ་བཏུབ་བཏུབ་སྦེ་ལས་སྡེ་ཁག་ནང་ལས་ཕར་བགོ་བཀྲམ་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་ལས་མ་བཏུབ་བཏུབ་སྦེ་ཁ་གསལ་སྦེ་ནཱ་ཚོགས་མི་ཡོངས་ལུ་སྙན་ཞུ་ཞུ་ཡི་ཟེར་ཞུ་ནི་ལགས། དེ་དང་ཆ་འདྲཝ་སྦེ་སྙན་ཞུ་འདི་ནང་ལུ་ཏེ་ཁག་གི་བསྡོམས་ཀྱིས་ལེའུ་བདུན་ཡོད་པ་ལས་བརྟེན་ཏེ་གི་སྦེ་ཏེ་ལེའུ་བདུན་ག་ར་ནཱ་ལས་མར་ད་ཚོགས་མི་ཡོངས་ལུ་མ་བཏུབ་བཏུབ་སྦེ་ནཱ་ལུ་ཏེ་ངོ་སྤྲོད་འདི་ཚུ་དང་སྙན་ཞུ་འདི་ཚུ་ཁ་གསལ་སྦེ་ནཱ་ལུ་ཚོགས་མི་ཡོངས་ལུ་ཞུ་ཡི་ཟེར་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ང་བཅས་ནཱ་ལས་ཕར་འཕྲོ་མཐུད་དེ་གི་སྦེ་ཏེ་ཚོགས་མི་ཡོངས་ཀྱི་ཁ་ཐུག་ལས་སྙན་ཞུ་འདི་གུ་གཞི་བཞག་སྟེ་གི་སྦེ་དཔྱད་ཡིག་ཁག་གཉིས་དེ་ལས་སྙན་ཞུ་གཅིག་ཏེ་འདས་པའི་གི་རྩིས་ལོ་གི་ལོ་བསྟར་དངུལ་འབྲེལ་གྱི་རྩིས་སྤྲོད་སྙན་ཞུ་འདི་གུ་ཏེ་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཞུ་ནི་གི་གོ་སྐབས་ཕུལ་ནི་ཟེར་ཞུ་ནི་ལགས། ཏེ་ད་དེ་ཚེ་ལས་ར་ང་བཅས་ཏེ་ཨ་རྟག་ར་མཛད་སྲོལ་ལུ་ཡོད་དོ་བཟུམ་སྦེ་ཏེ་ལོ་བསྟར་གྱི་སྙན་ཞུ་འཆར་དངུལ་ཐད་ཀར་དུ་འཆར་དངུལ་ཨིནམ་བཟུམ་ཅིག་འབད་བ་ཅིན་ཏེ་སྙན་ཞུ་འདི་ཆ་འཇོག་མ་གྲུབ་པའི་ཧེ་མ་ལས་ར་ཏེ་ད་རེས་ནཱ་ལུ་འཐུས་མི་ཚུ་ལུ་ཐོབ་ཡོད་པ་ལས་བརྟེན་ཏེ་གི་སྦེ་ཏེ་འཐུས་མི་ཚུ་གིས་དེ་གུ་གཞི་བཞག་སྟེ་གི་སྦེ་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ལས་གནང་ཐབས་ཡོདཔ་འདྲཝ་ཅིག་འབད་བ་ཅིན་ཟེར་ཏེ་གི་ཏེ་རོགས་དྲི་བ་བསྡོམས་ཀྱིས་འཐུས་མི་ལྔ་དེ་ཅིག་གིས་ཏེ་དྲི་བ་དེ་སྦེ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་རོགས་ཚོགས་ཆུང་གི་ཁ་ཐུག་ལས་དཔལ་འབྱོར་ལས་སྡེ་ཚོགས་ཆུང་གི་འགོ་འདྲེན་ཐོག་ལུ་སྦེ་ཏེ་མི་རྗེ་དངུལ་རྩིས་བློན་པོ་ལུ་ཡང་ཏེ་ཁ་ཙ་ལས་ར་ཏེ་དྲི་བ་འདི་ཚུ་ཡང་དེ་སྦེ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་འཐུས་མི་ཚུ་གི་ཁ་ཐུག་ལས་དང་པ་ར་གོ་སྐབས་ཏེ་འཐུས་མི་ལྔ་གིས་ཕུལ་མི་གི་དྲི་བ་འདི་གོ་རིམ་སྒྲིག་སྟེ་གི་སྦེ་དེ་སྦེ་གོ་སྐབས་ཕུལ་གེ་ཟེར་ཞུ་ནི་ལགས། དེ་ཞུ་ཚར་བའི་གི་ཤུལ་ལུ་ཏེ་དུས་ཚོད་དང་འཁྲིལ་ཏེ་གི་སྦེ་ཏེ་འཐུས་མི་གཞན་ཚུ་གི་ཁ་ཐུག་ལས་འབད་རུང་ད་རིས་ནཱ་སྙན་ཞུ་ངོ་སྤྲོད་ཕུལ་བའི་སྐབས་སུ་ལུ་ཏེ་ཐུགས་ཀྱི་དོགས་པ་རེ་ཏེ་དྲི་བ་རེ་ཆ་ཁྱབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཞུ་ནི་གི་གོ་སྐབས་དེ་སྦེ་ཕུལ་གེ་ཟེར་ཞུ་ནི་ལགས། ད་ང་བཅས་བང་མ་སྒྲིག་ཧེ་མ་སྐར་མ་10དེ་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་དྲི་བ་ད་ལྟོ་འཐུས་མི་གཅིག་ལུ་གོ་སྐབས་ཕུལ་གེ་ཟེར་ཞུ་ནི་ལགས། དེ་ལས་བང་སྒྲིག་གེ་ཟེར་ཞུ་ནི། དང་པ་ར་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་དཔལ་འབྱོར་ལས་སྡེ་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་། ལགས་སོ་ལགས། མི་རྗེ་ཁྲི་འཛིན་མཆོག་ལུ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ཏེ་ད་རིས་ང་བཅས་ར་གཟའ་འཕྲོད་སྦྱོར་དགེ་བའི་གི་ཉིནམ་འདི་ཁར་རུང་ཏེ་འབྲུག་གཞུང་གི་ཁ་ཐུག་ལས་ཏེ་མི་རྗེ་དངུལ་རྩིས་བློན་པོ་གིས་དབུ་གཙོས་པའི་གི་ཏེ་ང་བཅས་ར་ཕར་དངུལ་རྩིས་ལྷན་ཁག་ནང་ཕྱག་ལཱ་གནང་མི་དྲག་ཤོས་དྲུང་ཆེན་དེ་ལས་འགོ་དཔོན་ག་ར་ད་རིས་ང་བཅས་ཀྱི་ཏེ་ནཱ་ལོ་ལྟར་འཆར་དངུལ་ 2021དང་21གི་ཏེ་སྙན་ཞུ་ཕུལ་བར་ང་བཅས་ར་གི་ལྷ་མི་གི་སྲིད་དོན་གྱི་ཚོགས་ཁང་འདི་ནང་ལུ་བྱོན་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་དང་གཅིག་ཁར་སྦེ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ར་གི་ད་ང་བཅས་དཔལ་ལྡན་ལས་སྡེ་ཚོགས་ཆུང་གི་ཁ་ཐུག་ལས་ང་བཅས་ར་སྙན་ཞུ་འདི་ཕར་ལས་ཐོབ་པའི་ཉིནམ་ལས་འགོ་བཙུགས་ཏེ་ང་བཅས་ཀྱིས་ལེགས་ཤོམ་སྦེ་ནི་ཚུ་ཏེ་ང་བཅས་ར་ག་ར་ནི་ཚུ་ག་ར་མཇལ་ནི་ག་ར་ལེགས་ཤོམ་སྦེ་བལྟ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་བལྟཝ་ད་ང་བཅས་རའི་ཁ་ཐུག་ལས་ད་ང་བཅས་ཀྱིས་ག་ར་ཏེ་མ་པ་མ་གཞི་དྲི་བ་བཀོད་དགོཔ་ལེ་ཤ་ཅིག་ར་ཏེ་ཚོར་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་གནམ་མེད་ས་མེད་དུས་ཚོད་མེདཔ་ལས་བརྟེན་ཏེ་གཞན་མི་འཐུས་མི་ཚུ་ལུ་ཡང་ང་བཅས་ཁ་ཐུག་ལས་ཏེ་གོ་སྐབས་གནང་དགོ་པས་ཟེར་ང་བཅས་ར་མནོ་སྟེ་འབད་ཞིནམ་ལས་ང་བཅས་ཀྱིས་གོ་གྲངས་འདི་ག་ར་གཞན་མི་ལུ་ཕུལ་སྦེ་ང་བཅས་ཀྱིས་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཞན་མི་འདི་ཚུ་ང་བཅས་ར་གསུང་གྲོས་འདི་ཚུ་ནངས་པ་ལས་ང་བཅས་ར་གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་མི་སྐབས་ལུ་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ང་བཅས་ར་ཡར་ལས་མར་བམ་ཚན་དོན་ཚན་རེ་རེ་སྦེ་འགྱོ་བའི་སྐབས་ལུ་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་ཏེ་ང་བཅས་ཀྱིས་སྙན་འབུལ་ཞུ་ཚུགས་པའི་གི་ཏེ་ང་བཅས་གོ་སྐབས་ང་བཅས་ར་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ད་རིས་ང་རའི་ཁ་ཐུག་ལས་ང་རའི་དྲི་བ་དང་པ་འདི་ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ད་རེས་ཀྱི་འཆར་དངུལ་གྱི་སྙན་ཞུ་སྤྱི་ལོ་2021དང་21ནང་ཏེ་ཐིག་ཁྲམ་འབད་བ་ཅིན་4.5 ཤོག་གྲངས་འབད་བ་ཅིན་54ནང་ཏེ་གཞུང་གི་ཁ་ཐུག་ལས་རོགས་ལྷན་ཐབས་སབ་སི་ཌི་ཟེར་ཏེ་མ་དངུལ་དངུལ་ཀྲམ་ས་ཡ་1508འབད་མི་ཅིག་1508 ཨ་ནི་རྒྱུན་སྐྱོང་གི་ཟད་འགྲོ་སྦེ་འབྲུག་གློག་མེ་ལས་འཛིན་ལུ་ཏེ་ང་བཅས་ར་གྲོང་ཡུལ་ནང་པ་ཁྱིམ་ཚུ་ནང་པ་གློག་མེ་གི་ཏེ་ཡུ་ནིཊ་100འབད་མི་ཅིག་ཏེ་ཁོང་གིས་ང་བཅས་ར་གི་དགོངས་ཡངས་སྦེ་ཏེ་དོན་ལུ་ལྷན་ཐབས་ཀྱི་ཏེ་ཨ་ནི་ཅིག་མ་དངུལ་བཞག་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ང་ར་གི་དྲི་བ་བཞི་ནི་ལུ་བཞག་སྟེ་སྦེ་ང་རའི་ཁ་ཐུག་ལས་དྲི་བ་ཁག་བཞི་སྦེ་ཏེ་མི་རྗེ་ངལ་རྩོལ་བློན་པོ་ལུ་ཏེ་ད་རིས་ཕུལ་ནི་ཨིན་ཟེར་ཞུ་ནི་ལགས། ད་དྲི་བ་དང་པ་འདི་ལྷན་ཐབས་ད་ཨ་ནི་བཟུམ་གྱི་ཕབ་ཆ་གི་མ་དངུལ་འདི་གིས་ཏེ་གོང་པ་ག་དེམ་ཅིག་ལུ་ད་ལྟོ་ཚུན་ཚོད་ཁྱད་པར་བྱུང་སྟེ་ཕན་པ་བྱུང་སྟེ་འདུག་ག་ཟེར་དང་པ་ཅིག་ཨིན་ཟེར་ཞུ་ནི་ལགས། ཏེ་དྲི་བ་གཉིས་པ་གི་ཐོག་ཁ་ལུ་འབད་བ་ཅིན་ཏེ་ཨ་ནི་བཟུམ་གྱི་ཏེ་ང་བཅས་ཀྱི་ཕབ་ཆ་སབ་སི་ཌི་གནང་མི་ཚུ་གི་ཐབས་ལམ་ཚུ་གཞུང་གི་ཁ་ཐུག་ལས་བཏོན་མི་འདི་ཏེ་ཨ་ནི་འདི་ཚུ་བརྟག་དཔྱད་འདི་ཚུ་ཏེ་ཞིབ་འཚོལ་འདི་ཚུ་ལེགས་ཤོམ་སྦེ་མ་པ་མཛད་མཛདཔ་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ཏེ་ལེགས་ཤོམ་སྦེ་འདི་ཚུ་དབྱེ་ཞིབ་རྐྱབ་སྦེ་བལྟཝ་ད་ང་བཅས་གོང་པ་ཏེ་རོགས་རྒྱུ་སྟོབས་དང་ལྡན་པའི་ཏེ་ལེ་ཤ་ཅིག་ལུ་ཏེ་ཨ་ནི་བཟུམ་གྱི་ཏེ་ང་བཅས་ར་གི་ཁོང་ར་ཐོན་སྐྱེད་ཏེ་ཕྱི་ཁར་ཨ་ནི་བཟུམ་གྱི་ཏེ་ཕབ་ཆ་གི་ཨ་ནི་འདི་ཚུ་ཁོང་གིས་ཐོབ་སྟེ་འདུག་ཟེར་ཞུ་ནི། ད་ཨ་ནི་འདི་ཚུ་མ་པ་གཞུང་གི་ཁ་ཐུག་ལས་འདི་ཚུ་གནམ་མེད་ས་མེད་མཛདཔ་ད་གོ་བདེན་བདེན་ལུ་ཐོབ་ཐངས་ཐོབ་མི་འདི་ཚུ་ལུ་འདི་ཉ་ཅང་འུ་སྡུག་ཉག་ཕྲ་སྡོད་མི་ཚུ་ལུ་ང་བཅས་ཀྱིས་ཕུལ་ར་ཕུལ་དགོ་ཟེར་ཞུ་ནི། ནི་ང་བཅས་ཁ་ཐུག་ལས་བཀའ་ཁྱབ་རྩ་ལས་ཞུཝ་མེན། ཨིན་རུང་ང་བཅས་ཀྱིས་ད་རེས་ནངས་པ་ཨ་ནི་སྦེ་ཚོརཝ་ལྟཝ་ད་དཔེར་ན་ང་བཅས་ཐིམ་ཕུག་བཟུམ་ཅིག་འབད་རུང་ང་བཅས་ར་གྲོང་གསེབ་ང་བཅས་ར་ནཱ་ལུ་ཁྲོམ་ལས་བརྒལ་ཏེ་ཕྱི་ཁར་འགྱོ་བའི་སྐབས་ཨ་ནཱ་སྦེ་མི་མང་ཤོས་ཅིག་གིས་ང་བཅས་ར་ད་ཨ་ནི་སྦེ་བལྟ་འབད་ན་ག་ར་ཏེ་ད་རེས་ནངས་པ་ཏེ་ད་ཁྱིམ་མི་ག་ར་སྦོམ་རྐྱབ་རུང་ག་ར་གིས་འབད་ཚུགས་པའི་གི་ཏེ་ང་བཅས་ར་གིས་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ལས་ང་བཅས་ཀྱི་གཞུང་གི་ཁ་ཐུག་ལས་ཁོང་ལས་ཏེ་ཨ་ནི་བཟུམ་གྱི་མཐུན་རྐྱེན་འདི་ཚུ་ཕུལ་དགོཔ་འདུག་ག་ཟེར། ཏེ་ད་ང་བཅས་ར་གིས་ད་ཨ་ནི་བཟུམ་བསྐྱར་གསོ་འབད་ནི་གི་ཏེ་ཞིབ་འཚོལ་འབད་ནི་གི་ནི་དུས་མ་རན་པས་ག་ཟེར་ང་རའི་ཁ་ཐུག་ལས་ཏེ་གཞུང་ལུ་ཏེ་ཨ་ནི་དང་གཅིག་ཁར་སྦེ་ཏེ་ཨ་ནི་ཕབ་ཆ་འདི་ཚུ་ཡང་ག་ར་ཁོང་ལུ་ཕུལ་དགོཔ་འདུག་ག་ཟེར་གྱི་དྲི་བ་གཉིས་པ་འདི་འདི་ཨིན་ཟེར་ཞུ་ནི་ལགས། ད་དྲི་བ་གསུམ་པ་ཐད་ཁར་ལྷོདཔ་ད་ཏེ་ང་བཅས་ར་གྲོང་གསེབ་མཐའ་ཟུར་ནང་པ་བཞུགས་མི་གི་གོང་པ་ཏེ་ལ་ལུ་ཅིག་གིས་རུང་ཏེ་ཨ་ནི་བཟུམ་གྱི་ཡུ་ནིཊ་ང་བཅས་100ལྷོད་ལྷོད་རིན་མེད་སྟོང་པ་སྦེ་ཁོང་ལུ་ཏེ་ཨ་ནི་ཕབ་ཆ་སྦེ་ཕུལ་མི་འདི་ཚུ་རུང་ལ་ལུ་གིས་མ་བཅོལ་བར་སྦེ་འདི་མི་འོང་ག་མི་ཤེས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་ཡོད་པ་ཅིན་གཞུང་གི་ཁ་ཐུག་ལས་ག་ཅི་བྱེདཔ་ཨིན་ན། ད་ཨ་ནི་འདི་ཚུ་ཡང་ཏེ་ད་རིས་མི་རྗེ་ངལ་རྩོལ་བློན་པོ་གིས་སྦེ་ཏེ་ནཱ་ལུ་ང་བཅས་ཚོགས་མང་ལུ་ཞུ་གནང་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཏེ་ཡོན་ཏན་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་ལས་ང་བཅས་ར་གི་ད་ང་རའི་ཁ་ཐུག་ལས་ད་དྲི་བ་བཞི་པ་འདི་འབད་བ་ཅིན་ད་ཨ་ནི་ཕབ་ཆ་འདི་ལགས་སབ་སི་ཌི་འདི་ཏེ་བྱིན་མི་འདི་གིས་ཏེ་དངོས་འབྲེལ་ལུ་འབད་བ་ཅིན་གནམ་མེད་ས་མེད་ཏེ་ཁག་ཆེ་གནམ་མེད་ས་མེད་ཐོ་ཕོག་དྲགས་ཅིག་མཇལཝ་མས་ཟེར་ཞུ་ནི། ཏེ་ལྷག་པར་དུ་ད་རིས་ང་ར་གི་ཀུན་གསལ་ནང་ཡང་ཏེ་ད་ཅི་ག་དེ་སྦེ་མཇལ་དགོ་ཟེར་བ་ཅིན་རུང་གཞུང་གི་ཁ་ཐུག་ལས་ད་རེས་ང་བཅས་དངོས་འབྲེལ་དང་ཏེ་ཨ་ནི་འདི་ཚུ་གི་ཐབས་ཤེས་གནམ་མེད་ས་མེད་བཏོན་མི་འདི་གིས་ཐེར་འབུམ་གསུམ་དེ་ཅིག་ཏེ་ཨ་ནི་ཟད་འགྲོ་མར་ཕབ་ཕབ་ནི་ལུ་ཏེ་ཨ་ནི་འདུག་ཟེར་ང་ར་གིས་ཚུར་ཨ་ནི་བཟུམ་སྦེ་འབུ་ཨ་ནི་སྦེ་གོ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ད་རིས་ང་བཅས་ཀྱིས་ཨ་ནི་བཟུམ་གྱི་ཕབ་ཆ་འབྲུག་གློག་མེ་ལས་འཛིན་ལུ་ཕུལ་ནུག། ཨ་ནི་གིས་ང་བཅས་ད་ཅི་ཞུ་དོ་བཟུམ་སྦེ་1058དེ་ཅིག་ཏེ་ཨ་ནི་ཅིག་ཡོདཔ་ད་ཨ་ནི་འདི་ཚུ་ཡང་ཏེ་ད་ནཱ་ལས་ཕར་ཡོདཔ་ཅིག་ང་བཅས་ཀྱིས་བསྐྱར་གསོ་འབད་ནི་བརྟག་དཔྱད་འབད་ནི་གི་ཏེ་འཆར་གཞི་འདི་ཚུ་ག་དེ་སྦེ་ཡོད་ག་གཞུང་གི་ཁ་ཐུག་ལས། ད་ཨ་ནི་འདི་ཚུ་ཕུལ་དགོ་པས་ག། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཕུལ་དགོ་མི་འདི་ཚུ་ལུ་ཕུལ་ར་ཕུལ་དགོ་ལགས། ད་ཕུལ་དགོཔ་མེད་མི་འདི་ཚུ་ལས་ག་དེ་སྦེ་འདི་ཚུ་ཞིབ་འཚོལ་འདི་ཚུ་ག་དེ་སྦེ་མཛད་ནི་གི་འཆར་གཞི་འདི་ཚུ་ཡོད་གོ། ད་ཨ་ནི་འདི་ཚུ་མ་རན་པས་ག་ཟེར་ང་རའི་ཁ་ཐུག་ལས་ད་དྲི་བ་བཅུད་བསྡུས་ཏེ་སྦེ་ཨ་ནི་ཁག་བཞི་ལུ་སྦེ་གཞི་བཞག་སྟེ་སྦེ་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ལྟོ་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་དྲི་བ་གྲོང་གསེབ་ནང་ལུ་ཕར་གློག་མེ་གི་ཕབ་ཆ་ཐོབ་མི་གི་ཡུ་ནིཊ་བརྒྱ་རེ་ཐོབ་མི་འདི་གི་གུ་གཞི་བཞག་སྟེ་གི་སྦེ་དྲི་བ་ཁག་བཞི་སྦེ་དེ་སྦེ་ནཱ་ལུ་ཞུ་སྟེ་ནཱ་ལུ་མི་རྗེ་དངུལ་རྩིས་བློན་པོ་ཁ་ཐུག་ལས་གསུང་ལན་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་དོགས་སེལ་ཅིག་ཕུལ་དགོ་མི་འདི་གཞུང་གི་ཁ་ཐུག་ལས་ང་བཅས་ཀྱི་ཕྱག་དངུལ་འདི་བཀོད་བཞག་མི་འདི་ད་འབྲུག་གློག་མེ་ལས་འཛིན་ལུ་གྲོགས་རམ་སྦེ་མེན་པར་ཞིནམ་ད་འབྲུག་གློག་མེ་ལས་འཛིན་ལུ་གླ་ཆ་སྤྲོད་པའི་གི་ཏེ་རྗེས་སུ་ཏེ་འདི་གི་ཁེ་ཕན་འདི་ཕར་གྲོང་གསེབ་ནང་མི་སེར་འདི་ཚུ་ལུ་ཐོབ་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ང་བཅས་ཀྱི་མི་ཡོངས་བསྡོམས་ཀྱི་ཏེ་གུང་པ་ཡོངས་བསྡོམས་ཀྱི་འབད་བ་ཅིན་ཏེ་འབུམ་གཅིག་དང་སྟོང་ཕྲག་17ལྷག་ཙམ་ཅིག་ལུ་ཏེ་ཁེ་ཕན་བྱུང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཡུ་ནིཊ་བརྒྱ་ཅིག་ད་རུང་ང་བཅས་ར་གི་རིན་མེད་སྟོང་པ་སྦེ་གྲོང་གསེབ་ནང་ལུ་བྱིན་མི་འདི་ཏེ་རྩ་བ་ར་ཏེ་འདི་ད་འདི་གནང་སྟེ་སྦེ་ཧ་ལམ་ཏེ་ལོ་ངོ་གསུམ་བཞི་དེ་ཅིག་ཏེ་ལོང་མ་ལོང་ཅིག་བཅའ་མར་བཤད་ཅི་ནུག་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ཏེ་བྱིན་ཐངས་འདི་ཏེ་རྩ་བ་ར་ཏེ་དབྱེ་ཁག་ཕྱེཝ་ད་ལུ་ཏེ་གྲོང་གསེབ་ཟེརཝ་ད་ལུ་ཏེ་གཞི་རྟེན་ས་འདི་ངོ་མ་ར་ཏེ་བཙག་འཐུ་ལྷན་ཚོགས་ཀྱི་ཏེ་ས་མཚམས་བཀོད་དེ་ཡོད་མི་འདི་ལགས། ཨི་ལེག་ཤཱན་ཀོ་མི་ཤཱན་གྱི་ཌི་ལི་མི་ཊེ་ཤཱན་དང་འཁྲིལ་ཏེ་སྦེ་ལགས། ཏེ་འདི་མེན་པ་ཅིན་ང་བཅས་གྲོང་གསེབ་དང་ཏེ་ཁྲོམ་སྡེ་གི་ས་ཁོངས་ཏེ་ས་གནས་ས་ཁོངས་འདི་ཕྱེ་ཚུགས་པ་ཏེ་དུམ་གྲ་ཅིག་ཏེ་ལམ་ལུགས་ཅིག་ཏེ་དྭངས་གསལ་སྦེ་མེད་པ་ལས་བརྟེན་ཏེ་སྦེ་གཞི་རྟེན་ས་ཅིག་དགོ་པས་ལགས། ཏེ་གཞི་འདི་ང་བཅས་ཀྱི་ECBགི་ཏེ་ཌི་ལི་མི་ཊེ་ཤཱན་གུ་ལུ་གཞི་རྟེན་ཏེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་དྲི་བ་གཉིས་པ་ནང་ལུ་འབད་དེ་འབད་བ་ཅིན་ཏེ་ང་བཅས་ར་མིནསི་ཊེསི་ཊེཌ་ཟེར་ཏེ་འདི་ནང་ལུ་ང་བཅས་ཀྱི་མི་འབད་ཚུགས་མི་ལྕོགས་གྲུབ་ཡོད་མི་ལྕོགས་གྲུབ་ཟེར་མེན་པར་ཞིནམ་ད་འོང་འབབ་ཁེབ་ས་སྦོམ་སྦེ་ཡོད་མི་མ་རྩ་སྦོམ་སྦེ་ཡོད་མི་ཏེ་ཁོང་ར་གི་མི་ཕྱུགཔོ་ཟེར་སླབ་མི་ཏེ་འདི་ཚུ་ཡང་ཏེ་ཕར་ཕྱི་ཁ་ལས་ཕར་སྡོད་མི་འདི་ཚུ་ལུ་ཁེ་ཕན་བྱུང་སྟེ་སྦེ་འདུག་ཟེརཝ་ད་ལུ་ད་སྤྱིར་བཏང་ང་བཅས་དམིགས་ཡུལ་འདི་ར་ཏེ་གཞུང་གི་རོགས་དེ་སྦེ་གཞུང་གི་ཁ་ཐུག་ལས་ཏེ་འདི་བཟུམ་གྱི་གྲོགས་རམ་འདི་ཕུལཝ་ད་ལུ་དམིགས་ཡུལ་འདི་ལེགས་ཤོམ་སྦེ་མཇལ་ཏེ་བལྟཝ་འདྲཝ་ཅིག་འབད་དེ་འབད་བ་ཅིན་དང་པ་ཟེརཝ་ད་ལུ་གྲོང་གསེབ་ནང་ལུ་ང་བཅས་ར་གི་འཚོ་བའི་གནས་སྟངས་འདི་ཏེ་ལེགས་བཅོས་འབད་ནི་གི་དོན་ལུ་ཨིན་མས། གཉིས་པ་གསུམ་ད་ལུ་ང་བཅས་གསོ་བའི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་དུ་པ་དང་གཅིག་ཁར་འདྲེས་ཏེ་སྦེ་འབད་མ་དགོཔ་ཅིག། དེ་ལས་ང་བཅས་གསོ་བའི་གི་ང་བཅས་ར་གི་རང་སོ་གི་གསོ་བའི་གི་འཕྲོད་བསྟེན་ལུ་ཡང་ཏེ་གནམ་མེད་ས་མེད་ཁེ་ཕན་འདུག་ཟེར། གསུམ་པ་གི་ཐད་དུ་འབད་དེ་འབད་བ་ཅིན་ཏེ་ང་བཅས་རའི་ཕར་གྲོང་གསེབ་ནང་ལས་ཕར་ཤིང་འདི་གནམ་མེད་ས་མེད་ང་བཅས་ཀྱིས་གསོག་བཞག་འབད་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་དེ་འབདཝ་ད་ལུ་དམིགས་ཡུལ་འདི་ལུ་གཞི་བཞག་སྟེ་སྦེ་འབད། ཏེ་ཕྱི་ཁ་ལུ་ང་བཅས་གྲོང་གསེབ་ནང་ལུ་སྦེ་ཏེ་ཡུ་ནིཊ་བརྒྱ་ཅིག་ཏེ་རིན་མེད་སྟོང་པ་སྦེ་བྱིནམ་ད་ལུ་ཏེ་ད་རུང་ང་བཅས་ཀྱི་ད་ཡོད་མི་དང་མེད་མི་གི་བར་ན་སྦེ་ཏེ་དབྱེ་ཁག་ཕྱེ་དགོཔ་འདྲཝ་ཅིག་འབད་དེ་འབད་བ་ཅིན་འདི་གཞི་རྟེན་ས་གི་ཏེ་སྒྲིག་གཞི་ཅིག་ར་ཧིང་སངས་ས་སྦེ་ར་དགོ་པས་ཟེར་ཞུ་ནི་ལགས། མི་ཕྱུགཔོ་འདི་སྡོད་ས་ནཱ་ཨིན། སྤྱང་ཀ་འདི་སྡོད་ས་ནཱ་ཨིན་ཟེར་མི་ཅིག་དབྱེ་ཁག་སོ་སོ་སྦེ་ར་ཕྱེ་དགོཔ་བཟུམ་ཅིག་སྦེ་ང་ར་དེ་སྦེ་མཇལ་ཡི། ཏེ་ང་རའི་ཁ་ཐུག་ལས་ཚོར་སྣང་ཅིག་ག་དེ་སྦེ་བྱུང་ཡི་ཟེར་བ་ཅིན་དམིགས་ཡུལ་འདི་ར་ཏེ་ང་བཅས་ཀྱི་ཧིང་སངས་ས་སྦེ་ཡོད། དམིགས་ཡུལ་འདི་ར་ང་བཅས་ཀྱི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་ཁབ་ལུ་ཏེ་ཕན་རླབས་ཆེ་བའི་གི་དམིགས་ཡུལ་ཅིག་ར་ཨིནམ་འདྲཝ་ཅིག་འབད་དེ་འབད་བ་ཅིན་ཏེ་འདི་ནང་ལུ་གཅིག་མཚུངས་སྦེ་ཏེ་ང་བཅས་རྒྱལ་ཁབ་ཅིག་ནང་ལུ་ཁྲིམས་ཅིག་ལམ་ལུགས་ཅིག་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་འདི་གིས་ར་སྟབས་མི་བདེ་ག་ཟེར་ལགས། ཏེ་ཨ་ནི་འབདཝ་ད་ད་རུང་ཅིག་ང་བཅས་ར་གིས་ག་ར་གིས་མཁྱེན་དགོ་མི་འདི་ཡུ་ནིཊ་བརྒྱ་ཅིག་ང་བཅས་ཀྱིས་རིན་མེད་སྟོང་པ་སྦེ་ཕུལ་མི་འདི་ཏེ་ག་དགོཔ་ག་དེ་སྦེ་ཏེ་ལོངས་སྤྱོད་ཐད་དུ་སྤྱོད་མི་ཚུགས་པས་ཟེར་ཞུ་གེ་ལགས། ག་ཅི་སྨོ་ཟེར་བ་ཅིན་ཏེ་ཡུ་ནིཊ་བརྒྱ་ཅིག་རིན་མེད་སྟོང་པ་སྦེ་ཕུལ་མི་འདི་ལོ་བོལ་ཊེཇ་དང་མི་ཌི་ཡམ་བོལ་ཊེཇ་ཟེར། ཏེ་འདི་གིས་གནམ་མེད་ས་མེད་ལྗིད་ཚད་ང་བཅས་སྦེ་ཤུགས་ཚད་འཐེན་དགོ་པའི་གི་ཏེ་ཆ་ཤས་འདི་ཚུ་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་གིས་འདི་ང་འབད་བ་ཅིན་འདི་ཏེ་གྲོང་གསེབ་ནང་ལུ་སྤྱིར་བཏང་གི་ཏེ་ལེགས་ཤོམ་སྦེ་ང་བཅས་ར་གིས་བལྟཝ་འདྲཝ་ཅིག་འབད་དེ་འབད་བ་ཅིན་ཏེ་གྲོང་གསེབ་ལུ་ཕན་རླབས་འདི་སྦོམ་སྦེ་ར་བྱུང་སྟེ་སྦེ་འདུག་ཟེར་ཞུ་ནི། འདི་དང་ཆ་སྟེ་སྦེ་ཏེ་ད་གནས་ཚུལ་དང་འདྲཝ་ཅིག་སྦེ་ཞུ་ད་པ་ཅིན་ཏེ་གནས་ཚུལ་སྦེ་མེན་པས་ལགས། མ་པ་མང་ཆེ་ཤོས་ཅིག་གིས་ར་ཏེ་ག་ར་གིས་མཁྱེན་མཁྱེནམ་འོང་ག་ཨིན་མི་ཤེས། ང་བཅས་ཀྱི་ས་ཁ་མཐོ་ས་ལུ་ཏེ་ལ་གོང་གསུམ་གྱི་མི་སེར་འདི་ཚུ་ལུ་ཏེ་ཁ་ཙ་ཁ་ཉིནམ་ཅིག་ལས་ང་བཅས་ཀྱིས་ཡུ་ནིཊ་200གུ་ཏེ་བསྲིང་སྟེ་སྦེ་ཕུལ་ཡི་ཟེར་ཞུ་ནི་ལགས། འདི་ད་དམིགས་ཡུལ་ག་ཅི་ལུ་གཞི་བཞག་སྟེ་སྦེ་ཨིན་མེན་ན། ཏེ་ག་ཅི་སྦེ་ཕུལ་དགོཔ་ཨིན་མེན་ན་འདི་ཏེ་ཁ་གསལ་སྦེ་ཞུ་དགོཔ་མིན་ནུག། ད་ག་ར་ཀུན་གྱིས་སྦེ་མཁྱེན་ས་ཨིན་ཟེར་ཞུ་ནི་སྦེ། ད་རྩ་བ་ར་ང་བཅས་ཀྱིས་ད་ཅི་འདི་ད་ནཱ་ལས་ཕར་ལམ་ལུགས་ཅིག་ག་དེ་སྦེ་འདུག་ཟེར་བ་ཅིན་ཏེ་ཨི་ལེག་ཊི་སི་ཊི་གི་ཊེ་རིཕ་ལགས། ང་བཅས་ཀྱི་གློག་མེ་གི་ཏེ་ཁྲལ་དང་གླ་ཆ་འདི་ལོ་གསུམ་གསུམ་གྱི་བར་ན་ཚར་གཅིག་བསྐྱར་བཟོ་འབད་ནི་འདུག་ལགས། བསྐྱར་ཞིབ་འབད་ནི་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་སྦེ་འབདཝ་ད་ལུ་བྷུ་ཊཱན་ཨི་ལེག་ཊི་སི་ཊི་ཨོ་ཐོ་རི་ཊི་ཟེར་ང་བཅས་ཀྱི་གློག་མེ་གི་དབང་འཛིན་གྱིས་སྦེ་ཏེ་ཁོང་གིས་ད་རུང་ཊེ་རིཕ་འདི་ཚུ་ཏེ་གཞུང་བསྟན་རྒྱས་ལྷན་ཁག་ནང་ལུ་སྙན་ཞུ་ཕུལ། བསྟན་རྒྱས་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་ནང་ལུ་འོང་འབབ་ག་དེམ་ཅིག་འདུག་ག། ཏེ་ང་བཅས་རོ་ཡལ་ཊི་ལས་བརྟེན་ཏེ་སྦེ་ཏེ་འོང་འབབ་ག་དེམ་ཅིག་འདུག་ག། ཏེ་འོང་འབབ་འདི་གིས་སྦེ་ང་བཅས་མི་སེར་ལུ་ཕན་ཐོགས་ནི་གི་སབ་སི་ཌི་ག་དེམ་ཅིག་བྱིན་ཚུགས་པས་ག། ཁེ་ཕན་ག་དེམ་ཅིག་བཟོ་ཚུགས་པས་ག། ཨ་ནི་གི་སྙན་ཞུ་འདི་བསྟན་རྒྱས་ལྷན་ཁག་གིས་སྦེ་གཞུང་ལུ་ཕུལ། ཏེ་གཞུང་གིས་སྦེ་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ཀྱིས་ལོ་གསུམ་གསུམ་གྱི་བར་ན་ལུ་ཏེ་བསྐྱར་ཞིབ་དང་བསྐྱར་བཟོ་འདི་འབད་ནི་གི་གོ་སྐབས་སྦོམ་སྦེ་ར་ཡོད། ཏེ་ད་ལྟོ་ཁ་ཐུག་ལས་འབད་དེ་ང་བཅས་རའི་ཁ་ཐུག་ལས་འབད་དེ་འབད་བ་ཅིན་འདི་ཏེ་ད་ལྟོ་གློག་མེ་ཐོན་ས་ང་བཅས་རའི་རྒྱལ་ཁབ་ནང་ལས་ཨིན་མས། ཏེ་ཕན་ཐོགས་འདི་མང་ཆེ་ཤོས་ཅིག་ང་བཅས་རའི་གྲོང་གསེབ་ནང་ལས་ཕར་འགྱོཝ་མས། ཏེ་འདི་གིས་ཕན་ཐོགས་ནི་མ་གཏོགས་ཅིག་པོ་འདི་ཏེ་ང་གིས་འབད་བ་ཅིན་འདི་ད་ཡོད་པའི་གི་ཕྱོགས་སུ་ལུ་མང་སུ་ཅིག་དང་མེད་པའི་གི་ཕྱོགས་སུ་ལུ་ཉུང་སུ་ཅིག་སྦེ་འདི་ང་མ་མཇལ། ཏེ་གྲོང་གསེབ་ཟེརཝ་ད་ལུ་ཏེ་ཁག་ཆེ་མི་ཆེ་འདི་ཏེ་ནཱ་ལས་ཕར་ཏེ་རབ་ཏུ་ར་བྱུང་པ་ཅིན་ཏེ་ང་བཅས་ར་ཏེ་ཁྲོམ་སྡེ་དང་ཏེ་རྫོང་ཁག་ཟེར་གཡུས་སྒོ་ཟེར་མི་གི་ཌི་ལི་མི་ཊེ་ཤཱན་འདི་ཏེ་ལེགས་ཤོམ་སྦེ་ར་ཚར་ཅིག་བསྐྱར་ཞིབ་མཛད་དགོཔ་འདི་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། དྲི་བ་ཨ་ནི་གསུམ་པ་འདི་གུ་བཟུམ་ཅིག་འབད་བ་ཅིན་འདི་ལུ་མ་ལེནམ་ཡོད་ག་ཟེར་བའི་གི་དྲི་བ་ཅིག་འདུག་ཟེར་ཞུ་ནི་ཨིན། ལགས། ད་ཨ་ནི་གསུང་ནི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་གི་དྲི་བ་ཡོད་པ་ལས་བརྟེན་ཏེ་གིས་སྦེ། ལགས། ད་འདི་དྲི་བ་ལན་ཕུལ་འཇམ་ར་འཇམ་མས་ཟེར་ཞུ་ནི་ལགས། འདི་ད་རིན་མེད་སྟོང་པ་སྦེ་ཕུལ་མི་ཡོད་མི་ད་ནི་ལགས། ད་མ་བཞེས་མི་འདི་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་ར་གིས་ད་བཞེས་ད་བཞེས་བཞིན་པ་ར་ཡོད། ཏེ་འདི་བཞེས་པའི་གི་ནང་གསེས་ལས་ད་རུང་ཐེབས་སྦེ་ར་ད་འདི་ཡུ་ནིཊ་བརྒྱ་ཅིག་ག་ར་རྫོགས་པའི་གི་ཁར་ལུ་ད་རུང་ར་ཁོང་ར་གིས་ཐེབས་སྦེ་ར་ཁོང་ར་གིས་ད་ཁྲལ་ཐེབས་སྦེ་ར་བཏབ་སྟེ་སྦེ་ཏེ་ལོངས་སྤྱོད་མི་ཙང་ཙ་ར་ཡོད་ཟེར་ཞུ་ནི་ལགས། འདི་གིས་ཁེ་ཕན་སྦོམ་ར་བྱུང་སྟེ་འདུག། ཏེ་མ་ལེན་མི་འདི་མེདཔ་འདི་དཔེ་མི་སྲིད་པས་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ཀྱིས་སྐར་མ་30་གི་དོན་ལུ་ཕམ་ཚར་ཅིག་སྤྲོད་གེ་ལགས། དེ་ལས་འཕྲོ་མཐུད་དེ་གིས་སྦེ་ར་ལོག་ནཱ་འཛོམས་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ད་ཅི་གི་འཕྲོ་མཐུད་འཐུས་མི་ཚུ་གི་ཁ་ཐུག་ལས་དྲི་བ་དང་པ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། ད་གསར་སྤང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་དྲི་བ་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་། ད་རེས་གོ་སྐབས་གནང་མི་འདི་ལུ་མི་རྗེ་མཆོག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་འདི་དང་འདྲཝ་ད་རེས་ང་བཅས་ཀྱི་མི་རྗེ་དངུལ་རྩིས་བློན་པོ་མཆོག་གིས་དབུ་གཙོས་ཏེ་གི་སྦེ་དྲུང་ཆེན་མདོ་ཆེན་ད་དེ་ལས་དངུལ་རྩིས་ལྷན་ཁག་གི་ལས་བྱེད་འདི་ཚུ་ག་ར་ནཱ་ང་བཅས་ར་གི་འཆར་དངུལ་གྱི་21་གི་འཆར་དངུལ་གྱི་སྙན་ཞུ་ཕུལ་བ་ནང་ང་བཅས་ར་ཚོགས་ཁང་ནང་ལུ་བྱོན་གནང་མི་འདི་ལུ་ང་བཅས་ག་ར་གི་ཧོངས་ལས་གནམ་མེད་ས་མེད་བྱོན་པ་ལེགས་སོ་དང་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི། ད་འདི་དང་འདྲཝ་ང་ར་གི་དྲི་བ་འདི་དངུལ་རྩིས་བློན་པོ་མཆོག་ལུ་ག་ཅི་ཞུ་ནི་ཨིན་ན་ཟེར་བ་ཅིན་ཏེ་མི་རྗེ་དངུལ་རྩིས་བློན་པོ་མཆོག་ལུ་ཟད་འགྲོ་མར་ཕབ་ཀྱི་ཐབས་ལམ་གྱི་སྐོར་ཨིན་ཟེར་ཞུ་ནི་ལགས། ད་འདི་ཡང་འཆར་དངུལ་བཅའ་སྒོའི་དཔྱད་ཡིག་སྤྱི་ལོ་2021་ཅན་མའི་ནང་བཀོད་དོ་བཟུམ་སྦེ་འབད་བ་ཅིན་འཛིན་སྐྱོང་གི་ཟད་འགྲོ་ཚུ་ནང་འཁོད་ཐོན་ཁུངས་ཚུ་གིས་འབབ་ཚུགསཔ་སྦེ་འབད་དགོ་མི་འདི་ཨིན་པས་ཟེར་ཞུ་ནི། འདི་བཅའ་ཁྲིམས་ཆེན་མོ་འདི་ཡང་འདི་ནང་ཡང་བཀོད་དེ་གི་འདུག་ཟེར་ཞུ་ནི་ལགས། འཛིན་སྐྱོང་གི་ཟད་འགྲོ་འདི་ཏེ་ནང་འཁོད་འབབ་ཁུངས་འདི་གིས་ར་འགབ་ཚུགས་དགོ་ཟེར་འདུག་ཟེར་ཞུ་ནི། ཏེ་སྒྲུབ་ནིའི་དོན་ལུ་གཞུང་གི་ཁ་ཐུག་ལས་འཆར་དངུལ་གྱི་སྲིད་བྱུས་ཚུ་ཡང་གནས་སྐབས་ཀྱི་སྲིད་བྱུས་ཚུ་ཨིན་པས་ཟེར་ད་ཅི་སྤྱན་འབེབས་ཕུལ་གནང་ཡི་ཟེར་ཞུ་ནི་ལགས། དེ་ལས་འདི་འོག་ལུ་ད་འཆར་དངུལ་གྱི་སྲིད་བྱུས་འདི་ཏེ་གནས་སྐབས་ཅིག་གི་ཨིན་ཏེ་འབད་ས་ཅི་རུང་ག་ཅི་དང་ག་ཅི་ཨིན་པས་ག་ཟེར་བ་ཅིན་ཏེ་ཕྱིའི་རྒྱལ་ཁབ་དང་རྒྱལ་ཁབ་ནང་འཁོད་ཀྱི་འགྲོ་འགྲུལ་ཚུ་ཁུངས་དང་ལྡན་པ་བཟོ་ནི་ཅིག་ཨིན་པས་ཟེར་ཞུ་ནི། འདི་དང་རིགས་བསྒྲེས་ཏེ་གི་སྦེ་ཁག་འབག་དུས་ཡུན་ཚང་མི་དང་ཡང་ན་དགོངས་ཞུའི་དུས་ཚོད་ཚང་མི་ཚུ་ལུ་མ་གཏོགས་གཞུང་མི་ཚུ་ལས་ངལ་གསོ་ལམ་འགྲུལ་གྱི་འཐུས་LTC ལམ་འགྲུལ་གྱི་འཐུས་སྤྲོད་ནི་ཚུ་སྤྱི་ལོ་མཇུག་བསྡུ་ཁམས་ལུ་སྤྲོད་ནི་སྦེ་དུས་ཚོད་ཕར་འགྱངས་རྐྱབ་སྟེ་གནང་ནུག་ཟེར་ཞུ་ནི། ཏེ་གཞན་ལ་སོགས་པ་ཡོངས་བསྡོམས་ཀྱིས་འབད་བ་ཅིན་བདུན་དེ་ཅིག་གི་ཏེ་སྲིད་བྱུས་གནས་སྐབས་ཀྱི་སྲིད་བྱུས་ཀྱི་ཐབས་ལམ་ཅིག་ད་རེས་གཞུང་གིས་སྦེ་འབད་ད་ནུག་ཟེར་ཞུ་ནི། དེ་ལས་བརྟེན་ང་ར་གི་དྲི་བ་འདི་ག་ཅི་ཨིན་ན་ཟེར་བ་ཅིན་འདི་ཚུའི་ཐབས་ལམ་གྱི་ཧོངས་ལས་ཏེ་འཆར་དངུལ་གྱི་སྲིད་བྱུས་འདི་ཚུ་གིས་དངུལ་གྱི་ཐོག་ལས་འབད་བ་ཅིན་ག་དེམ་ཅིག་བསགས་ཏེ་བཞག་ཡི་ག་ཟེར་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་གི་འདི་སྲིད་བྱུས་འདི་ལག་ལེན་འཐབ་སྟེ་གི་སྦེ་གཞུང་ལུ་ག་དེམ་ཅིག་མ་དངུལ་འདི་བསགས་ཚུགས་ཅི་ག་ཟེར་བའི་གི་གནས་སྐབས་ཅིག་ཨིན་ཏེ་འབད་ས་ཅི་རུང་ག་དེམ་ཅིག་གི་མ་དངུལ་འདི་བསགས་ཚུགས་ནི་ཨིན་པས་ག་ཟེར་བའི་གི་དྲི་བ་ཅིག་ཨིན་ཟེར་ཞུ་ནི། ག་དེམ་ཅིག་བསགས་ཏེ་ཕན་རབས་འབྱུང་ཚུགསཔ་ཨིན་པས་ག། འདི་དང་འདྲཝ་གོང་ལུ་བཀོད་ཡོད་པའི་འཆར་དངུལ་གྱི་སྲིད་བྱུས་འདི་ཚུ་ལས་ལྷག་སྟེ་ཐབས་ལམ་གཞན་ཚུ་ཡང་གཞུང་གི་ཁ་ཐུག་ལས་ག་ཅི་མཛད་ཅི་ག་ག་ཅི་ཐུགས་ཁར་བསྣམས་ཅི་ག་ཟེར་བའི་གི་དྲི་བ་ཅིག་བཀོད་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་གཉིས་པ་བཀྲ་ཤིས་སྒང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་དྲི་བ་ཞུ་གནང་ལགས། གོ་སྐབས་གནང་མི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་དངུལ་རྩིས་བློན་པོ་མཆོག་གིས་མ་པ་ད་གནད་དོན་འདི་གཅིག་གུ་ཨིན་ཟེར་ཞུ་ནི། ཏེ་འདི་ཡང་ཏེ་དོན་ཚན་བཞི་དང་ཚག་ལྔ་ཏེ་རྩིས་ལོ་2020་དང་21་གི་ཏེ་འཆར་དངུལ་ཚོད་རྩིས་ནང་ལས་ཨིན་ཟེར་ཞུ་ནི་ལགས། ཏེ་འདི་ཡང་ཏེ་ལོ་ལྟར་གྱི་ད་ལས་ཕར་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་གཞི་རྒྱུ་གཙོ་བོ་ཅིག་འདི་ཏེ་འཆར་དངུལ་ལས་སྡེ་ཚུ་ག་ར་ལུ་ད་འཛིན་སྐྱོང་གི་འཆར་དངུལ་འདི་ལོ་ལྟར་སྟབས་གཅིག་སྦེ་ཏེ་གནང་སྦྱིན་སྦེ་གནང་ནི་ཟེར་དེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་འདི་གཞི་རྒྱུ་འདི་མ་པ་ང་བཅས་ཀྱིས་བལྟ་བ་ཅིན་འདི་གནམ་མེད་ས་མེད་ལེགས་ཤོམ། ད་དེ་ལས་ཏེ་འདི་གི་ལག་ལེན་འདི་ཚུ་འཐབ་ནི་འདི་ཚུ་ཡང་ཏེ་མ་པ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་ཡོད། ཏེ་ང་བཅས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་གནས་སྟངས་དང་འཁྲིལ་ཏེ་གི་སྦེ་འབདཝ་ད་ལུ་ཏེ་འགྱུར་བ་དང་དེ་ལས་གཞི་རྒྱུ་འདི་ཚུ་ཡང་ཏེ་རང་བཞིན་གྱིས་སྦེ་ར་འོང་དགོ་ཟེར་ཞུ་ནི་ལགས། ཏེ་འདི་དང་འབྲེལ་ཏེ་གི་སྦེ་གཞི་རྒྱུ་མཛདཔ་དང་གཅིག་ཁར་ལུ་ཏེ་ད་རུང་ཁེ་ཕན་ཡང་ག་དེ་སྦེ་ཡོད་ག་སྟབས་བདེ་མ་བདེ་འདི་ཚུ་ག་དེ་སྦེ་འབྱུང་འོང་ག་འདི་ཚུ་ཡང་ཏེ་དབྱེ་ཞིབ་དང་ཞིབ་འཚོལ་འདི་ཚུ་ཡང་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་དུས་ཅི་ལས་འགོ་བཟུང་སྟེ་གི་སྦེ་ཏེ་གཞི་རྒྱུ་གཙོ་བོ་ཅིག་འདི་ད་དབྱེ་རིམ་མ་པ་གཉིས་སྦེ་བཞག་ནུག་ལགས། མཐའ་དཔྱད་ཀྱི་རང་དབང་ཡོད་མི་དང་མེད་མི་ཅིག་ཟེར། ད་ ཏེ་མཐའ་དཔྱད་ཀྱི་རང་དབང་ཡོད་མི་ནང་ལུ་འབད་བ་ཅིན་མེད་མི་ནང་འབད་བ་ཅིན་འདི་ཏེ་འདི་གནམ་མེད་ས་མེད་དཀའ་ངལ་ཏེ་སྦོམ་སྦེ་ར་འབྱུང་ནི་དང་དེ་ལས་སྟབས་མ་བདེཝ་གནམ་མེད་ས་མེད་མི་བྱེད་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་ཏེ་ད་དབྱེ་ཁག་དབྱེ་རིམ་གཉིས་པ་བཟུམ་ཅིག་འབད་བ་ཅིན་ཏེ་མཐའ་དཔྱད་ཀྱི་རང་དབང་ཡོད་པའི་གི་ཅིག་ཨིན་མས་ཟེར་ཞུ་ནི། ཏེ་ཨ་ནི་ནང་ལུ་ཏེ་ད་ག་དེ་སྦེ་འདུག་གོ་ཟེར་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་མ་པ་ག་དེ་མང་མང་ཏེ་ད་ཟད་འགྲོ་འདི་བཅད་ནི་འདི་ཨིན་མས་ཟེར་ཞུ་ནི་ལགས། ཏེ་ག་དེ་མང་མང་ཟད་འགྲོ་བཅད་ནི་འདི་ཨིན་དེ་འབད་རུང་ཏེ་ད་འདི་ནང་ལུ་ཏེ་ཟད་འགྲོ་འདི་མ་པ་ལེགས་ཤོམ་སྦེ་བཅད་དེ་གིས་སྦེ་ད་རེས་ང་བཅས་ཀོ་བིཌ་19གི་ནད་གཞི་ལས་བརྟེན་ཏེ་གིས་སྦེ་ཏེ་ཟད་འགྲོ་འདི་མར་ཕབ་འབད་ནི་འདི་ཨིན་མས་ལགས། དེ་འབདཝ་ད་ལུ་ཏེ་འདི་ནང་ལུ་ཏེ་ད་ནད་གཞི་གི་ཏེ་འཛིན་སྐྱོང་གི་མ་དངུལ་འདི་ཧེ་མ་གི་མ་དངུལ་ལས་ཏེ་འཆར་དངུལ་ལས་ཏེ་ད་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་ཨ་ནེམ་ཅིག་གིས་མར་ཕབ་སྟེ་གིས་སྦེ་ཏེ་ད་འདི་ནང་བཞིན་སྦེ་གནང་སྟེ་ཡོད་ཟེར་མི་གི་ཏེ་ཡོད་དེ་འབད་བ་ཅིན་འདི་ཏེ་སྟབས་མ་བདེཝ་སྦེ་དེ་སྦེ་མ་བྱེད་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་ནཱ་ལུ་ཏེ་འདི་སྤྱིར་བཏང་སྦེ་ད་ལག་ལེན་ལེགས་ཤོམ་སྦེ་འཐབ་ནི་དང་ཚུལ་དང་ལྡན་ཏོག་ཏོ་སྦེ་འཐབ་ནི་གི་འདི་ཨིན་མས་ཟེར་ཞུ་ནི། ཏེ་འདི་གི་དྲི་བ་འདི་ད་ད་རེས་ང་བཅས་ཀྱི་གནས་སྟངས་འདི་ལེགས་ཤོམ་སྦེ་བལྟ་སྟེ་ཏེ་ང་བཅས་ར་གི་ཧེ་མ་གི་འཆར་དངུལ་འདི་ཚུ་དང་བལྟ་སྟེ་འབད་བ་ཅིན་ཏེ་འཛིན་སྐྱོང་གི་མ་དངུལ་དང་ཟད་འགྲོ་འདི་ཚུ་འདི་བཅད་མ་ཚུགས་པའི་གི་དཀའ་ངལ་འདི་དཔེ་སྲིད་ར་མ་སྲིད་པས་ཟེར་ཞུ་ནི་ལགས། ཏེ་བཅད་མ་ཚུགས་པའི་གི་དཔེ་འདི་ཏེ་གསར་སྒྲུབ་ནང་ལུ་ཨིན་པས་ཟེར་ཞུ་ནི། ང་བཅས་ལོ་ལྟར་བཞིན་དུ་ཏེ་ད་རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་ནང་འབད་དེ་ར་འབད་རུང་ཡོདཔ་ཅིག་ཏེ་ད་གསར་སྒྲུབ་ཀྱི་མ་དངུལ་འདི་བཅད་མ་ཚུགས་པར་ས་ཡ་4455དེ་རེ་ད་ལྷག་ལུས་ལུས་ཏེ་གིས་སྦེ་དེ་སྦེ་བཅད་མ་ཚུགས་པའི་གི་ཏེ་དེ་སྦེ་སྙན་ཞུ་འདི་ཚུ་བྱུང་སྟེ་ཡོད་ཟེར་ཞུ་ནི། ཏེ་འཛིན་སྐྱོང་གི་ཐད་དུ་ལྷོདཔ་ད་འདི་ཏེ་ག་གིས་ཡང་བཅད་མ་ཚུགས་པའི་གི་དཀའ་ངལ་མ་བྱུང་། ཏེ་མ་བྱུང་མ་ཚད་ཏེ་འདི་ཁ་སྐོང་ད་རུང་དགོ་པའི་གི་དེ་ལས་འདི་ཏེ་ད་མ་ལང་པའི་གི་དཀའ་ངལ་འདི་ཚུ་ཨིན་མས་ཟེར་ཞུ་ནི། ཏེ་ཨ་ནི་ནང་ལུ་ད་ཁ་སྐོང་ཏེ་ད་ག་དེ་སྦེ་ལེགས་བཅོས་འབད་དེ་གིས་སྦེ་ཏེ་ག་དེ་སྦེ་ཁེ་ཕན་ཡོད་ག་གི་སྐོར་ལས་ཅིག་ཏེ་གསུང་གནང་བ་ཅིན་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ནི་མས་ཟེར། ཏེ་ང་ར་གིས་བལྟ་བ་ཅིན་འདི་འདི་གིས་སྦེ་ཏེ་མ་འོངས་པ་ལུ་ད་ངན་ལྷད་ཀྱི་ས་གོ་ཅིག་ཏེ་ད་བཟོ་མེན་ན་ཟེར་བའི་གི་དོགས་པ་ཡང་ཆགས་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལས་སྡེ་དང་ལས་ཁུངས་ཁག་གི་འགོ་འཛིན་གྱི་ཕྱག་ལུ་འབད་ནི་འདི་གིས་ཏེ་ད་འདི་ཕྱག་ལུ་ཡོདཔ་ད་ལུ་འདི་གིས་སྦེ་ང་བཅས་ཀྱི་དབང་ཚད་ལོག་སྤྱོད་དེ་ལས་མ་དངུལ་འཆར་དངུལ་འདི་ཚུ་ལོག་སྤྱོད་འབད་ནི་གི་ཉེན་ཁ་འདི་སྦོམ་སྦེ་ར་མཐོངམ་མས་ཟེར་ཞུ་ནི། དེ་མ་ཚད་ཆགས་སྡང་ཕྱོགས་རིས་ཏེ་ཁག་ཡོད་མི་འདི་ཚུ་གིས་ཏེ་དུས་ཚོད་ཁར་ལུ་ཕར་ཁག་མེད་མི་འདི་ཚུ་ཡང་དུས་ཚོད་ཁར་ལུ་ཏེ་ཡིག་ཚང་ཚུ་ནང་ཕར་བཅར་མ་ཚུགསཔ་འདྲ་ཅིག་འབད་བ་ཅིན་འདི་ཏེ་ད་དྲང་སྙོམས་སྦེ་ཐོབ་མ་ཚུགས་པའི་གི་ཏེ་དཀའ་ངལ་འབྱུང་ནི་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་དངུལ་རྩིས་བློན་པོ་མཆོག་གི་ཁ་ཐུག་ལས་ཏེ་ཁ་སྐོང་ཏེ་འདི་གི་གནས་ཚུལ་ག་བཟུམ་ཅིག་ག་དེ་སྦེ་འབྱུང་ནི་ཨིན་ན་ཅིག་གསུང་གནང་བ་ཅིན་ཟེར་ཏེ་གིས་སྦེ་ལགས། ཏེ་མཇུག་ར་ད་མ་པ་གཞུང་གི་ཁ་ཐུག་ལས་ཏེ་འདི་དང་འཁྲིལ་ཏེ་གིས་སྦེ་ལམ་སྟོན་ཅིག་ཡང་གནང་ནི་ཟེར་དེ་སྦེ་ཐོས་ཏེ་འདུག་ལགས། ཨིན་དེ་གིས་ར་འབད་རུང་ལམ་སྟོན་འདི་ད་སྲིད་བྱུས་ལམ་སྟོན་འདི་ག་དེ་སྦེ་གནང་དེ་གིས་ར་འབད་རུང་རྩ་བ་འདི་ད་ཁ་མ་འགྲིག་པའི་གི་ཅིག་འདི་ག་དེ་སྦེ་འདུག་གོ་ཟེར་བ་ཅིན་ལག་ལེན་དངོས་སུ་ཐོབ་པའི་དངོས་སུ་སྦེ་འཐབ་པའི་སྐབས་སུ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཀྱི་ལམ་སྟོན་འདི་ད་ལྟོ་མ་པ་བཟོ་གནང་ནི་ཟེར་ཨིན་མས། ཏེ་ད་ལྟོ་མ་གནང་མས་ཟེར་ཞུ་ནི་ལགས། ཏེ་མ་པ་གཞུང་གི་ཁ་ཐུག་ལས་འདི་ཚུ་ག་ར་ཐུགས་བཞེད་གནང་སྟེ་གིས་སྦེ་ཡོདཔ་འོང་། ཏེ་འདི་ནང་ལུ་ཏེ་ཐུན་མོང་མ་ཡིན་པའི་གི་ཁྱད་རྣམ་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་འདི་ཚུ་དུམ་གྲ་ཅིག་གསུང་གནང་བ་ཅིན་དེ་ལས་ཚོགས་མང་གི་ཁ་ཐུག་ལས་ཡང་ལེགས་ཤོམ་སྦེ་མཁྱེན་ཚུགས་ནི་མས། ང་བཅས་མི་མང་གི་ཁ་ཐུག་ལས་འབད་རུང་ཏེ་ད་ལེགས་ཤོམ་སྦེ་ར་ཏེ་འདི་གི་མ་དངུལ་བཅདཔ་ད་ལུ་ད་ག་དེ་སྦེ་བཅདཔ་ཨིན་ན་འདི་ཚུ་ཡང་ཏེ་ལེགས་ཤོམ་སྦེ་མཁྱེན་ཚུགས་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ལྟོ་འཐུས་མི་གཉིས་ཀྱིས་ཞུ་མི་གསར་སྤང་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་དང་བཀྲ་ཤིས་སྒང་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་མི་འདི་གུ་ཏེ་དང་པ་འདི་ཚུ་འབད་བ་ཅིན་ད་ལྟོ་གཞུང་གི་འཆར་དངུལ་འདི་གུ་གཞི་བཞག་སྟེ་གིས་སྦེ་ཏེ་ཁུངས་ལྡན་བཟོ་ཐབས་ཀྱི་དོན་ལུ་འཆར་དངུལ་གྱི་དོན་ལུ་ཐབས་ལམ་ཁག་བདུན་དེ་ཅིག་སྟོན་མི་གི་སྙན་ཞུ་ནང་ལུ་དེ་སྦེ་ཚུད་ཡོདཔ་ལས་བརྟེན་ཏེ་གིས་སྦེ་དེ་གུ་དྲི་བ་ཅིག་དང་ཏེ་དེ་ལས་ནཱ་བཀྲ་ཤིས་སྒང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་མི་གི་རྒྱུན་སྐྱོང་གི་འདི་མ་དངུལ་བཟུམ་ཅིག་འབད་བ་ཅིན་ཏེ་འཆར་དངུལ་གྱི་ལས་སྡེ་ཁག་ཚུ་ནང་ལུ་ཕར་གནང་སྦྱིན་སྦེ་ལོ་ལྟར་ལུ་དེ་སྦེ་གནང་ནི་གི་ཐབས་ལམ་འདི་ཚུ་འདུག་ཟེར་བའི་གི་ད་ཨ་ནི་གཉིས་གུ་གཞི་བཞག་སྟེ་གིས་སྦེ་དྲི་བ་ཁག་བཞི་དེ་ཅིག་ནཱ་ལུ་ཞུ་སྟེ་དེ་གི་གསུང་ལན་མི་རྗེ་དངུལ་རྩིས་བློན་པོ་ཁ་ཐུག་ལས་ཞུ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ད་དང་པ་ར་ ང་བཅས་གསར་སྤང་གི་ཆེ་ཆུང་གི་འཐུས་མི་གིས་ཏེ་གསུང་གནང་ཞུ་གནང་མི་གི་ཏེ་དྲི་བ་གི་ལན་ལུ་སྦེ་ཏེ་ཞུ་དོ་ཅིག་འབད་དེ་འབད་བ་ཅིན་ང་བཅས་ར་ག་ར་གིས་མཁྱེན་ས་ཨིན་ལགས། ཏེ་དུས་ཅི་གི་རྩིས་ལོ་2020་དང་21་གི་ནང་ལུ་ལས་སྡེ་ཁག་ལས་ལྷོད་པའི་གི་ཞུ་བ་འདི་འབད་བ་ཅིན་ཏེ་ཧ་ལམ་ཐེར་འབུམ་38་དེ་ཅིག་ཏེ་ལྷོད་ཅི་ཨིན་ཟེར་ཞུ་ནི་ཨིན་ལགས། རྒྱུན་སྐྱོང་གི་ཟད་འགྲོ་རྐྱངམ་གཅིག་གི་དོན་ལུ་ལགས། དེ་འབདཝ་ད་ལུ་ང་བཅས་ར་གི་ད་ལྟོ་གི་དཔལ་འབྱོར་གྱི་གནས་སྟངས་ལུ་གཞི་བཞག་སྟེ་སྦེ་ད་ལྟོ་གི་གནས་སྟངས་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་ཅིག་འབད་ད་ཏེ་ང་བཅས་དཔལ་འབྱོར་དང་དངུལ་ང་བཅས་ར་དཔལ་འབྱོར་གྱི་ཏེ་ཚོགས་ཆུང་ཅིག་ཡོད་ལགས། MFCC ཟེར། དེ་གིས་སྦེ་རྒྱ་ཤ་དཔལ་འབྱོར་གྱི་མཐོང་སྣང་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ད་ལྟོ་ལག་ཐོག་ལུ་ཡོད་པའི་གི་ཏེ་ང་བཅས་ཀྱི་གནས་སྟངས་ཀྱི་གྲུབ་འབྲས་འདི་ཚུ་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་ནཱ་ལས་ཕར་ཕོ་ཚོད་ཅིག་དཔག་སྟེ་སྦེ་བལྟཝ་ད་ལུ་རྩིས་ལོ་2020་དང་21་གི་ནང་ལུ་ང་བཅས་ཀྱི་ནང་འཁོད་ཀྱི་འོང་འབབ་འདི་ཏེ་ག་དེ་སྦེ་བསྡུ་སྒྲུབ་འབད་དེ་འབད་ས་ཅིག་རུང་ག་དེ་སྦེ་བསྡུ་སྒྲུབ་འབད་དེ་འབད་ས་ཅིག་རུང་འདི་ནང་ལས་ཐེར་འབུམ་3,300 ཐེར་འབུམ་33ལྷག་ཙམ་ཅིག་གིས་མིན་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ལས་སྡེ་ལས་ལྷོད་པའི་གི་ལས་སྡེ་ཁག་ལས་ལྷོད་པའི་གི་ཞུ་བ་འདི་རྒྱུན་སྐྱོང་གི་དོན་ལུ་རྐྱངམ་ཅིག་ཐེར་འབུམ་38་དེ་ཅིག་འོང་ཡི་ཟེར་ཞུ་གེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཁྱད་པར་འདི་ད་ཧ་ལམ་14%་དེ་ཅིག་ཏེ་མར་ཕབ་སྦེ་ཐོན་ཡར་སོ་ཡི་ཟེར་ཞུ་ནི། ད་འདི་ནང་དོན་གཉིས་ལས་རྩིས་ལོ་2019་དང་20་གི་ནང་ལུ་fiscal year2019-20ནང་ལུ་ད་ད་ལྟོ་ང་བཅས་ཀྱིས་བསྐྱར་བཟོ་འབད་བའི་ལྷན་ཐབས་ཀྱི་འཆར་དངུལ་འདི་བཙུགས་ཞིནམ་ད་བསྐྱར་བཟོ་འབད་བའི་གི་ཏེ་ང་བཅས་ཀྱི་ཡར་སེང་འདི་ག་དེམ་ཅིག་ཐོན་ཡི་ཟེར་བ་ཅིན་ཏེ་རྩིས་ལོ་2019ནང་ང་བཅས་རྒྱུན་སྐྱོང་གི་ཟད་འགྲོ་འདི་ཐེར་འབུམ་35དང་ཚག་དགུ་ལགས། 35.9 billion། ད་ཨ་ནེམ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་ཐོནམ་ད་ལུ་ད་འདི་དང་ཕྱདཔ་ད་ལུ་ཏེ་དུས་ཅི་གི་ང་བཅས་ཀྱི་ནང་འཁོད་ཀྱི་འོང་འབབ་རྩིས་ལོ་2020་དང་21ནང་ལུ་ནང་འཁོད་འོང་འབབ་རྐྱངམ་འོང་ནི་འདི་ར་ཏེ་ཐེར་འབུམ་33དེ་ཅིག་གིས་མིན་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ནང་འཁོད་ཀྱི་ཏེ་ང་བཅས་ར་གི་རྒྱུན་སྐྱོང་གི་ཟད་འགྲོ་འདི་ནང་འཁོད་འོང་འབབ་ཀྱིས་སྦེ་འགབ་དགོ་པའི་ཏེ་ང་བཅས་ཀྱི་རོགས་རྩ་ཁྲིམས་ཆེན་མོ་དགོངས་དོན་ནང་ལུ་ཧིང་སངས་ས་སྦེ་འཁོད་དེ་ཡོདཔ་ལས་བརྟེན་ཏེ་སྦེ་ཏེ་འདི་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་གཞུང་གི་ཁ་ཐུག་ལས་ལྷག་པར་དུ་དངུལ་རྩིས་ལྷན་ཁག་གི་ཁ་ཐུག་ལས་ང་བཅས་རྒྱུན་སྐྱོང་གི་ཟད་འགྲོ་འདི་ཁུངས་ལྡན་བཟོ་ཐོག་ལས་སྦེ་རྒྱུན་སྐྱོང་གི་ཟད་འགྲོ་འདི་ང་བཅས་ཀྱི་ནང་འཁོད་ཐོན་ཁུངས་དང་གཅིག་ཁར་སྦེ་བསྡུ་སྒྲིག་འབད་དགོཔ་ཐོན་སོ་ཡི་ཟེར་ཞུ་ནི་ཨིན་ལགས། བསྡུ་སྒྲིག་འབད་དགོཔ་ཐོན་ཡི་ཟེར་ཞུ་ནི། ད་ཨ་ནི་བསྡུ་སྒྲིག་འབད་བའི་གི་ནང་ང་བཅས་ཀྱི་བསྡུ་སྒྲིག་འབད་བའི་གི་ནམ་དུས་ནང་ལུ་ང་བཅས་ཀྱི་སྤྱིར་བཏང་གི་དབྱེ་ཁག་ཕྱེ་སྟེ་སྦེ་བལྟཝ་ད་ལུ་དངུལ་ཕོགས་དང་ཟུར་ཕོགས་ཀྱི་ར་salary and wages་གི་ར་བརྒྱ་ཆ་ལས་འབད་བ་ཅིན་56%ལགས། 56% of the total recurrent budget ལགས། ད་རི་ཀ་རེནཊ་བ་ཇེཊ་འདི་ང་བཅས་ཀྱི་ཐེར་འབུམ་32དང་ཚག་དགུ་ང་བཅས་རྒྱུན་སྐྱོང་གི་ཟད་འགྲོ་འདི་ཚུད་ཚུད་བཀོད་དེ་ཡོད་པའི་གི་ནང་གསེས་ལས་བརྒྱ་ཆ་56འདི་ང་བཅས་དངུལ་ཕོགས་དང་ཟུར་ཕོགས་གུ་ར་འགྱོཝ་མས་ཟེར་ཞུ་གེ་ལགས། འདི་ང་བཅས་ཀྱི་དངུལ་ཕོགས་ཀྱི་བསྐྱར་བཟོ་གི་བཅའ་ཁྲིམས་དང་འཁྲིལ་ཏེ་སྦེ་འདི་ང་བཅས་ཀྱི་ཏེ་མར་ཕབ་དང་ཡར་སེང་གི་ཏེ་གོ་སྐབས་འདི་མེད། འདི་ཨིན་ཅི་མིན་ཅི་ལྔ་རུ་བཅུ་རུ་ཏེ་ཕུལ་ར་ཕུལ་དགོ་པའི་གི་ཏེ་འགན་ཁུར་ཅིག་ཨིན་ཟེར་ཞུ་ནི་ཨིན་ལགས། འདི་ནང་དོན་གཉིས་ལས་ང་བཅས་ར་ལག་ལེན་དང་འཚོ་རྟེན་གྱི་དོན་ལུ་ལགས། Operational and maintenance གི་ཏེ་ཡིག་ཚང་ནང་ལས་ཕར་ང་བཅས་ཀྱིས་ཤོག་གུ་ཉོ་ནི། སྣག་རྩི་ཉོ་ནི། པི་རིན་ཊར་གྱི་སྣག་རྩི་ཉོ་ནི། ཡིག་ཚང་ནང་ལུ་གློག་མེ་གི་ཁྲལ་བཏབ་ནི། དེ་ལས་ཡིག་ཚང་ནང་ལུ་ང་བཅས་ཀྱིས་རྒྱུ་འབྲེལ་གྱི་ལག་ལེན་གྱི་ཁྲལ་བཏབ་ནི། ཆུ་ཁྲལ་བཏབ་ནི། ཨ་ནི་ཚུ་ཨོ་པ་རེ་ཤཱན་མེན་ཊེ་ནེནསི་ནང་འཛུལ་འོང་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་དུས་ཅི་གི་ཕོ་ང་བཅས་ཀྱིས་ཚུད་ཚུད་བཀོད་དེ་ཡོད་པའི་གི་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་གི་ནང་ལས་བརྒྱ་ཆ་16འདི་ང་བཅས་ཀྱི་ད་ང་བཅས་ཀྱི་ལག་ལེན་དང་འཚོ་རྟེན་གྱི་དོན་ལུ་ཨོ་པ་རེ་ཤཱན་མེན་ཊེ་ནེནསི་ནང་འཛུལཝ་མས་ཟེར་ཞུ་ནི་ལགས། དེ་ལས་སབ་སི་ཌིས་ལགས། སབ་སི་ཌི་འདི་ང་བཅས་གྲོགས་རམ་གྱི་མ་དངུལ་འདི་ནང་ལུ་འབད་བ་ཅིན་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་ནང་ལས་བརྒྱ་ཆ་21འདི་ཏེ་ང་བཅས་སབ་སི་ཌི་ནང་ལུ་འཛུལཝ་མས་ཟེར་ཞུ་གེ་ལགས། ད་ཨ་ནི་ང་བཅས་ཀྱིས་གྲོགས་རམ་གྱི་མ་དངུལ་འདི་མ་ཕུལ་འགྱོ་ཅི་འབད་བ་ཅིན་གཞུང་གི་དབང་ཡོད་ཀྱི་ལས་འཛིན་ཏེ་ང་བཅས་ཀྱི་མི་སྡེ་གི་འགན་ཁུར་བསྣམས་ཏེ་སྦེ་ཕྱག་ལཱ་མཛད་མི་ཚུ་གིས་ཐད་ཀར་དུ་ཁོང་ར་གི་མི་སྡེ་གི་ཞབས་ཏོག་འདི་ཚུ་ཏེ་ཕུལ་ཚུགས་པར་ལཱ་ཁག་བཏང་ནི་མས་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ལོ་ལྟར་ཕུལ་ཚུགས་ཡོདཔ་བཟུམ་སྦེ་ར་ཏེ་ང་བཅས་ཀྱིས་ཁོང་གི་ཏེ་ང་བཅས་ཀྱི་གྲོགས་རམ་གྱི་མ་དངུལ་འདི་སབ་སི་ཌི་འདི་ཕུལ་ཕུལ་ས་ར་སྡོད་དགོ་པས་ཟེར་ཞུ་ནི། འདི་ལུ་བརྒྱ་ཆ་21ལགས། དེ་ལས་མཇུག་ར་གཅིག་འདི་ང་བཅས་ཀྱིས་སྐྱིན་འགྲུལ་ལེན་ལེནམ་གྱི་སྐྱེད་ཚབ་དང་སྐྱེད་བཏབ་ནི་གི་ལགས། སྐྱེད་བཏབ་ནི་རྐྱངམ་གཅིག་གི་བརྒྱ་ཆ་ལས་6ཨིན་ཟེར་ཞུ་གེ་ལགས། 6%ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དབྱེ་ཁག་བཞི་པོ་འདི་ད་ག་རུང་ཅོ་རུང་ང་བཅས་ར་གི་དགོས་མཁོ་སྒྲུབ་དགོ་པའི་གི་མེན་ཌེ་ཊོ་རི་ཨེགསི་པེན་སེསི་ཨིན་ཟེར་ཞུ་ནི་ལགས། ཌིསི་ཀི་རེ་ཤ་ན་རི་མེན་ཟེར་ཞུ་གེ་ལགས། ཏེ་སྟབས་བདེ་བ་ཅིན་བཏབ་ནི་དང་སྟབས་མ་བདེ་བ་ཅིན་བཞག་བཏུབ་པའི་གི་ཏེ་ཟད་འགྲོ་མེན་ཟེར་ཞུ་གེ་ལགས། ཨིན་ཅི་མིན་ཅི་བཏབ་དགོ་པས་ཟེར་རུང་ཨིན། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འཆར་དངུལ་ཡོངས་བསྡོམས་ས་ཡ་320,900 ཐེར་འབུམ་32.9 བཞག་སྟེ་ཡོད་མི་འདི་ད་པ་ཀ་པན་ཇི་ཟེར་མི་འདི་མ་པ་འབྲུག་པའི་ཁ་ཡིག་མེན་པས་ལགས། ང་བཅས་ར་གི་རྫོང་ཁ་ཡིག་མེན་པས། ཨིན་ས་ཅི་རུང་ཏེ་འདི་ནང་ལུ་སྒྲོམ་ཅིག་སྒྲིག་བཞག་པ་ཅིན་འདི་ནང་ལུ་ཀྲིག་ཀྲི་ཤོང་མི་གི་ཏེ་ང་བཅས་ཀྱི་འོས་འབབ་རྐྱངམ་ཅིག་ང་བཅས་ཀྱིས་ཏེ་ཕོགས་ཚུ་དེ་སྦེ་ཐོབ་དབང་ཅིག་ཨིན་ཟེར་ཞུ་ནི། འདི་གི་ཕྱི་ཁ་ལས་འདི་ཐེབས་སྦེ་འདི་ནང་སྒྲོམ་འདི་ནང་ལུ་ཏེ་ས་གོ་ར་མེད་པ་ལས་བརྟེན་ཏེ་སྡོད་ནི་གི་ས་གོ་ཅིག་ང་བཅས་ཀྱིས་མཇལ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་དཔེ་འདི་དང་ལྟར་དུ་སྦེ་ཏེ་ནཱ་ལས་ཕར་ང་བཅས་ར་གི་རྒྱུན་སྐྱོང་གི་ཟད་འགྲོ་འདི་ནང་ལུ་དངུལ་ཕོགས་དང་ཟུར་ཕོགས་འདི་ཚུ་མ་བརྩི་བར་སྦེ་རྒྱུན་སྐྱོང་གི་ཟད་འགྲོ་ནང་ལུ་ཨོ་པ་རེ་ཤ་ནཱལ་མེན་ཊེ་ནེནསི་སབ་སི་ཌི་འདི་ཚུ་འཇལ་ཏེ་སྦེ་བལྟཝ་འདྲཝ་ཅིག་འབད་དེ་འབད་བ་ཅིན་སྤྱིར་སྙོམས་ཀྱི་ཨིན་ཨེ་ཝ་རེཇ་བརྒྱ་ཆ་ལས་བརྒྱ་50དེ་ཅིག་50ལྷག་ཙམ་ཅིག་མར་ཕབ་ཡོད་ཟེར་ཞུ་ནི་ལགས། ད་ཡིག་ཚང་གཅིག་ནང་ལུ་སྔོན་མ་གི་རྒྱུན་སྐྱོང་གི་ཟད་འགྲོ་འདི་ཨོ་པ་རེ་ཤ་ནཱལ་མེན་ཊེ་ནེནསི་གི་འདི་ཡོདཔ་ཅིག་ཐེར་འབུམ་100ཅིག་ཐོབ་པ་ཅིན་དུས་ཅི་ལས་ང་བཅས་ཐེར་འབུམ་50གུ་བཀལ་ད་ཡི་ཟེར་ཞུ་ནི་ལགས། ད་ཨ་ནི་ནང་འཁོད་ནང་ལུ་ནང་འདེབས་འབད་ཞིནམ་ད་ཏེ་དུས་ཅི་ལོ་གཅིག་ནང་ལུ་འདི་ཏེ་ཟད་འགྲོ་ཨ་ནི་ནང་འཁོད་ནང་ར་འདི་སྒྲིག་འབད་དེ་སྦེ་བཏང་དགོཔ་གལ་ཆེ་ཟེར་ལགས། ད་ལོ་གཅིག་ཁ་ཐུག་ལས་ང་བཅས་ར་གིས་ལེགས་ཤོམ་སྦེ་ང་བཅས་ཀྱི་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་མཇལ་ད། དེ་ལས་ང་བཅས་ར་གི་ཕར་ལག་ལེན་གྱི་ཏེ་ཉོགས་བཤད་འདི་ཚུ་བཀོད་མི་འདི་ཚུ་མཇལ་བལྟཝ་ད་ལུ་ཏེ་མ་དངུལ་གྱིས་འདི་མ་ལངམ་མེན་པས་ཟེར་ཞུ་ནི་ལགས། མ་དངུལ་མངམ་ད་ལུ་ལོག་སྤྱོད་འོངམ་མས་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་ལུ་ད་ཡོད་དེ་སྦེ་བྱིན་དགོཔ་མ་མནོཝ་མེན་པར་ཞིནམ་ད་རྩ་དང་སྤུ་ལས་ཐོན་ཁུངས་མེད་པར་ར་འདི་ནང་ལུ་འདི་རིགས་འབད་དགོཔ་ཐོན་སྲིད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཡ་ང་བཅས་ཁ་ཙ་ཁ་ཉིནམ་ཨིན་པས་ལགས། རྒྱལ་ཡོངས་ཚོགས་འདུ་ནང་ལུ་ཡང་ཏེ་ཆ་འཇོག་འདི་གྲུབ་པའི་གི་ནམ་དུས་ལུ་ཏེ་ང་ར་གིས་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་ཏེ་ལས་སྡེ་ཁག་ལུ་ཏེ་གསོལ་འདེབས་ཞུ་དགོ་མི་འདི་ད་ལྟོ་གི་གནས་སྟངས་ནང་ལུ་ང་བཅས་རྒྱལ་ཁབ་ལུ་ཕྱག་ཞུ་ཡི་ཟེར་སླབ་སྟེ་ར་འབད་དེ་འབད་ས་ཅིག་རུང་ད་ལྟོ་གི་གནས་སྟངས་ནང་ལུ་ལཱ་སྦོམ་ཅིག་ང་བཅས་ཀྱིས་གྲུབ་འབྲས་སྦོམ་ཅིག་ཐོན་ནི་གི་དོན་ལུ་ཟད་འགྲོ་ཉུང་ཤོས་ཀྱི་སྒོ་ལས་སྦེ་བཏོན་ནི་གི་འབད་ཚུགས་ཟེར་གྱི་འགྲེམས་སྟོན་འབད་ནི་གི་གོ་སྐབས་ཅིག་ང་བཅས་ལུ་ཨིན་པས་ཟེར་ལགས། ད་ཨ་ནི་སྦེ་ར་མཛད་གནང་ཟེར་ད་ཨ་ནི་སྦེ་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་གི་གནས་སྐབས་ཅིག་ང་བཅས་ཀྱིས་ད་རྒྱུན་སྐྱོང་གི་ཟད་འགྲོ་འདི་ད་འདི་ནང་ལུ་ང་བཅས་ཀྱིས་ག་དགོཔ་ག་དེ་སྦེ་བཏང་ནི་གི་ས་གོ་ཅིག་མ་མཐོང་པ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་གནས་སྐབས་ཀྱི་དངུལ་རྩིས་ཀྱི་སྲིད་བྱུས་བཏོན་དགོཔ་ཐོན་སྲིད་ཟེར་ཞུ་ནི་ལགས། Fiscal measures, temporary fiscal measures. ད་ཨ་ནི་འབདཝ་ད་ཊེམ་པོ་ར་རི་ཕིསི་ཀཱལ་མེ་ཞརསི་བཏོན་མི་འདི་གི་ནང་གསེས་ལས་ང་བཅས་ཀྱི་LTC་འདི་ཨིན་མས། ང་བཅས་ར་གི་ད་འགྲུལ་བསྐྱོད་དང་ཏེ་ང་བཅས་ངལ་རྩོལ་གྱི་འཐུས་ཏེ་LTC་ཟེར་ལོ་ལྟར་ཐོབ་མི་འདི་ཨིན་པས་ལགས། ད་ཨ་ནི་འདི་ང་བཅས་ཀྱིས་ཏེ་ལོ་མཇུག་བསྡུ་ཁམས་ཁར་ཏེ་ཕར་འགྱངས་འབད་དེ་བཞག་ནི་ཟེར་སླབ་མི་འདི་ད་ང་བཅས་ལོ་མ་གཞི་གི་འདི་ད་ཨིང་སྐད་ནང་ཊེཀ་ནི་ཀ་ལི་ལགས། མ་གཞི་གི་འདི་ངེས་ཐིག་སྦེ་ཐོབ་ཐང་འདི་མ་པ་ལོ་རྩིས་ལོ་མཇུག་བསྡུ་ཁམས་དང་ཨིན་མས་པ་ལགས། ཏེ་དེ་འབདཝ་ད་ད་ལྟོ་ལམ་སྲོལ་འདི་ལམ་ལུགས་འདི་ག་དེ་སྦེ་ཡར་སོང་ཟེར་བ་ཅིན་རྩིས་ལོ་འདི་འགོ་བཙུགསཔ་ཅིག་ཏེ་ང་བཅས་ར་མི་གིས་ཏེ་ལན་འབགཔ་མས་པ་ལགས། ང་བཅས་ཞི་གཡོགཔ་ཚུ་གིས་འདི་ཅིག་འོང་མས་ཟེར་ཞུ་ནི་ལགས། ཏེ་ལམ་ལུགས་འདི་སྔོན་མ་ལས་ར་བཏགས་ཤི་ནུག་ཟེར་ཞུ་གེ། ཏེ་མ་གཞི་གི་འདི་ལོ་མཇུག་བསྡུ་ཁམས་ལུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ད་ལྟོ་དུམ་གྲ་ཅིག་ང་བཅས་ལོ་གཅིག་ཕར་འགྱངས་འབད་དེ་སྦེ་བཞག་དཔ་འདྲཝ་ཅིག་འབད་དེ་འབད་བ་ཅིན་LTC་རྐྱངམ་ཅིག་གིས་ར་ང་བཅས་གཞུང་གི་ལག་པ་ལུ་ཟླ་ངོ་12ཀྱི་རིང་ལུ་ཏེ་ང་བཅས་ཀྱིས་ལཱ་འབད་ནི་གི་དོན་ལུ་དངུལ་ལག་པར་ག་དེམ་ཅིག་སྡོད་ནི་མས་ཟེར་བ་ཅིན་ས་ཡ་561སྡོད་ནི་མས་ཟེར་ཞུ་གེ་ལགས། 561 million ལགས་LTC་ནང་ལས། ཏེ་འདི་འདི་ང་བཅས་ཀྱིས་མ་པ་ལས་མི་ཕུལ་ཟེརཝ་རྩ་དང་སྤུ་ལས་མེན། ད་ལྟོ་གནས་སྐབས་ཅིག་ང་བཅས་ར་གི་ཀེཤ་ཕོ་ལོ་གཞུང་གི་ལག་པ་ལུ་ཏེ་ལས་སྣ་འདི་ཚུ་ཏེ་ཚུལ་མཐུན་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལུ་ཏེ་ལག་པར་ཏི་རུ་ཅིག་དུམ་གྲ་ཅིག་ང་བཅས་ར་གི་གཞུང་གི་ལག་པར་བཞག་དགོ་པས་ཟེར་ཞིནམ་ད་ད་ཨ་ནི་གི་དོན་ལུ་ཐབས་ཤེས་ཅིག་དེ་སྦེ་ཕུལ་དཔ་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་གི་ཐད་དུ་འབད་བ་ཅིན་ད་གནས་སོར་གྱི་འདི་ང་བཅས་ཀྱིས་མི་ཐོབ་ཟེར་ཏེ་ད་ལྟོ་གནས་སྐབས་ཅིག་གནས་སོར་འགྱོ་བ་ཅིན་ཏེ་གནས་སོར་གྱི་ང་བཅས་ཀྱི་འཐུས་འདི་མི་ཐོབ་ཟེརཝ་ད་ལུ་ད་ཨིན་ཅི་མིན་ཅི་གནས་སོར་གྱི་འཐུས་འདི་ད་ང་བཅས་ཀྱིས་མི་བྱིན་ཟེར་བའི་ལོ་རྒྱུས་རྩ་དང་སྤུ་ལས་མེན། མི་ཕུལ་ཟེར་རྩ་དང་སྤུ་ལས་མེན་ཟེར་ཞུ་ནི་ཨིན་ལགས། ད་འདི་མ་པ་དོན་དག་བཅུད་འདི་ངོ་མ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། གནས་སྐབས་ཅིག་ང་བཅས་ར་གཞུང་གི་ཕྱག་ལུ་ད་ཏི་རུ་གཅིག་ར་ཨིན་རུང་ཁག་ཆེཝ་སྦེ་ཡར་སོ་ཡི་ཟེར་ཞུ་གེ་ལགས། དངུལ་ཀྲམ་50ཨིན་རུང་གཞུང་ལུ་གནམ་མེད་ས་མེད་ཁག་ཆེཝ་སྦེ་ཡར་སོ་ཡི་ཟེར་ཞུ་ནི་ལགས། ག་དགོཔ་ག་དེ་སྦེ་བཏང་ནི་གི་བང་མཛོད་ནང་ལུ་ཡོད་ར་མེད་ཟེར་ཞུ་ནི། ད་ལྟོ་འཆར་དངུལ་ནང་བཀོད་བཞག་མི་འདི་ག་ཡིག་ཐོག་གི་ཏི་རུ་ཨིན་ལགས། དངོས་སུ་སྦེ་ཏི་རུ་འདི་ད་ང་བཅས་ཀྱིས་བསྡུ་སྒྲིག་འབད་དགོ་ཟེར་ཞུ་ནི་ལགས། ཨ་ནི་ག་ར་གིས་མཁྱེན་དགོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཊེན་སི་ཕར་གྱི་གྲཱནཊ་ད་ལྟོ་ང་བཅས་ཀྱིས་ཡུན་འགྱངས་འབད་དེ་སྦེ་ལོ་མཇུག་བསྡུ་ཁམས་གུ་ད་བཏབ་གེ། ཡང་ན་ང་བཅས་ཀྱི་དངུལ་རྩིས་ཀྱི་རྩིས་འདི་དཔལ་འབྱོར་གྱི་ལེགས་བཅོས་ཐོན་ཏེ་སྦེ་ང་བཅས་ཀྱི་བང་མཛོད་ནང་ལུ་ཏི་རུ་དུམ་གྲ་ཅིག་འོངམ་འདྲཝ་ཅིག་འབད་དེ་འབད་བ་ཅིན་དེ་ལས་ང་བཅས་ཀྱིས་འདི་ཆ་མེད་བཏང་ཞིནམ་ད་ཨ་རྟག་ཧ་ལུགས་སྦེ་ཕུལ་གེ་ཟེར་མི་འདི་དོན་དག་གཙོ་བོ་ར་ཊེན་སི་ཕར་གྲཱནཊ་འདི་གིས་ལོ་གཅིག་ནང་ལུ་ང་བཅས་ཀྱིས་ཉུང་མཐའ་ར་ཉུང་ཤོས་ར་ས་ཡ་150ཟད་འགྲོ་འགྱོཝ་མས་ཟེར་ཞུ་ནི་ཨིན་ལགས། ཊེན་སི་ཕར་གྲཱནཊ་འདི་གིས་ལགས། དེ་ལས་གཉིས་པ་བཟུམ་ད་ལུ་ང་བཅས་ཀྱི་ན་ཧིང་གི་དངུལ་ཕོགས་བསྐྱར་བཟོ་བཅའ་ཁྲིམས་2019དང་འཁྲིལ་ཏེ་སྦེ་ ང་བཅས་ཀྱི་ག་རི་གི་ཉོ་སྤྱོད་ཀྱི་ཅ་དམ་གྱི་ཁྲལ་མ་ཕོག་མི་གི་བཙོང་ཁྲལ་དང་ཅ་དམ་གྱི་ཁྲལ་མ་ཕོག་མི་གི་གོང་ཡང་གི་ལག་ཁྱེར་འདི་མས། བེ་ཀལ་ཀོ་ཊ། ད་ཨ་ནི་གི་ཚབ་ལུ་སྦེ་ང་བཅས་ཡང་ན་ཏི་རུ་ཕུལ་གེ་ཟེརཝ་ད་ལུ་འདི་གི་དམིགས་ཡུལ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་གེ་ལགས། མ་འོངས་པ་ནང་ལུ་ང་བཅས་ར་རྒྱལ་ཁབ་ནང་ལུ་མ་ཤོང་པའི་གི་ག་རི་འདི་བཀག་དམ་འབད་ནི་གི་ལགས། ང་བཅས་ར་ཕྱི་ལས་མར་ཁུ་ནང་འདྲེན་འབད་ནི་འདི་ག་དེ་དྲག་དྲག་བཀག་དམ་འབད་གེ་ཟེར། ད་ཨ་ནི་ཚུ་ལུ་གཞི་བཞག་ཞིནམ་ད་ཏེ་ཀོ་ཊ་གི་ཚབ་མ་སྦེ་ཚབ་སྦེ་སྦེ་ང་བཅས་མ་དངུལ་འཐུས་ཕུལ་གེ་ཟེར་མི་འདི་ཏེ་ན་ཧིང་ང་བཅས་ཀྱི་དངུལ་ཕོགས་བསྐྱར་བཟོ་བཅའ་ཁྲིམས་ནང་ལུ་ཆ་འཇོག་གྲུབ་མི་འདི་འདི་ཨིན་ཟེར་ཞུ་གེ། ད་ཨ་ནི་དུས་ཅི་ང་བཅས་ཀྱི་གནམ་ལོ་2019ནང་ལས་དངུལ་ཕོགས་བསྐྱར་བཟོ་བཅའ་ཁྲིམས་འདི་ཆ་འཇོག་གྲུབ་ཚར་བའི་གི་ནམ་དུས་ལས་འགོ་བཟུང་སྟེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཁ་ཙ་ཁ་ཉིནམ་དབྱིན་ཟླ་ལྔ་པ་ཚུན་ཚོད་ནང་ལུ་ག་དེམ་ཅིག་ཕུལ་ནུག་ཟེར་བ་ཅིན་ས་ཡ་300དེ་ཅིག་ང་བཅས་ཀྱིས་ཕུལ་ནུག་ཟེར་ཞུ་གེ་ལགས། ས་ཡ་300དེ་ཅིག་ང་བཅས་ཀྱིས་མི་མང་གི་ལས་གཡོགཔ་དང་ཞི་གཡོགཔ་འདི་ཚུ་ལུ་ཀོ་ཊ་ཐོབ་མི་འདི་ཚུ་ལུ་ཁོང་གིས་ཀོ་ཊ་མི་དགོ་པས་ཏི་རུ་དགོ་ནི་ཟེར་རེ་རེ་ལུ་ཏི་རུ་འབུམ་གཉིས་དང་50རེ་ཕུལཝ་ད་ལུ་ས་ཡ་300དེ་ཅིག་ཐོན་ཚུགས་ནུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ཏེ་ང་བཅས་ར་གིས་མཇལ་ཏེ་སྦེ་བལྟཝ་ད་ལུ་ད་འདི་ནང་ལུ་ང་བཅས་ཀྱིས་ད་ལྟོ་ང་གོང་ལུ་ཞུ་མི་གི་ཏེ་ད་ལྟོ་གནས་སྐབས་ཀྱི་གནས་སྟངས་ད་གནས་སྐབས་ཅིག་གི་ཏེ་དངུལ་རྩིས་ཀྱི་ཏེ་ང་བཅས་ཀྱི་སྲིད་བྱུས་འདི་ཚུ་དུམ་གྲ་ཅིག་འདི་ང་བཅས་ཀྱིས་གཞི་བཙུགས་མ་འབདཝ་འདྲཝ་ཅིག་སྦེ་ལག་ལེན་མ་འཐབ་འདྲཝ་ཅིག་སྦེ་འབད་བ་ཅིན་ད་ནཱ་ལས་ཕར་ཏེ་ང་བཅས་ཀྱི་ནང་ལུ་དུམ་གྲ་ཅིག་ད་ཟད་འགྲོ་གཏོང་ནི་ནང་ལུ་དུམ་གྲ་ཅིག་ལག་པ་ལུ་ང་བཅས་ཀེཤ་ཕོ་ལོ་ལགས། ཏེ་དངུལ་ཕར་དང་ཚུར་བརྗེ་སོར་གྱི་ནང་ལུ་དུམ་གྲ་ཅིག་དཀའ་ངལ་ཐོན་ནི་མས་ཟེར་ཞིནམ་ད་ཏེ་ད་ལྟོ་ཅིག་ང་བཅས་རའི་ཁ་ཐུག་ལས་འདི་ཏེ་གསོལ་འདེབས་དང་ཞུ་བ་གཅིག་ཁར་སྦེ་ར་ཏེ་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་འདི་བཟུམ་སྦེ་ར་ད་ང་བཅས་སེ་ལ་རི་ཨིན་ཌེག་སེ་ཤཱན་ཟེར་མི་འདི་ན་ཧིང་ལས་འགོ་བཙུགས་ཡི་ལགས། ལོ་ལྟར་བཞིན་དུ་ཅ་ནམ་གྱི་ད་ང་བཅས་ཀྱི་འཚོ་བའི་གནས་སྟངས་སྐྱོང་ནི་གི་དོན་ལུ་ལོ་ལྟར་བཞིན་དུ་ཅ་ནམ་གྱི་གོང་ཚད་ཡར་འགྱོཝ་མས་ཟེརཝ་ད་ལུ་ཏེ་ཧེ་མ་མིན་འདུག་ལགས། ན་ཧིང་དངུལ་ཕོགས་བསྐྱར་བཟོ་བཅའ་ཁྲིམས་དང་འཁྲིལ་ཏེ་སྦེ་ཏེ་ལོ་ལྟར་བཞིན་དུ་གི་ང་བཅས་ཀྱི་སེ་ལ་རི་ཨིན་ཌེག་སེ་ཤཱན་འདི་2%སྦེ་ཡར་སེང་ཡོད་མི་འདི་ཏེ་འདི་ནཱ་ལས་ཕར་ང་བཅས་ཀྱིས་ཕར་འགྱངས་འབད་དེ་སྦེ་བཞག་དཔ་འདྲཝ་ཅིག་འབད་དེ་འབད་བ་ཅིན་ཐད་ཀར་དུ་ལོ་གཅིག་ནང་ལུ་གཞུང་གི་ཕྱག་ལུ་ཏི་རུ་ག་དེམ་ཅིག་སྡོད་ནི་མས་ཟེར་བ་ཅིན་ས་ཡ་220སྡོད་ནི་མས་ཟེར་ཞུ་གེ་ལགས། 220 million། ད་ཨ་ནི་ཚུ་ག་ར་ཡོངས་བསྡོམས་ལུ་ཡོངས་བསྡོམས་རྐྱབ་སྟེ་འབད་དེ་འབད་བ་ཅིན་ལོ་གཅིག་ང་བཅས་ཀྱི་ད་ལྟོ་གནས་སྐབས་ཀྱི་དངུལ་རྩིས་ཀྱི་ཏེ་ཐབས་ལམ་འདི་ཚུ་བཏོན་ཏེ་འབད་ཏེ་དུམ་གྲ་ཅིག་ཕར་འགྱངས་འབད་དེ་སྦེ་ལོ་མཇུག་བསྡུ་ཁམས་ཚུན་ཚོད་ཕར་འགྱངས་འབད་དེ་སྦེ་བཞག་ད་པ་ཅིན་ཏེ་ང་བཅས་ཀྱི་གཞུང་ལུ་ད་ལྟོ་ཐད་ཀར་དུ་ཟད་འགྲོ་གཏོང་ནི་གི་ཏེ་ཕྱག་ལུ་ཏི་རུ་འདི་ཏེ་ཐེར་འབུམ་གཅིག་དང་ཚེག་གཉིས་དེ་ཅིག་འོང་ནི་མས་ཟེར་ཞུ་གེ་ལགས། ས་ཡ་1200དེ་ཅིག་འོང་ནི་མས་ཟེར་ཞུ་ནི་སྦེ། ད་ཨ་ནི་ལུ་གཞི་བཞག་ཞིནམ་ད་འབད་ཏེ་ད་ལྟོ་དངུལ་རྩིས་ཀྱི་ཐབས་ལམ་དུམ་གྲ་ཅིག་ང་བཅས་ཀྱིས་གནས་སྐབས་ཅིག་འདི་བཏོན་དགོ་པས་ཟེར་ཏེ་ཞུ་བ་ཕུལ་མི་འདི་ལས་བརྟེན་ཏེ་ཨིན་ཟེར་ཞུ་གེ་ལགས། ད་གལ་སྲིད་ཀྱི་ད་ཅི་གོང་ལུ་ཞུ་དོ་བཟུམ་སྦེ་ནཱ་ལས་ཕར་གནས་སྟངས་འདི་ཕོ་ཚོད་ཅིག་སྤང་མ་ཚུགས་ལགས། ཕོ་ཚོད་སྤང་མ་ཚུགས་པ་ལས་བརྟེན་ཏེ་གནས་སྟངས་འདི་ཅོག་ར་གཅིག་སྦེ་འགྱོ་བ་ཅིན་འདི་བ་དམ་དྲག་གི་ཏེ་དངུལ་རྩིས་ཀྱི་ཐབས་ལམ་ཅིག་བཏོན་དགོཔ་ཐོན་འོང་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ་ལགས། སྦ་དགོཔ་གསང་དགོཔ་བཅའ་དགོཔ་རྩ་དང་པོ་ལས་མེད། ད་ཞི་གཡོགཔ་ནང་འབད་དེ་འབད་ས་ཅིག་རུང་གཞུང་ལས་གཞུང་གི་ཕྱོགས་བསྡུ་མ་དངུལ་ནང་ལས་ཏེ་དངུལ་ཕོགས་བཞེས་མི་འདི་ཚུ་ཡང་ད་ང་གིས་འབད་བ་ཅིན་རིམ་གཉིས་འདི་ད་ང་བཅས་ཀྱིས་ཌའུན་སའིཛ་སླབ་མི་འདི་འབད་དགོཔ་ཐོན་འོང་ཡང་མི་ཤེས་ལགས། ཏེ་ཐོན་ཁུངས་ར་མེད། མེད་པར་འབག་ཤོག་དང་ཤི་བ་ལོག་ཤོག་ཟེར་མི་འདི་གི་གནས་སྟངས་ནང་ལུ་ལྷོད་པའི་སྒང་ལས་འདི་ད་ང་འབད་བ་ཅིན་འདི་ཏེ་ཐབས་ལམ་སྒྲིག་དགོཔ་ཐོན་འོང་ཟེར་ཞུ་ནི། ད་ང་བཅས་ར་ག་ར་གིས་སྨོན་ལམ་བཏབ་དགོ་མི་འདི་འདི་བཟུམ་གྱི་གནས་སྟངས་ཅིག་ཤར་མ་བཅུག་ཟེར། འདི་བཟུམ་ཅིག་ང་བཅས་རྒྱལ་ཁབ་ནང་བྱུང་དཔེ་མི་སྲིད། ཏེ་བྱུང་ར་མི་འབྱུང་ཟེར། ང་ར་དངུལ་རྩིས་བློན་པོ་ཅིག་སྦེ་ཏེ་ད་ལྟོ་གི་འགན་ཁུར་འདི་ང་ར་ཕོག་སྟེ་ཡོད་དེ་འབད་དེ་འབད་ས་ཅིག་རུང་ཨིང་སྐད་ནང་འབད་བ་ཅིན་པོ་ཟི་ཊིབ་ནོཊ་སླབ་མས། ང་ར་ཏེ་དུས་གཏན་འཇགས་སྨོན་ལམ་ཅིག་བཏབ་སྟེ་འབད་རུང་ཏེ་ཡར་ལོང་དྲོ་པ་ཏེ་ཡིག་ཚང་ནང་མ་འགྱོ་སྔོན་མ་ཏེ་ང་ར་གིས་རེ་བ་རེ་ཆེ་ཅིག་བསམ་སྟེ་འབད་སྨོན་ལམ་ཅིག་བཏབ་སྟེ་འབད་རུང་ར་ཏེ་དེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་གནས་སྟངས་འདི་ཅོག་ར་སྦེ་རྩ་དང་པོ་ལས་ཐོན་དཔེ་མི་སྲིད། ལེགས་བཅོས་སྦེ་ར་ཐོན་ཏེ་སྦེ་འབྱུང་ནི་གི་རེ་བ་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ད་མ་པ་ང་བཅས་ཀྱི་དངུལ་འབྲེལ་གྱི་སྲིད་བྱུས་ཀྱི་ལམ་འདི་ནང་ལུ་ད་ཅི་འདི་ཁྱོད་ར་གིས་མཁྱེན་དགོ་མི་འདི་མ་པ་འདི་ང་བཅས་ཀྱི་བཀྲ་ཤིས་སྒང་གི་ཏེ་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་གི་དྲི་བ་དང་ཏེ་གནམ་མེད་ས་མེད་འབྲེལ་བ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ལོ་ལྟར་གྱི་ད་རྒྱུན་སྐྱོང་གི་ཟད་འགྲོ་འདི་ལོ་ལྟར་གྱི་གནང་སྦྱིན་སྦེ་བྱིནམ་ད་འདི་ང་བཅས་ཀྱི་གནས་སྐབས་ཀྱི་མེན་པར་ཞིནམ་ལས་ཕར་ཡུན་འགྱངས་ཀྱི་ཏེ་དངུལ་འབྲེལ་གྱི་ཐབས་ལམ་ཅིག་ཨིན་ཟེར་ཞུ་གེ་ལགས། སིས་ཊེ་མིག་ཀོན་ཊོལ། ཨ་ནི་ཅིག་ཨིན་ཟེར་ཞུ་གེ་ལགས། ད་ཨ་ནི་ང་བཅས་བློག་གི་རེནཊ་སྦེ་ཕུལ་དོ་འདྲཝ་ཅིག་འབད་དེ་འབད་བ་ཅིན་འདི་གིས་ལང་རུང་མ་ལང་རུང་འདི་གི་ནང་འཁོད་ནང་ལུ་ནང་འགྲིག་ཅིག་འབད་དགོ་གོ་ལས་འགན་ཁུར་ཅིག་ཕུལ་དགོ་ལས་འགན་ཁུར་འདི་འབག་ར་འབག་དགོ་ལགས། ཨ་ལུ་འདི་ཕམ་དང་གཅིག་ཁར་སྡོདཔ་ད་ལུ་དཀའ་ངལ་དཀའ་སྡུག་འདི་མི་ཚོར་ཟེར་ཞུ་ནི་ཨིན་ལགས། བཟའ་འཐུང་ཡང་ཕ་མ་བྱིན་འོང་། བཀབ་བགོ་ཡང་ཕ་མ་གིས་བྱིན་འོང་། ད་ལོ་ཚད་འདི་18ལོང་སྟེ་སྦོམ་འགྱོ་ཡི་འགྱོ་ཡི་གཉེན་འདི་རྐྱབ་ཟུར་ཁར་ཐོན་མི་གོ་ལས་ཏེ་ང་དང་དོ་དོ་ག་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་གིས་འབད་བ་ཅིན་ང་བཅས་ཀྱི་ཨ་ལུ་འདི་ལོ་21ལོང་སྦེ་གཉེན་རྐྱབ་ཟུར་ཁར་འགྱོ་ཡི་གི་ཏེ་ཚོར་སྣང་བཟུམ་ཅིག་སྦེ་ཏེ་འདི་ལུ་དཔེ་བཞག་རུང་ཏེ་དཔེ་མཐུན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་སྦེ་འགན་ཁུར་འདི་རང་ལུ་ངེས་ཏིག་ཕོག་པའི་སྒང་ལས་ཏེ་རང་གིས་ར་བདེ་སྒྲིག་འབད་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་དང་གཅིག་ཁར་སྦེ་ད་ལྟོ་བཀྲ་ཤིས་སྒང་གི་ཆེ་མཐོ་ཅན་གྱི་འཐུས་མི་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་དཔ་འདྲཝ་ཅིག་འབད་དེ་འབད་བ་ཅིན་འདི་གིས་འདི་ ད་ནཱ་གིས་གསུང་དོ་བཟུམ་མའི་གི་ཉེན་ཁ་ཡང་བྱུང་སྦེ་སྲིད། དེ་འབདཝ་ད་ལུ་ད་ལྟོ་གི་ལམ་ལུགས་དང་འཁྲིལཝ་འདྲཝ་ཅིག་འབད་དེ་འབད་བ་ཅིན་མ་པ་ལས་ཕྱག་ལུ་ཏི་རུ་ར་ལོངམ་སྦེ་མེདཔ་སྦེ་དངུལ་ར་ལོངམ་སྦེ་འཆར་དངུལ་ར་ལོངམ་སྦེ་མེདཔ་སྦེ་ཡར་སོངམ་འདྲཝ་ཅིག་འབད་དེ་འབད་བ་ཅིན་ལོག་སྤྱོད་འབད་ནི་གི་འདི་གོ་སྐབས་ཅིག་རྩ་དང་པོ་ལས་མ་མཇལ་ཟེར་ཞུ་ནི་ལགས། ད་སྔོན་མ་གི་ལམ་སྲོལ་འདི་ག་དེ་སྦེ་འདུག་ཟེར་བ་ཅིན་ང་བཅས་ཀྱི་གནང་སྦྱིན་གྱི་མ་དངུལ་འདི་ཏེ་ང་བཅས་ཀྱིས་མཚན་རྟགས་བཀོད་དེ་འོངམ་མས་པ་ལགས། ཨེཀ་ཊི་བི་ཊི་ཊའིཌ་ལགས། ལས་སྣ་དང་གཅིག་ཁར་སྦེ་སྦྲགས་ཏེ་སྦེ་འོངམ་མས་ལགས། ལས་སྣ་འདི་གི་དོན་ལུ་འགྲོ་འགྲུལ་འབད་ནི་གི་དོན་ལུ་ཨ་ནེམ་ཅིག་ཨིན་ཟེར། གློག་མེ་གི་ཁྲལ་སྤྲོད་ནི་གི་དོན་ལུ་ཨ་ནེམ་ཅིག་དགོ་པས་ཟེར། པར་སྐྲུན་གྱི་དོན་ལུ་ཨ་ནེམ་ཅིག་དགོ་པས་ཟེར། ད་འདི་དང་གཅིག་ཁར་ང་བཅས་ཀྱིས་ད་རུང་ཟུར་ཕོགས་ཀྱི་འཐུས་ཀྱི་དོན་ལུ་ཨ་ནེམ་ཅིག་དགོ་པས་ཟེར་ཨ་ནེ་སྦེ་འོང་མི་སྒང་ལས་ཏེ་རོགས་ལ་ལུ་གིས་འདི་ཨ་ནི་མ་བཟོ་ཚུན་ཚོད་ལག་ལེན་འཐབ་ཡི་ཟེར་ཞུ་ནི་ལགས། དཔེ་ཅིག་ཞུ་གེ་ལགས། ད་དཔེ་ཅིག་ཞུ་བ་ཅིན་ང་བཅས་འགྲོ་འགྲུལ་གྱི་འཐུས་འདི་མས། འགྲོ་འགྲུལ་གྱི་འཐུས་འདི་ད་ལས་སྡེ་ཅིག་ནང་ལུ་འགྲོ་འགྲུལ་གྱི་འཐུས་འདི་འབུམ་20ཡོད་པ་ཅིན་འབུམ་15འདི་ལོ་ཟླཝ་11གི་ནང་འཁོད་ནང་རྫོགས་སོང་ནུག། ད་ཧ་ལམ་ཅིག་ཇུན་ཀློ་ཟིང་འོང་དེས་ལགས། ལོ་ལྟར་གྱི་འཆར་དངུལ་འདི་རྩིས་ལོ་རྩིས་འདི་བསྡམ་ཆི་བསྡམ་རན་ཆི་ནུག་ལགས། ད་ཨ་ནི་གི་དུས་ནང་ལུ་ལྷོད་པའི་སྒང་ལས་ང་ར་ཡང་ཏེ་སྔོན་མ་ཏེ་མི་མང་གིས་ག་ཅི་ལོ་ཞི་གཡོགཔ་ཅིག་སྦེ་སྡོད་སྡོདཔ་འབད་ནི་འདི་ལོ་ངོ་མང་རབས་ཅིག་ཞི་གཡོགཔ་ཅིག་སྦེ་སྡོད་སྡོདཔ་འབད་ནི་འདི་ཚོར་སྣང་ཡོད་ཟེར་ཞུ་ནི་ལགས། ག་ཅི་འབད་འོང་ཟེར་བ་ཅིན་ད་ལོ་མཇུག་བསྡུ་ཁམས་འབད་སྒང་ལས་ད་རྩིས་ལོ་སྒོ་བསྡམ་ནི་འབད་དོ། ད་ང་བཅས་ཊུར་མི་འགྱོ་བོ་ཟེར་ལགས། བྱོན་དགོ་ཟེར། ད་ཏི་རུ་འདི་ཕར་ལུ་གཞུང་གིས་ལོག་འབག་འོང་ཟེརཝ་ད་ཏེ་ཏི་རུ་འདི་མི་སོ་སོ་ཅིག་གིས་ར་ལས་སྡེ་སོ་སོ་ཅིག་གིས་ར་བསྣམས་བྱོན་ནི་ཡོདཔ་བཟུམ་སྦེ་ཏེ་ང་བཅས་ཚོར་སྣང་ཨ་ནི་སྐྱེ་མི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ག་ར་བཀག་དམ་འབད་དགོཔ་འདྲཝ་ཅིག་འབད་དེ་འབད་བ་ཅིན་འགན་ཁུར་དང་འཁྲིལ་འཁྲིལ་བའི་གི་འགན་འཁྲི་བཀལ་དགོ་ཟེར་ཞུ་ནི་ལགས། འགན་ཁུར་དང་འཁྲིལ་འཁྲིལ་འགན་འཁྲི་འདི་ཕོག་པའི་སྒང་ལས་འདི་དང་བསྟུན་བསྟུན་མི་གི་རྩིས་བདག་འཛིན་འབད་དགོཔ་ཐོན་འོང་ཟེར་ཞུ་གེ་ལགས། ཕའི་ནན་ཤལ་ཌིསི་པི་ལིན་འདི་ཏེ་ངམ་ངམ་ཤུགས་ཀྱིས་ར་ཐོན་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་བློག་གི་རེནཊ་འདི་གིས་འབད་བ་ཅིན་དང་པ་ཅིག་ལས་རྒྱུན་སྐྱོང་གི་ཟད་འགྲོ་འདི་སྔོན་མ་དང་ཕྱདཔ་ད་50%གིས་མར་ཕབ་ཡར་སོ་ཡི། སྔོན་མ་ལགས་དངུལ་ཀྲམ་100གིས་འབད་བའི་ལཱ་འདི་ད་ལྟོ་50གིས་འབད་ཚུགས་པའི་གི་ནམ་དུས་ནང་ཕོག་ཅི་ཟེར་ཞུ་ནི་ལགས། འབད་ཡི་འབད་ཚུགས་གནས་སྐབས་སྟོན་དགོ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ང་བཅས་ཀྱི་ལམ་ལུགས་འདི་དངུལ་འབྲེལ་གྱི་ལམ་ལུགས་དང་གཞི་བསྒྱུར་འདི་བཟུམ་ཅིག་ང་བཅས་ཀྱིས་གཞི་བཙུགས་འབད་དཔ་ད་འདི་ཏེ་ང་འབད་བ་ཅིན་ཏེ་ཕན་ཐབས་མ་གཏོགས་ཅིག་གནོད་པ་འདི་རྩ་དང་པོ་ལས་མེདཔ་བཟུམ་སྦེ་མཇལ་དོ། ད་ལྟོ་འདི་མ་པ་ངོ་མ་ར་ང་བཅས་ར་ག་ར་དཔེ་བལྟ་མི་དགོ་པས། ང་བཅས་རྒེད་འོག་འདི་ཚུ་ནང་ལས་རྒེད་འོག་205ནང་ལུ་ས་གནས་གཞུང་ནང་ལས་དགུ་འདི་ང་བཅས་ཀྱིས་རྩིས་ལོ་2019དང་20ལས་འགོ་བཟུང་སྟེ་སྦེ་ཏེ་རྒེད་འོག་འདི་ཚུ་ལུ་གནང་སྦྱིན་སྦེ་འགོ་བཙུགས་ཡི། ཏེ་ད་ལྟོ་ད་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས་ཟེར་ཞུ་ནི་ལགས། ང་བཅས་དངུལ་རྩིས་ལྷན་ཁག་ད་ལྟོ་འཆར་དངུལ་གྱི་ལས་ཁུངས་ནང་ལུ་ཞུ་བ་ཅིག་ར་མ་ལྷོད་ཟེར་ཞུ་ནི་ལགས། རྒེད་འོག་ནང་ལས། འདི་མེན་པ་ཅིན་ད་ལྟོ་གང་ཡོད་ལགས། ཕར་མདོ་ཆེན་གྱི་ཏེ་སྒྲིག་ཁྲི་འདི་ཧ་ལམ་ཤོག་སྒོར་གྱིས་གང་མི་ཟེར་ཞུ་ནི་ལགས། ད་ཏི་རུ་མ་ལོང་སབ་ལི་མེན་ཊི་རི་དགོ་པས་ཟེར་ཨ་ནི་ཁག་ཆེཝ་ཐོན་སོ་ཡི་ཟེར། ཏེ་ད་ལྟོ་བློག་གི་རེནཊ་འདི་ཕུལ་བའི་སྒང་ལས་ཏེ་ཚིག་འདི་སྔོན་མ་ལས་དམ་དམ་སྦེ་ང་བཅས་ར་ཁ་ཚིག་འབྲི་ཚར་བའི་སྒང་ལས་འདི་ཤུལ་ལས་ང་བཅས་ཀྱིས་འདི་སྒྲིག་འབད་ནི་གི་ས་གོ་ཅིག་འདི་མེདཔ་སྦེ་མཇལ་ཡི། ཏེ་ལཱ་འདི་འབད་ཚུགས་པས་ཟེར་ཞུ་ནི་ལགས། ཕྱག་ལཱ་མཛད་ཚུགས་པས། མ་དངུལ་ཕུལ་མི་འདི་གི་ནང་འཁོད་ནང་ར་མཛད་ཚུགས་པས་ཟེར་ཞུ་གེ། སྤུས་ཚད་ཅོག་རོ་གཅིག་སྦེ་འདི་བ་དྲག་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་ཚུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་གཞི་འདི་ལུ་བཞག་སྟེ་སྦེ་ཕུལཝ་ཨིན། ད་མཇུག་ར་ད་འདི་དང་བསྟུན་བསྟུན་མི་གི་ང་བཅས་ལམ་ལུགས་གཞི་བཙུགས་འདི་བཟུམ་ཅིག་འབདཝ་ད་ལུ་འདི་གི་སྒྲིག་གཞི་ཅིག་དང་ལམ་ལུགས་ཅིག་བཟོ་དགོ་པས་ཟེརཝ་ད་ལུ་སྒྲིག་གཞི་དང་ལམ་ལུགས་ང་བཅས་ཀྱིས་བརྩམས་པའི་སྒང་ར་ཡོད་ཟེར་ཞུ་ནི་ལགས། སྒྲིག་གཞི་ལམ་ལུགས་ཟེར་རུང་ཤོག་གུ་གཅིག་རྐྱངམ་ཅིག་ཐོན་འོང་ཟེར་ཞུ་ནི་ལགས། ང་བཅས་ར་གི་གསལ་བསྒྲགས་དང་གཅིག་ཁར་སྦེ་ནོ་ཊི་ཕི་ཀེ་ཤཱན་དང་གཅིག་ཁར་སྦེ་ཤོག་གུ་གཅིག་གི་སྒྲིག་གཞི་ཐོན་འོང་ཟེར་ཞུ་གེ་ལགས། ཨ་ནི་ཤོག་གུ་གཅིག་གི་སྒྲིག་གཞི་འདི་ནང་ལུ་ག་དེ་སྦེ་ཐོན་འོང་ཟེར་བ་ཅིན་མ་དངུལ་འདི་སྤྱོད་བཏུབ་ག་ཅི་ཨིན་ན་སྤྱོད་མ་བཏུབ་ག་ཅི་ཨིན་ན་ཧིང་སངས་ས་སྦེ་ཐོན་འོང་ཟེར་ཞུ་གེ་ལགས། ཏེ་སྤྱོད་བཏུབ་དང་མ་བཏུབ་འདི་དབྱེ་ཁག་སོ་སོ་སྦེ་ཕྱེ་འགྱོ་ཞིནམ་ལས་འདི་ང་འབད་བ་ཅིན་འདི་ཏེ་འདི་ནང་ལས་ལམ་ལུགས་ལས་འགལ་ནི་གི་ཏེ་ལམ་ཅིག་རྩ་དང་པོ་ལས་མ་མཐོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལས་ཕར་ང་བཅས་ཀྱིས་ད་ཞུ་བ་ཕུལ་མི་འདི་ཏེ་ང་བཅས་ར་གི་འཆར་དངུལ་གྱི་བརྗོད་དོན་ལུ་གཞི་བཞག་སྟེ་སྦེ་ང་བཅས་ཀྱི་དཔལ་འབྱོར་གྱི་གཞི་བསྒྱུར་ཟེར་མི་འདི་ཏེ་རྩ་བ་ར་འདི་གཞི་བསྒྱུར་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་གོམ་ཐེངས་གང་འདི་སྤོ་དགོཔ་གལ་ཆེ། གོམ་ཐེངས་གཅིག་འདི་སྤོ་ད་པ་ཅིན་ཏེ་གཞན་མི་འདི་ཏེ་ང་བཅས་ནཱ་ངམ་ངམ་ཤུགས་ཀྱིས་ར་སྤོ་སྟེ་འགྱོ་འོང་། ཏེ་གོམ་ཐེངས་དང་པ་འདི་ཏེ་རྩ་བ་ར་ཨ་ནཱ་ལས་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ག་ར་གིས་ཏེ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་བྱེམ་སྒང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་དྲི་བ་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དེ་ཞུ་ཚར་བའི་ཤུལ་མ་དེ་ལས་མགར་ས་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་དྲི་བ་གཅིག་འདུག། དེ་སྟབས་གཅིག་སྦེ་ཞུ་གནང་ཟེར་ཞུ་ནི། ལགས་སོ་ལགས། ད་དྲི་བ་ཞུ་ནི་གོ་སྐབས་གནང་མི་ལུ་མི་རྗེ་ཁྲི་འཛིན་མཆོག་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ཏེ་མི་རྗེ་དངུལ་རྩིས་བློན་པོ་མཆོག་གིས་ཡང་ཏེ་ད་རིས་ཏེ་ང་བཅས་རྩིས་ལོ་2021་གི་ཏེ་འཆར་དངུལ་ཏེ་མ་བཏུབ་བཏུབ་སྦེ་རྒྱས་ཤིང་རྒྱསཔ་སྦེ་ ཏེ་ནཱ་བཙུགས་གནང་མི་ནང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འཆར་དངུལ་འདི་ནང་ལུ་ཏེ་ཅིག་ཏེ་ལེགས་ཤོམ་ཅིག་ག་ཅི་མཇལ་ཡི་ཟེརཝ་ད་ལུ་ཏེ་དུས་ཅི་ཏེ་ཀོ་བིཌ་19གི་སྟབས་མ་བདེཝ་སྦོམ་ཏེ་ཡོད་དེ་ར་འབད་ཟེར་ཅི་རུང་གཞུང་གི་ཁ་ཐུག་ལས་ཏེ་ས་གནས་གཞུང་རྒེད་འོག་མ་ཚད་ཏེ་ཁྲོམ་དང་ཁྲོམ་སྡེ་དང་རྫོང་ཁག་ནང་ལུ་ཡང་ཏེ་དུས་ཅི་གནང་སྦྱིན་སྦེ་ལོ་ལྟར་གྱི་གནང་སྦྱིན་སྦེ་ཏེ་གནང་ནི་སྦེ་ཏེ་ནཱ་ཏེ་ཐག་བཏོག་མི་འདི་ནང་ལུ་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་འདི་ཡང་འདི་ནང་ལུ་ཏེ་གཞུང་ལུ་བཀྲ་ཤིས་བདེ་ལེགས་ཕུལ་དགོ་པས་ཟེར་ཞུ་ནི། ཏེ་ཕུལ་དགོ་པའི་ཁུངས་འདི་ཡང་ཏེ་ག་དེམ་ཟེར་བ་ཅིན་ཏེ་ང་བཅས་འབྲུག་གི་རྩ་ཁྲིམས་ཆེན་མོའི་ས་ཚན་22པའི་གི་དོན་ཚན་18པ་ནང་ལུ་18པ་གི་དགག་པ་འདི་ཏེ་ཆ་འཇོག་གྲུབ་ཨིན་པས་ཟེར་ཞུ་ནི། ཏེ་ད་ཐོ་བཀོད་ཀྱི་དོན་ལས་ཏེ་ལྷག་ཕུལ་བ་ཅིན་ཏེ་ས་གནས་ཀྱི་གཞུང་ཚུ་ལུ་ཏེ་ལོ་ལྟར་དངུལ་གྱི་གནང་སྦྱིན་སྦེ་ཏེ་གཞུང་ལས་དངུལ་རྩིས་ཐོན་ཁུངས་འདང་ངེས་ཀྱི་ཏེ་ཐོབ་རིམ་ཡོད་ཟེར་མི་འདི་ཏེ་དུས་ཅི་ལས་འབདཝ་ད་ལུ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི། ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་དྲི་བ་འདི་ཏེ་ང་ར་ཁག་གཉིས་སྦེ་ཞུ་ནི། ད་ཅི་མི་རྗེ་ཁྲི་འཛིན་ལས་ཡར་ལས་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ཨིན། ད་དྲི་བ་དང་པ་འདི་ཏེ་རང་བཞིན་སླར་འབྱུང་ཐོན་སྐྱེད་དང་རིགས་བསྒྲེས་ཏེ་ཨིན་ཟེར་ཞུ་ནི་ལགས། གཉིས་པ་འདི་ཏེ་འཁོར་ལམ་ལས་སྡེ་དང་རིགས་བསྒྲེས་ཏེ་ཨིན་ཟེར་ཞུ་ནི། ཏེ་རང་བཞིན་སླར་འབྱུང་ཐོན་སྐྱེད་ཀྱི་འོག་ལུ་ཏེ་ལས་སྣ་སོ་སོ་ལེ་ཤ་ཡོད་པའི་གི་ནང་ན་ལས་ཏེ་སོལ་རྫས་བཟོ་སྐྲུན་འབད་ནི་དང་དེ་ལས་ཏེ་དང་པ་ཅན་གྱི་རང་བཞིན་གྱི་ལོ་ཐོག་ཏེ་ཐོན་སྐྱེད་ཡར་སེང་འབད་ནི་གཉིས་ཨིན་པས་ཟེར་ཞུ་ནི་ལགས། ད་ཁ་གསལ་སྦེ་ཏེ་བཟོ་གྲྭ་དྲུག་པའི་གི་ཏེ་ཐིག་ཕྲེང་གསུམ་པ་ལུ་བལྟཝ་ད་ཏེ་ཧིང་སངས་ས་ཅིག་ང་གིས་མ་མཇལ་ཟེར་ཞུ་ནི་ལགས། དེ་ནི་འབདཝ་ལས་བརྟེན་ཏེ་སྦེ་ཏེ་མི་རྗེ་བློན་པོ་མཆོག་གིས་ཏེ་དང་པ་སོལ་རྫས་བཟོ་སྐྲུན་གྱི་གྱངས་ཁ་ཏེ་དང་དེའི་ཤོང་ཚད་དེ་མ་ཚད་ཏེ་བཟོ་སྐྲུན་འབད་སའི་ས་གོ་དང་དེ་ལས་འཛིན་སྐྱོང་ཐབ་ཐང་གི་སྐོར་ལས་ཏེ་གསུང་གནང་ད་ཟེར་ཞུ་ནི་ལགས། གཉིས་པ་ཏེ་དང་པ་ཅན་གྱི་རང་བཞིན་གྱི་ལོ་ཐོག་གི་ཐོ་དང་དེ་ལས་ཏེ་ལོ་ཐོག་འདི་ཏེ་ཐོན་སྐྱེད་ཡར་སེང་འབད་སའི་ས་གོ་གི་སྐོར་ལས་ཏེ་གསུང་གནང་ད་ཟེར་ཞུ་ནི་ལགས། ད་དྲི་བ་གཉིས་པ་འདི་ཏེ་འཁོར་ལམ་ལས་སྡེ་དང་འཁྲིལ་ཏེ་ཞུ་ནི་ཟེར་ཞུ་ནི། ད་རྒེད་འོག་205གི་སྤྱི་འོག་གི་ཞིང་ལམ་གསར་སྒྲུབ་འདི་མ་བརྩི་བར་ཏེ་འཁོར་ལམ་གསར་སྒྲུབ་འབད་ནི་གི་དོན་ལས་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་ཏེ་ས་ཡ་སྟོང་ཕྲག་ལྷགཔ་ཅིག་བཞག་ནུག་ཟེར་ཞུ་ནི། ཏེ་ཁ་གསལ་སྦེ་མར་བཟོ་གྲྭ་དྲུག་པའི་ཐིག་ཕྲེང་བདུན་པ་ལུ་བལྟཝ་ད་ལུ་དལ་བ་རི་ལས་ཏེ་དར་དཀར་སྤེ་ལ་དེ་ལས་ནམ་ཆུ་ཁོ་ལ་ལས་བསམ་པའི་ཁ་འཁོར་ལམ་གཉིས་རྐྱངམ་ཅིག་ཏེ་ཧིང་སངས་ས་མཇལ་ཡི་ཟེར་ཞུ་ནི་ལགས། ཏེ་འདི་འཁོར་ལམ་ཨ་ནི་གཉིས་ཀྱི་དོན་ལས་བཟོ་སྐྲུན་འབད་ནི་དོན་ལས་མ་དངུལ་བསྡོམས་ 165རྐྱངམ་ཅིག་ལས་བརྒལ་མི་འགྱོ་བས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་དངུལ་རྩིས་བློན་པོ་ཁ་ཐུག་ལས་ཏེ་འཁོར་ལམ་གསརཔ་གཞན་ག་ཅི་ར་ཡོད་ག་ཏེ་འདི་ས་གོ་ག་ཏེ་ར་འབད་ནི་ཨིན་ན་ཏེ་འདི་དང་གཅིག་ཁར་ལུ་ཏེ་རིང་ཐུང་ཀི་ལོ་མི་ཊར་ཚུ་ཡང་གི་སྐོར་ལས་ཏེ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མགར་ས་གི་ཁྱད་ཆོས་འཐུས་མི་ཁ་ཐུག་ལས་ཞུ་ནི། ལགས་སོ་ལགས། ཁྲི་ཁ་ལས་དྲི་བ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་བཟུམ་སྦེ་ར་ད་ཅི་ཡང་གོང་ལས་མར་ང་བཅས་ར་མི་རྗེ་དངུལ་རྩིས་བློན་པོ་གིས་ཏེ་དེ་ནང་ལུ་ག་ར་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ། ད་རེས་གཞུང་གི་ཁ་ཐུག་ལས་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ནད་ཡམས་ལས་བརྟེན་ཏེ་གིས་སྦེ་དེ་བཟུམ་གྱི་སྟབས་མ་བདེཝ་ཡོད་དེ་གིས་ར་འབད་རུང་ང་བཅས་ར་གི་ད་རེས་འཕྲལ་དང་ཏེ་མ་འོངས་པ་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ལྷག་པར་དུ་ང་བཅས་ར་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་བཞིན་དུ་ཏེ་འཆར་གཞི་12ཀྱི་ཏེ་ད་གོང་འཕེལ་གྱི་ལས་རིམ་དེ་ཚུ་ཏེ་ཐོ་མ་ཕབ་པར་ཏེ་འཕྲོ་མཐུད་དེ་ར་མཛད་དགོ་པའི་ཏེ་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་དེ་བཟུམ་གྱི་ང་བཅས་ར་འཁོར་ལམ་གྱི་ལས་སྡེ་གི་ནང་ལུ་གཙོ་བོ་བཏོན་གནང་མི་འདི་ལུ་གནམ་མེད་ས་མེད་ངེ་རང་དང་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། གཞུང་གི་ཁ་ཐུག་ལས་དེ་བཟུམ་གྱི་གཙོ་རིམ་སྒྲིག་གཞི་དང་ཏེ་ང་བཅས་ར་ད་རེས་དཔལ་འབྱོར་བྱུང་རིམ་གྱི་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་ཡོདཔ་ཅིག་ཐེར་འབུམ་བཞི་དང་ཚེག་གཉིས་ལྷགཔ་ཅིག་ཏེ་བཞག་སྟེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་ཞིང་ལམ་ཏེ་ཀི་ལོ་མི་ཊར་1447དེ་ཅིག་ཏེ་ལ་ལུ་གསརཔ་ཉམས་གསོ་འབད་ནི་དང་ཏེ་གསརཔ་བཏོན་ནི་གི་ཏེ་འཆར་གཞི་དེ་ཚུ་ནང་ལུ་ཕར་ཏེ་འཆར་དངུལ་དེ་ཚུ་ཏེ་བགོ་བཀྲམ་མཛད་དེ་སྦེ་ཡོད་འོང་ནི་མས། ཏེ་ཨ་ནི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་མ་པ་ད་ཅི་ཡང་ང་ར་གི་འཐུས་མི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་ད་འཁོར་ལམ་གྱི་ཏེ་དེ་བཟུམ་གྱི་ འཆར་གཞི་འདི་ཚུ་བརྩམས་འབདཝ་ད་ལུ་ད་ད་ལྟོ་ཚུན་ཚོད་ཀྱི་ཏེ་ད་གཞུང་གི་འཆར་གཞི་གི་ཁ་ཐུག་ལས་ཨིན་པ་ཅིན་ཏེ་རྒེད་འོག་རེ་ལུ་ཏེ་ད་འཁོར་ལམ་རེ་ཟེར་ཏེ་དེ་སྦེ་ཨིན་པས་ལགས། ཨིན་ཏེ་གི་ར་འབད་རུང་ད་ལྟོ་ལ་ཁོངས་སུ་གི་རྫོང་ཁག་ཚུ་རྫོང་ཁག་ནང་ལས་ཕར་ཏེ་རྒེད་འོག་ཚུ་ནང་འབད་བ་ཅིན་ད་ལྟོ་འཁོར་ལམ་མེད་མི་ལེ་ཤ་ར་ཡོད་ཟེར་ཞུ་ནི། དེ་ཡང་དཔེར་ན་ལུ་ཏེ་ད་ལ་ཡ་དང་གླིང་བཞི་ལུང་ནག་ནང་ཏེ་དེ་བཟུམ་གྱི་ནང་ལས་ཕར་ད་ལྟོ་འཁོར་ལམ་མ་ལྷོད་པར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཚུ་གི་ཐད་ལས་ནཱ་ལས་ཕར་ད་འཆར་དངུལ་དང་དེ་ཚུ་ཏེ་ག་དེ་སྦེ་བཞག་སྟེ་ཡོད་ག། ཏེ་གཞུང་གི་ཁ་ཐུག་ལས་གཙོ་རིམ་འདི་ཚུ་ག་དེ་སྦེ་སྒྲིག་ནི་ཨིན་ན། ཏེ་མ་པ་གཞུང་གི་ཁ་ཐུག་ལས་དེ་བཟུམ་གྱི་འཁོར་ལམ་ནང་ལུ་ཏེ་གཙོ་བོ་བཏོན་དགོ་པའི་འདི་གཙོ་བོ་ར་གཅིག་འདི་ང་བཅས་ར་ད་ཚོང་ལམ་འདི་ཚུ་ཏེ་ད་འཇམ་ཏོང་ཏོ་སྦེ་ཏེ་ད་ཐིབས་ཚུགས་ནི་གི་དོན་ལུ་དང་དེ་བཟུམ་སྦེ་ང་བཅས་ར་གི་ཏེ་ཊེ་རནསི་པོར་ཊེ་ཤཱན་ཀོསཊ་ཟེར་ལགས། ཏེ་ད་ཅ་ལ་མཁོ་སྒྲུབ་དང་དེ་ཚུ་སྐྱེལ་འདྲེན་གྱི་དོན་ལུ་ཏེ་དེ་ཚུ་གོང་དེ་དང་འབྲེལ་བའི་གི་ཟད་འགྲོ་དེ་ཚུ་མར་ཕབ་ནི་གི་དོན་ལུ་ཨིན་པས་ཟེར་ཞུ་ནི་ཨིན་ལགས། ལྷག་པར་དུ་ང་བཅས་ར་གྲོང་གསེབ་ཀྱི་ཏེ་ད་འོང་འབབ་དེ་ཚུ་ཏེ་ཡར་རྒྱས་གཏང་ནི་དང་འཚོ་བ་གནས་སྟངས་དེ་ཚུ་ཏེ་ཡར་རྒྱས་གཏང་ནི་གི་དོན་ལུ་ཨིན་པས། ཏེ་ཨ་ནི་དམིགས་པ་ཨ་ནི་ཚུ་ཨིན་པ་ཅིན་ཏེ་ལ་ཁོངས་སུ་གི་རྒེད་འོག་གི་དོན་ལུ་འཁོར་ལམ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། གཅིག་འདི་ཨ་ནི། ད་གཉིས་པ་ཟེརཝ་ད་ལུ་ད་གཞུང་གི་ཁ་ཐུག་ལས་དེ་བཟུམ་གྱི་ནང་ལུ་ཏེ་ད་འཆར་གཞི་དང་དེ་ཚུ་ཏེ་མ་བཏུབ་བཏུབ་ཏེ་འཆར་དངུལ་དེ་ཚུ་བགོ་བཀྲམ་མཛད་དེ་གི་ཡོད་དེ་འབད་ཟེར་ཅི་རུང་ད་ལྟོ་ང་བཅས་ར་ནང་ལུ་གདོང་ལེན་ཅིག་ག་ཅི་ཡོད་ག་ཟེར་བ་ཅིན་སྔར་གྱི་ལམ་ལུགས་དང་འཁྲིལ་ཏེ་གི་སྦེ་འབད་བ་ཅིན་ཏེ་ད་ལམ་དེ་ཚུ་གཞུང་གི་ཁ་ཐུག་ལས་ཆ་འཇོག་མཛདཔ་ཅིག་ཏེ་འགྲོ་ས་སྤར་ཏེ་གི་སྦེ་སེལ་ཆོགཔ་མིན་ནུག་ཟེར་ཞུ་ནི་ཨིན་ལགས། དེ་ཚུ་རང་བཞིན་གནས་སྟངས་ཀྱི་ཁ་ཐུག་ལས་ཏེ་ད་ཡོངས་ཤེས་མེད་པའི་གི་ལག་ཁྱེར། དེ་བཟུམ་སྦེ་གླིང་སྒར་དང་ནགས་ཚལ་གྱི་ཁ་ཐུག་ལས་ལག་ཁྱེར། དེ་བཟུམ་སྦེ་ང་བཅས་ར་ཡར་ས་མཚམས་ཀྱི་རྫོང་ཁག་ཨིན་པ་ཅིན་དེ་ནང་ལུ་བོར་ཌར་ཀི་ལི་ཡ་རེནསི་ཟེར་ཏེ་ས་མཚམས་དང་འབྲེལ་བའི་གི་ཏེ་ཡོང་མི་མེད་པའི་གི་ལག་ཁྱེར་དེ་ཚུ་དགོ་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ལག་ཁྱེར་དེ་ཚུ་ཡང་ཏེ་ད་འཕྲལ་ར་འཕྲལ་ར་ད་ཐོབ་ཚུགསཔ་སྦེ་ཏེ་ད་ལྟོ་དཔེར་ན་ལུ་ང་བཅས་ར་ད་ལྟོ་ནཱ་གཞུང་གི་ཁ་ཐུག་ལས་པོརོ་ཀིའུར་མེནཊ་རུལསི་མཁོ་སྒྲུབ་ཀྱི་ཏེ་ད་སྒྲིག་གཞི་དང་ལམ་ལུགས་དེ་ཚུ་ད་ལྟོ་གི་གནས་སྟངས་དང་འཁྲིལ་ཏེ་གི་སྦེ་འཇམ་ཏོང་ཏོ་ཏེ་བཟོ་དོ་ཡོད་དོ་བཟུམ་སྦེ་ར་ཏེ་ད་ང་བཅས་ར་གནང་བ་ད་སྤྲོད་ནི་གི་ཐད་ལས་ཏེ་གཞུང་གི་ཁ་ཐུག་ལས་ནཱ་ལས་ཕར་འཇམ་ཏོང་ཏོ་སྦེ་ད་འཆར་གཞི་དེ་ཚུ་ག་དེ་སྦེ་སྒྲིག་དོ་ག་ཟེར་ཅིག་ད་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་མེན་པ་ཅིན་དེ་སྦེ་ཞུ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་ད་དཔེར་ན་ལུ་ཡར་ལུང་ནག་ནང་གི་དོན་ལས་ཏེ་ཕར་གསེར་ཕུག་ལས་ཡར་གྱེན་རྩ་ཚུན་ཚོད་ཀི་ལོ་མི་ཊར་15ལྷགཔ་ཅིག་དང་དེ་ལས་ཡར་ར་མི་ནང་ལས་ཡར་རྒྱ་སྐུ་ཚུན་ཚོད་ཀྱི་ཀི་ལོ་མི་ཊར་8ལྷགཔ་ཅིག་གི་ཏེ་དེ་ཚུ་འཆར་གཞི་ནང་ཚུད་གཞུང་གི་ཁ་ཐུག་ལས་འཆར་དངུལ་དེ་ཚུ་ཧེ་མ་ལས་ག་ར་བགོ་བཀྲམ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཨིན་ཏེ་ག་ར་འབད་རུང་ཏེ་ད་ཆོག་ཐམ་དེ་ཚུ་ཏེ་མ་ཐོབ་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་གདོང་ལེན་བྱུང་སྟེ་ར་ཡོད། དེ་ཡང་ད་མ་པ་རོགས་གླིང་སྒར་དང་ནགས་ཚལ་གྱི་ཁ་ཐུག་ལས་ཏེ་མདང་ཞག་དབྱིན་ཟླ་གསུམ་གྱི་ནང་ལུ་ཆོག་ཐམ་དེ་ཚུ་གནང་སྟེ་ཡོད། ཏེ་ད་ལྟོ་ང་བཅས་ར་མཐའ་འཁོར་གྱི་ཁ་ཐུག་ལས་མཐའ་འཁོར་གནས་སྟངས་ཀྱི་ཡོང་མི་གི་ཏེ་ལག་ཁྱེར་དེ་ཚུ་མ་ཐོབ་པར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཚུ་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་མཛད་དགོཔ་འདུག་ཟེར་ཞུ་ནི། དེ་བཟུམ་སྦེ་ཏེ་ད་ཡར་མགར་ས་ལས་ཡར་ལ་ཡ་ཚུན་ཚོད་ཀྱི་ཏེ་ད་སྟོང་ཤུལ་བྲག་ལས་ཡར་ལ་ཡ་ཚུན་ཚོད་ཀི་ལོ་མི་ཊར་13ལྷགཔ་ཅིག་ཏེ་ལམ་གསརཔ་བཏོན་ནི་གི་ད་ཆོག་ཐམ་ཡོང་མི་གི་ལག་ཁྱེར་ལགས། ད་བོར་ཌར་ཀི་ལི་ཡ་རེནསི་དེ་ཚུ་ད་ལོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་གཞུང་གི་ཁ་ཐུག་ལས་ལོ་གཅིག་ནང་ལམ་སེལ་ཚར་ནི་གི་ལས་འགུལ་འདི་ཆོག་ཐམ་སྤྲོད་ནི་གི་ཁ་ཐུག་ལས་ལོ་གཉིས་དང་གསུམ་སྦེ་ཡར་སོང་པ་ཅིན་ཏེ་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་གཞུང་གི་ཁ་ཐུག་ལས་ཏེ་ག་དེ་མགྱོགས་མགྱོགས་ཅིག་དེ་བཟུམ་གྱི་ད་ཆོག་ཐམ་དེ་ཚུ་ག་དེ་མགྱོགས་མགྱོགས་ཅིག་སྤྲོད་ཚུགས་པའི་གི་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་མཇུག་ར་ཏེ་ང་བཅས་ར་ག་ར་གིས་མཁྱེན་སོང་བཞིན་དུ་ཨིན། ད་མ་པ་སླབ་སྲོལ་ལས་ཨིན་པས་ལགས། ཨ་ཙི་ར་དོ་མ་གཏམ་མེད་པར་པེམ་ཊེམ་ཐག་རིང་ཨིན་ཟེར་མས་ཟེར་མི་འདི། ད་གཞན་ཁ་ལས་ཕར་ཡོད་པའི་གུ་ལུ་ཡོདཔ་གནམ་མེད་ས་མེད་ལམ་འདི་ཚུ་མ་བཏུབ་བཏུབ་རྒྱ་སྐྱེད་སྦེ་ད་སྤུ་ན་ཁ་ལས་མགར་ས་ཚུན་ཚོད་ཀྱི་ལམ་དཀར་པོ་ས་གསེར་རི་སྒང་ལས་ཡར་མགར་ས་གི་ས་གོ་ས་མཚམས་ནང་ཚུན་ཚོད་ཀྱི་འདི་ལགས། ལམ་འདི་ད་ལྟོ་སྤུས་ཚད་མ་པ་ལས་ར་མེད་ཟེར་ཞུ་ནི་ལགས། ལོ་ངོ་བཅུ་ཕྲག་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འདི་ཡང་གཞུང་གི་ཁ་ཐུག་ལས་ས་གཙོ་རིམ་སྒྲིག་སྟེ་གི་སྦེ་ཏེ་ནཱ་ལས་ཕར་ད་ད་རེས་ཀྱི་ལས་སྣ་ནང་ལུ་གཙོ་རིམ་སྒྲིག་སྟེ་གི་སྦེ་ཏེ་ཕྱག་ལཱ་མཛད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། འཐུས་མི་གཉིས་ཀྱི་ཁ་ཐུག་ལས་དྲི་བ་ཞུ་མི་འདི་ལུ་ཏེ་དབྱེ་ཁག་གཉིས་ཀྱི་ཁ་ཐུག་ལས་སྦེ་ཞུ་དེས་ཟེར་ཞུ་ནི་ལགས། དང་པ་རང་བཞིན་ཐོན་སྐྱེད་ཀྱི་གུ་གཞི་བཞག་སྟེ་གི་སྦེ་ལས་སྡེ་དེའི་སྐོར་ལས་མས། གཉིས་པ་བཟུམ་ཅིག་འབད་བ་ཅིན་ལམ་གྱི་ལས་སྡེ་ནང་ལུ་ཏེ་དྲི་བ་ཞུ་མི་འདི་ལུ་མི་རྗེ་དངུལ་རྩིས་བློན་པོ་ཁ་ཐུག་ལས་གསུང་ལན་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་ང་བཅས་གཞལམ་སྒང་གི་ཆེ་མཐོ་གི་འཐུས་མི་གིས་ཏེ་ནཱ་ལུ་ཞུ་གནང་མི་འདི་ཏེ་ད་དང་པ་ཟེརཝ་ད་ལུ་དབྱེ་ཁག་གསུམ་སྦེ་མཇལ་ཡི་ལགས་ང་རའི་ཁ་ཐུག་ལས། ད་དང་པ་ཟེརཝ་ད་ལུ་ང་བཅས་ཀྱི་སིལ་རྫས་བཟོ་ནི་གི་ད་རང་བཞིན་གླ་རྒྱུག་ཐོན་སྐྱེད་ཀྱི་ཏེ་ང་བཅས་རའི་ནང་འཁོད་ཀྱི་ཏེ་ཚོད་བསྲེ་གི་རིགས་རྣམས་ག་ཅི་ཐད་ལས་འབད་དེ་འབད་ཟེར་ཤིང་འབྲས་ཀྱི་རིགས་རྣམས་འདི་ཚུ་ཐོན་སྐྱེད་འདི་ཚུ་རྒྱ་སྐྱེད་བཏངམ་ད་ལུ་འདི་བཞག་ས་གི་ས་གོ་ཅིག། ཏེ་དུས་གཏན་འཇགས་ཚོང་སྒྱུར་འཐབ་ཚུགས་པའི་གི་ཏེ་ང་བཅས་ཀྱིས་འཆར་གཞི་ཅིག་བསྣམ་བཀྲམ་དགོ་པས་ཟེར་ཏེ་སྲོལ་འཛིན་འདི་ཚུ་བཟོ་ནི་གི་ལོ་རྒྱུས་སླབ་སྟེ་དེ་སྦེ་ད་ག་ཏེ་ག་ཏེ་བཟོ་སྟེ་ཡོདཔ་ཨིན་ན་ཏེ་ག་དེ་སྦེ་ཏེ་ང་བཅས་ལག་ལེན་འཐབ་སྟེ་ཨིན་མེན་ན་ཟེར་མི་ཅིག་དང་ད་གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གཞུང་གི་ཏེ་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཏེ་ང་བཅས་ར་གི་རྫས་སྦྱོར་མེད་པའི་གི་སོ་ནམ་གྱི་ཐོན་སྐྱེད་ཨོར་གེ་ནིག་ཕེ་ལེག་ཤིཔ་ཅིག་ཡོདཔ་ཨིན་ཟེར་ཞུ་ནི་ལགས། ཏེ་ཅིག་ཨ་ནི་འབད་བ་ཅིན་ཏེ་ག་ཅི་དང་ག་ཅི་ལོ་ཐོག་ཏེ་འབྲུ་སྣ་གུ་ལས་འབད་བ་ཅིན་ག་ཅི་ག་ཅི་ཚུདཔ་ཨིན་ན་ཏེ་ཤིང་འབྲས་ཀྱི་རིགས་རྣམས་ལས་འབད་བ་ཅིན་ག་ཅི་ག་ཅི་ཚུདཔ་ཨིན་ན་དེའི་ཁ་གསལ་ཅིག་ཡོད་པ་ཅིན་ཟེར། ད་གསུམ་པ་གི་ཐད་དུ་འབད་བ་ཅིན་ཏེ་དེ་ལས་ང་བཅས་ཀྱི་འཁོར་ལམ་འདི་མས། ཏེ་འཁོར་ལམ་གྱི་ཐད་ལུ་འབད་དེ་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་ཏེ་ག་ཏེ་ག་ཏེ་སྦེ་ཡོདཔ་ཨིན་ན་ཟེར་མི་ཅིག་ཏེ་ང་བཅས་ཀྱི་འཆར་དངུལ་གྱི་སྙན་ཞུ་ནང་འབད་བ་ཅིན་ཏེ་ཕར་དར་དཀར་ན་དལ་བ་རི་ལས་ད་ང་བཅས་ཀྱི་སང་ཀོ་ཤི་གི་ལམ་དང་ཏེ་གཞན་མི་རིམ་གཉིས་ཙམ་ཅིག་ཚུདཔ་མ་གཏོགས་ཅིག་པུ་ཏེ་གཞན་ཁ་གསལ་སྦེ་མིན་འདུག་ཟེར་གྱི་ཅིག་ཨིན་པས་ཟེར་ཞུ་ནི། ཏེ་ཅིག་ད་འདི་ལུ་ད་ཐེ་ང་ར་གིས་ལན་འདི་ཞུ་དོ་ཅིག་འབད་དེ་འབད་བ་ཅིན་ད་སྲོལ་འཛིན་བཟོ་ནི་གི་འདི་ད་ང་བཅས་ར་གི་དཔལ་འབྱོར་གྱི་ལྷན་ཐབས་ཀྱི་འཆར་གཞི་ནང་ཡོད་ཟེར་ཞུ་ནི་ལགས། ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་ནང་ཅིག་འདི་ཏེ་གཙོ་རིམ་ཅིག་འདི་ངོ་མ་ར་འདི་ཨིན་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་ལུ་རང་མགོ་རང་འདྲོངས་བཟོ་དགོཔ་འདྲཝ་ཅིག་སྦེ་ཕྱི་གི་ནང་འདྲེན་འདི་བཀག་དམ་འབད་དགོཔ་འདྲཝ་ཅིག་འབད་བ་ཅིན་ནང་འཁོད་ནང་ལས་ང་བཅས་ར་འབོར་ཆེ་ཏོག་ཏོ་སྦེ་ཐོན་ཁུངས་ཀྱི་འོས་འབབ་ཅིག་སྦོམ་སྦེ་ར་བཟོ་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟོ་དགོཔ་འདྲཝ་ཅིག་འབད་དེ་འབད་བ་ཅིན་ལོ་ཐོག་འདི་ས་ཁ་ལས་སྐྱེས་ཚརཝ་ཅིག་ག་ར་གིས་ཟ་ཡི་མི་ཚར་ཟེར་ཞུ་ནི། ད་ཨ་ནི་འབདཝ་ད་བཞག་ས་གི་ས་གོ་ཅིག་དགོ་པས། ཏེ་ལོ་ཐོག་འདི་མ་སྐྱེས་ཀྱི་ནམ་དུས་ནང་ལུ་འབད་དེ་འབད་བ་ཅིན་འདི་བཏོནམ་ཅིག་ང་བཅས་ཚོང་འབྲེལ་འཐབ་ས་ཡོདཔ་ཅིག་སྦེ་ཟེར། ཏེ་སྔོན་མ་འདི་སྣང་བ་ཧིང་ཡི་ཟེར་ཞུ་ནི་ལགས། གནམ་མེད་ས་མེད་སྣང་བ་ཧིང་ཡི་ཟེར་ཞུ་ནི་ལགས། ད་ང་བཅས་ར་འབད་དེ་བལྟཝ་ད་ལུ་ལཱ་ཁག་ཙམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ཐད་ཀར་དུ་སྦེ་ཕྲང་སྟེ་ར་ཞུ་དགོ་པས། ཏེ་ལཱ་ཁག་མཇལ་ཡི་ཟེར་ཞུ་དགོ་མི་འདི་ད་སྲོལ་འཛིན་ཡོདཔ་ཙམ་ཅིག་གིས་ར་ང་བཅས་ཀྱི་མཛོད་ཁང་ཡོདཔ་ཙམ་ཅིག་གིས་ར་ཏེ་ནང་འཁོད་ཀྱི་ང་བཅས་ཐོན་ཁུངས་འདི་ལོ་དང་ལོ་ཟླཝ་དང་ཟླཝ་གུ་བཀལ་ཏེ་སྦེ་བཞག་བཏུབ་པའི་གི་འོས་འབབ་ཅིག་མ་མཇལ་ཡི་ཟེར་ཞུ་ནི་ལགས། ཚོང་རའི་གི་ཐོག་ལས་ཏེ་མ་བཏུབ་བཏུབ་སྦེ་ར་ཞིབ་འཚོལ་འབད་དེ་བལྟ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ང་བཅས་ཀྱི་ཨེ་པཱལ་འདི་ལི་འདི་འབད་བ་ཅིན་ཏེ་དུས་ཅི་ནཱ་སྲོལ་འཛིན་ནང་བཙུགས་བཞག་སྦེ་ཏེ་ཟླ་ངོ་དྲུག་དེ་ཅིག་གི་རྒྱབ་ལས་བཏོན་པ་ཅིན་ད་ལྟོ་ཏོག་ཏོ་བཟུམ་སྦེ་ཏེ་ནང་ན་གི་ཆུ་ཡོདཔ་སྦེ་ཧིང་སངས་ས་སྦེ་ཏེ་ཟ་དགོ་མནོ་ཏོག་ཏོ་སྦེ་ཏེ་ཐོབ་ཚུགས་པས་ཟེར་ཞུ་ནི། ཏེ་འདི་བཟུམ་སྦེ་ར་ང་བཅས་ཀྱི་ཀོ་པི་ཀེ་བ་ཏེ་དེ་ལས་ང་བཅས་ཀྱི་ཧོན་ཚོད་ཀྱི་རིགས་རྣམས་བཞག་པ་ཅིན་འདི་ཚུ་བཞག་མི་བཏུབ་པས་ཟེར་ཞུ་གེ་ལགས། ཡུན་རིངམོ་སྦེ། ད་ཨ་ནི་ཚུ་ང་བཅས་ནཱ་ཐེ་སྦེ་ར་བལྟ་ཡི་ཟེར་ཞུ་ནི་ལགས། ད་དངུལ་རོགས་མར་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཡོདཔ་ཅིག་སྲོལ་འཛིན་ཉུངམ་ཅིག་ཁག་ལྔ་དེ་ཅིག་ལགས། མངམ་ཅིག་ཁག་བརྒྱད་དེ་ཅིག། ཏེ་ས་གོ་འདི་ད་ལྟོ་འཛིན་གྲྭ་ནང་ལུ་འབད་བ་ཅིན་འཆར་གཞི་གི་འཛིན་གྲྭ་ནང་ལུ་འབད་བ་ཅིན་ས་གོ་འདི་དབང་འདུས་ཕོ་བྲང་མོང་སྒར་ཏེ་བཀྲ་ཤིས་སྒང་འབད་བ་ཅིན་ཁང་དམར་བསམ་རྩེ་གསར་སྤང་ལུ་འབད་བ་ཅིན་དགེ་ལེགས་ཕུག། པདྨ་དགའ་ཚལ་འབད་བ་ཅིན་ངང་ལམ། གཞལམ་སྒང་ལུ་འབད་བ་ཅིན་སྟེང་ཐིག་སྦེ། དར་དཀར་ན་འབད་བ་ཅིན་དར་དཀར་དཔལ་ལ་སྦེ་ཏེ་བཟོ་ནི་སྦེ་འཆར་གཞི་འདི་ཚུ་ག་ར་ཏེ་བློན་ཆེན་ཡིག་ཚང་ནང་ལུ་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་ལས་རིམ་གཙོ་ཆེན་གྱི་འགོ་འདྲེན་འདི་ངོ་མ་ར་བློན་ཆེན་ཡིག་ཚང་གིས་འཐབ་སྟེ་སྦེ་ཡོད་ཟེར་ཞུ་གེ་ལགས། དེ་ལས་ཏེ་སྣ་མང་གིས་སྦེ་ཏེ་ཅིག་བསྟར་སྤྱོད་འདི་འབད་དེ་འབད་རུང་ཏེ་ཡར་ལས་མར་འགོ་འདྲེན་འདི་ཏེ་བློན་ཆེན་ཡིག་ཚང་གིས་འཐབ་པ་ལས་བརྟེན་ཏེ་སྦེ་སྔོན་ཞུ་གི་དོན་ལུ་ད་ཏེ་ང་བཅས་ཀྱིས་ཡར་ལས་ག་དེ་སྦེ་འབད་བ་ཅིན་དྲག་ག་ཏེ་ནཱ་ལས་ཕར་ཏེ་འཆར་གཞི་འདི་བསྣམ་བཀྲམ་ད་ལུ་འོས་འབབ་ག་དེ་སྦེ་ཡོདཔ་ཨིན་ན་ཅིག་གཟིགས་ཕུལ་རྐྱབ་ནི་གི་དོན་ལུ་ཏེ་བློན་ཆེན་ཡིག་ཚང་ནང་ལུ་ཕུལ་ཏེ་ཡོད། བློན་ཆེན་ཡིག་ཚང་ནང་ལུ་ཕུལཝ་ད་ལུ་ཁྱད་ཆོས་དང་ལྡན་མི་གི་མི་རེ་གཉིས་ཀྱིས་སྦེ་ཏེ་ལེགས་ཤོམ་སྦེ་བསྐྱར་ཞིབ་འབད་དེ་སྦེ་བལྟཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱིས་མནོ་དོ་བཟུམ་ཅིག་གི་འོས་འབབ་འདི་ང་བཅས་ཀྱིས་ཐོན་ཁུངས་འདི་གྲུབ་བཞག་སྟེ་འབད་དེ་འབད་ས་ཅིག་རུང་འདི་ནང་ང་བཅས་ཀྱིས་ལཱ་འདི་གཅིག་མཚུངས་སྦེ་གཞུང་གིས་ཟད་འགྲོ་སྦོམ་སྦེ་གཏང་མི་འདི་ལག་ལེན་འཐབ་ཚུགས་ག་ཟེར་མི་འདི་དོགས་པ་ཅིག་ཟ་དོ་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་སྦེ་ཏེ་དོགས་པ་ཟ་སྟེ་སྦེ་དེ་སྦེ་བཞག་ནི་མེན་ལགས། ད་རུང་གནས་སྐབས་གསརཔ་ལེ་ཤ་ར་བལྟ་དོ་ལགས། Multi chamber cold storage ལགས། Single chamber cold storage ཟེར། ད་ཊེམ་པ་རེ་ཅར་མ་འདྲཝ་མ་འདྲཝ་སྦེ་དྲོད་ཀྱི་ཚད་གཞི་མ་འདྲཝ་མ་འདྲཝ་སྦེ་བཟོ་ནི་གི་ད་འདི་ཚུ་ག་ར་གནས་སྟངས་ཅིག་བལྟ་དོ་ཟེར་ཞུ་ནི་ལགས། ད་ལྟོ་ཡོད་ཡོདཔ་ང་བཅས་ནཱ་ལུ་ཀོལཌ་སི་ཊོ་རེཇ་འདི་སྤ་རོ་ལུ་པོསཊ་ཧར་ཝེསཊ་ཟེར་པོསཊ་ཧར་ཝེསཊ་ཡུ་ནིཊ་གི་ད་ང་བཅས་ཀྱི་སོ་ནམ་ལས་ཁུངས་ཀྱི་འོག་ལུ་ཏེ་པོསཊ་ཧར་ཝེསཊ་ཀྱི་ཡུ་ནིཊ་ཀྱི་ད་ཅི་ཁ་སྦེ་ཅིག་སིལ་ཟི་ཅིག་འདུག་ཟེར་ཞུ་གེ་ལགས། སྤ་རོ་བོན་སྡེ་ལུ་སྦེ། ཏེ་ཅིག་མར་ཨེཕ་སི་བི་གི་ཕུན་ཚོགས་གླིང་འདུག་ལགས། ཅིག་ཕར་བསམ་གྲུབ་ལྗོངས་ཁ་འདུག། བསམ་གྲུབ་ལྗོངས་ཁ་གི་ད་ལྟོ་ཏེ་ལཱ་འབད་མི་བཏུབ་པས་ལགས། ད་ལྟོ་ལེགས་བཅོས་འབད་ང་བཅས་ཉམས་བཅོས་འབད་སྒང་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་འདི་ཚུ་ག་ར་ང་བཅས་ཀྱིས་གོ་བ་ལེན་ཞིནམ་ད་ཏེ་རང་བཞིན་གྱིས་སྦེ་བཟོ་ནི་ཅིག་འདུག་ལགས། སིལ་ཟི་འཕྲུལ་གྱི་ཐོག་ལས་སྦེ་མེན་པར་རང་བཞིན་གྱིས་སྦེ་རླུང་མ་ཕར་ལས་འཛུལ་ག་དེ་སྦེ་ཐོན་དགོཔ་ཨིན་ན། རླུང་མ་ཏེ་ང་བཅས་ཀྱི་ཨེར་ཕོ་ལོ་འདི་ཚུ་མེན་ཊེན་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་ག་ར་ཚན་རིག་གི་ཐོག་ལས་སྦེ་ཏེ་ལེགས་ཤོམ་སྦེ་བལྟ་དོ། ཏེ་ལེགས་ཤོམ་སྦེ་བལྟ་དོ་ཟེརཝ་ད་ལུ་དུས་ཡུན་ཕར་འགྱངས་འབད་དེ་སྦེ་བཞག་ནི་རྩ་དང་པོ་ལས་མེན། ད་ལྟོ་ང་བཅས་ཀྱི་ནད་ཡམས་ཀོ་བིཌ་ཀྱི་གནས་སྟངས་འདི་ཐོན་མི་གི་ཉིནམ་ལས་འགོ་བཟུང་སྟེ་སྦེ་ལྟ་བཤལ་གྱི་ལམ་སྟོན་པ་འདི་ཚུ་གིས་ཏེ་ང་ཚོད་བསྲེ་གི་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། གྲོང་གསེབ་ནང་ལུ་ང་བཅས་རའི་མི་ནགཔ་འདི་ཚུ་གིས་ཏེ་ཚོད་བསྲེ་སྔོན་མ་ཨེ་ཀར་གཅིག་ནང་བཏབ་ས་ལུ་ཨེ་ཀར་གཉིས་ནང་བཏབ་ནི་འགོ་བཙུགས་ཡི་ཟེར་ཞུ་ནི། ཐ་ན་ང་བཅས་ར་ནཱ་ཐིམ་ཕུག་ལུ་བཞུགས་མི་འདི་ཚུ་གིས་ཁྱིམ་རྒྱབ་ལས་འདི་ས་གོ་མེད་མ་ཤེས། ཏེ་ས་གོ་མེད་མ་ཤེས། ས་གོ་ཡོད་མི་ཚུ་གིས་ས་གོ་ཡོད་མི་འདི་ནང་ལུ་ཚོད་བསྲེ་གི་རིགས་བཏབ། མེད་མི་ཚུ་གིས་མེ་ཏོག་གི་གམ་ལ་ནང་བཏབ་སྟེ་སྦེ་འདུག་ཟེར་ཞུ་ནི་ལགས། ད་ཉོ་མི་འདི་ག་ཡོད་ཡོད་ཟེར། ང་བཅས་ཕར་གྲོང་གསེབ་ནང་ལས་འབག་འོང་མི་འདི་དང་ཏེ་ཚོང་སྒྱུར་གྱི་དོན་ལུ་ལཱ་ཏེ་ང་བཅས་ཀྱིས་ལཱ་འབད་མི་ཚུ་བཙོང་སའི་གི་ས་གོ་ག་ཏེ་ཡོད་གོ་ཟེརཝ་ད་ལུ་གཅིག་འདི་ལན་འདི་ཏེ་སོལ་རྫས་འདི་དགོ་པས་ར་ཐོན་ཏེ་ཡར་སོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་འདི་ཚུ་ང་བཅས་ཀྱིས་ཏེ་ད་ང་བཅས་ཀྱིས་འདི་འཆར་གཞི་ལྟར་དུ་སྦེ་ཏེ་ལག་ལེན་འཐབ་ནི་གི་དོན་ལུ་ང་བཅས་ཀྱིས་ད་ས་ཡ་80་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། མ་དངུལ་ས་ཡ་80་བཞག་སྟེ་སྦེ་ཡོད་ཟེར་ཞུ་ནི། ཏེ་ད་ཅི་ང་གིས་ཞུ་མི་གི་ཏེ་ས་གོ་འདི་ཏེ་ད་ལྟོ་རུང་སོ་ནམ་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཏེ་ཐུགས་ཐག་བཅད་སྦེ་ཏེ་ཡར་དངུལ་ང་བཅས་ཀྱི་མི་རྗེ་བློན་ཆེན་ཡིག་ཚང་ནང་ལུ་ཕུལ། ཏེ་ཡར་ལས་སྦེ་ཡང་ཅིན་ཁ་སྐོང་རྐྱབ་དགོཔ་ཐོན་འོང་། ཡང་ཅིན་རིམ་གཉིསམ་འདི་འོས་འབབ་ར་མེདཔ་འདྲཝ་ཅིག་སྦེ་འདི་གིས་ལཱ་བཀོལ་མ་བཏུབ་འདྲཝ་ཅིག་སྦེ་འདི་འབད་བ་ཅིན་མར་ཕབ་རྐྱབ་དགོཔ་སྦེ་ཐོན་འོང་ཟེར་ཞུ་ནི་ལགས། ད་རང་བཞིན་གྱིས་ང་བཅས་ཀྱི་ལོ་ཐོག་གི་ནང་ལས་རང་བཞིན་སྨན་རྫས་མེད་པའི་གི་ལོ་ཐོག་གི་ནང་ལས་གཙོ་བོ་ག་ཅི་ལུ་བརྟེན་ནི་སྨོ་ཟེར་བ་ཅིན་ཕྱིར་ཚོང་འབད་ནི་གི་དོན་ལུ་ཚོང་སྒྱུར་འཐབ་ནི་གི་དོན་ལུ་ཁག་ཆེཝ་ད་ར་གཅིག་འདི་ང་བཅས་ཀི་ནོ་ཝ་ཟེར་མི་ཅིག། ཀི་ནོ་ཝ་ཟེར་མི་འདི་ཏེ་ཟ་རུང་ར་ང་བཅས་གཟུགས་ལུ་བཅུད་ཡོད་མི་ཅིག་མས་ཟེར་ཞུ་གེ། ལྟོ་ཡི་ཚབ་སྦེ་ཟ་བཏུབ་པས་ལགས། ང་བཅས་གེ་ཛ་གི་ལྟོ་ཟ་དོ་བཟུམ་སྦེ་ལྟོ་ཡི་ཚབ་སྦེ་འདི་ཟ་བཏུབ་པས། ག་ཅི་བཟོ་རུང་འདི་གིས་བཟོ་བཏུབ་པས། ད་ཨ་ནི་ཀི་ནོ་ཝ་ཟེར་མི་འདི་ཏེ་རྩ་བ་ར་འདི་ང་བཅས་ཀྱི་གཙོ་བོ་རྫོང་ཁག་ག་ཏེ་ག་ཏེ་བཏོན་དོ་ཟེར་བ་ཅིན་ཆུ་ཁ་རྩི་རང་པདྨ་དགའ་ཚལ་མོང་སྒར་བཀྲ་ཤིས་སྒང་བསམ་རྫོང་ཁག་བསམ་རྩེ་ད་ཨ་ནེམ་ཅིག་ནང་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱི་བྱོ་ལགས། བྱོ་གེ་རེ་ཏེ་བག་ཝིཊ་ལགས། ད་ཨ་ནི་འདི་ང་བཅས་མགར་ས་དབང་འདུས་ཕོ་བྲང་མོང་སྒར་བསམ་རྩེ་ཀྲོང་གསར་ཆུ་ཁ་ཧཱ་གཞལམ་སྒང་བསམ་རྫོང་ཁག་བུམ་ཐང་ལུ་གཙོ་བོ་བཏོན་དོ་ཟེར་ཞུ་ནི། ད་གཅིག་འདི་ང་བཅས་ཀྱི་ཤ་མོ་མས་ལགས། ཤིང་གུ་ལུ་སྐྱེ་མི་ཅིག་འདུག་ལགས། ཏེ་དེ་ལས་སྲུ་མ་གུ་ལུ་སྐྱེ་མི་ཅིག་འདུག་ལགས། ཏེ་གཅིག་འདི་ཨོཡསི་ཊར་མ་ཤ་རུམ་ཟེར་མི་གཅིག་འདི་ཤི་ཏ་ཀེ་ཟེར། ད་ཨ་ནི་འདི་ང་བཅས་ཀྱི་རྩ་བ་ར་དབང་འདུས་ཕོ་བྲང་མགར་ས་སྤ་རོ་ཆུ་ཁ་ཐིམ་ཕུག་ད་བུམ་ཐང་འདི་ཚུ་ནང་ལུ་གཙོ་བོ་བཏོན་དོ་ཟེར་ཞུ་ནི་ཤ་མོ་གི་འདི། ཏེ་གཅིག་འདི་ང་བཅས་ཀྱི་ཝའིལཌ་མ་ཤ་རུམ་ལགས། ད་ང་བཅས་ཀྱི་དཔེ་འབད་བ་ཅིན་སངས་རྒྱས་ཤ་མོ་སད་སེར་ཤ་མོ་གི། ད་ཨ་ནི་ལས་འགུལ་ཅིག་ང་བཅས་ཀྱི་ཐིམ་ཕུག་དང་སྤ་རོ་བུམ་ཐང་ལུ་གཙོ་བོ་བཏོན་དོ་ཟེར་ཞུ་ནི། ཏེ་གཅིག་འདི་ང་བཅས་ར་གི་ས་ག་ཨིན་མས་ལགས། ས་ག་འདི་ང་བཅས་ཀྱི་མར་ལྷོ་མཚམས་ཀྱི་ས་གོ་དང་དབུས་ཕྱོགས་ཀྱི་ས་གོ་ཚུ་ནང་ལུ་གཙོ་བོ་བཏོན་དོ། དེ་ལས་གཅིག་འདི་ང་བཅས་ར་ཧལ་དི་འདི་མས་ལགས། ཧལ་དི་ཟེར་བ་ཅིན་ད་ག་ཅི་སླབ་དགོ་མ་ཤེས་ལགས། ད་འདི་ག་ཅི་ལོ་ལགས། ཡུངས་ཀར་ལགས། ཡུངས་ཀར། ཨ་ནི་ཡུངས་ཀར་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་ཡུངས་ཀར་འདི་འབད་བ་ཅིན་ད་ང་བཅས་ཀྱི་འདི་དབུས་ཕྱོགས་ཀྱི་རྫོང་ཁག་ཚུ་དང་དེ་ལས་མར་ལྷོ་མཚམས་ཀྱི་རྫོང་ཁག་ཚུ་ནང་གཙོ་བོ་བཏོན་དོ་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ཏེ་ང་བཅས་ར་གི་གཡུ་ཉ་འདི་ཨིན་པས་ལགས། གཡུ་ཉ་ཟེར་སླབ་དགོ། ད་ཨིང་སྐད་ནང་འབད་བ་ཅིན་ཊའུཊ་ཟེར་སླབ་མས། གཡུ་ཉ་འདི། ད་ཨ་ནི་འདི་ཚུ་ད་ང་བཅས་ཀྱི་རང་མགོ་རང་འདྲོངས་ཀྱི་དོན་ལུ་སྦེ་ཏེ་གཙོ་བོ་བཏོན་མི་འདི་རྩ་བ་ར་ད་ང་བཅས་ར་གི་ཏེ་འདི་གནམ་མེད་ས་མེད་གོང་འཕེལ་གཏང་ནི་ཟེར་བ་རྩ་དང་པོ་ལས་མེན་ཟེར་ཞུ་ནི་ལགས། འདི་ད་ལྟོ་ཕར་ཧཱ་ལུ་ཕཱརམ་ཅིག་ཡོད་ལགས། སྔོན་མ་ལས་ར་གཞི་བཙུགས་སྦེ་འབདཝ། ད་ཨ་ནི་ཚུ་རྒྱ་སྐྱེད་ཀྱི་ཐོག་ལས་སྦེ་ད་ལག་ལེན་འཐབ་ནི་སྦེ་ཨིན་པས་ཟེར་ཞུ་གེ། ད་གཅིག་འདི་ང་བཅས་ཀྱི་ད་ལེ་མོན་གརཱསི་ལགས། ལེ་མོན་གརཱསི་གི་མར་ཁུ་འདི་ཨིན་པས། ཏེ་འདི་ང་བཅས་གཟུགས་ལུ་དབུགས་འདི་འབད་རུང་ག་ཅི་གི་ཐད་ལུ་འབད་དེ་འབད་ཟེར་ཅི་རུང་ག་ཅི་བཟོ་བཏུབ་པའི་གི་ཏེ་ཧུམ་ཅིག་ཨིན་པས། ཏེ་འདི་ང་བཅས་ཀྱི་མོང་སྒར་དང་ཕར་ཤར་ཕྱོགས་རྫོང་ཁག་ཚུ་ནང་ལུ་ཏེ་གཙོ་བོ་བཏོན་ནི་ཟེར་ཞུ་གེ། ཏེ་ནང་འཁོད་ནང་ལུ་འབད་དེ་འབད་བ་ཅིན་ནང་འཁོད་ང་བཅས་ར་གི་རང་མགོ་རང་འདྲོངས་ཀྱི་དོན་ལུ་ནང་འཁོད་ནང་ལུ་བཀྲམ་སྤེལ་འབད་ནིའི་དོན་ལུ་འབད་བ་ཅིན་ཨེ་མ་དང་སེམས་ཅུམ་དེ་ལས་ཉ་ཁ་ཅོ་ང་བཅས་ཀྱི་མེ་ཏོག་ཀོ་པི་འདི་ཚུ་ལུ་ཏེ་གཙོ་བོ་བཏོན་ནི་ཨིན་ཟེར་ཞུ་གེ་ལགས། ད་ལམ་གྱི་ཐད་ལུ་འབད་དེ་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་གཞི་རྟེན་མཁོ་ཆས་ཉུང་མཐའ་གི་འོག་ལུ་ཏེ་དུས་ཅི་གི་འཆར་ལོ་འདི་ནང་ལུ་ས་ཡ་1000་ལྷགཔ་ཅིག་སྦེ་བཞག་སྟེ་ཡོད། ས་ཡ་1000་ལྷགཔ་ཅིག་བཞག་སྟེ་ཡོད་མི་འདི་ཏེ་རྩ་བ་ར་ང་བཅས་ཀྱི་རྒེད་འོག་ལྟེ་བ་གི་ལམ་25་ལགས་རྩི་ནང་བཏང་ནི་ལགས། ཇི་སི་རོཌ་རྒེད་འོག་སེན་ཊར་གྱི་རྒེད་འོག་ལྟེ་བ་ལམ་རྩི་ནང་བཏང་ནི་འདི་ས་ཡ་585་དེ་ཅིག་བཞག་སྟེ་སྦེ་ཡོད་ཟེར་ཞུ་གེ་ལགས། དེ་ལས་སྤྱི་འོག་38་མཐུད་སྦྲེལ་འབད་ནི་ཟེར་ཞུ་ལགས། རྒེད་འོག་ནང་ལས་སྤྱི་འོག་ནང་ལུ་ལམ་མ་པ་ལས་མེད་མི་འདི་ཚུ་ཏེ་ལམ་གསརཔ་བསལ་ནི་གི་དོན་ལུ་ལམ་ཁག་38་ཡོད་ཟེར་ཞུ་ནི་ལགས། ད་ཨ་ནི་ཁག་38་ཡོད་པའི་གི་ནང་གསེས་ལས་ཁག་38་ཡོད་མི་འདི་ནང་ལས་ད་རྫོང་ཁག་སྦེ་བྱས་པ་ཅིན་ཆུ་ཁ་རྫོང་ཁག་ནང་ལུ་ལམ་ཁག་བཞི་འདུག་ལགས། སྤྱི་འོག་གི་ལམ་མཐུད་སྦྲེལ་འདི་ལགས། ཧཱ་ལུ་འབད་བ་ཅིན་གཉིས་འདུག་ལགས། བསམ་རྩེ་ལུ་གཅིག། དེ་ལས་རྩི་རང་ལུ་དྲུག། དར་དཀར་ན་ལུ་གཉིས། སྤུ་ན་ཁ་གཅིག། གསར་སྤང་ལུ་བཞི། གཞལམ་སྒང་ལུ་10། དེ་ལས་པདྨ་དགའ་ཚལ་ལུ་གཉིས། བསམ་གྲུབ་ལྗོངས་མཁར་དྲུག་འདུག་ཟེར་ཞུ་གེ་ལགས། ཡོངས་བསྡོམས་ཀྱིས་38་ཡོད་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་འཆར་དངུལ་ཡོངས་བསྡོམས་ཀྱིས་ས་ཡ་480་ལགས། ཏེ་ག་ར་བཅུད་བསྡོམས་ད་ལུ་གཞི་རྟེན་མཁོ་ཆས་ཉུང་མཐའ་ལས་འབད་བ་ཅིན་ཏེ་ཐེར་འབུམ་གཅིག་ལྷག་ཙམ་ཅིག་གཞི་རྟེན་མཁོ་ཆས་ཉུང་མཐའ་འདི་ཨ་ནི་གི་དོན་ལུ་ལག་ལེན་འཐབ་ནི་ཨིན་ཟེར་ལགས། སོ་ནམ་ཞིང་ལམ་ལེགས་བཅོས་འབད་ནི་ཡོདཔ་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་འཆར་གཞི་འདི་ནང་ལས་འབྱུང་འཆར་དངུལ་འདི་ནང་ལས་འབྱུང་ཟེར་ལགས། ཤོག་ཚན་དང་པ་ནང་ལུ་ཏི་རུ་ཐེར་འབུམ་གཉིས་དང་ཚག་གསུམ་བཞག་སྟེ་ཡོད་ཟེར་མི་འདི་སོ་ནམ་ཞིང་ལམ་ད་ལྟོ་ཡོད་པའི་གི་སོ་ནམ་ཞིང་ལམ་1447་འདི་ང་བཅས་ཀྱི་GSB་ཟེར། ད་GSB་རྐྱབ་བཞག་པ་ཙམ་ཅིག་མེན་ཟེར་ཞུ་གེ་ལགས། ས་རུད་རྡོ་རུད་དུ་བླུགས་ཞིནམ་ད་འདི་གུ་ལུ་ཁྱམས་འདི་བཞག་ནི་ཙམ་ཅིག་མེན་པར་ཞིནམ་ད་ལམ་གཡས་གཡོན་ནང་ལས་ཕར་ང་བཅས་ཀྱི་རྩི་ས་གི་གཡོག་འདི་ཁག་ཆེ་ཟེར་ཞུ་ནི་ལགས། ལམ་དུས་ཅི་གནམ་དགུན་ལུ་ཟེར་བྱཱར་ཆུ་འབག་མི་གི་ལམ་སྦེ་མེན་པར་ཞིནམ་ད་ཏེ་རྩ་བ་ར་གཡོག་འདི་ཁག་ཆེཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་རྩིས་ཁྲ་སྟོནམ་ད་ཀི་ལོ་མི་ཊར་ཇི་ཨེསི་བི་རྐྱབ་ད་ལུ་ཀི་ལོ་མི་ཊར་རེ་རེ་གི་ཚོད་རྩིས་འདི་ཕོ་ཚོད་འདི་ག་དེམ་ཅིག་བསྐྱེད་དེ་འོང་ཟེར་བ་ཅིན་ཚད་གཞི་འདི་ས་ཡ་གཅིག་དང་ཚག་དྲུག་ལགས། འབུམ་16་ཨིན་མས་ལགས། ཀི་ལོ་མི་ཊར་གཅིག་གི་དོན་ལུ་ཟད་འགྲོ། ད་ཨ་ནི་སྦེ་ང་བཅས་ཀྱིས་སྤུས་ཚད་དང་ལྡནམ་སྦེ་ཏེ་ལག་ལེན་འཐབ་སྟེ་སྦེ་ཏེ་ལོངས་སྤྱོད་ནི་གི་ཏེ་འཆར་གཞི་རྣམ་བཀྲམ་སྟེ་ཡོད། ད་ང་བཅས་ལམ་སེལ་ལས་ཁུངས་ཀྱི་འོག་ལུ་ལམ་སེལ་ལས་སྡེ་གི་འོག་ལུ་ཚུད་དེ་ཡོད་པའི་གི་ཏེ་ལམ་འདི་ཏེ་ཁ་གསལ་སྦེ་མིན་ནུག་ཟེར་ཏེ་གསུངས་དེས་ཟེར་ཞུ་ནི་ལགས། ད་ཁ་གསལ་སྦེ་འབད་བ་ཅིན་ལམ་སེལ་ལས་ཁུངས་ཀྱི་འོག་ལུ་ཡོད་པའི་གི་ཏེ་མ་དངུལ་བཅར་སྒོ་འདི་ཏེ་ཡོངས་བསྡོམས་ཀྱི་ས་ཡ་4225དང་ཚག་དགུ་ཏེ་བཅའ་སྒོ་བཞག་ཡོད་ས་ལས་ཏེ་ང་བཅས་ཀྱི་ནཱ་སྙན་ཞུ་ནང་མ་ཚུད་མི་གི་དེ་འབདཝ་ད་འཆར་གཞི་ནང་ཡོད་མི་འདི་ཏེ་གཅིག་འདི་ང་བཅས་ཀྱི་ཕུན་ཚོགས་གླིང་ལྕམ་ཁུ་ནང་གི་ལམ་འདི་ཨིན་མས་ཟེར་ཞུ་གེ་ལགས། དེ་ལས་ཕུན་ཚོགས་གླིང་ཁྲོམ་གུ་ལས་ཡར་ལྕམ་ཁུ་ནང་ཟེར་མི་འདི་བི་ཏི་ཁ་ལྕམ་ཁུ་ནང་ཟེར་ཡོད་པས་ལགས་ཨ་ནཱ་ལུ། ད་གཅིག་འདི་ཨ་མོ་ཆུ་གི་མར་ཕུན་ཚོགས་གླིང་ཨ་མོ་ཆུ་ལམ་པྲོ་ཇེཀཊ་ཀྱི་དོན་ལུ་ལམ་འདི་ཨིན་ཟེར་ཞུ་གེ་ལགས། ད་གཅིག་འདི་ང་བཅས་ཀྱི་བ་བེ་ས་ཨ་པར་བ་བེ་ས་གི་ལམ་ཅིག་ཏེ་ང་བཅས་བ་བེ་ས་ལྟག་ལུ་གི་ལྟག་ལས་ལམ་ཅིག་བཏོན་དགོཔ་ཅིག་ཡོད་ཟེར་ཞུ་ནི། འདི་གི་དོན་ལུ་ཨིན་ཟེར། ད་གཅིག་འདི་ང་བཅས་ཀྱི་སུམ་རྟགས་ཁ་ཕ་ལའི་ཨོ་བར་གྱི་སུམ་རྟགས་ཁའི་ཟམ་གྱི་ནང་ལུ་ད་འདི་ནང་ལུ་དུམ་གྲ་ཅིག་མཐུད་འབྲེལ་ང་བཅས་ཕ་ལའི་ཨོ་བར་གྱི་སུམ་རྟགས་ཁ་ད་ལྟོ་ང་བཅས་སྤུ་ན་ཁ་འགྱོ་ད་གི་ལམ་ཟམ་ཆུང་ཀུ་འདི་ལགས། འོག་ལས་ཕར་ལམ་འདི་གནས་སྟངས་སྐྱོ་དྲགས་སྦེ་ཡོད་པའི་མི་ཨ་ནི་འདི་ནང་ལུ་ང་བཅས་ཟམ་བཟོ་སྐྲུན་དང་ལམ་ལེགས་བཅོས་འོག་ལས་ཕར་ལམ་ལེགས་བཅོས་ཀྱི་དོན་ལུ་ཚུད་དེ་ཡོད་ཟེར་ཞུ་གེ་ལགས། ད་གཅིག་འདི་ང་བཅས་ཏིང་ཏི་པི་ཏེ་པྲ་གླིང་གི་ལམ་ཨིན་ཟེར་ཞུ་གེ་ལགས། དེ་ལས་གཅིག་འདི་ང་བཅས་ཀྱི་སྒོམ་ཕུག་པན་སྦང་གི་གཞུང་ལམ་འདི་ཨིན་ཟེར་ཞུ་གེ་ལགས། ལེགས་བཅོས་འབད་ནི་གི་ལགས། ཏེ་གཅིག་འདི་གནམ་ཆུ་ཁོ་ལ་ཏེ་ང་བཅས་ཀྱི་སོང་སྦས་ཁ་གི་ལམ་འདི་ཨིན་ཟེར་ཞུ་གེ་ལགས། ཏེ་གཅིག་འདི་གླིང་བཞི་ང་བཅས་ཀྱི་གླིང་འཛིན་ལས་དེ་ལས་བཙན་མཁར་རི་ཟེར་མི་འདི་གི་ལམ་འདི་ཨིན་ཟེར་ཞུ་གེ་ལགས། ཀི་ལོ་མི་ཊར་2་ཨིན་མས་ལགས། ཏེ་གཅིག་འདི་ཁོ་ཐག་པ་བའི་པཱསི་གི་ཨིན་ཟེར་ཞུ་གེ་ལགས། འདི་སྔོན་མ་གི་སི་པིལ་ཨོ་བར་ཨིན་ལགས། བེ་ཊོ་ཨིན་ཟེར་ཞུ་གེ་ལགས། ཏེ་གཅིག་འདི་ང་བཅས་ཀྱི་པན་སྦང་ངང་ལམ་གྱི་ཨིན་ཟེར་ཞུ་གེ་ལགས། གཞུང་ལམ་འདི་ལགས། ཏེ་གཅིག་འདི་ང་བཅས་ཀྱི་ད་ཅི་ཞུ་དོ་བཟུམ་སྦེ་ད་ག་པེ་ལ་དང་དལ་བ་རི་གི་འདི་ཨིན་པས། འདི་ང་བཅས་ཀྱིས་ད་ལྟོ་ལཱ་འདི་ཚུ་འབད་སྒང་ར་ཡོད། ད་གཅིག་འདི་ང་བཅས་ཀྱི་ད་ལྷོ་ཕྱོགས་ཀྱི་ང་བཅས་ཀྱི་བྱང་ཕྱོགས་ཀྱི་ཏེ་བའི་པཱསི་འདི་ཨིན་པས་ཟེར་ཞུ་གེ་ལགས། ཕུན་ཚོགས་གླིང་ལུ། ད་ང་བཅས་ཨ་ནི་འདི་ཚུ་ག་ར་ཡོངས་བསྡོམས་ཀྱིས་འབད་བ་ཅིན་ཧ་ལམ་ལས་སྣ་12་དེ་ཅིག་ཏེ་ཁ་གསལ་སྦེ་ཏེ་ང་བཅས་ཀྱི་འཆར་གཞི་ནང་ར་ཏེ་དེ་ཅིག་ཚུད་དེ་སྦེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་ང་བཅས་ཀྱི་མགར་ས་གི་ཆེ་མཐོ་ཅན་གྱི་འཐུས་མི་གིས་ཏེ་ནཱ་ལུ་ཞུ་མི་གི་ཏེ་དྲི་བ་འདི་འབད་བ་ཅིན་ད་ལམ་མཐུད་འབྲེལ་གྱི་ཏེ་འདི་ནང་ལུ་ད་མགར་ས་གི་འདི་ད་དང་པ་ར་ང་བཅས་ཀྱི་རྒེད་འོག་ལྟེ་བ་གི་ལམ་རྩི་ནང་བཏང་ནི་ནང་ལས་ཁལ་གཅིག་གསུམ་ཡོད་པའི་ནང་ལས་གཅིག་འདི་ང་བཅས་མགར་ས་ལ་ཡ་གི་ལམ་འདི་ཨིན་ཟེར་ཞུ་གེ་ལགས། དེ་ལས་གཅིག་འདི་མ་པ་ནཱ་གིས་གསུང་མི་འདི་ཁག་ཆེ། ད་མ་པ་ང་བཅས་རབ་ཏུ་ར་བྱུངམ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱིས་ལ་གོང་གསུམ་ཟེར་དབྱེ་བ་ཕྱེ་སྟེ་སྦེ་བཞག་ནི་མེན་པར་ཞིནམ་ད་ཏེ་ཁོ་གི་འོས་འབབ་ཡོད་པའི་གི་ཏེ་མི་སེར་གྱི་འཚོ་བའི་གནས་སྟངས་འདི་རྒྱ་སྐྱེད་གཏང་དགོཔ་འདྲཝ་ཅིག་འབད་དེ་འབད་བ་ཅིན་འབད་དགོཔ་འདི་གལ་ཆེ་ཟེར་ཞུ་ནི། དེ་འབདཝ་ད་ལུ་དྲི་བ་དང་པམ་འདི་ཏེ་གཉིས་པ་དང་གཅིག་ཁར་འབྲེལ་བ་ཡོདཔ་ལས་བརྟེན་ཏེ་སྦེ་བཅུད་བསྡུ་སྟེ་སྦེ་གཉིས་པ་དང་གཅིག་ཁར་སྦེ་ཞུ་ད་གེ་ལགས། ད་ང་བཅས་འཁོར་ལམ་འདི་སེལ་ནི་གི་འཆར་གཞི་ལེ་ཤ་ར་འདུག། ཏེ་ཡོདཔ་ད་ལུ་ནཱ་ལས་ཕར་ང་བཅས་ཀྱིས་ཉོག་མེད་ཀྱི་ལག་ཁྱེར་ལེན་ནི་གི་ལགས། ཀི་ལི་ཡ་རེན་སི་ལེན་ནི་གི་རང་བཞིན་གནས་སྟངས་ཀྱི་ཁ་ཐུག་ལས་ལེན་དགོ་པས་ཟེར་ཨིན་པས། དེ་ལས་ནགས་ཚལ་གྱི་ཁ་ཐུག་ལས་ལེན་དགོ་པས་ཟེར། ད་དེ་ལས་འདི་ནང་དོན་གཉིས་ལས་ས་མཚམས་ཀྱི་ཨིན་ཟེར་གོ་ལས་ས་མཚམས་ཀྱི་ཏེ་འདི་ནང་ལས་ཅིག་ལེན་དགོ་པས་ཟེར། ཏེ་ཨ་ནི་འབདཝ་ད་ལུ་ད་འདི་ནང་ལུ་ང་རའི་ཁ་ཐུག་ལས་གསལ་ཆ་རྐྱབ་ནི་ཟེར་སླབ་སྟེ་འབད་དེ་འབད་ས་ཅིག་རུང་ཏེ་ཡོངས་སུ་རྫོགས་པའི་ཏེ་ངེས་ཏིག་སྦེ་ལན་འདི་ག་ནི་མེད་ཟེར་ཞུ་གེ་ལགས། ག་ཅི་སྨོ་ཟེར་བ་ཅིན་ད་ས་མཚམས་ཀྱི་འབྲེལ་བ་ཡོད་པའི་གི་འདི་ནང་ལུ་ཉོགས་བཤད་ཀྱི་འདི་ཏེ་ད་ལྟོ་ང་བཅས་ར་ཕྲང་སྟེ་ར་ཞུ་དགོ། ང་བཅས་ཀྱིས་འདི་ནང་ལུ་ད་རང་གི་འགན་ཁུར་དང་འཁྲིལ་འཁྲིལ་བའི་གི་ཏེ་ཕྱག་འགན་ཅིག་ལྷན་ཁག་ནང་ལུ་འབགཔ་ད་ལུ་ཏེ་འདི་རུ་རྩ་བ་ར་ད་ང་བཅས་ཀྱི་ཕྱི་འབྲེལ་ལྷན་ཁག་དང་གཅིག་ཁར་འབྲེལ་བ་ཡོད་པའི་གི་དེ་ལས་གཅིག་འདི་ང་བཅས་ཀྱི་ཡར་ས་མཚམས་ཀྱི་ལས་ཁུངས་དང་གཅིག་ཁར་འབྲེལ་བ་ཡོད་པའི་གི་ཏེ་འདི་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་ད་ལྟོ་ང་གིས་བཏུབ་འདི་དང་མ་བཏུབ་འདི་ཟེར་མི་ཞུ་སའི་གི་ས་གོ་ཡོད་མི་མཐོང་པས། ཏེ་ཞུ་ནི་གི་འོས་འབབ་ཨིན་མ་མཇལ་ཟེར་ཞུ་ནི་ལགས། ཨིན་ས་ཅིག་རུང་ང་བཅས་ཀྱི་རང་བཞིན་མཐའ་འཁོར་དང་ནགས་ཚལ་གྱི་ཉོགས་བཤད་ཀྱི་ཏེ་ལམ་ལུགས་འདི་ག་དེ་དྲག་དྲག་ཅིག་ཉུང་དུས་མ་འགོར་བར་སྦེ་ཏེ་བཟོ་དགོ་པས་ཟེར་མི་འདི་ཏེ་ང་བཅས་ཀྱི་ད་རྒྱལ་ཡོངས་རང་བཞིན་མཐའ་འཁོར་ལྷན་ཚོགས་དང་ཏེ་དེ་ལས་ང་བཅས་ནགས་ཚལ་ལས་ཁུངས་སོ་ནམ་དང་ནགས་ཚལ་ལྷན་ཁག་དང་གཅིག་ཁར་སྦེ་བློ་སླབ་སྟེ་སྦེ་ལཱ་འདི་ཚུ་ཧ་ལམ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་90་དེ་ཅིག་གྲུབ་ཚར་ཡི་ཟེར་ཞུ་ནི་ཨིན་ལགས། འདི་ཚུ་ཉོག་མེད་ཀྱི་ལག་ཁྱེར་འདི་ཚུ་ག་དེ་དྲག་དྲག་ཅིག་ཏེ་ཕྲན་བཅོས་སྦེ་ར་སྔོན་མ་གི་སྲོལ་ག་ཨིན་པས་མ་བཞག་པར་ཞིནམ་ད་ད་ལྟོ་གི་གནས་སྟངས་ནང་ལུ་ཁག་ཆེ་བ་ད་ལྟོ་གི་གནས་སྟངས་ནང་ལུ་ད་ནཱ་ལས་ཕར་མཐོ་བ་ཅིན་ཉིནམ་10་དང་ཏེ་དམའ་བ་ཅིན་ཉིནམ་ལྔ་གི་བར་ན་ར་ཏེ་ག་དེ་དྲག་དྲག་འབད་དགོ་པས་ཟེར་མི་འདི་ང་བཅས་ཞུ་ཡི་ཟེར་ཞུ་ནི། འདི་བཟུམ་སྦེ་ར་ད་རེས་གོ་སྐབས་ཅིག་ལེན་ཏེ་སྦེ་ང་ར་གིས་ཞུ་རོགས་ཅིག་འབད་བ་ཅིན་ད་ནཱ་ལས་ཕར་ད་ལྟོ་གི་ནད་ཡམས་ཀོ་བིཌ་ཀྱི་གནས་སྟངས་ནང་ལུ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ག་དེ་དྲག་དྲག་སྐྱོ་དྲག་སྦེ་མར་འགྱོཝ་ད་ལུ་ད་འདི་ང་བཅས་ཀྱིས་སྲོག་སྐྱབས་འབད་ནི་གི་དོན་ལུ་ལཱ་འདི་ཚུ་ཚུལ་མཐུན་སྦེ་དུས་ཚོད་ཁར་འབད་ནི་གི་དོན་ལུ་ལགས། ད་ལྟོ་གི་གནས་སྟངས་ནང་ལུ་ང་བཅས་གཡོག་གི་གོ་སྐབས་བཟོ་དགོ་པས་ལགས། ཁག་ཆེ་བ་ར་ང་བཅས་དཔལ་འབྱོར་གྱི་གནས་སྟངས་འདི་ཨ་ནི་བཟུམ་ཅིག་ཡོདཔ་ད་ལུ་མི་ལུ་ཉོ་སྤྱོད་ཀྱི་ཁེ་ཕན་བྱིན་དགོ་པས་ལགས། Consumption capacity, purchasing capacity ལགས། གཅིག་ང་བཅས་ཀྱི་གཡོག་གི་གོ་སྐབས་འདི་མ་ཐུབ་ཐུབ་སྦེ་བྱིན་དགོ་པས་ཟེར་ཞུ་གེ་ལགས། ད་ཨ་ནི་སྦེ་བྱིན་ནི་གི་དོན་ལུ་ང་བཅས་ཀྱིས་རྩ་བ་ར་ད་ལྟོ་ང་གིས་ནཱ་གོང་ལུ་ཞུ་མི་གི་ལས་འགུལ་འདི་ཚུ་རྩིས་ལོ་2020དང་21ནང་ལུ་ཡོངས་བསྡོམས་ཀྱི་གསར་སྒྲུབ་ཀྱི་འཆར་དངུལ་འདི་མངམ་སྦེ་བཀོད་བཞག་སྟེ་འབོར་ཆེ་ཏོག་ཏོ་སྦེ་བཀོད་བཞག་སྟེ་འབད་དེ་འབད་ས་ཅིག་རུང་ང་བཅས་ཀྱིས་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་སྦེ་འགྱོ་དགོཔ་འདྲཝ་ཅིག་སྦེ་དུས་ཡུན་འགོར་བ་ཅིན་དུས་ཚོད་ཁར་འགྲུབ་མི་ཚུགས་པས་ཟེར། ཏེ་ལས་སྣ་འདི་ད་མ་པ་ལས་སྡེ་ཁག་གིས་ཏེ་ག་ཏེ་འཐུས་ཤོར་རུང་ཤོར། ག་གིས་འཐུས་ཤོར་རུང་ཤོར། ད་ལྟོ་ཚུན་ཚོད་ཁ་གཏང་ས་ཅིག་འདི་ང་བཅས་ཀྱི་མཁོ་སྒྲུབ་ཀྱི་ལམ་ལུགས་འདི་ཨིན་ཟེར་ཞུ་གེ་ལགས། Procurement Rules and Regulation. ཟླཝ་གསུམ་འགོར་བ་ལས་བརྟེན་ཏེ་ང་བཅས་ལཱ་ཨ་ནི་འབད་མ་ཚུགས་ཟེར། ཟླཝ་གསུམ་འགོར་བ་ལས་བརྟེན་ག་དེ་སྦེ་འབད་ནི་སྨོ་ཟེར་ཏེ་ཁ་འདི་ང་བཅས་ལུ་བཏང་སྟེ་ཡོད། ང་ར་གིས་འགོ་ལས་མཇུག་ཚུན་ཚོད་ཚར་དྲུག་དང་བདུན་གྱིས་མ་དོ་བར་མཇལ་ཏེ་སྦེ་བལྟ་སྟེ་འབད་དེ་འབད་ས་ཅིག་རུང་མཁོ་སྒྲུབ་ཀྱི་ལམ་ལུགས་ནང་ལུ་སྟབས་མ་བདེཝ་རྩ་དང་སྤུ་ལས་མི་མཇལ་ཟེར་ཞུ་ནི་ལགས། མཁོ་སྒྲུབ་ཀྱི་ལམ་ལུགས་འདི་འགྲེལ་བཤད་རྐྱབ་ཞིནམ་ད་ལག་ལེན་འཐབ་མི་འདི་གི་སྐྱོན་ཨིན་ཟེར་ཞུ་ནི་ལགས། ཨིན་ཊར་པི་རི་ཊེ་ཤཱན་འདི་ལགས། ད་ཨ་ནི་འབདཝ་ད་ད་ལྟོ་འདི་སྟབས་མ་བདེཝ་ངེས་ཏིག་ཨིན་པ་ཅིན་ཟེར་སླབ་ཞིནམ་ད་ང་བཅས་མཁོ་སྒྲུབ་ཀྱི་ལམ་ལུགས་འདི་ཏེ་དུམ་གྲ་ཅིག་ང་བཅས་ཀྱི་མཁོ་སྒྲུབ་ནང་ལུ་དབྱེ་ཁག་གཉིས་ཡོད་ལགས། གཅིག་འདི་ལཱ་གི་མཁོ་སྒྲུབ། གཅིག་འདི་ཅ་ཆས་ཀྱི་མཁོ་སྒྲུབ་ལགས། Goods and work གི་ལགས། ཏེ་ད་ལྟོ་ང་བཅས་ལཱ་གི་མཁོ་སྒྲུབ་ཀྱི་ནང་ལུ་ལམ་ལུགས་འདི་དུམ་གྲ་ཅིག་གུ་ཡངས་ཏོག་ཏོ་སྦེ་བཞག་ཡི་ལགས། མ་དངུལ་གྱི་ཚད་གཞི་འབད་རུང་ཡར་སེང་རྐྱབ་ཅི་ལགས། ཀོན་ཊེཀ་ཊར་ཆུང་བ་གིས་ག་དེམ་ཅིག་ཐོབ་ག། ཁག་འབག་བར་མ་གིས་ག་དེམ་ཅིག་ཚུན་ཚོད་ཐོབ་ག། ཆེ་བ་གིས་ག་དེམ་ཚུན་ཚོད་ཐོབ་ག། ལཱ་མང་ཧེང་ག་དེམ་ཅིག་སྟབས་གཅིག་ལུ་ག་དེམ་ཅིག་ཐོབ་ག། དེ་ལས་ཊེན་ཌར་འདི་ང་བཅས་ཀྱིས་རྐྱབ་ནི་གི་དོན་ལུ་པོ་རོ་ཀིའུར་མེནཊ་ལིཌ་ཊའིམ་འདི་ཨིན་མས། ད་ཨ་ནི་ཟླཝ་གསུམ་འགོར་མི་འདི་ད་ལྟོ་མཐོ་བ་ཅིན་ཞག་ཁལ་གཅིག་ནང་ལུ་ག་དེ་དྲག་དྲག་ང་བཅས་ཀྱིས་ཉུང་མཐའ་གི་ཐོག་ལས་སྦེ་ཏེ་འབད་གེ་ཟེར་ཞིནམ་ད་ད་ལྟོ་ང་བཅས་མཁོ་སྒྲུབ་ཀྱི་ལམ་ལུགས་འདི་ཏེ་གནས་སྐབས་ཅིག་ཨ་ནི་སྦེ་བཟོ་ཡི་ཟེར་ཞུ་ནི་ལགས། ལཱ་གི་མཁོ་སྒྲུབ་ཀྱི་འདི། ད་ཨ་ནི་ལག་ལེན་འཐབ་པའི་གི་རྗེས་སུ་ནཱ་ལས་ཕར་ཟླཝ་དྲུག་གི་རྒྱབ་ལས་བསྐྱར་ཞིབ་ཅིག་འབད་བལྟ་སྦེ་ལམ་ལུགས་འདི་ལེགས་ཤོམ་སྦེ་ཏེ་མཇལཝ་འདྲཝ་ཅིག་འབད་བ་ཅིན་ཏེ་གཞི་འདི་ཨ་ནི་ལུ་བཞག་སྟེ་སྦེ་ཏེ་ང་བཅས་ཀྱིས་ལེགས་བཅོས་ཕུལ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཏེ་ད་ཅི་གོང་ལས་ར་ཞུ་དོ་བཟུམ་སྦེ་ཏེ་ཧེ་མ་ལས་ར་སྔོན་ར་ཏེ་ཡིག་ཐོག་ལུ་དྲི་བ་ཕུལ་མི་འདི་ཚུ་ག་ར་དེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་མཇུག་གི་ནང་ལུ་ཏེ་ད་ལྟོ་ནཱ་གཞལམ་སྒང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་དྲི་བ་ཞུ་འབདཝ་ད་ཏེ་ད་ནཱ་ལམ་གྱི་ལས་སྡེ་ནང་བཟུམ་ཅིག་འབད་བ་ཅིན་ཏེ་མ་དངུལ་འདི་དེམ་ཅིག་སྦེ་བཞག་སྟེ་གི་འདུག། ཁ་གསལ་མིན་ནུག་ཟེར་བའི་གི་ཏེ་མ་གཞི་ཨིན་འདི་ཏེ་ཁ་གསལ་ནཱ་མི་རྗེ་དངུལ་རྩིས་བློན་པོ་ཁ་ཐུག་ལས་ཞུ་སྟེ་ཨིན་འདི་འབད་ཞུ་ར་ནཱ་ལས་ཕར་ད་ནངས་པ་ལས་གྲོས་བསྡུར་གནང་མི་སྐབས་སུ་ལུ་ཏེ་མ་པ་ཧེ་མ་ལས་ར་དངུལ་རྩིས་ལྷན་ཁག་གི་ཁ་ཐུག་ལས་ཞལ་བཀོད་བཞེས་ཏེ་ཡོད། ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཁ་གསལ་གསུང་གྲོས་གནངམ་ད་ལུ་ཕན་རླབས་ཆེ་ནི་གི་དོན་ལུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རུང་འཐུས་མི་ཚུ་ལུ་བྱ་སྟབས་བདེ་ནི་མས་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ད་ཡིག་ཐོག་ལུ་ཏེ་དྲི་བ་མ་ཕུལ་ཏེ་འབད་ཞུ་ར་ད་འཐུས་མི་ཚུ་གི་ཁ་ཐུག་ལས་ནཱ་ལུ་སྙན་ཞུ་ངོ་སྤྲོད་ཕུལ་བའི་སྐབས་སུ་ལུ་ཐུགས་ཀྱི་དོགས་པ་རེ་ཆ་ཁྱབ་དང་དྲི་བ་ཁ་སྐོང་རེ་བྱུང་བྱུངམ་འབདཝ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ཐོ་བཀོད་འཐུས་མི་ལྔ་གིས་མཛད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འཐུས་མི་ཧེ་མ་ར་སྤུ་ན་ཁ་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་སྦེ་དྲི་བ་ཞུ་གནང་ལགས། ལགས་སོ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ལགས། ད་དངུལ་རྩིས་ལྷན་ཁག་གི་ཁ་ཐུག་ལས་མི་རྗེ་དངུལ་རྩིས་བློན་པོ་གིས་དབུ་གཙོས་པའི་གི་དྲུང་ཆེན་དང་འགོ་དཔོན་ཚུ་ལུ་ཡང་ཏེ་ད་རེས་འཆར་དངུལ་བཅས་ཀྱི་ངོ་སྤྲོད་གནང་པར་བྱོན་གནང་མི་འདི་ལུ་བཀའ་དྲིན་ཆེ། དེ་ལས་གསལ་ཞུ་ཡང་མ་བཏུབ་བཏུབ་སྦེ་གནང་། ཏེ་ང་བཅས་ར་གི་འཐུས་མི་མཉམ་རོགས་ཚུ་གིས་དྲི་བ་ཞུ་མི་གི་གསུང་ལན་འདི་ཚུ་ཡང་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་རའི་ཁ་ཐུག་ལས་འདི་མ་པ་དྲི་བ་ཟེར་རུང་ཏེ་མི་རྗེ་དངུལ་རྩིས་བློན་པོ་ནཱ་བྱོན་ཏེ་ཡོདཔ་ད་དོགས་སེལ་བཟུམ་ཅིག་སྦེ་ཞུ་ནི་གི་གོ་སྐབས་ལེན་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ག་ར་གིས་མཁྱེན་ལགས། མ་པ་གཞུང་གི་ཁས་བླངས་གསལ་བསྒྲགས་ཅིག་འདི་ལོ་རིམ་10པ་ལས་ཏེ་11པ་ནང་འགྱོ་ནི་གི་དོན་ལུ་ཏེ་སྐུགས་ཚད་འདི་མེདཔ་བཟོ། ཏེ་མེདཔ་བཟོ་བའི་གི་མཐའ་མ་ལུ་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་འདི་གནང་ནི་གི་ཏེ་ཁས་བླངས་མཛད་བཞིན་དུ་ཏེ་ད་ལྟོ་ཚུན་ཚོད་གནང་སྟེ་ཡོད། དེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀོ་བིཌ་19གི་གནས་སྟངས་དང་ད་དུས་ཚོད་སྟབས་མ་བདེཝ་ཨ་ནི་བཟུམ་ཅིག་གི་དུས་ཚོད་ཁར་ལུ་ད་སྔོན་འགོག་གི་ཐབས་ལམ་བཟུམ་ཅིག་སྦེ་ཏེ་སློབ་གྲྭ་ཚུ་ག་ར་སྒོ་བསྡམས་སྦེ་ཏེ་སློབ་ཕྲུག་ཚུ་སློབ་གྲྭ་ནང་འགྱོ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ད་ང་ར་ཡང་ཀོ་བིཌ་19ད་སྤྱི་ཚོགས་མཉམ་འབྲེལ་གྱི་ཚོགས་ཆུང་གི་འཐུས་མི་ཅིག་འབདཝ་ད་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཏེ་ཁ་ཉིནམ་ཏེ་སྒེར་གྱི་སློབ་གྲྭ་གི་ཏེ་འཐུས་མི་ཚུ་དང་གཅིག་ཁར་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་སྐབས་ལུ་ཏེ་མ་གཞི་རུང་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་ཏེ་སློབ་གཉེར་གྲོགས་རམ་གནང་མི་གི་སློབ་ཕྲུག་ཚུ་གི་འཐུས་འདི་ཏེ་མང་ཤོས་ཅིག་འདི་གནང་སྟེ་འདུག་ལགས། ད་ལ་ལུ་འདི་མ་ཐོབ་པར་ཡོད་ཟེར་ཨིན་པས། ད་ཨིན་རུང་ཏེ་རོགས་འདི་གནང་ནི་གི་བདེ་ཐབས་བཟོ་དོ་ཟེར་ཨིན་མས། དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ཏེ་མ་པ་སློབ་གྲྭ་འདི་སྒོ་བསྡམས་ཏེ་འབད་རུང་ཡང་ད་སློབ་ཕྲུག་ཚུ་ལུ་སློབ་དཔོན་དང་ལས་བྱེདཔ་ཚུ་གིས་ ཏེ་ཤེས་རིག་ཡོན་འདི་ཕུལ་ནི་གི་ཐབས་ལམ་དང་ཐབས་ཤེས་འདི་ཏེ་མ་བཏུབ་བཏུབ་སྦེ་མ་འདྲཝ་སྦེ་གནང་དགོཔ་འབདཝ་ད་ད་རེས་འཐུས་གནང་མི་འདི་གིས་ཏེ་ཁོང་སློབ་དཔོན་དང་ལས་བྱེདཔ་ཚུ་ལུ་ཏེ་དངུལ་ཕོགས་སྤྲོད་སློབ་གྲྭ་གི་འཛིན་སྐྱོང་འཐབ་ནི་ལུ་ཕན་ཐོགས་སྦོམ་བྱུང་ཡོདཔ་ལས་ཏེ་སྒེར་སྡེ་གི་སློབ་གྲྭ་གི་ཁ་ཐུག་ལས་གཞུང་ལུ་དགའ་ཚོར་སྦོམ་སྦེ་ཡོདཔ་སྦེ་ར་ཞུ་དེས་ཟེར་ཞུ་ནི་ཨིན་ལགས། ད་ད་རེས་སྒེར་གྱི་སློབ་གྲྭ་ཚུ་གི་ཐུགས་ཀྱི་ཚ་གྱང་སྦོམ་ཤོས་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་མ་པ་སློབ་གྲྭ་འདི་ནམ་སྒོ་ཕྱེ་ནི་ཨིན་ན་ཟེར་བའི་གི་ལོ་རྒྱུས་མེན་པས་ལགས། ད་ད་ཅི་མི་རྗེ་དངུལ་རྩིས་བློན་པོ་གིས་གསུངས་དོ་བཟུམ་སྦེ་ཏེ་ནད་གཞི་འདི་ཏེ་ང་བཅས་ར་གིས་ཕོ་ཚོད་མ་མཐོངམ་ལས་བརྟེན་ཏེ་ཏེ་ནམ་སྒོ་ཕྱེ་ནི་ཨིན་ན་མ་ཤེསཔ་ལས་ད་ད་ལས་ཕར་ལོ་ཕྱེད་ལས་ཕར་ལགས་ད་སློབ་གཉེར་གྲོགས་རམ་ཐོབ་མི་གི་སློབ་ཕྲུག་ཚུ་གི་འཐུས་འདི་ག་དེ་སྦེ་གནང་འོང་ག་ཟེར་བའི་ཐུགས་ཀྱི་ཚ་གྱང་སྦོམ་འདུག་ཟེར་ཞུ་ནི་ཨིན་ལགས། ད་སློབ་གྲྭ་འདི་སྒོ་བསྡམ་རུང་འདྲ་སྒོ་ཕྱེ་རུང་འདྲ་ཤེས་རིག་ཡོན་ཏན་འདི་ཏེ་འཕྲོ་མཐུད་དེ་ར་སློབ་ཕྲུག་ཚུ་ལུ་ཕུལ་དགོཔ་འབདཝ་ད་ཁོང་གི་ཐུགས་ཀྱི་ཚ་གྱང་འདི་དེ་ཨིན་པས་ཟེར་ཞུ་ནི་ཨིན་ལགས། ད་ཤེས་རིག་འདི་ག་དེམ་ཅིག་ཁག་ཆེཝ་ཨིན་ན་མེད་ཐབས་མེདཔ་ཨིན་ན་ཏེ་ཀོ་བིཌ་འདི་ཡོད་རུང་འདྲ་མེད་རུང་འདྲ་ཏེ་གཞུང་ཨིན་རུང་སྒེར་ཨིན་རུང་ཏེ་སློབ་གྲྭ་ནང་ལུ་ཏེ་ཤེས་རིག་འདི་འཕྲོ་མཐུད་དེ་སྦྱང་ཚན་ཕུལ་དགོཔ་འདི་ཁག་ཆེཝ་ཨིནམ་ང་བཅས་ར་ག་ར་གིས་མཁྱེན་ལགས། ཏེ་མ་གཞི་རུང་མི་རྗེ་དངུལ་རྩིས་བློན་པོ་གིས་ཏེ་གསལ་ཞུ་གནང་སྟེ་མ་གསུངས། ཨིན་རུང་ད་ནཱ་སྙན་ཞུ་འདི་མཇལ་བལྟཝ་ད་འབདཝ་ད་ལུ་ཏེ་སློབ་ཕྲུག་གི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་5176 ལུ་ཕན་ཐོགས་བྱུང་ཡོདཔ་ད་ཏེ་འཆར་དངུལ་གྱི་བགོ་བཀྲམ་འདི་གཟིགས་ཏེ་འབད་རུང་ལགས་ཤེས་རིག་ལྷན་ཁག་ནང་ལུ་ས་ཡ་ཡོདཔ་ཅིག་12000 ལྷགཔ་ཅིག་བརྒྱ་ཆ་ལས་འབད་བ་ཅིན་16 ལྷགཔ་ཅིག་ཏེ་བགོ་བཀྲམ་འབོར་ཆེ་ཏོག་ཏོ་སྦེ་ར་གནང་ནུག་ལགས། ད་ཨིནམ་ད་ལུ་ཏེ་ཁ་གསལ་ཏོག་ཏོ་མེད་མི་འདི་ལགས་ད་སློབ་གཉེར་གྲོགས་རམ་ཐོབ་པའི་གི་སློབ་ཕྲུག་ཚུ་གི་འཐུས་འདི་ཏེ་འཕྲོ་མཐུད་དེ་ར་གནང་ནི་གི་དོན་ལུ་དངུལ་རྩིས་ལྷན་ཁག་གི་ཁ་ཐུག་ལས་ལགས་འཆར་དངུལ་ནང་ཚུད་དེ་ཡོད་ག་མེད་ག་ལགས་ངེ་གི་དོགས་སེལ་འདི་ལགས། ཡང་ཅིན་ཨ་ནི་བརྒྱ་ཆ་16 འདི་ནང་གི་བཀབ་ཚུགས་ག་མི་ཚུགས་ག། ཏེ་འདི་ཚུ་གནང་ནི་གི་ཐབས་ཤེས་དང་ཐབས་ལམ་འདི་ཚུ་ག་དེ་སྦེ་སྒྲིག་དོ་ཡོདཔ་ཨིན་ན་གསུང་ཚུགས་པ་ཅིན་ལགས། དང་སྒེར་གྱི་སློབ་གྲྭ་ལགས་དེ་ལས་ང་བཅས་ར་གི་སློབ་ཕྲུག་དེ་དང་བསྟུན་མི་ཕམ་དང་སྤུན་ཆ་ཚུ་གིས་ཏེ་ཁོང་གི་ཐུགས་ཁར་དོགས་པ་ཡོད་མི་འདི་སེལ་ཚུགས་ནི་གི་གོ་སྐབས་ཨིན་མས་ཟེར་མནོ་སྟེ་ཏེ་ནཱ་ལས་ཞུ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། གཉིས་པ་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་གི་ཁ་ཐུག་ལས་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ་ཁྲི་འཛིན། ངེ་གི་དྲི་བ་འདི་ཡང་སྤྱིར་བཏང་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་གི་ཨ་ནཱ་ལུ་སྙན་ཞུ་གི་འདི་ནང་ལུ་ད་རེས་ཀྱི་རྩིས་ལོ་གི་འདི་ནང་གི་གཞི་རྟེན་འདི་དཔལ་འབྱོར་ཡུན་ཐུབ་དང་གཞི་འགྱུར་ཨིན་མས་ཟེར་ཞུ་ནི་ལགས། ད་དཔལ་འབྱོར་ཡུན་ཐུབ་ཟེར་བའི་རེ་ཟི་ལེནསི་གི་ཐད་ཁར་ལྷོདཔ་ད་འདི་དོགས་པ་གནམ་མེད་ས་མེད་ང་བཅས་ཧ་གོ་ད་འཇམ་མས་ལགས། དེ་འབདཝ་ད་ལུ་གཞི་འགྱུར་ཟེརཝ་ད་ལུ་ཨི་ཀོ་ནོ་མིག་ཊེ་རཱནསི་ཕོར་མེ་ཤཱན་དཔལ་འབྱོར་གཞི་འགྱུར་ཟེརཝ་ད་ལུ་ཏེ་ཧ་གོ་ནི་གི་ཏེ་འདྲ་མི་འདྲ་ཡོད་པའི་གི་འོས་འབབ་འདུག་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལུ་ཡོད་པའི་འདྲཝ་ཅིག་འབད་བ་ཅིན་ཨ་ནི་སྙན་ཞུ་ལྟཝ་ཅིག་ང་རའི་ཁ་ཐུག་ལུ་བསམ་འཆར་ལུ་ག་དེ་སྦེ་བྱུང་ཡི་ག་ཟེར་བ་ཅིན་ཏེ་དཔལ་འབྱོར་གཞི་འགྱུར་ཟེརཝ་ད་ལུ་ཡང་ད་དཔལ་འབྱོར་གྱི་ལས་སྣ་འདི་ཚུ་ད་ལྟོ་ཚུན་ཚོད་ཡོད་མི་འདི་གིས་མ་འདྲཝ་ཅིག་སྦེ་སོ་སོ་ཅིག་གཙོ་རིམ་སྒྲིག་སྟེ་གིས་ཅིག་འབད་ནི་གི་ཅིག་ཧ་གོ་དགོ་མས་ཟེར་ཞུ་ནི་ལགས། ད་ཨི་ཀོ་ནོ་མིག་ཊེ་རཱནསི་ཕོར་མེ་ཤཱན་ཟེརཝ་ད་ལུ་ཏེ་ཤུལ་ལས་འབདན་ཏེ་སོ་སོ་ལས་ཧ་གོ་ནི་གི་ཅིག་ཡང་འདུག། དེ་འབདཝ་ད་ད་ཅི་མི་རྗེ་བློན་པོ་གིས་ནཱ་གསལ་ཞུ་ཕུལ་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ང་རའི་ཁ་ཐུག་ལས་དོགས་སེལ་ཅིག་ཞུ་དགོ་པས་ཟེར་ཅིག་ཨ་ནེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཨ་ནི་འདི་ད་ང་བཅས་ཀྱིས་ཧིང་སངས་ས་སྦེ་ད་གཞི་རྟེན་འདི་ར་ང་བཅས་ཧིང་སངས་ས་སྦེ་ཧ་གོ་ད་པ་ཅིན་མར་ལས་མར་གྱི་གསུང་གྲོས་གནངམ་ད་ཡང་ཏེ་ཨ་ནི་དང་ལྟ་སྟངས་འདི་གིས་འབད་དགོཔ་ལས་བརྟེན་ཏེ་གིས་ཏེ་ཨ་ནི་ཧིང་སངས་ས་སྦེ་གཅིག་གཅིག་མཚུངས་སྦེ་ཧ་གོ་ནི་གལ་ཆེ་བས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་རིས་བློན་པོ་གིས་མཆོག་གིས་སྦེ་ཏེ་དཔལ་འབྱོར་གྱི་གཞི་འགྱུར་ཟེརཝ་ད་ལུ་ག་ཅི་བཟུམ་ཅིག་གི་གཞི་བཞག་སྟེ་གིས་ཨིན་ན་ཏེ་ག་དེ་སྦེ་ཏེ་འགྲེལ་བཤད་རྐྱབ་དགོཔ་ཨིན་ན་ཅིག་གསུང་གནང་ཞིནམ་ལས་ཏེ་ཨ་ནི་འདི་ད་རིས་ཀྱི་དཔལ་འབྱོར་འདི་ཨ་ནི་སྦེ་ཨིན་མས། ཏེ་ག་དེམ་ཅིག་གི་གནས་ཚུལ་ནང་ལྷོདཔ་ད་ལུ་བརྡ་སྟོན་ད་ཨིན་ཌི་ཀེ་ཊར་བཟུམ་ཅིག་འབད་བ་ཅིན་ཏེ་ཨ་ནེམ་ཅིག་ལུ་ལྷོདཔ་ད་ལུ་ང་བཅས་ཀྱི་དཔལ་འབྱོར་གཞི་འགྱུར་ཅིག་ནང་ལུ་ལྷོད་སོ་མས་ཟེར་མི་ཅིག་གི་ཏེ་ག་དེ་སྦེ་ར་བཞག་སྟེ་གིས་ག་ཨ་ནི་ཧིང་སངས་ས་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཁ་ཐུག་ལས་ཞུ་ནི་ལགས། ལགས་སོ་ལགས། དང་པ་ར་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་དྲི་བ་འདི་ད་ཅི་གོང་ལས་ང་བཅས་ཀྱི་མཉམ་རོགས་ཀྱི་ནཱ་ལྷན་ཐབས་མ་དངུལ་གྱི་ནང་ལུ་ཞུ་མི་འཕྲོ་མཐུད་དེ་གིས་སྦེ་ནཱ་ལུ་དྲི་བ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། དེ་ཡང་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་འདི་ནང་ལུ་སྟབས་མ་བདེཝ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་འཆར་གཞི་ནང་ལུ་ཐོ་ཕོག་དེ་དང་བཅས་པ་ལུ་ཏེ་ང་བཅས་ར་དཔལ་འབྱོར་ནང་ལུ་ཡང་ཏེ་ཨ་ཙི་ཙི་སྟབས་མ་བདེཝ་བྱུང་འབདཝ་ད་ལུ་ད་ཅི་དངུལ་རྩིས་བློན་པོ་གིས་ང་བཅས་ལུ་ཏེ་ནཱ་གསུང་བཤད་ཀྱི་ནང་ལུ་ག་དེ་སྦེ་ཞུ་དོ་ག་ཟེར་བ་ཅིན་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ནང་འཁོད་ཀྱི་འོང་འབབ་ལུ་ཡང་གནམ་མེད་ས་མེད་ཐོ་ཕོག་སྟེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ནང་འཁོད་ཀྱི་འོང་འབབ་དང་འཁྲིལ་ཏེ་གིས་སྦེ་ད་རེས་ང་བཅས་རྩིས་ལོ་2020 དང་21 གི་ ཏེ་བྱིན་ཚོང་གི་མ་དངུལ་འདི་ཡང་ཏེ་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་འདི་གིས་དགབ་ཚུགསཔ་སྦེ་འདི་ནང་ལུ་ཏེ་ཚོད་རྩིས་བཏོན་ཏེ་གི་སྦེ་ཡོད་ཟེར་ད་ཅི་ནཱ་ལུ་ཞུ་གནང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་དེ་བཟུམ་གྱི་སྟབས་མ་བདེཝ་ཐོན་འབདཝ་ད་ལུ་ལོག་ཅི་ཧོང་ལས་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མ་དངུལ་མེད་པའི་གི་གདོང་ལེན་དང་དཀའ་ངལ་ཨིན་མས། ཏེ་ལོག་ཅི་གི་ཧོང་ལས་འདི་ང་བཅས་ར་གི་ལྷན་ཐབས་མ་དངུལ་ཏེ་གནང་ནི་འདི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ལྷན་ཐབས་མ་དངུལ་གཞན་མི་ནང་ལུ་གནང་ནི་གི་ཐད་ཁར་ལྷོདཔ་ད་ལུ་འདི་ཏེ་རང་སོ་སོ་གི་ཏེ་ལས་སྡེ་གི་ཕྱག་ལཱ་དང་བསྟུན་ཏེ་གི་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་ཞུ་ཐབས་ཅིག་མིན་འདུག། ཨིན་དེ་འབད་ཟེར་ཅི་རུང་འདི་ནང་ལུ་ད་ཅི་གོང་ལུ་ང་བཅས་མཉམ་རོགས་ཀྱིས་ཞུ་དོ་བཟུམ་སྦེ་ང་བཅས་ར་གྲོང་གསེབ་ཀྱི་ནང་ལས་ཕར་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་ང་བཅས་ར་གློག་མེ་རིན་མེད་སྟོང་པ་སྦེ་ཏེ་ཡུ་ནིཊ་100་གནང་མི་འདི་གིས་ད་རིས་ང་བཅས་ར་གི་རྩིས་ལོ་2020དང་21གི་ནང་ལུ་ཏེ་འཛིན་སྐྱོང་གི་མ་དངུལ་གྱི་ནང་ལུ་ཏེ་ཚོད་རྩིས་ག་དེམ་ཅིག་བཏོན་ཏེ་འདུག་གོ་ཟེར་བ་ཅིན་ཏེ་ཐེར་འབུམ་གཅིག་དང་ཏེ་ཚེག་ལྔ་བཏོན་ཏེ་འདུག་ཟེར་ཞུ་ནི་ཨིན། ད་ཨ་ནེམ་ཅིག་ང་བཅས་ར་གི་རིན་མེད་སྟོང་པ་གི་ནང་ལུ་ཏེ་ལོ་ལྟར་བཞིན་དུ་ཏེ་བཏངམ་ཨིནམ་འདྲཝ་ཅིག་འབད་བ་ཅིན་ད་རིས་དུས་ཚོད་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་སྟབས་མ་བདེཝ་བྱུང་སྟེ་འབདཝ་ད་ལུ་ད་ད་ལྟོ་བཏོན་ཏེ་ཡོད་པའི་ཐབས་ལམ་གྱི་ཐོག་ཁར་ལུ་ཨ་ནི་བཟུམ་ད་ལྟོ་རིན་མེད་སྟོང་པ་སྦེ་གནང་སྟེ་ཡོད་པའི་གི་གློག་མེ་གྲོང་གསེབ་ཀྱི་ནང་ལུ་ཕར་ཡང་གཞུང་གི་ཧོངས་ལས་འཕྲོ་མཐུད་དེ་ར་གནང་ནི་སྦེ་ར་ཨིན་ན། ག་དེམ་ཅིག་སྦེ་ནཱ་ལས་ཕར་ང་བཅས་ར་གི་ཏེ་རྒྱལ་ཁབ་ཀྱི་གནས་སྟངས་འདི་ཏེ་ནི་བ་ཡང་ལྷགཔ་སྦེ་སྐྱོ་སུ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཡང་ཅིན་འདི་ལུ་ཏེ་བསྡུ་ནི་གི་ཅིག་ཏེ་གཞུང་གི་ཧོངས་ལས་གསུང་གྲོས་རེ་གནང་ཡི་ག་ཐབས་ལམ་ཅིག་ནཱ་ལས་ཕར་ལམ་སྟོན་ཅིག་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ལྟོ་འཐུས་མི་གསུམ་གྱི་ཁ་ཐུག་ལས་ཞུ་མི་གི་གསུང་ལན་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་དང་པ་སྤུ་ན་ཁ་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་སྒེར་གྱི་སློབ་གྲྭ་གི་ནང་ལུ་སློབ་དངུལ་གྲོགས་རམ་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་བརྩམས་ཏེ་ཡོད་ག་གི་སྐོར་ལས་ནཱ་ལུ་དྲི་བ་ཁ་གསལ་སྦེ་ཞུ་དེས་ཟེར་ཞུ་ནི་ལགས། གཉིས་པ་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་གི་ཁ་ཐུག་ལས་ཏེ་ད་ནཱ་འཆར་དངུལ་གྱི་ཏེ་བརྗོད་དོན་བཟུམ་ཅིག་འབད་བ་ཅིན་དཔལ་འབྱོར་གྱི་གཞི་བསྒྱུར་ཟེར་མི་འདི་གིས་ཏེ་ག་ཅི་ལུ་གཞི་བཞག་ནི་ཨིན་ན་གི་སྐོར་ལས་ཏེ་ཁ་གསལ་ཅིག་ནཱ་ལུ་གསུང་ཚུགསཔ་འདྲཝ་ཅིག་འབད་བ་ཅིན་ད་དེ་ལས་གསུམ་པ་ལུ་ནཱ་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཁ་ཐུག་ལས་ཞུ་མི་གི་ཏེ་ང་བཅས་ར་ད་ལྟོ་ནང་འཁོད་ཀྱི་འོང་འབབ་ལུ་ད་རྒྱུན་སྐྱོང་གི་མ་དངུལ་འདང་མ་ཚུགས་མི་གི་ཐུགས་ཀྱི་ཚ་གྱང་ཡོདཔ་ད་ལུ་ཏེ་གནང་ཐབས་ཡོད་མི་འདི་ཚུ་གྲོགས་རམ་གནང་ཐབས་ཡོད་མི་འདི་ཚུ་གི་ཐབས་ལམ་འདི་ཚུ་ག་དེ་སྦེ་ར་གཟིགས་དོ་ག་ཟེར་བའི་གི་དྲི་བ་ཁག་གསུམ་ནཱ་ལུ་ཞུ་མི་འདི་དངུལ་རྩིས་བློན་པོ་ཁ་ཐུག་ལས་གསུང་ལན་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་། ལགས། སྤུ་ན་ཁ་གི་ང་བཅས་ཆེ་བསྟོད་ཅན་གྱི་འཐུས་མི་གིས་ཏེ་ནཱ་ཞུ་གནང་མི་འདི་མ་པ་ད་ལྟོ་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ར་འདི་གུ་ལུ་ཁ་ཙ་ལས་འགོ་བཟུང་སྟེ་སྦེ་གསུང་གྲོས་འདི་ཚུ་གནང་གནང་ས་ར་ཡོད་ཡོད་ཟེར་ཞུ་ནི་ལགས། ད་དངུལ་རྩིས་ཀྱི་ཁ་ཐུག་ལས་འབད་དེ་འབད་བ་ཅིན་ང་བཅས་ཀྱིས་འདི་ད་ལྟོ་གནས་སྟངས་འདི་བཟུམ་ཅིག་ལུ་འགྱོ་ནུག། ད་ང་བཅས་ཀྱིས་འདི་ང་བཅས་ཀྱི་ཏེ་སློབ་གཉེར་གྲོགས་རམ་གྱི་མ་དངུལ་འདི་ཤེས་རིག་ལྷན་ཁག་གི་འོག་ལུ་ད་ལྟོ་གནས་སྐབས་ཅིག་མ་ད་པར་བཞག་ད་རུང་སྟབས་མ་བདེཝ་མི་ཐོན་ནི་འདྲས་མེན་ན་ཟེར་གྱི་ཏེ་ང་བཅས་ཀྱིས་བསམ་བརྗོད་དེ་སྦེ་ཐུགས་བསམ་བཞེས་ཞིནམ་ད་སྦེ་ཏེ་ཟུར་བཏོན་མ་བཞག་ཟེར་ཞུ་ནི་ཨིན་ལགས། ཏེ་འཆར་དངུལ་འདི་ཚུ་ཨ་རྟག་ཧ་ལུགས་སྦེ་ར་ཏེ་ང་བཅས་ཀྱི་ལོ་ལྟར་གྱི་འཆར་དངུལ་ནང་ལུ་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི། ད་ང་མ་པ་ང་བཅས་གཞུང་དང་སྒེར་གྱི་སྐུ་སློབ་གྲྭ་གི་བར་ན་འབད་དེ་འབད་བ་ཅིན་ད་ང་ར་གིས་ང་བཅས་ལྷན་ཁག་དང་རང་ཅག་གི་བསམ་འཆར་བཟུམ་ཅིག་སྦེ་ཞུ་དོ་འདྲཝ་ཅིག་འབད་བ་ཅིན་ཏེ་གཞུང་དང་སྒེར་སྡེ་གི་སློབ་གྲྭ་གི་བར་ན་འབད་བ་ཅིན་སྟབས་མ་བདེཝ་མིན་ནུག་ཟེར་ཞུ་ནི་ལགས། ད་སྒེར་སྡེ་གི་སློབ་གྲྭ་གི་བར་ན་ཡང་དབྱེ་བ་འདུག་ཟེར་ཞུ་ནི་ལགས། ད་གཅིག་འདི་མང་ཆེ་ཤོས་ཅིག་འདི་ང་བཅས་ཀྱི་གཞུང་གི་ཁ་ཐུག་ལས་སློབ་གཉེར་གྲོགས་རམ་གྱི་ཐོག་ལས་སྦེ་ཏེ་དཔེ་ཆ་ལྟ་མི་ཨ་ལུ་འདི་ཚུ་ཨིན་པས་ཟེར་ཞུ་གེ། འདི་ཚུ་འདི་སྟབས་མ་བདེཝ་སྦེ་མ་མཇལ་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་སློབ་གྲྭ་སྒེར་གྱི་སློབ་གྲྭ་རིམ་གཉིས་འདི་ཏེ་སྒེར་སྡེ་ཁོང་ར་ཕམ་རེ་རེ་བཞིན་དུ་གིས་སྦེ་ཏེ་འཐུས་ཏེ་སྤྲོད་དེ་སྦེ་ཏེ་ལོ་ལྟར་གྱི་གཞུང་ལས་སྦེ་མེན་པར་ཞིནམ་ལས་ཁོང་ར་གི་གདམ་འཐུ་གི་ཐོག་ལས་སྦེ་གདམ་ཁ་གི་ཐོག་ལས་སྦེ་ཁོང་ར་གིས་སྤྲོད་དེ་ཡོད་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་གི་གནས་ཡུན་ནང་ལུ་ཨ་ལུ་འདི་ཁྱིམ་ནང་སྡོད་ད་སྦེ་ཏེ་སློབ་དཔོན་བཞུགས་ས་འདི་ཕར་སློབ་གྲྭ་ནང་ལུ་སྦེ་ཏེ་བློ་ཐོག་གི་ཐོག་ལས་སྦེ་ང་བཅས་ཀྱིས་ཨིན་ཊར་ནེཊ་གི་ཐོག་ལས་སྦེ་ཨོན་ལའིན་གྱི་གློག་རིག་གི་ཐོག་ལས་སྦེ་ཆོས་ཚན་འདི་ཚུ་སྟོནམ་ཨིན་ཟེརཝ་ད་ལུ་ཏེ་དུམ་གྲ་ཅིག་ཉོགས་བཤད་བཀོད་མི་འདི་དེ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་འཐུས་འདི་ཚུ་ཏེ་དུམ་གྲ་ཅིག་གནས་སྟངས་ཅིག་གནས་སྐབས་ཅིག་ཏེ་སྤྲོད་དགོ་ག་ཟེར་གྱི་དོགས་པ་ཐོན་དོགས་སེལ་བཤད་མི་འདི་དེ་ལས་བརྟེན་མེན་ན་ཟེར། ད་ཨ་ནི་འབདཝ་ད་ལུ་འདི་ང་བཅས་དངུལ་རྩིས་ལྷན་ཁག་དང་ཏེ་བློན་ཆེན་ཡིག་ཚང་ཤེས་རིག་ལྷན་ཁག་ང་བཅས་ལོ་རྒྱུས་སླབ་པའི་སྒང་ར་ཡོད་ཟེར་ཞུ་ནི་ལགས། ད་ག་ར་གིས་མཁྱེན་དགོ་མི་འདི་གཞུང་གི་ཁ་ཐུག་ལས་འབད་མི་འདི་ཚུ་ད་སྟབས་མ་བདེཝ་སྦེ་མ་མཇལ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་ཁབ་ཅིག་ནང་ལུ་ཁྲིམས་ཅིག་ཨིན་ཟེར་ད་ཨ་ནི་ཌབལ་སི་ཊེན་ཌརཌ་སྦེ་ ཏེ་གཉིས་སྦེ་ཡར་འགྱོ་བ་ཅིན་ཏེ་སྒེར་སྡེ་གིས་ཕམ་གིས་སྤྲོད་རུང་སྤྲོད་མ་སྤྲོད་རུང་མ་སྤྲོད་ཏེ་གཞུང་གིས་འདི་སྤྲོད་ཅི་ར་ད་ནི་ཟེར་སླབ་རུང་ཏེ་བྱ་སྟབས་མ་བདེཝ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཏེ་གཅིག་མཚུངས་སྦེ་ཤོ་མཉམ་སྦེ་གཅིག་སྦེ་ག་དེ་སྦེ་འགྱོ་བཏུབ་ག་ད་ཨ་ནི་ཚུ་གསུང་གྲོས་གནང་སྦེ་ཏེ་ང་བཅས་ཀྱིས་ཏེ་ལན་ཞུ་གེ་ཟེར་ཞུ་ནི་ལགས། ད་ཐད་ཀར་དུ་སྦེ་ཕུལ་མ་ཚུགས་མི་འདི་ལུ་ད་ལྟོ་ཨིནམ་ཨིན་མེནམ་མེནམ་ཕུལ་མ་ཚུགས་མི་འདི་ལུ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་ལགས། ད་གཉིས་པ་འདི་ད་ང་བཅས་ར་གི་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་གིས་ནཱ་ཞུ་མི་འདི་ཏེ་དཔལ་འབྱོར་གྱི་གཞི་བསྒྱུར་ཟེརཝ་ད་ག་བཟུམ་ཅིག་ལུ་ཨིན་ན་ཟེར་ལགས། ད་དཔེ་ཅིག་སྦེ་ཞུ་དགོ་པས་ལགས། ད་ལྟོ་ཀོ་བིཌ་ཀྱི་གནས་སྟངས་ལས་བརྟེན་ཏེ་སྦེ་རྒྱལ་ཁབ་ག་ར་གིས་དཔལ་འབྱོར་གྱི་སྟོབས་ཤུགས་ཡོད་པའི་གི་རྒྱལ་ཁབ་འདི་ཚུ་གིས་གོ་སྐབས་ཅིག་སྦོམ་སྦེ་ར་ལེན་དེས་ཟེར་ཞུ་ནི་ལགས། གོ་སྐབས་ལེནམ་ད་ལུ་རྒྱལ་ཁབ་ལ་ལུ་ཅིག་ནང་ལུ་ག་ཅི་འབད་དེས་ཟེར་བ་ཅིན་གོ་སྐབས་འདི་ཁོ་ར་གི་དཔལ་འབྱོར་གྱི་གཞི་བསྒྱུར་ལུ་གཞི་བཞག་ཞིནམ་ད་དཔལ་འབྱོར་འདི་གི་གནས་སྟངས་འདི་དུམ་གྲ་ཅིག་རྒྱ་སྐྱེད་བཏང་ནི་གི་དང་དཔལ་འབྱོར་འདི་མ་འདྲཝ་ཅིག་སྦེ་བཟོ་ནི་གི་ནང་ལུ་གཙོ་བོ་བཏོན་ཏེ་སྦེ་ལཱ་འབད་དེས་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་མཚན་འདི་ཏེ་ང་ནཱ་ཞུ་དགོཔ་མིན་འདུག་ལགས། Upgrading, updating economy. ང་བཅས་ར་གི་བརྒྱུད་འཕྲིན་ཕོན་ནང་ལུ་སོཕཊ་ཝེར་ཨཔ་ཌེཊ་འབད་དོ་བཟུམ་སྦེ་ཁོང་ར་གི་དཔལ་འབྱོར་གྱི་གནས་སྟངས་འདི་ཨཔ་ཌེཊ་འབད་དེས་ཟེར་ཞུ་ནི་ལགས། དེ་ལྟར་དུ་སྦེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་རྩིས་ལོ་2020-21འདི་མ་འདྲཝ་ཅིག་ག་ཅི་ཆ་ཤས་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་འཆར་ལོ་ང་བཅས་ཀྱི་འཆར་གཞི་12པའི་གི་དམིགས་དོན་འགྲུབ་དགོ་ཟེར་འཆར་གཞི་12པ་ནང་ཨ་ནེ་སྦེ་ཚུད་དེ་ཡོད་ཟེར། ང་བཅས་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་ནང་ལུ་ཨ་ནེ་སྦེ་ཚུད་དེ་ཡོད་ཟེར་སྦེ་མ་བཞག་པར་ཞིནམ་ད་ད་ལྟོ་གི་གནས་སྟངས་དང་བསྟུན་ཏེ་སྦེ་ཏེ་ཀོན་ཊེགསི་ཅུ་ལའིཛ་ལགས། ད་ལྟོ་གི་གནས་སྟངས་དང་བསྟུན་ཏེ་སྦེ་ང་བཅས་ཀྱིས་ཏེ་གཞི་བསྒྱུར་ཅིག་སྦོམ་སྦེ་ཨ་ནེ་སྦེ་འབག་འོང་ཡི་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ཀྱི་དོན་ལུ་གདོང་ལེན་འདི་ག་བཟུམ་ཅིག་དགོཔ་ཨིན་ན་ཟེར། ནད་ཡམས་སྔོན་འགོག་གི་དོན་ལུ་ཐབས་ལམ་ག་བཟུམ་ཅིག་སྟོན་དགོ་ག་ཟེར། Public health containment measures ལགས། དཔལ་འབྱོར་གྱི་གཞི་བརྟན་ཚུགས་པའི་གི་དོན་ལུ་ད་ཐབས་ལམ་ག་བཟུམ་ཅིག་སྟོན་དགོ་ག་ཟེར་ལགས། ད་དཔེ་འབད་དེ་འབད་བ་ཅིན་ད་ལྟོ་ང་བཅས་ཀོ་མིའུ་ནི་ཊི་ཊེན་སི་མི་ཤཱན་ཟེར་ནང་འཁོད་ནང་ལུ་ཁྱབ་སྤེལ་འགྱོ་འགྱོཝ་མེད་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ཁྱབ་སྤེལ་འགྱོ་འགྱོཝ་མེདཔ་ད་ལུ་ད་ཚོས་གཞི་གི་ཐད་ལུ་འབད་དེ་འབད་བ་ཅིན་ལི་ཝང་ནང་ལུ་འདུག་ཟེར་ཞུ་གེ་ལགས། ཨོ་རེནཇ་ནང་ལུ། ད་ང་བཅས་ཚོས་གཞི་ལི་ཝང་ནང་ཡོདཔ་ད་ལུ་ད་རུང་ཕྱི་ཁ་ཕྱིའི་རྒྱལ་ཁབ་ཚོས་གཞི་དམརཔོ་ནང་འཛུལ་སོང་སྟེ་འབད་དེ་འབད་ས་ཅིག་རུང་མེན་ཚོས་གཞི་ཧོནམ་མས་ལགས། དམརཔོ་ཨིན་སྨོ་ལགས། ལགས། ཨ་ནི་ནང་ལུ་འཛུལཝ་ད་ལུ་ད་འདི་ནང་ལུ་ང་བཅས་ཀྱིས་ད་ཨིན་ཅི་མིན་ཅི་ལོག་ཌའུན་ཟེར་ག་ར་སྒོ་བསྡམ་བཞག་དགོ་པས། ད་ཨ་ནི་སྦེ་འབད་གི་ཏེ་ལོ་རྒྱུས་འདུག། ཏེ་ཨིན་ས་ཅིག་རུང་ད་ནམ་ཚུན་ཚོད་འབད་ནི་སྨོ་ཟེར། འདི་ཐུགས་ཐག་བཅད་ཚུགས་པར་ལཱ་ཁག་འདུག། ཨིན་ས་ཅིག་རུང་རྒྱལ་ཁབ་མང་ཆེ་ཤོས་ཅིག་ནང་ལུ་ད་ལོག་ཌའུན་སྦེ་མེན་པར་ཞིནམ་ད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ང་བཅས་ལོག་ཌའུན་སྦེ་ལུས་སོཔ་འདྲཝ་ཅིག་འབད་དེ་འབད་བ་ཅིན་ང་བཅས་ཀྱི་དཔལ་འབྱོར་གནས་སྟངས་འདི་ལོ་ལས་ལོ་བཅད་དེ་སྦེ་ང་བཅས་ཡར་ལོང་མེད་པའི་གི་ཉམས་རྒུད་ཅིག་ཕོག་ནི་མས་ཟེར། རྒུད་ཅིག་ཕོག་ནི་མས་ཟེར། ཨ་ནི་འབདཝ་ལས་བརྟེན་ཏེ་ཁོང་གི་དཔལ་འབྱོར་གྱི་ཏེ་རོགས་ཀྱི་ལས་སྣ་ཚུ་ད་ཧ་ལུགས་སྦེ་ར་འགྱོ་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་ལུ་ད་ལྟོ་ཚོས་གཞི་ལི་ཝང་ནང་ཡོད་པ་ལས་བརྟེན་ཏེ་སྦེ་ནང་འཁོད་ནང་ལུ་ང་བཅས་ར་གཅིག་གཅིག་ལས་ཁྱབ་སྤེལ་མ་འགྱོ་བ་ལས་བརྟེན་ཏེ་སྦེ་ང་བཅས་ཀྱིས་ད་ནཱ་ལས་ཕར་དཔལ་འབྱོར་གྱི་ད་དཔེ་འབད་བ་ཅིན་མི་གི་བར་ན་ལུ་ས་སྟོང་བཞག་པའི་གི་ཐོག་ལས་ཏེ་ང་བཅས་ཀྱིས་དཔལ་འབྱོར་གྱི་ལས་སྣ་ལཱ་ག་ཅི་ག་ཅི་འབད་ཚུགས་ག། མི་གི་བར་ན་ལུ་ས་སྟོང་བཞག་པའི་གི་ཐོག་ལས་ང་བཅས་ཀྱིས་ད་ནཱ་ལས་ཕར་ང་བཅས་ཚོང་སྒྱུར་གྱི་ལཱ་ཚུ་ག་དེ་སྦེ་འབད་ཚུགས་ག། ཨ་ནི་ཚུ་གནས་སྐབས་སྒྲིག་ཞིནམ་ད་ག་ར་ང་བཅས་དེ་སྦེ་དེ་སྒྲིག་འབད་དེ་སྦེ་ཏེ་འབད་དོ་ཟེར་ཞུ་ནི་ལགས། ད་གནས་ཚུལ་དང་འདྲཝ་ཅིག་སྦེ་ཞུ་ད་པ་ཅིན་ད་ནཱ་ལས་ཕར་ང་བཅས་ཀྱིས་སོ་ཤལ་རེསི་ཊིག་ཤཱན་ཟེར་འབད་བཏུབ་མ་བཏུབ་སྔོན་མ་ང་བཅས་གཞུང་གི་ཁ་ཐུག་ལས་ཞུ་མི་འདི་ད་གོ་ལེ་གོ་ལེ་སྦེ་ད་དབྱེ་རིམ་དང་པ་གཉིས་པ་གསུམ་པ་ཟེར་ང་བཅས་ཕེསི་ཝའིསི་སྦེ་ལིཕཊ་འབད་ནི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨིན་ཅི་མིན་ཅི་ད་ད་ལྟོ་ང་བཅས་ཀྱིས་ད་ང་བཅས་ཀྱིས་ཏེ་དམ་དམ་སྦེ་བཞག་ད་བཀག་འཛིན་སྦེ་བཞག་ད་པ་ཅིན་དཔལ་འབྱོར་འདི་ཆུང་ཀུ་ཅིག་སྦེ་འདི་ང་བཅས་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཞུ་གེ། ད་དཔལ་འབྱོར་གྱི་གཞི་བསྒྱུར་ནང་ལུ་ཁག་ཆེཝ་ཅིག་འདི་ང་བཅས་གོ་སྐབས་བཟང་པོ་ཅིག་ག་ཅི་མཐོང་ཡི་ཟེར་བ་ཅིན་རང་མགོ་རང་འདྲོངས་འདི་ལགས། བཟའ་བཏུང་གི་ཐད་ལུ་རང་མགོ་རང་འདྲོངས་འདི་ཨིན་པས་ཟེར་ཞུ་གེ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་དཔལ་འབྱོར་བྱུང་རིམ་འཆར་གཞི་ནང་ལུ་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལཱན་ནང་ལུ་ང་བཅས་ཀྱི་སོ་ནམ་ལྷན་ཁག་གི་འོག་ལུ་རྐྱངམ་ཅིག་ང་བཅས་ས་ཡ་800ལྷགཔ་ཅིག་ཡོད་ཟེར་ཞུ་གེ་ལགས། འཆར་གཞི་འདི་གིས་མ་བརྩི་བར་ཞིནམ་ད་དཔལ་འབྱོར་བྱུང་རིམ་འཆར་གཞི་གི་འོག་ལུ་ར་ང་བཅས་ཀྱི་སོ་ནམ་ལྷན་ཁག་གི་འོག་ལུ་ཏེ་དཔལ་སོ་ནམ་ལྷན་ཁག་གིས་སྦེ་ཏེ་ཁོང་ར་གིས་ང་བཅས་ཀྱི་ནང་འཁོད་ནང་ལུ་ཏེ་བཟའ་བཏུང་འདི་ཏེ་རང་མགོ་རང་འདྲོངས་སྦེ་བཟོ་དགོཔ་འདི་ཏེ་ཅིག་བརྩོན་ཤུགས་ཅིག་ཨ་ནི་ལུ་བསྐྱེད་དོ་ཟེར་ཞུ་ནི་ལགས། ད་ཨ་ནི་སྦེ་བརྩོན་ཤུགས་བསྐྱེདཔ་ད་ལུ་དཔལ་འབྱོར་གྱི་བྱུང་རིམ་འཆར་གཞི་འདི་ང་འབད་བ་ཅིན་གཞི་བསྒྱུར་གྱི་འདི་ཅིག་འདི་ནང་ལུ་འཛུལ་མེན་ན་ཟེར། ནང་འཁོད་ནང་རྐྱངམ་ཅིག་མེན་ཕྱིར་ཚོང་ག་དེ་སྦེ་འཐབ་ཚུགས་ག་ཟེར་གོ་སྐབས་ག་ར་བལྟ་དོ་ཟེར་ཞུ་ནི་ལགས། ད་ཅིག་འདི་ང་བཅས་ར་གི་དཔལ་འབྱོར་གྱི་དབྱེ་རིམ་འདི་མངམ་སྦེ་བཟོ་ནི་འདི་ཨིན་ཟེར་ཞུ་གེ་ལགས། ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན། ཨ་ནི་འབདཝ་ལས་བརྟེན་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ལྟར་དུ་སྦེ་ར་ཏེ་ང་བཅས་མོ་མ་བཏབ་ལས་དོན་མཐོང་ཐོབ་བཟུམ་སྦེ་ར་སྔོན་མ་ང་བཅས་ཀྱི་རྒྱལ་ཡོངས་ཀྱི་ལས་རིམ་གཙོ་ཆེན་འདི་གདམ་འཐུ་འབདཝ་ད་ལུ་ནང་འཁོད་ཀྱི་ཏེ་བཟོ་གྲྭ་ཆུང་བ་དང་བར་མ་འདི་ཚུ་ཏེ་རྒྱ་སྐྱེད་བཏང་མི་འདི་རྩ་བ་ར་ང་བཅས་ར་གི་ཕྱི་ལས་འོང་མི་གི་ཅ་ཆས་འདི་ཚུ་ནང་འཁོད་ནང་ལུ་བཟོ་སྐྲུན་འབད་ཚུགས་མི་ཅིག་ཏེ་ང་བཅས་ནང་ལུ་ཏེ་ གཙོ་བོ་བཏོནམ་ད་ལུ་ཏེ་ད་ལྟོ་ང་བཅས་ཀོ་བིཌ་ཀྱི་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་གནམ་མེད་ས་མེད་རྟགས་ཐོན་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་འབད་དོ་ཟེར་ཞུ་ནི། ད་གཅིག་འདི་ང་བཅས་ཀྱིས་གཞི་བསྒྱུར་ཅིག་ག་ཅི་འབག་འོང་དོ་ཟེར་བ་ཅིན་ང་བཅས་ཀྱིས་སི་ཀིལ་ཨཔ་གྲེ་ཌེ་ཤཱན་གནང་འོང་དོ་ཟེར་ཞུ་གེ་ལགས། ད་བིལཌ་བྷུ་ཊཱན་ཟེར་མི་འདི་གིས་ད་ང་བཅས་ཀྱི་དཔལ་འབྱོར་གྱི་གཞི་བསྒྱུར་གྱི་བྱུང་རིམ་གྱི་འཆར་གཞི་གི་འོག་ལུ་ད་ལཱ་གཡོག་ལྷན་ཁག་གི་ནང་ལུ་བིལཌ་བྷུ་ཊཱན་ཟེར་མི་འདི་འོང་པའི་སྒང་ལས་ད་ལྟོ་ལཱ་འབད་དོ་ལགས། བིལཌ་བྷུ་ཊཱན་འདི་གིས་སྦེ་ང་བཅས་ན་གཞོན་འདི་ཚུ་ལུ་ཁོང་ར་གི་དང་འདོད་དང་འཁྲིལ་ཏེ་སྦེ་ཁོང་ལུ་ཀྲེཤ་ཀོརསི་ཟེར་ང་བཅས་ཀྱིས་ཏེ་ཟླཝ་གཅིག་ལོང་མ་ལོང་ཅིག་གི་སྦྱོང་བརྡར་བྱིན་ནི་ཟེར་ཞུ་གེ་ལགས། འདི་ནང་ལས་འགོ་བཟུང་སྟེ་སྦེ་ལཱ་གཡོག་ལྷན་ཁག་གིས་སྦེ་ཁོང་གི་ལཱ་འབད་གི་ཅ་ཆས་བཟོཝ་འབད་བ་ཅིན་བཟོ་ཆ་གོ་ལ་གྱོན་ཆས་དེ་ལས་ང་བཅས་ར་གི་སེཕ་ཊི་བུཊསི་འདི་ཚུ་ཅ་ཆས་ག་ར་ཆ་ཚང་སྦེ་ཁོང་གི་ལག་པར་བཀལ་བཏང་ཞིནམ་ད་སྦེ་ཁོང་བློ་སྟོབས་བསྐྱེད་བཅུག་ནིའི་དོན་ལུ་ཨིན་ཟེར་ཞུ་གེ་ལགས། སྤྲོ་བ་བསྐྱེད་བཅུག་ནིའི་དོན་ལུ་ཨིན་ཟེར་ཞུ་གེ། ད་ཨ་ནི་འབདཝ་ད་རྩ་བ་ར་ང་བཅས་ར་ནང་འཁོད་ནང་ལུ་དཔལ་འབྱོར་གཞི་བསྒྱུར་ཟེར་སླབ་སྟེ་འབད་དེ་འབད་ས་ཅིག་རུང་དཔལ་འབྱོར་འདི་སྤྱིར་བཏང་ཆུང་ཀུ་ཅིག་འབདཝ་ལས་བརྟེན་ཏེ་སྦེ་ང་བཅས་ར་ནང་འཁོད་ནང་ལུ་འབད་ཚུགསཔ་ཅིག་ག་ཅི་འདུག་ག་ཟེར། ད་ཨ་ནི་ལུ་གཞི་བརྟེན་ཏེ་སྦེ་ང་བཅས་ལཱ་ཅིག་འབད་དོ་ཟེར་ཞུ་ནི་ལགས། ཏེ་མ་གཞི་གི་འདི་ད་ནཱ་ལས་ཕར་ང་བཅས་ཀྱིས་འབད་མི་འདི་ཏེ་གཅིག་འདི་ཨང་གནས་ཅན་གྱི་འགྲུལ་ཡུལ་འདི་ཨིན་པས། ཌི་ཇི་ཊལ་འགྲུལ་ཡུལ་འདི། འདི་གི་འོག་ལས་ཏེ་ཁ་ཙ་ཁ་ཉིནམ་གྱི་ཚོགས་ཐེངས་ནང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ནཱ་ཨིན་ཊི་གྲེ་ཊེཌ་ཊེག་སེ་ཤཱན་སིས་ཊེམ་ཟེར་ས་ཡ་575གི་ཏེ་ལས་འགུལ་འདི་ཏེ་ཕྱིའི་མི་ལུ་མ་བྱིན་མ་ཞིནམ་ད་ནང་འཁོད་ནང་ལུ་ང་བཅས་ར་ནང་འཁོད་ནང་གི་ཏེ་ཁྱད་ཆོས་འདི་ཚུ་བསྡུ་སྒྲིག་འབད་ཞིནམ་ད་ཏེ་ཐིམ་ཕུག་ཊེཀ་པཱརཀ་དང་གཅིག་ཁར་སྦེ་ལཱ་འཐབ་ལཱ་འབད་དོ་ཟེར་ཞུ་ནི་ལགས། གཅིག་འདི་ང་བཅས་ཨི་ལེཀ་ཊོ་ནིཀ་པེ་ཤེནཊ་རི་ཀོར་ཌིང་སིས་ཊེམ་ཟེར། གཅིག་འདི་ང་བཅས་ཀྱི་ཌི་ཇི་ཊལ་ཨའི་ཌེན་ཊི་ཊི། ད་ཨ་ནི་འདི་ཚུ་ང་བཅས་མ་བཏུབ་བཏུབ་སྦེ་ར་ང་བཅས་ནང་འཁོད་ཀྱི་ང་བཅས་ར་གི་ཁྱད་ཆོས་ལག་ལེན་འཐབ་སྟེ་སྦེ་འབད་སྒང་ལས་འདི་གིས་སྦེ་ང་བཅས་སི་ཀིལསི་ཅིག་ང་བཅས་ར་གི་ཁྱད་ཆོས་ཅིག་ཡར་ཏེ་ཚད་གཞི་ཡར་འཕར་བཏང་ད་པ་ཅིན་མ་འོངས་པ་ནང་ལུ་འདི་ཕྱིའི་རྒྱལ་ཁབ་ནང་ལུ་ཚོང་སྒྱུར་འཐབ་ནི་གི་གོ་སྐབས་ཅིག་ང་བཅས་ལུ་འདུག། འོང་འབབ་ཅིག་འོང་ནི་གོ་སྐབས་ཅིག་འདུག་ཟེརཝ་ད་ལུ་ཨ་ནི་ཚུ་ག་ར་ང་བཅས་དཔལ་འབྱོར་གྱི་གཞི་བསྒྱུར་སྦེ་ཏེ་ཆ་གནས་བསྐྱེད་དོ་ཟེར་ཞུ་ནི། ཏེ་ཁག་ཆེ་བ་ར་དཔལ་འབྱོར་གྱི་གཞི་བསྒྱུར་ནང་ལུ་ཆ་ཤས་ངོ་མ་འདི་གཞི་བརྟེན་ས་འདི་ང་བཅས་ཀྱི་ཀོན་ཊིན་ཇེན་སི་པི་ལེ་ནིང་ཨིན་ཟེར་ཞུ་གེ་ལགས། ད་གཅིག་འདི་ང་བཅས་ད་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་གྱིས་ནཱ་ཞུ་གནང་མི་འདི་ད་ང་བཅས་ཀྱི་དཔལ་འབྱོར་བྱུང་རིམ་གྱི་འཆར་གཞི་ཟེར་ཏེ་འདི་ནང་ལུ་ད་ང་བཅས་ལོ་གཅིག་ཁ་ཐུག་ལས་འབད་དེ་འབད་བ་ཅིན་ཏེ་མ་དངུལ་མེད་པའི་གི་ལོ་རྒྱུས། ལོ་གཅིག་ཁ་ཐུག་ལས་འབད་དེ་འབད་བ་ཅིན་ད་ཨ་ནི་བཟུམ་གྱི་འཆར་གཞི་རྣམ་ལེ་ཤ་སྦེ་བཀྲམ་སྟེ་འབད་དེ་འབདཝ་ད་ལུ་ཏེ་ག་དེ་སྦེ་མཐར་འཁྱོལ་ཅན་ཅིག་སྦེ་ཏེ་ག་དེ་སྦེ་ང་བཅས་འོས་འབབ་ལྡན་ཏོག་ཏོ་སྦེ་འབད་ཚུགས་ག་ཟེར་གྱི་ཏེ་ཐུགས་ཀྱི་ཚ་གྱང་བཞེསཔ་མས་ཟེར་ཞུ་ནི་ལགས། ད་ཁག་ཆེ་བ་ར་ང་བཅས་མཁྱེན་དགོ་མི་འདི་ད་ང་བཅས་ཀྱི་འཆར་དངུལ་གྱི་ཐད་ལུ་ཏེ་དབྱེ་ཁག་གཉིས་འདི་ཏེ་ང་བཅས་ཀྱི་རྒྱུན་སྐྱོང་དང་གསར་སྒྲུབ་ཀྱི་སྦེ་འགྱོཝ་ད་ལུ་ཏེ་རྒྱུན་སྐྱོང་འདི་ཏེ་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ར་ཏེ་ང་བཅས་ར་གི་ནང་འཁོད་འོང་འབབ་ལས་འགབ་དགོ་པས་ལགས། ད་འདི་ནང་ལུ་གསར་སྒྲུབ་ཀྱི་འདི་འབད་བ་ཅིན་ང་བཅས་ཀྱི་རང་ཡོདཔ་རང་ལས་བརྟེན་རང་མེདཔ་འདི་རོགས་ལས་འཚོལ་ཏེ་འབད་དེ་འབད་ས་ཅིག་རུང་ང་བཅས་ཀྱི་ད་ལྟོ་གི་གནས་སྟངས་ནང་ལུ་ཨིན་བེསི་མེནཊ་ཟེར་ང་བཅས་མ་དངུལ་གྱི་གཞི་བཙུགས་ཀྱི་ཐོག་ལས་སྦེ་ཏེ་ཚོང་ཅིག་ལག་ལེན་མ་འཐབ་འདྲཝ་ཅིག་འབད་དེ་འབད་བ་ཅིན་ཏེ་དཔལ་འབྱོར་གྱི་གནས་སྟངས་འདི་འཚུབ་འཚུབ་ཅིག་སྦེ་ར་འགྱོ་ནི་མས་ཟེར་ལགས། རྒྱལ་ཁབ་གཞན་དང་ཕྱདཔ་ད་ལུ་ང་བཅས་ཀྱི་འདི་དུམ་གྲ་ཅིག་མ་འདྲཝ་ཡོད་མི་འདི་ང་བཅས་ར་གི་ནང་འཁོད་འོང་འབབ་ཀྱི་ཏེ་ཁྱབ་ཚད་འདི་གཞི་བརྟེན་ས་ངོ་མ་ཅིག་གཞུང་གི་ཟད་འགྲོ་འདི་ཨིན་པས་ཟེར་ཞུ་གེ་ལགས། ཇི་ཌི་པི་གི་ཊི་གར་འདི་གཅིག་གོ་ཝར་མེནཊ་སི་པེན་ཌིང་མས་ལགས། ད་ཨ་ནི་འབདཝ་ད་ང་བཅས་གཞུང་གི་ཁ་ཐུག་ལས་ག་དེམ་ཅིག་ཟད་འགྲོ་ཕྱི་ཁར་བཏང་ཚུགསཔ་ཅིག་ཨ་ནེམ་ཅིག་གཡོག་ལཱ་གཡོག་གི་གོ་སྐབས་བཟོ། ཨ་ནེམ་ཅིག་ང་བཅས་མི་སྡེ་ནང་ལུ་ཏེ་གོ་སྐབས་ལཱ་གི་གོ་སྐབས་ཐོབ་འབདཝ་ད་ལུ་འདི་གིས་སྦེ་ང་བཅས་ཀྱི་དཔལ་འབྱོར་འདི་ཉམས་སུ་ག་ཅི་ལོ་སྲོག་སྐྱབས་ཅིག་འབད་མི་ཚུགས་ག་ཟེར། ད་ཨ་ནི་གི་དམིགས་གཏད་བསྐྱེད་ཞིནམ་ད་སྦེ་ཏེ་ང་བཅས་ཀྱི་དཔལ་འབྱོར་གྱི་གཞི་བསྒྱུར་འདི་ཏེ་བརྩམ་མི་འདི་འདི་ལས་བརྟེན་ཏེ་ཨིན། གཅིག་འདི་ཁག་ཆེ་བ་ར་ཏེ་དཔལ་འབྱོར་གྱི་བྱུང་རིམ་ལགས། ཁག་ཆེ་བ་ར་ཏེ་ད་ཅི་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་གིས་ཞུ་དོ་བཟུམ་སྦེ་ཏེ་གཅིག་འདི་ང་བཅས་ར་གི་ཨི་ཀོ་ནོ་མིག་ཊེན་སི་ཕོར་མེ་ཤཱན་ལུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ལས་སྣ་འདི་ཚུ་བཀོད་བཀོདཔ་ཨིན་ཟེར་ཞུ་ནི་ཨིན་ལགས། ད་གཅིག་འདི་ནཱ་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་གྱིས་ཞུ་མི་འདི་ཏེ་ང་བཅས་ར་ལོ་ལྟར་བཞིན་དུ་ཏེ་གློག་མེ་གོང་ཚད་མར་ཕབ་ཡང་ཅིན་ཡུ་ནིཊ་100ཚུན་ཚོད་ཏེ་རིན་གོང་སྟོང་པ་སྦེ་བྱིན་མི་འདི་གིས་སྦེ་ཏེ་གཞུང་ལུ་སྐུ་གྱོང་ཐེར་འབུམ་གཅིག་དང་ཚེག་ལྔ་དེ་ཅིག་ཕོགཔ་མས་ཟེར། འདི་ད་ལྟོ་གི་གནས་སྟངས་ནང་ལུ་སྟབས་བདེ་ག་ཟེརཝ་ད་ལུ་ཏེ་མ་གཞི་ང་བཅས་ར་གིས་དབྱེ་བ་ཅིག་དཔྱད་ལྟ་ཡི་ཟེར་ཞུ་གེ་ལགས། དབྱེ་བ་ཅིག་དཔྱད་ལྟཝ་ད་ལུ་མ་པ་ཞིབ་དཔྱད་འདི་འབད་ང་བཅས་ཀྱིས་འདི་ནང་ལུ་ཚར་གཅིག་ང་བཅས་ཀྱིས་དབྱེ་ཞིབ་རྐྱབ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་དབྱེ་བ་ཅིག་དཔྱད་དེ་སྦེ་ལྟཝ་ད་ལུ་ད་ལྟོ་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་ནང་ལུ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་རབ་བྱུང་འདྲཝ་ཅིག་སྦེ་རྒྱལ་ཁབ་འདི་ཕྱུགཔོ་ད་རུང་ཕར་སིང་ག་པོར་བཟུམ་ཅིག་སྦེ་འབད་བ་ཅིན་ཀེཤ་ཧེནཌ་ཨའུཊ། ང་བཅས་རའི་ཁ་ཐུག་ལས་ཏེ་མ་པ་མི་དབང་མངའ་བདག་རིན་པོ་ཆེ་གིས་ད་ཐོ་ཕོག་མི་འདི་ཚུ་ལུ་ལཱ་གཡོག་མེདཔ་འགྱོ་མི་ཚུ་ལུ་ཏེ་ངེས་ཐིག་སྦེ་སྐྱིད་སྡུག་ཕོག་མི་འདི་ཚུ་ལུ་ཏེ་རོགས་སྐྱིད་སྡུག་མགོན་སྐྱབས་འདི་ཚུ་མ་བཏུབ་བཏུབ་སྦེ་གནང་དོ་ལགས། ཨིན་ས་ཅི་རུང་རབ་ཏུ་ར་ཞུ་བ་ཅིན་ཏེ་ད་ལྟོ་གི་འདི་ང་བཅས་ཀྱི་ཟད་འགྲོ་གཏོང་ནི་གི་དུས་ཚོད་ཁར་ཨིན་པས་ལགས། ཟད་འགྲོ་གཏོང་ནི་དུས་ཚོད་ཁར་ཨིན་པས་ཟེར་ཞུ་གེ་ལགས། ད་ཨ་ནི་ང་བཅས་ཀྱི་མི་རེ་རེ་བཞིན་དུ་གི་ལག་པར་ལུ་ཏེ་དངུལ་འདི་ཁོང་ར་གི་བཟའ་ཚང་འཚོ་བའི་གནས་སྟངས་སྐྱོང་ཚུགས་པའི་གི་དངུལ་འདི་མེདཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་མར་ཀེཊ་ཌིསི་རབ་ཤཱན། ད་ཨ་ནི་གི་སཔ་ལའི་སའིཌ་ནང་ལས་རུང་མར་ལས་ཅ་ཆས་བཀྲམ་སྤེལ་འབད་མི་གི་ཐད་ལུ་འཐུས་མ་ཤོར་ཏེ་འབད་རུང་ཏེ་ཉོ་སྤྱོད་འབད་མི་གི་ཏེ་ཁེ་ཕན་ཅིག་བཟོ་མ་ཚུགསཔ་སྦེ་ཡར་སོང་པ་ཅིན་འདི་གིས་དཔལ་འབྱོར་གྱི་གནས་སྟངས་འདི་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་གནས་སྟངས་ནང་ལུ་ང་བཅས་གཞུང་གི་ཁ་ཐུག་ལས་ད་གློག་མེ་གི་ཨིན་ཟེར་སབ་སི་ཌི་འདི་ད་ལྟོ་བྱིན་བཞག་ད་པ་འདི་ད་ཐེར་འབུམ་གཅིག་དང་ཚག་ལྔ་ཕར་གཞུང་ལུ་བཏབ་དགོ་མི་མ་དངུལ་འདི་མི་སེར་རང་རང་སོ་སོ་གི་ཕྱག་ལུ་སྡོད་ནི་མས་པ་ལགས། འདི་གིས་ཟད་འགྲོ་ཅིག་བཏང་ར་བཏང་འོང་ཟེར་ཞུ་གེ་ལགས། ཡང་ཅིན་རྒྱ་སྐྱེད་ར་ཉོ་འོང་། ཡང་ཅིན་ཁྱིམ་ར་བཅའ་འོང་། ཡང་ཅིན་ཁོང་ར་གི་ཨ་ལུ་འདི་ཚུ་གི་ཟད་འགྲོ་ར་བཏང་འོང་ཟེར་ཞུ་ནི་ལགས། ཏེ་ཟད་འགྲོ་བཏང་ས་འདི་མང་ཆེ་ཤོས་ཅིག་ང་བཅས་རྒྱལ་ཁབ་ནང་ར་ཨིན་ཟེར་ཞུ་ནི་གྲོང་གསེབ་ཀྱི། ད་ཨ་ནི་འབདཝ་ད་ག་དེ་སྦེ་འབད་དེ་འབད་ཟེར་ཅི་རུང་ག་དེ་ལས་འགོ་འདི་གཟིགས་ཏེ་འབད་དེ་འབད་ཟེར་ཅི་རུང་བལྟ་སྟེ་འབད་དེ་འབད་ཟེར་ཅི་རུང་འདི་ནང་ལུ་ང་གིས་འབད་བ་ཅིན་འདི་ཏེ་ཁ་ལས་ཞུ་བ་ཅིན་ཏེ་ཕ་མ་ཟེར་སླབ་དོ་བཟུམ་སྦེ་ཏེ་ང་བཅས་སྤ་རོ་དང་ཧ་སྦེ་ཁ་ལས་འབད་བ་ཅིན་ཁ་ལས་ཞུ་བ་ཅིན་ཐུགས་ཁར་ཟེར་སླབ་ཨིན་ལགས། ཏེ་ཁ་ལས་ཞུ་བ་ཅིན་ཕ་མ་ཟེར་སླབ་དོ་བཟུམ་སྦེ་ཏེ་མ་པ་ཅིག་སྦེ་ར་འགྱུར་བ་ལས་བརྟེན་ཏེ་འདི་ང་འབད་བ་ཅིན་འདི་བཞག་ད་རུང་སྟབས་མ་བདེཝ་སྦེ་མ་མཇལ་ཟེར་ཞུ་ནི། ཏེ་རྩ་བ་ར་འདི་ཚུ་ང་བཅས་ཀྱི་ཁེ་ཕན་ཏེ་གོང་ཡང་གི་ཁེ་ཕན་ང་བཅས་ཀྱིས་ཕུལ་མི་འདི་ཚུ་འབད་དེ་འབད་བ་ཅིན་ཏེ་ད་ལྟོ་གི་གནས་སྟངས་དང་ཏེ་རིགས་བསྒྲེས་ཏེ་འབད་བ་ཅིན་ཏེ་གནམ་མེད་ས་མེད་འོས་འབབ་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ཆུ་ཁ་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་དྲི་བ་ཞུ་གནང་ལགས། ལགས་སོ། མི་རྗེ་ཁྲི་འཛིན་མཆོག་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ང་བཅས་ར་དངུལ་རྩིས་བློན་པོ་གིས་ང་བཅས་ར་གི་འཆར་དངུལ་གྱི་སྐོར་ལས་ཏེ་སྙན་ཞུ་དང་དོགས་སེལ་འདི་ཚུ་ཏེ་མ་བཏུབ་བཏུབ་སྦེ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་ནཱ་ལས་མར་དྲི་བ་ཁག་གཉིས་དང་གསོལ་འདེབས་ཅིག་མ་ཞུ་བའི་སྔོན་མ་ལུ་ཏེ་ད་རིས་ང་བཅས་ར་ག་ཡི་ཏེ་ད་སྤྱི་ཚོགས་ཀྱི་འཐུས་མི་འདི་ཚུ་འཛོམས་ཚུགས་མི་འདི་དང་པ་ཅིག་ལུ་མངའ་བདག་རིན་པོ་ཆེ་གིས་དུས་རྒྱུན་དུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་སྐྱབས་མགོན་སྦེ་མཛད་གནང་། ཏེ་འདི་དང་གཅིག་ཁར་ལུ་ད་ད་རིས་རྒྱལ་ཁབ་སྟབས་མ་བདེཝ་ཐོན་ཏེ་ར་འབད་དེ་འབད་རུང་ང་བཅས་ར་མི་རྗེ་བློན་ཆེན་དང་འདི་དང་འཁྲིལ་འཁྲིལ་བའི་གི་གསོ་བའི་འགོ་དཔོན་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ཏེ་རྒྱབ་སྐྱོར་ཕུལ་བ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་དཀའ་ངལ་ག་ནི་མེདཔ་བཟུམ་སྦེ་ཏེ་ཕྱི་ཁ་ལས་མཐོང་ཚུགས་མི་འདི་ཏེ་ད་ལས་ཕར་ར་འབད་རུང་རྒྱབ་སྐྱོར་ཨ་ནེ་སྦེ་ར་མཛད་འོང་ནི་ཡོད་ཀྱི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དྲི་བ་དང་པ་འདི་ཏེ་ང་བཅས་ར་གི་བང་མཛོད་ཀྱི་ཐབས་ཤེས་བདུན་པ་འདི་ནང་ཨིན་ཟེར་ཞུ་ནི་ལགས། ཏེ་མ་གཞི་ད་ཅི་གསར་སྤང་གི་ཆེ་བསྟོད་ཅན་གྱི་འཐུས་མི་གིས་ཏེ་འདི་ནང་ལུ་གསུང་བཀའ་དྲིན་བསྐྱངས་ཏེ་ད་འདི་ནང་ལུ་རོགས་དངུལ་རྩིས་བློན་པོ་མཆོག་གིས་ད་མ་དངུལ་གསོག་འཇོག་འདི་ནང་ལུ་ཐབས་ཤེས་དང་ཐབས་ལམ་བདུན་ལག་ལེན་འཐབ་ས་ལས་ང་བཅས་ར་འབྲུག་རྒྱལ་ཁབ་ལུ་མ་དངུལ་གསོག་འཇོག་ཏེ་འདི་ཡོངས་བསྡོམས་ག་དེམ་ཅིག་ཐོན་འོང་ག་ཁེ་ཕན་ག་དེ་སྦེ་བྱུང་དོ་ག་འདི་གི་སྐོར་ལས་ཁ་གསལ་སྦེ་གསུང་གནང་ཡི་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ཏེ་ང་ར་གི་ཧོངས་ལས་འབད་བ་ཅིན་ད་ཨ་ནི་ཐབས་ལམ་ཡོངས་བསྡོམས་ཀྱི་བདུན་ཡོད་ས་ལས་ཐབས་ལམ་ཁ་བ་དང་ཆ་བ་འདི་ང་བཅས་ར་ཞི་བ་ལྷན་ཚོགས་ཀྱི་ཞི་གཡོགཔ་འདི་ཚུ་ལུ་ཏེ་ཕོག་ཆི་ནུག་ཟེར་ཞུ་ནི་ལགས། ཏེ་ཞི་བ་ལྷན་ཚོགས་ཀྱི་ཞི་གཡོགཔ་འདི་ཚུ་ལུ་ཕོག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ཚ་གྱང་ཅིག་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་དེ་སྦེ་བྱུང་དགོ་མི་འདི་ད་དང་པ་ཅིག་ལུ་ཏེ་ང་བཅས་ར་ཞི་གཡོགཔ་འབྲུག་རྒྱལ་ཁབ་ནང་ཁ་ཙ་ཁ་ཉིནམ་གྱི་དབྱིན་ཟླ་12པའི་གི་གནམ་ལོ་2021སྦེ་སྦེ་ཐོན་སོང་པ་ཅིན་ཞི་གཡོགཔ་ཡོངས་བསྡོམས་ཀྱི་སྟོང་ཕྲག་30ལྷགཔ་ཅིག་ལས་བརྒལ་མེད། ད་འདི་གི་ནང་འཁོད་ནང་ལས་ད་སྟོང་ཕྲག་25ལྷགཔ་ཅིག་ཏེ་ང་བཅས་ར་གཏན་འཇགས་དང་སྟོང་ཕྲག་4ལྷགཔ་ཅིག་ཏེ་ཁག་འབག་གི་ཞི་གཡོགཔ་ཨིན་ཟེར་ཞུ་ནི་ལགས། ད་ང་བཅས་ར་ཞི་གཡོགཔ་འདི་ཚུ་ད་དུས་རྒྱུན་དུ་ཏེ་གཞུང་གི་ཕྱག་ཞུ་སྟེ་མ་བཏུབ་བཏུབ་སྦེ་ཞུ་བའི་གི་ནང་ལས་ད་ལྟོ་གནས་སྟངས་ནད་ཡམས་ཀོ་བིཌ་འདི་ཐོན་མི་ནང་ལས་ཏེ་ཞི་གཡོགཔ་འདི་ཚུ་གིས་ཅི་ལྕོགས་གང་ལྕོགས་ཀྱི་སྒོ་ལས་ར་ཕྱག་ཞུ་དོ་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་སེཀ་རི་ཕའི་སེསི་ལགས། ད་ཁོང་ར་གི་བཟའ་ཚང་གི་རྒྱབ་ལུ་བཀོ་བཞག། ཁོང་ར་གི་ཚེ་སྲོག་ལུ་མ་ཕངས་པར་སྦེ་གནམ་མེད་ས་མེད་ནེམ་མཛད་སྦེ་བཞུགསཔ་ད་ལུ་ད་ད་ལྟོ་དང་པ་ཅིག་ལུ་ཁོང་ར་གི་LTCཟེར་མས་ལགས། ད་ངལ་གསོ་དང་འགྲོ་འགྲུལ་གྱི་འཐུས་བྱིན་མ་ཚུགས་པའི་གི་གནས་སྟངས་ལུ་ར་ལྷོད་སོཔ་ཨིན་ན་ཟེར་ཏེ་ཚ་གྱང་སྦོམ་སྦེ་ར་ལངས་ཡི་ཟེར་ཞུ་ནི་ལགས། དེ་ལས་ཞི་གཡོགཔ་གི་གྱངས་ཁ་ཨ་ནེམ་ཅིག་ཡོད་ས་ལས་ད་གནས་སོར་བཏང་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་བྱུང་སོཔ་ཨིན་ན་ཟེར། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁག་གཉིས་པ་འདི་ནང་ལུ་ད་ཐབས་ལམ་སོ་སོ་ད་ཅི་གོང་གི་འཐུས་མི་ཚུ་གིས་ཞུ་དོ་བཟུམ་སྦེ་བཏོན་མ་ཚུགས་པར་སྦེ་ཡར་སོཔ་ཨིན་ན། ད་འདི་ང་བཅས་ར་ད་ཞི་གཡོགཔ་ཚུ་གིས་ཡང་ཞུ་མ་ཚུགསཔ་འོང་ག་ཡང་མི་ཤེས་ལགས། ད་ད་ལྟོ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ང་བཅས་ར་ཞི་གཡོགཔ་འདི་ཚུ་གི་དཀའ་ངལ་ལུ་ར་འདུག་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་རྟག་འབད་བ་ཅིན་ཨ་ལུ་བཞི་ཡོད་པ་ཅིན་གཉིས་དེ་ཅིག་སློབ་གྲྭ་ནང་ལུ་བཟའ་འཐུང་དང་ག་ར་ཕར་ལས་སྦེ་ཟ་ད་པས་ལགས། ད་ཚུ་གི་བཟའ་ཚང་ནང་ལུ་ཨ་ཙི་ཙི་ཟད་འགྲོ་ལས་འབད་རུང་ཉུང་དྲགས་ཅིག་འདུག་ལགས། དེ་ལས་འདི་བཟུམ་སྦེ་ཏེ་ང་བཅས་ར་གི་བཟའ་ཚང་ནང་གི་བཟའ་ཚང་གི་ནང་མི་བཟའ་ཚང་ཚུ་འབད་དེ་འབད་རུང་ཏེ་ལཱ་དང་གཡོག་གཞན་ཁ་ལས་ཕར་འགྱོ་ཏེ་ཉིན་ལྟར་གྱི་གླ་ཆ་རེ་བཏགས་ད་པས། ད་ཨ་ནི་ཚུ་མེད་པའི་སྒང་ལས་ཞི་གཡོགཔ་གི་ང་བཅས་ར་གི་ཟླ་རིམ་གྱི་དངུལ་ཕོགས་འདི་གིས་ཏེ་མ་ལང་པར་གནམ་མེད་ས་མེད་དཀའ་ངལ་ཡོད་ཟེར། ད་དེ་འབདཝ་ལས་ཏེ་ང་ར་གི་ཧོངས་ལས་འབད་སྦེ་ཐོན་སོང་པ་ཅིན་ད་ང་བཅས་ར་གི་ཨ་ནི་ལས་རིམ་ཁག་བདུན་ཡོད་ས་ལས་ཨ་ནི་གཉིས་འདི་གི་ཐབས་ལམ་སོ་སོ་ཅིག་བཏོན་ཏེ་གིས་སྦེ་འདི་ཨ་རྟག་ག་ཨིནམ་སྦེ་བཞག་ནི་གི་ཐབས་ལམ་ཅིག་གཞུང་གི་ཧོངས་ལས་བཏོན་མི་ཚུགས་ག་ཟེར་ཞུ་ནི་ལགས། དཀའ་ངལ་ད་ཅི་གོང་ལུ་ཞུ་དོ་བཟུམ་སྦེ་དེ་བ་ཡང་ལྷག་པའི་གི་དཀའ་ངལ་ལེ་ཤ་ར་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ཞི་གཡོགཔ་ལ་ལུ་ཅིག་ང་བཅས་ར་གི་ངལ་གསོ་གི་འཐུས་འདི་ཐོབ་ད་ལུ་སྣུམ་འཁོར་གྱི་འཁོར་ལོ་སོར་ནི་ཟེར་སྡོད་མི་བརྒྱ་དང་སྟོང་གིས་མ་ཚད་པ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་གི་གནས་སྟངས་ལུ་མཇལ་སྦེ་བལྟ་བ་ཅིན་ད་ལྟོ་ཨ་ནི་བཟུམ་གྱི་ཐབས་ཆག་པ་ལུ་ར་ལྷོད་དེ་ཡོདཔ་ཨིན་ན་ཟེར། ད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཐབས་ར་མིན་ནུག་ལགས། ང་བཅས་ར་རྒྱལ་ཁབ་ལུ་ང་བཅས་ར་གིས་ར་རྒྱབ་སྐྱོར་ཕུལ་དགོ་ལགས། ད་ཨ་ནི་གི་ཐབས་ཤེས་སོ་སོ་ཚུ་མེདཔ་ཨིན་ན་ད་ཨ་ནི་གུ་ར་ལྷོད་དེ་གིས་སྦེ་ད་ཐུགས་ཐག་བཅད་ནི་གུ་ལྷོད་སོང་པ་ཅིན་ཏེ་ཐུགས་ཚ་གྱང་སྦོམ་སྦེ་ར་བཞེས་དགོཔ་འདུག་ཟེར་ཞུ་ནི། ད་དྲི་བ་གཉིས་པ་འདི་ལགས། ང་བཅས་ར་རྒྱལ་ཡོངས་ཀྱི་གཙོ་ཆེན་གྱི་ལས་རིམ་ནང་ལུ་ཨིན་ཟེར་ཞུ་ནི་ལགས། རྒྱལ་ཡོངས་ཀྱི་གཙོ་ཆེན་གྱི་ལས་རིམ་འདི་ཡོངས་བསྡོམས་ཀྱིས་བརྒྱད་དེ་ཅིག་འདུག་ལགས། ད་ལྟོ་ང་བཅས་ར་གི་རྒྱལ་ཁབ་འདི་ནང་འཁོད་ཀྱི་དཔལ་འབྱོར་འདི་བརྒྱ་ཆ་14མར་ཕབ་ཡར་སོངམ་ད་ལུ་ཏེ་ཚ་གྱང་སྦོམ་སྦེ་ར་ཆེ་ཟེར་ཞུ་ནི་ལགས། འདི་ང་བཅས་ར་མི་སེར་རེ་རེ་བཞིན་དུ་གིས་འབག་དགོཔ་འདི་ཁག་ཆེ་ཟེར་ཞུ་ནི། ནད་ཡམས་བཀོ་བའི་གི་ཉེན་ཁ་འདི་འོང་དོ་ཟེར་མི་འདི་ང་བཅས་ར་ཁ་སྐྱེམས་ཀྱི་ཚོགས་ཐེངས་ནང་ལུ་ཡང་ང་བཅས་འཐུས་མི་དག་པ་ཅིག་གིས་ཞུ་ཡི་ལགས། ང་བཅས་མ་དངུལ་གྱི་ལྕགས་སྒོ་དང་འདི་ཚུ་འབདཝ་ད་ལུ་རོགས་གཞན་མི་རྒྱལ་ཁབ་ནང་ལས་ཕར་དཀའ་ངལ་ཐོན་ཏེ་འབྲུག་རྒྱལ་ཁབ་འདི་སྤར་མི་ཐེག། ནམ་ཅིག་གི་ཚེ་ཐོན་འོང་། ཏེ་ཨ་ནི་གི་གཞི་བཞགཔ་ད་ལུ་ཟེརཝ་ད་ལུ་འདི་ཚུ་གི་ཚ་གྱང་ཡང་བཀོད་ཅི་ཟེར་ཞུ་ནི། ད་ད་ལྟོ་གི་གནས་སྟངས་ནང་ལུ་མཇལ་སྦེ་ད་དེ་ལས་འདི་ནང་ལུ་ང་བཅས་ར་རྒྱལ་ཡོངས་གཙོ་ཆེན་གྱི་ལས་རིམ་ལུ་བལྟ་སྦེ་འབདཝ་ད་ད་ལས་རིམ་གཅིག་ད་ཚ་གྱང་བྱུང་ཡི་ཟེར་ཞུ་ནི་ལགས། དེ་སྦེ་བྱུང་དགོ་མི་འདི་ལས་རིམ་གཅིག་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་ང་བཅས་ར་ཕྱགས་སྙིགས་དང་སྤྱང་ཕྱིས་འཛིན་སྐྱོང་ནང་ལུ་ཡང་མ་དངུལ་འབོར་ཆེ་ཏོག་ཏོ་སྦེ་ར་བཏང་དོ་ནུག་ཟེར་ཞུ་ནི། ཕྱགས་སྙིགས་དང་སྤྱང་ཕྱིས་འཛིན་སྐྱོང་འདི་ཁག་མི་ཆེ་ཟེར་ཞུ་རྩ་ལས་མེད་ལགས། ཁག་ཆེ་ལགས། དེ་འབདཝ་ད་ད་ལྟོ་ཨ་ནི་བཟུམ་རྒྱལ་ཁབ་སྟབས་མ་བདེཝ་ཐོནམ་ད་ལུ་ར་སྤྱང་ཕྱིས་བདག་འཛིན་འཐབ་དགོ་པས་ག་ཟེར། འགྲོ་བ་མི་གི་ཚེ་སྲོག་ལུ་ཐོ་ཕོག་དོ་ཟེར་མངའ་བདག་རིན་པོ་ཆེ་གནམ་མེད་ས་མེད་ཐུགས་ཚ་གྱང་བཞེས། ཕྱགས་སྙིགས་འདི་ཨ་རྟག་ལས་ར་འཛིན་སྐྱོང་འབདཝ་འབད་ས་ར་ཡོད་ལགས། ད་ལྟོ་ཨ་ནི་གི་གནས་ཚད་འདི་ཁར་ར་བཞག་པ་མི་བཏུབ་ནི་མས་ག་ཟེར། ཏེ་དེ་བཟུམ་སྦེ་སྒོ་ནོར་གྱི་ཁ་ཐུག་ལས་སྦེ་སྤྱང་ཕྱིས་འདི་ཚུ་ཡང་རོགས་འདི་ག་དེམ་ཅིག་ཏེ་མར་ཕབ་རྐྱབ་ཚུགས་ཚུགས་དཀའ་ངལ་སེལ་ཚུགས་ཚུགས་སེལ་ཏེ་ར་འདུག། ཏེ་ཨ་ནི་གི་ནང་ལུ་ཡང་ད་ཕྱགས་སྙིགས་དང་སྤྱང་ཕྱིས་འཛིན་སྐྱོང་འདི་ད་ལྟོ་འདི་ནང་གཙོ་རིམ་འདི་ལུ་ར་བཙུགས་ཏེ་གིས་སྦེ་མ་དངུལ་མེད་པའི་གི་ནང་ལས་བགོ་བཤའ་རྐྱབ་སྟེ་ཕུལ་དགོ་པའི་གི་གནས་སྟངས་ཅིག་ལུ་བྱུང་སྟེ་ཡོད་ག་ཟེར། ད་ཨ་ནི་ལུ་ཡང་དུམ་གྲ་ཅིག་ཡར་དང་མར་རེ་ཕུལ་ཚུགས་པ་ཅིན་ཏེ་ཕན་རླབས་མི་ཆེ་ག་ཟེར་བའི་གི་ད་དྲི་བ་གཉིས་པ་འདི་འདི་ཨིན་ཟེར་ཞུ་ནི་ལགས། ད་གསོལ་འདེབས་འདི་ལགས། ཏེ་ད་རེས་དྲི་བ་མང་རབས་ཅིག་ཐོན་ཡི་ལགས། དེ་སྦེ་ཐོན་དགོ་མི་འདི་ཡར་ལས་འཆར་དངུལ་གྱི་སྙན་ཞུ་འདི་འོངམ་ད་ལུ་འདི་ལུ་ཁ་གསལ་མེད་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འཆར་དངུལ་དང་གཅིག་ཁར་འཁྲིལ་ཏེ་གིས་སྦེ་ཁ་གསལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་དྲི་བ་བརྒྱ་ཆ་ལས་50དེ་ཅིག་བཀོད་དགོཔ་ར་མེད་ཟེར་ཞུ་ནི་ལགས་ང་བཅས་ཀྱིས་ལགས། ཏེ་ག་ཅི་སྨོ་ཟེར་བ་ཅིན་སྔོན་མ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་21དང་22པ་ནང་ལས་ཕར་ལུ་ཡང་ད་ཨ་ནི་ཡར་ལས་མར་གྱི་སྙན་ཞུ་འདི་འོངམ་ཅིག་འདི་ནང་གི་ལས་སྣ་དང་ལས་རིམ་འདི་ཚུ་སྐོར་ལས་ཁ་གསལ་སྦེ་ཕུལ་དགོ་ཟེར་གནང་ཐབས་ཅིག་ཡོད་པ་ཅིན་ཟེར་བའི་གི་ཏེ་ནཱ་ལས་གྲོས་འདེབས་དེ་སྦེ་ཕུལ་ནུག་ཟེར་ཞུ་ནི་ལགས། ཏེ་ཨ་ནི་འདི་ད་ད་རེས་ཀྱི་ད་དུས་ཚོད་མེད་དེ་འབད་རུང་ད་དེ་སྦེ་འགྱོ་དགོ་མི་འདི་ད་ལས་ཕར་ང་བཅས་ར་གི་གསོལ་འདེབས་ར་ཟེར་རུང་ད་ཨ་ནི་གནང་ཐབས་ཅིག་ཡོད་པ་ཅིན་རྒྱལ་ཁབ་ཅིག་ལུ་ང་བཅས་ར་ག་ར་ཐུགས་ཚ་གྱང་ཅོག་གཅིག་སྦེ་ར་བཞེས་དགོ། ཏེ་ཨ་ནི་གནང་ནི་ཡོད་པའི་གི་གསོལ་འདེབས་ད་རུང་ལོག་སྟེ་ར་སྔོན་མ་ལས་ཕུལ་མི་གི་གྲོས་འདེབས་འདི་གུ་ལུ་ཏེ་ཁ་སྐོང་བཟུམ་ཅིག་སྦེ་ཏེ་གསོལ་འདེབས་ཅིག་ཡོད་ཟེར་མི་འདི་འདི་ཨིན་ལགས། བཀའ་དྲིན་ཆེ་ལགས། ཧཱ་གི་ཆེད་བརྩོན་ཐིམ་ཁ་ཐུག་ལས་ཞུ་ནི་ལགས། མི་རྗེ་ཁྲི་འཛིན་མཆོག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ཐད་ཀར་དུ་ང་རའི་གི་དྲི་བ་ཞུ་བ་ཅིན་མ་པ་ཅིག་འདི་ང་རའི་གི་ཞུ་ནི་ཡོད་མི་གི་དྲི་བ་འདི་ཏེ་ད་ཅི་ནཱ་ང་རའི་གི་མངའ་ཁོངས་ལུ་ཆུ་ཁ་གི་ཆེ་མཐོ་ཅན་གྱི་འཐུས་མི་གིས་ནཱ་ལུ་ཞུ་ནི་ཨིན། གཞུང་གི་ཁ་ཐུག་ལས་འཆར་དངུལ་གྱི་སྲིད་བྱུས་ཀྱི་ཐད་ཁར་ལུ་བརྟེན་ཏེ་གིས་སྦེ་ཏེ་ད་ཐབས་ལམ་ཁག་བདུན་བཏོན་གནང་མི་གི་ནང་ལུ་ཏེ་ངལ་གསོ་དང་འགྲོ་འགྲུལ་གྱི་འཐུས་དང་དེ་བཟུམ་སྦེ་ཞི་གཡོགཔ་འདི་ཚུ་གནས་སོར་སྤོ་སྟེ་གིས་སྦེ་འགྱོ་བའི་གི་འཐུས་ཀྱི་ཐད་ཁར་ལུ་ཨིན་པས། ཏེ་ཚ་གྱང་འདི་ཚུ་ག་ར་གོང་ལུ་བཀོད་མི་དང་གཅིག་ཁར་ཅོག་ར་འཐདཔ་ཨིནམ་ལས་བརྟེན་ཏེ་གིས་སྦེ་ང་རའི་གི་ཁ་ཐུག་ལས་འབད་རུང་ཏེ་འདི་གཞུང་གི་ཁ་ཐུག་ལས་ལོག་སྟེ་གིས་སྦེ་ཏེ་བསྐྱར་ཞིབ་ཅིག་མཛད་དེ་གིས་སྦེ་ཡོད་པ་ཅིན་ཟེར་ཞུ་བའི་གི་ཏེ་ཞུ་བ་ཨིན་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་མདང་ཞག་ནད་གཞི་ཀོ་བིཌ་དང་གཅིག་ཁར་འབྲེལ་བའི་གི་གསུང་བཤད་ནང་ཨིན་ཏེ་གིས་འབད་རུང་ཏེ་ནད་གཞི་ཀོ་བིཌ་དང་དཔལ་འབྱོར་གྱི་གནས་སྟངས་ལུ་བརྟེན་ཏེ་གིས་སྦེ་ང་བཅས་མི་སེར་ཕུད་རྡོག་གཅིག་ལུ་ར་ཏེ་ཐོ་ཕོག་བཅུག་ནི་མི་འོང་ཟེར་བའི་གི་ཏེ་བཀའ་སློབ་གནང་སྟེ་གིས་སྦེ་ཏེ་སྐྱིད་སྡུག་དང་འདི་ཚུ་གི་ཐབས་ལམ་འདི་ཚུ་གནང་མི་འདི་ཚུ་ཡང་ག་ར་དམིགས་ཡུལ་འདི་ཏེ་གཞན་མ་མི་སེར་ལུ་ཕོག་མ་བཅུག་ནི་གི་འཆར་གཞི་སྦེ་འབདཝ་ད་ལུ་ད་རེས་གཞུང་གི་ཐད་ཁར་ལས་ཐད་ཀར་དུ་ཞི་གཡོགཔ་རྐྱངམ་གཅིག་ལུ་ཏེ་འདི་དམིགས་ཡུལ་གཉིས་ཀྱིས་སྦེ་ཏེ་ཨ་ཙ་རེ་ཁོང་རའི་གི་འབབ་ཁུངས་འདི་ལུ་ཏེ་ཐོ་ཕོག་ད་ལྟོ་ལེན་ནི་ཡོད་མི་འདི་གི་ཐད་ཀར་དུ་ཏེ་ཟད་འགྲོ་བཏང་བའི་གི་སྐབས་སུ་ལུ་འབད་དེ་གིས་འབད་རུང་ཏེ་ང་བཅས་ནད་གཞི་ཀོ་བིཌ་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་ཐོ་ཕོག་དཔལ་འབྱོར་ལུ་ཐོ་ཕོག་མི་གི་བྱེམ་འདི་མི་ངོམ་རང་ས་རང་སོ་སོ་སྦེ་འགྱོ་བའི་སྒང་ལས་ཏེ་འདི་ཟད་འགྲོ་ག་ར་ལུ་ཏེ་ཐོ་ཕོག་དོ་བཟུམ་སྦེ་ར་མཇལཝ་མས་ཟེར་ཞུ་ནི། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་འདི་ཁ་ཐུག་ལས་གཞུང་གི་ཁ་ཐུག་ལས་འདི་བསྐྱར་ཞིབ་ཅིག་འབད་དེ་གིས་སྦེ་ཏེ་ལས་སྣ་གཞན་འདི་ཚུ་གི་ཁ་ཐུག་ལུ་ཏེ་མཛད་ཐབས་ཅིག་ཡོད་པ་ཅིན་ཟེར་བའི་གི་གསོལ་འདེབས་ཅིག་དང་ཏེ་ད་དྲི་བ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་ང་རའི་གི་ཁ་ཐུག་ལས་ནཱ་ཁག་གཉིས་སྦེ་ ཏེ་རྒྱུན་སྐྱོང་གི་ཟད་འགྲོ་དང་གསར་སྒྲུབ་ཀྱི་ཟད་འགྲོ་ནང་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་རྒྱུན་སྐྱོང་གི་ཟད་འགྲོ་གི་ཐབས་ལམ་འདི་ཏེ་ཡོདཔ་ཅིག་ཡོངས་སུ་རྫོགསཔ་སྦེ་ནཱ་བཏོན་ཏེ་གིས་སྦེ་ཏེ་མཇལ་ཡི་ཟེར་ཞུ་ནི་ཨིན་ལགས། ཨིན་ཏེ་གིས་འབད་རུང་ང་བཅས་ར་ནཱ་གསར་སྒྲུབ་ཀྱི་ཏེ་ཟད་འགྲོ་ཁག་དག་པ་ཅིག་ཏེ་ནཱ་འཁོད་དེ་གིས་སྦེ་འདུག། དེ་ལས་ཁག་དག་པ་ཅིག་འདི་ཏེ་ད་ཅི་ཁྱད་ལྡན་གྱི་འཐུས་མི་དྲག་ཤོས་བཀྲ་ཤིས་ཀྱིས་ནཱ་ལུ་ཏེ་ཞུ་བ་ཕུལ་བའི་གི་སྐབས་སུ་ལུ་མི་རྗེ་བློན་པོ་གི་ཁ་ཐུག་ལས་ལན་གསུངས་གནང་སྟེ། ཨིན་ཏེ་གིས་འབད་རུང་ཏེ་ང་རའི་གི་ཁ་ཐུག་ལས་ཁ་གསལ་ཅིག་ད་ཧ་མ་གོ་མི་འདི་ཏེ་དཔལ་འབྱོར་གྱི་བྱུང་རིམ་གྱི་ཏེ་ད་འཆར་གཞི་གཞུང་གི་ཁ་ཐུག་ལས་བཟོ་སྟེ་གིས་ཡོད་མི་གི་ནང་ལུ་ཏེ་ད་གསར་སྒྲུབ་ཀྱི་ཏེ་ནཱ་ལས་ཕར་ད་འཆར་ལོ་འདི་ནང་ལུ་བཟོ་མི་དགོ་པའི་གི་ཏེ་གནས་སྟངས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ནཱ་ཁ་གསལ་སྦེ་ཡོད་དེ་གིས་འབད་རུང་ར་འཆར་གཞི་12པའི་གི་དང་གཅིག་ཁར་ལུ་འཁྲིལཝ་ད་ལུ་ལས་སྣ་འདི་ཚུ་གཙོ་རིམ་ག་དེ་སྦེ་ར་སྒྲིག་སྟེ་གིས་སྦེ་ཡོད་ག་ཟེར། ད་དཔེ་འབད་བ་ཅིན་དཔལ་འབྱོར་གྱི་བྱུང་རིམ་གྱི་འཆར་གཞི་ནང་ལུ་ལྟ་བཤལ་སོ་ནམ་བཟོ་སྐྲུན་ལས་སྡེ་འདི་ཚུ་ནང་ལུ་ཏེ་གཙོ་རིམ་སྒྲིག་སྟེ་གིས་སྦེ་འགྱོཝ་ད་ལུ་ད་འཆར་གཞི་14པའི་གི་ཏེ་ལས་སྣ་ག་ཅི་དང་ག་ཅི་འདི་ཏེ་ད་གཙོ་རིམ་མེད་པའི་གི་གྲངས་སུ་ཚུད་དེ་གིས་སྦེ་འདི་ཏེ་འགྱུར་བཅོས་ཅིག་འོང་ནི་ཨིན་ན་ཟེར་མི་འདི་ཏེ་དེ་ཁ་གསལ་ཅིག་མཁྱེན་དགོ་ནི་འདི་ཏེ་གལ་ཆེ་བ་ལུ་བརྟེན་ཏེ་གིས་སྦེ་འདི་ཚུ་གི་གསར་སྒྲུབ་ཀྱི་ཐད་ཁར་ལུ་ཨིན་ཏེ་གིས་འབད་རུང་ར་ཏེ་འགྱུར་བཅོས་འདི་ཚུ་ག་དེ་སྦེ་ག་དེ་སྦེ་འགྱུར་ཏེ་གིས་སྦེ་འདི་གི་གཙོ་རིམ་འདི་ཚུ་ལུ་ཏེ་ཡར་དང་མར་ག་དེ་སྦེ་བཟོ་སྟེ་ཡོདཔ་ཨིན་ན་ཏེ་འདི་གི་ཁ་གསལ་ཅིག་ཏེ་གསུང་གནང་ཚུགས་པ་ཅིན་ཟེར་ཞུ་བའི་གི་དྲི་བ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། འཐུས་མི་གཉིས་ཀྱིས་དྲི་བ་ཞུ་མི་འདི་ལུ་གསུང་ལན་མི་རྗེ་དངུལ་རྩིས་བློན་པོ་ཁ་ཐུག་ལས་གསུང་ལན་ཞུ། ཏེ་དེ་ལས་མཇུག་གི་ཐུགས་འཆར་རེ་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ལེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ད་འཐུས་མི་གཉིས་ཆ་ར་གིས་ཏེ་ཞུ་མི་གི་དྲི་བ་དང་པམ་འདི་ད་གཅིག་མས། ཏེ་གཅིག་ཁར་སྦེ་ཞུ་ད་གེ་ཟེར་ཞུ་གེ་ལགས་ལན་འདི། ད་ག་དེ་སྦེ་ཞུ་ནི་ཨིན་མ་ཤེས་པས་ཨ་ཙི་ཟེར་ཞུ་ནི་ལགས། ད་དཔེ་ཅིག་སྦེ་ཞུ། དཔེ་དང་དོན་འདྲ་དགོ་པས་ལགས། ད་དཔེ་འབད་དེ་འབད་བ་ཅིན་ད་ལྟོ་གཞུང་སྟབས་མ་བདེ་བའི་གི་གནས་ཡུན་ནང་ལུ་ད་དཔེ་འབད་བ་ཅིན་ང་སྟབས་མ་བདེ་ཡོད་ལགས། ད་ང་གིས་མི་གཅིག་ལས་ཏེ་ཏི་རུ་ཅིག་གཡར་འདུག་ལགས། ཏེ་ད་ལྟོ་གནས་སྟངས་འདི་སྟབས་མ་བདེཝ་སྦེ་ར་ཡར་སོ་ནུག། དེ་འབདཝ་ད་ཕར་ལོགམ་འདི་གིས་གནམ་མེད་ས་མེད་ད་བུ་ལོན་འདི་འབག་ཤོག་དང་འབག་ཤོག་ཟེར་ཨེབ་སྟེ་ཡར་སོ་ཡི། ད་བུ་ལོན་འདི་མ་སྤྲོད་པར་འགྱོ་ར་མི་བཏུབ་ལགས། སྤྲོད་ར་སྤྲོད་དགོ། ལོག་ཕུལ་དགོ་ཟེར་ཞུ་ནི། ནཱ་ལས་ཕར་ཝའི་དུས་ཚོད་དུམ་གྲ་ཅིག་ཁྱོད་ཀྱིས་ཞག་དུས་ཆུང་ཀུ་ཅིག་བྱིན་མི་ཚུགས་ག་ཟེར། མི་སྤྲོད་ཟེར་ལོ་རྒྱུས་རྩ་དང་པོ་ལས་མེན་ཟེར་ལགས། མི་ཕུལ་ཟེར་ལོ་རྒྱུས་རྩ་དང་པོ་ལས་མེན། ཞག་དུས་ཅིག་ཞུ་གེ་ཟེར། ཅོག་ར་གཅིག་ལགས། ང་ར་གི་ལགཔ་གཉིས་ཀྱིས་གཅིག་མ་རྫོགས་ཙམ་ཅིག་ཨིན། ད་ལྟོ་ནཱ་ཞུཝ་ད་ལུ། གཞུང་འདི་ཁག་ཆེཝ་ཨིན་ན། རྒྱལ་ཁབ་ཁག་ཆེཝ་ཨིན་ན། མི་རང་རྐྱང་ཁག་ཆེཝ་ཨིན་ན། འདི་ང་གིས་ད་ག་ར་གིས་ཏེ་ཐུགས་བསམ་དེ་སྦེ་བཞེས་མི་ཤེས་པས་ཟེར་ཞུ་རྩ་དང་པོ་ལས་མེན། ཏེ་ག་ར་གིས་ཏེ་ཐུགས་བསམ་ཅིག་དེ་སྦེ་བཞེས་གནང་ཟེར་ཞུ་ནི་ཨིན་ལགས། ད་ལྟོ་གི་གནས་སྟངས་ནང་ལུ་མི་ཕུལ་ཟེརཝ་རྩ་དང་པོ་ལས་མེན་ཟེར་ཞུ་ནི་ཨིན་ལགས། དུས་ཚོད་ཆུང་ཀུ་ཅིག་ཞག་དུས་ཆུང་ཀུ་ཅིག་གནང་ཟེར་སླབ་སླབ་ཨིན་ཟེར་ཞུ་ནི་ལགས། ད་LTCགི་ཐད་ལུ་འབད་བ་ཅིན་ང་བཅས་རའི་ཆེ་མཐོ་ཅན་གྱི་འཐུས་མི་ག་ར་ཨིན། ཏེ་LTCཐོབ་མི་གྲངས་སུ་ར་ཨིན་ལགས། ཞེ་པོ་ཙམ་ཅིག་མེན་ཟེར་ཞུ་ནི་ལགས། ང་བཅས་གཞུང་གི་ཕྱོགས་བསྡུ་མ་དངུལ་ནང་ལས་ཀོན་སོ་ལི་ཌེ་ཊེཌ་ཕཱནཌ་ནང་ལས་ཏེ་དངུལ་ཕོགས་བཞེས་མི་ག་ར་འདི་ཐོབ་ཐང་ཡོད་ཟེར་ཞུ་ནི། ཏེ་མངམ་རུམ་རྟ་ཡི་སྲས་ཟེར་ང་བཅས་ར་ཆུ་ཐིགས་པ་གཅིག་གིས་རྒྱ་མཚོ་ཡི་བཀང་མི་ཨིན་ཟེར་ལགས། རང་གི་པགས་ཁུག་ནང་འོངམ་ད་ལུ་ཏེ་ལྗིད་མི་ཚོར་ལགས། འདི་བཅུད་བསྡུ་བ་ཅིན་ཕན་ཐོགས་ག་དེམ་ཅིག་ཡོདཔ་ཨིན་ན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་གསོལ་འདེབས་ར་ཨིན་ལགས། ད་ཨ་ནི་ད་ལྟོ་ཞག་དུས་ཆུང་ཀུ་ཅིག་གནང་ད་ཟེར་ལགས། མི་ཕུལ་ཟེར་རྩ་དང་པོ་ལས་མེན་ཟེར་ཞུ་ནི། གལ་སྲིད་ཀྱི་ད་ང་བཅས་ཀྱི་ནཱ་ལས་ཕར་གནས་སྐབས་ཀྱི་ཏེ་ང་བཅས་དངུལ་འབྲེལ་གྱི་ཏེ་སྲིད་བྱུས་བརྒྱད་ལག་ལེན་འཐབ་པའི་གི་ནང་ལས་བརྒྱད་པ་འདི་མཇལ་ཏེ་བལྟཝ་འདྲཝ་ཅིག་འབད་དེ་འབད་བ་ཅིན་གོང་ལུ་བཀོད་དེ་ཡོད་པའི་གི་གནས་སྐབས་ཀྱི་སྲིད་བྱུས་ཐབས་ལམ་བདུན་འདི་གལ་སྲིད་ཀྱི་ང་བཅས་ར་གི་ཏེ་འོང་འབབ་ནང་ལུ་ལེགས་བསྒྱུར་ཐོན་ཏེ་སྦེ་འོངམ་འདྲཝ་ཅིག་འབད་བ་ཅིན་ཏེ་གོང་གི་སྲིད་བྱུས་འདི་ག་ར་ཆ་མེད་འགྱོ་འོང་ཟེར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མི་ཕུལ་ཟེརཝ་རྩ་དང་པོ་ལས་མེན། ཞུ་མི་ཚུགས་ལགས། རོགས་ཐོབ་ཐང་འདི་ཕྱག་འགན་གཞུང་ལུ་ཕྱག་ཞུ་མི་ང་བཅས་ར་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་ཨིན། གནས་སྟངས་འདི་བཟུམ་ཅིག་ཤར་མ་བཅུག་ཟེར་ཞུ་ནི་སྦེ། གལ་སྲིད་ཀྱི་གནས་སྟངས་འདི་ཅོག་འཐདཔ་སྦེ་ཡར་སོང་པ་ཅིན་ད་ལྟོ་ལས་ར་ང་བཅས་ཀྱིས་ཐུགས་དྲནམ་བཏོན་ཏེ་སྦེ་ཏེ་ང་བཅས་ཀྱིས་གྲ་སྒྲིག་འབད་སྡོད་དགོ་ལགས། དངུལ་ཕོགས་ནང་ལས་ཐོབ་ཐང་ཟུར་ཕོགས་འདི་ཚུ་ང་བཅས་ཀྱིས་སྤྲོད་དགོཔ་ཐོན་འོང་ཟེར་ཞུ་ནི་སྦེ་ལགས། བཏོག་བཞག་དགོཔ་ཐོན་འོང་ལགས། ཕྲང་སྟེ་ར་ཞུ་གེ་ལགས་ད། ད་ལྟོ་གནས་སྟངས་འདི་བཟུམ་ཅིག་མ་ཤར་ཤར་མ་བཅུག་ཟེར་ཏེ་གསོལཝ་བཏབ་དོ་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་ཨིན། ཏེ་མེད་པར་འབག་ཤོག་ཤི་བ་ལོག་ཤོག་ཟེརཝ་ད་ལུ་འདི་ཏེ་ང་གིས་འབད་བ་ཅིན་ཏེ་ག་ར་འབྲུག་པའི་མི་སེར་ཅིག་ཨིན། མི་འབུམ་བདུན་བརྒལ་མི་ རྒྱལཔོ་ཅིག་གི་འབངས་འཁོར་ཨིན། ང་བཅས་ར་ག་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་གནམ་ཐོག་བཟུམ་སྦེ་ར་ང་བཅས་ར་གིས་ཏེ་གནམ་ཤེས་མི་ཙང་ཙང་ཨིན། ད་ཨ་ནི་ཚུ་བཞེས་ཤེསཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་འདི་གི་དོགས་སེལ་འདི་ཏེ་མ་པ་ནཱ་ཆེ་མཐོ་གི་འཐུས་མི་གཉིས་ཀྱིས་ཏེ་ཞུ་མི་འདི་རུང་མི་སེར་གྱི་སྐུ་ཚབ་ཅིག་སྦེ་རྫོང་ཁག་གི་སྐུ་ཚབ་ཅིག་སྦེ་འབདཝ་ད་ཞུ་དགོ་པའི་འགན་ཁུར་ཨིན་ཟེར་ཞུ་གེ་ལགས། དེ་འབདཝ་ད་ད་ལྟོ་ང་གིས་ནཱ་ལས་ཞུ་མི་གི་ལན་འདི་སྤྱིར་བཏང་ཏེ་རྒྱང་མཐོང་གཟིགས་མི་གི་ཏེ་འབྲེལ་བ་ཡོད་པའི་གི་ཏེ་ང་བཅས་མི་མང་གི་ལས་གཡོགཔ་དང་ཏེ་ཞི་གཡོགཔ་རྐྱངམ་ཅིག་མེན་པར་ཞིནམ་ལས་འབྲུག་པའི་མི་སེར་ག་ར་གིས་མཁྱེན་དགོཔ་གལ་ཆེ་ཟེར་ཏེ་ཞུ་དཔ་ཨིན་ཟེར་ཞུ་ནི་སྦེ་ལགས། ད་འདི་དང་ཆ་འདི་སྦེ་ད་ཆུ་ཁ་གི་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་གི་དྲི་བ་གཉིས་པ་འདི་འབད་བ་ཅིན་ཏེ་ང་བཅས་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཏེ་ཕྱགས་སྙིགས་དང་རོ་ཁྱི་སྤྱང་ཁྱི་གི་འཛིན་སྐྱོང་གི་ཏེ་རྒྱལ་ཡོངས་ཚོགས་འདུ་ནང་ཡང་གསུང་གྲོས་བྱུང་ཡི་ཟེར་ཞུ་ནི་ལགས། ཏེ་ཕྱགས་སྙིགས་འཛིན་སྐྱོང་ཟེར་ཝེསཊ་མེ་ནེཇ་མེནཊ་ཟེརཝ་ད་ལུ་ཨིན་ཅི་མིན་ཅི་ཕྱགས་སྙིགས་ཁྱིམ་སྒོ་ཁ་ལས་འཐུ་འབག་ཞིནམ་ད་ཕྱགས་སྙིགས་བཀོ་སའི་ས་གོ་ནང་བླུག་ནི་ལུ་གོ་རྐྱངམ་ཅིག་དེ་ལུ་རྐྱངམ་ཅིག་མི་གོ་ཟེར་ཞུ་ནི་ལགས། ཨིན་ཕེག་ཤཱན་ཀོན་ཊོལ་ཟེར་ནད་གཞི་གཅིག་ལས་གཅིག་ལུ་མ་འབུ་བའི་གི་ཏེ་དབྱེ་ཁག་གི་ལས་རིམ་འདི་ཏེ་འདི་ནང་ལུ་ཕྱགས་སྙིགས་འཛིན་སྐྱོང་ནང་ཚུདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་གི་གནས་སྟངས་ནང་ལུ་ད་ལྟོ་བཟུམ་ཅིག་གིས་འབད་དེ་འབད་བ་ཅིན་ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་སྨན་ཁང་ནང་ལས་ཕྱགས་སྙིགས་བཀོ་སའི་གི་འདི་ཏེ་ས་གོ་འདི་ཡང་མེ་མེ་ལ་ཁ་དང་ཏེ་ས་དོང་འོག་ལས་ཡིབ་ནི་ཅིག་དང་ཡང་ཅིན་ཏེ་མེ་སྤར་བཏང་ནི་ཅིག་མ་གཏོགས་ཅིག་ང་བཅས་ཀྱིས་གཞན་འབད་སའི་གི་ཏེ་ང་བཅས་ལུ་ཡོད་ང་བཅས་ལུ་ཅ་ཆས་མིན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཝེསཊ་ཨིན་སི་ནེ་རེ་ཊར་ཟེར་ང་བཅས་ཨིན་སི་ནེ་རེ་ཊར་མེ་ཤིན་ཉོ་དགོ་པས་ཟེར་ཞུ་ནི་ལགས། སྨན་ཁང་ནང་ལས་ཐོན་མི་གི་ཕྱགས་སྙིགས་ག་ཡང་ང་བཅས་ལུ་ཨིན་ཕེག་ཤཱས་ཨིན་ལགས། ནད་གཞི་མེད་མི་འདི་སྐྱེ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཊོན་ཊོན་སྦེ་ཐོནམ་མས་ལགས་སྨན་ཁང་འདི་ཚུ་ནང་ལས། ད་ཨ་ནི་ཚུ་ང་བཅས་ཨིན་སི་ནེ་རེ་ཊར་གྱིས་སྦེ་འབད་དགོཔ་འདི་གལ་ཆེ་ཟེར། དེ་བཟུམ་སྦེ་ད་ང་བཅས་ཕྱགས་སྙིགས་ད་དབྱེ་ཁག་ཕྱེ་བ་ཅིན་རུལ་བཏུབ་པའི་ཕྱགས་སྙིགས་ལོ་རུལ་མ་བཏུབ་པའི་ཕྱགས་སྙིགས་ཟེར་ལེ་ཤ་ར་ཡོད་པས། དེ་འབདཝ་ད་ལེགས་ཤོམ་སྦེ་ར་ང་བཅས་ཀྱིས་རུང་ཚན་རིག་འདི་ཚུ་གི་ཁྱད་ཆོས་འདི་ཚུ་གིས་སླབ་ས་བལྟཝ་ད་ལུ་འདི་ཚུ་གི་དྲིམ་ལས་བརྟེན་ཏེ་ང་བཅས་ནད་སྐྱེ་མི་འདུག་ཟེར་ཞུ་ནི། ད་ཨ་ནི་ཚུ་ག་ར་ཚུལ་མཐུན་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་འདི་ད་ལྟོ་གི་གནས་སྟངས་ནང་ལུ་ཕན་རླབས་བྱུང་ནི་མ་གཏོགས་ཅིག་གནོད་པ་འདི་རྩ་དང་པོ་ལས་མེད་ཟེར་ལགས། ཨིན་མི་གི་ནང་གསེས་ལས་ད་ལྟོ་ང་བཅས་ཀྱི་དཀའ་སྡུག་འདི་ངོ་མ་ར་རྒྱུན་སྐྱོང་གི་ཟད་འགྲོ་ནང་ལུ་ཡོད་ལགས། གསར་སྒྲུབ་ཀྱི་ཟད་འགྲོ་འདི་གནས་སྟངས་འདི་སྟབས་བདེ་དྲགས་ཡོད་ཟེར་ཞུ་ནི་ལགས། སྟབས་བདེ་དྲགས་ཡོད་ཟེར་མི་འདི་ང་བཅས་དངུལ་ལྷག་ཐོན་ཏེ་སྦེ་ཏི་རུ་ལྷག་ཐོན་ཏེ་སྦེ་ང་བཅས་ཀྱིས་བཙུགས་ནི་གི་འོས་འབབ་ཡོད་ཟེར་ཞུཝ་མེན། མ་གཞི་ད་ད་ལྟོ་གི་གནས་སྟངས་ནང་བལྟཝ་འདྲཝ་ཅིག་འབད་བ་ཅིན་གསར་སྒྲུབ་ཀྱི་ལས་སྣ་འདི་ང་བཅས་ཀྱིས་ལག་ལེན་འཐབ་ད་ལུ་ནང་འཁོད་ནང་ལས་སྐྱིན་འགྲུལ་ཞུ་སྦེ་བཙུགས་ད་དེ་འབད་དེ་འབད་ས་ཅིག་རུང་ཕན་ཐོགས་འདི་ག་ལུ་འབྱུང་ཟེར་བ་ཅིན་ང་བཅས་ཀྱི་དངུལ་ཁང་ལུ་འབྱུང་། འབྲུག་པའི་མི་སེར་ཡོངས་ལུ་འབྱུང་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་ཡི་ལགས། ང་བཅས་ར་གི་ཇི་ཌི་པི་གི་ཊི་གར་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་གོ་ཝར་མེནཊ་སི་པེན་ཌིང་། གཞུང་ཨིན་ལགས། ད་ལྟོ་ག་ཅི་འབད་རུང་རྒྱལ་ཁབ་དཔལ་འབྱོར་ཆུང་ཀུ་ཅིག་འབད་ནི་འདི་གིས་དེ་འབདཝ་ད་རུང་རྒྱ་གར་གཞུང་དང་རྒྱལ་ཁབ་གཞན་ཁ་ལུ་འབད་བ་ཅིན་གཞུང་གི་ཟད་འགྲོ་འདི་ག་ནི་ཡང་མེན་པས་ལགས། ང་བཅས་ནང་འབད་བ་ཅིན་ཇི་ཌི་པི་ནང་ལུ་ནང་འཁོད་ཐོན་སྐྱེད་ཀྱི་ནང་ལུ་ངོ་མ་ར་ཡར་སྐྱེད་མར་སྐྱེད་རྐྱབ་མི་འདི་ང་བཅས་གཞུང་གི་ཟད་འགྲོ་འདི་ཨིན་ཟེར་ཞུ་ནི་ལགས། གཞུང་གིས་ཏི་རུ་མངམ་བཙུགས་ཚུགས་པ་ཅིན་དཔལ་འབྱོར་གྱི་གནས་སྟངས་འདི་ལེགས་བཅོས་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་ཀྱིས་ག་དེམ་ཅིག་ལས་སྣ་བཀྲམ་ཚུགས་འབད་ཚུགས་པའི་ཕོགས་ཅིག་མཐོང་སྦེ་འབད་ཡར་སོང་པ་ཅིན་ཕན་རླབས་བྱུང་ནི་མ་གཏོགས་ཅིག་གནོད་པ་འདི་རྩ་དང་པོ་ལས་མེད་ཟེར་ཞུ་ནི་ཨིན་ལགས། འདི་ད་འདི་ཆ་འདྲཝ་སྦེ་ཏེ་སྤྱང་ཁྱི་འཛིན་སྐྱོང་འདི་ཨིན་པས་ལགས། ཏེ་སྤྱང་ཁྱི་གི་འདི་མ་པ་ཏེ་རུང་མར་སོ་ནམ་ལྷན་ཁག་གི་འོག་ལུ་སྒོ་ནོར་གྱི་ལས་ཁུངས་ཀྱི་ཏེ་རྩིས་ཐོ་དང་འཁྲིལཝ་ད་ལུ་སྤྱང་ཁྱི་ཡོངས་བསྡོམས་ཀྱི་33,000ལྷག་ཙམ་ཅིག་ཡོད་ཟེར་ཨིན་པས་ལགས། ཐིམ་ཕུག་ལུ་རྐྱངམ་ཅིག་སྤྱང་ཁྱི་9,000ལོང་མ་ལོང་ཅིག་ཡོད་ཟེར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་སྤྱང་ཁྱི་ཕྱི་གུ་ཚུ་ང་བཅས་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས། རོ་ཁྱི་ལུ་དྲང་ཕར་བསད་ནི་འདི་ཕར་བཞག་དྲང་རུང་ག་ར་སེམས་ལུ་ཚ་གྱང་ཕོག་མི་ཙང་ཙ་ར་ཡོད་ཟེར་ཞུ་ནི། ཨིནམ་ད་ལུ་གྲོང་གསེབ་ནང་ལུ་འགྱོ་སྟེ་བལྟ་བ་ཅིན་ང་ར་གི་འདེམས་ཁོངས་ནང་ལུ་ང་རའི་རྫོང་ཁག་ཕར་སྤ་རོ་ལུ་འགྱོ་སྟེ་བལྟ་བ་ཅིན་སྤང་སྦིས་ས་ལུ་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཏེ་འགོ་འདྲེན་གྱི་ཐོག་ལུ་འབད་རུང་བཀའ་སློབ་ལྟར་དུ་སྦེ་ང་བཅས་ཕར་སྤང་སྦིས་ས་ལུ་ད་རུང་ལས་འགུལ་འདི་ཚུ་ལེགས་ཤོམ་ར་ཆགས་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལོ་ཀོ་ལེཇ་ཅིག་ཏེ་ང་བཅས་ཀྱི་མཐོ་རིམ་ཤེས་ཚད་ཕར་ཡོད་ཁྲིམས་འཛིན་གྱི། འདི་དང་ཆ་སྟེ་སྦེ་ང་བཅས་ཀྱི་ཏེ་ང་བཅས་ཀྱི་རྒྱལ་གཞུང་གི་རྒྱལ་པོའི་གི་ང་བཅས་ཀྱི་ཏེ་སློབ་གྲྭ་ཡི་ཏེ་རོ་ཡལ་ཨེ་ཀ་ཌེ་མི་ཏེ་ཕར་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ལམ་བདའ་སྟེ་འགྲོ་འགྲུལ་འབད་དེ་སྦེ་བལྟཝ་འདྲཝ་ཅིག་འབད་དེ་འབད་བ་ཅིན་ཕྱགས་སྙིགས་བཀོ་ས་འདི་ལམ་སྦུག་སུ་སྦུག་ལུ་སྦེ་ཡོད་ཟེར་ཞུ་གེ་ལགས། སྤ་རོ་ལས་བོང་སྡེ་ལས་སྦེ་འགྱོཝ་ད། ཨ་ནཱ་གི་སྤྱང་ཁྱི་འདི་བརྒྱ་དང་བརྒྱ་སྦེ་འདུག་ལགས། ཨ་ནི་སྤྱང་ཁྱི་འདི་གིས་ཨི་སུ་ནང་མེན་དྲི་དེ་ལས་ང་བཅས་ཀྱི་སི་ལུ་ནང་ནཱ་སྦེ་ས་ལས་ཕར་ནོར་འདི་ཚུ་ཟ་ནི་འགོ་བཙུགས་ནུག་ཟེར་ལགས། ད་རི་དྭགས་སེམས་ཅན་བ་རྔམ་སྦེ་ཡར་སོ་ནུག་ཟེར། ད་ཨ་ནི་འདི་ཚུ་ང་བཅས་ཀྱི་མི་སྡེ་ནང་ལུ་ཉེན་ཚབས་ཅན་ཅིག་སྦེ་འགྱུར་དེས་ཟེར། ད་ག་ཅི་འབད་བ་ཅིན་མི་ཟ་ནི་མས་ཟེར། འདི་མི་ཤ་ཡང་ཟ་ནི་མས་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་སྤྱང་ཁྱི་འཛིན་སྐྱོང་གི་ལས་རིམ་ཟེརཝ་ད་ལུ་རེ་རེ་བཞིན་དུ་བཟུང་ཞིནམ་ད་བསད་ནི་འདི་མེན་པར་ཞིནམ་ད་རྡུང་རྫོབ་འབད་ནི་མེན་པར་ཞིནམ་ད་གཤག་བཅོས་ཀྱི་ལས་རིམ་ཡང་ཅིན་ང་བཅས་ར་གི་ད་སི་ཊེ་ཌོག་ཨེ་ཌོབ་ཤཱན་ཟེར། ད་ཨ་ནི་འདི་ཚུ་ལུ་ད་ང་བཅས་ཀྱིས་ཁེ་ཕན་ཅིག་བཟོ་སྦེ་སྦེ་ཏེ་འབད་ནི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི། འདི་གིས་ཏེ་ཁེ་ཕན་བྱུང་ཟེར་ཞུ་ནི་ལགས། ཏེ་མ་པ་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས་སྤྱང་ཁྱི་གི་འདི། ད་ཧཱ་གི་ཆེ་མཐོ་ཅན་གྱི་འཐུས་མི་གིས་འདི་འབད་བ་ཅིན་ད་ ང་བཅས་ར་གི་དཔལ་འབྱོར་བྱུང་རིམ་འཆར་གཞི་འདི་གི་ཨིན་པས་ལགས། ད་དྲི་བ་དང་པ་འདི་ད་ཅི་བཅུད་བསྡོམས་རྐྱབ་སྟེ་སྦེ་ཞུ་ད་ཡི། ད་དཔལ་འབྱོར་བྱུང་རིམ་འཆར་གཞི་གི་འདི་འབད་བ་ཅིན་ད་ད་ལྟོ་ང་བཅས་ཀྱི་ད་འདི་ནང་ལུ་དཔལ་འབྱོར་བྱུང་རིམ་གྱི་འཆར་གཞི་ལོ་ལྔའི་འཆར་གཞི་12པའི་གི་གསར་སྒྲུབ་ཀྱི་ཟད་འགྲོ་ནང་ལས་31%མར་བཏང་ཡི་ལོ། ཏེ་འདས་པའི་གི་རྩིས་ལོ་དང་ཕྱདཔ་ད་ལུ་དུས་ཅི་གི་རྩིས་ལོ་ནང་ལུ་འཆར་དངུལ་ཡོངས་བསྡོམས་ཀྱི་1་14གིས་ཡར་སེང་ཡོད་ཟེརཝ་ད་ལུ་ཝའི་ཏི་རུ་འདི་ག་ཏེ་ལས་འཆར་དངུལ་འདི་ག་ཏེ་ལས་འབག་འོང་མི་ན་ཟེར་གྱི་ཐུགས་ཀྱི་ཚ་གྱང་ཏེ་དོགས་པ་ཡོད་བཞིན་མི་ཐོན་འོང་ཟེར་ཞུ་ནི། ད་ཏི་རུ་འདི་ག་ཏེ་ལས་ཨིན་མི་ཟེར་ཞུ་ནི་ལགས། ད་ལྟོ་འཆར་གཞི་12ནང་ལུ་ཡོད་པའི་གི་ནང་ན་ར་བསྡུ་སྒྲིག་འབད་འབདཝ་ཨིན་ཟེར་ཞུ་གེ་ལགས། ད་ཨིང་སྐད་ནང་འབད་བ་ཅིན་རི་པ་རའི་ཊི་ཡ་ཛེ་ཤཱན་ལགས། ད་ཨ་ནི་བསྡུ་སྒྲིག་འདི་ནང་འཁོད་ནང་ར་འབད་དགོ་ཟེར་ཞུ་ནི་ལགས། གཅིག་འདི་ད་ཅི་ང་བཅས་ཁྱད་ལྡན་གྱི་འཐུས་མི་བཀྲ་ཤིས་དབངམོ་གིས་ཞུ་དོ་བཟུམ་སྦེ་ཨི་ཀོ་ནོ་མིག་ཊེ་རཱནསི་ཕོར་མེ་ཤཱན་ལ་ལུ་འདི་ང་བཅས་ཀྱིས་ནཱ་ལས་ཕར་འཆར་གཞི་12ནང་བརྩམས་ཏེ་ཡོད་དེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དགོཔ་མ་ཐོན། འདི་གནམ་མེད་ས་མེད་ཅིག་ང་བཅས་ཀྱིས་འོས་འབབ་ཅིག་མ་བཞེས། ད་ལྟོ་གི་གནས་སྟངས་དང་གཅིག་ཁར་ལྟ་མ་མཐུནམ་འདྲཝ་ཅིག་འབད་བ་ཅིན་འབད་དགོཔ་འདུག་ག་ཟེར་ཞིནམ་ད་ང་བཅས་ཀྱིས་འདི་ཚུ་ག་ར་ཕི་རི་ཨཔ་འབད་ཞིནམ་ད་ལས་འགུལ་ཁག་ཆེ་ཤོས་ནང་ལུ་ཕར་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལཱན་དཔལ་འབྱོར་གཞི་བསྒྱུར་གྱི་ནང་ལུ་འཆར་གཞི་ནང་ཏེ་དེ་སྦེ་ང་བཅས་བསྡུ་སྒྲིག་འབད་ཡི། མ་དངུལ་ཡོངས་བསྡོམས་ཀྱི་ཐེར་འབུམ་བཞི་བསྡུ་སྒྲིག་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གཙོ་རིམ་འདི་ཁག་ཆེཝ་འདི་ར་ཏེ་ང་བཅས་ཀྱི་ཏེ་གསོ་བ་ནང་ཡོད་ལགས། དེ་འབདཝ་ད་ནཱ་མ་བཀོད། གསོ་བ་ནང་ལུ་ཡོད། དེ་འབདཝ་ད་ལུ་ཁག་ཆེཝ་འདི་ར་ང་བཅས་ཀྱི་སོ་ནམ་དང་བཟོ་སྐྲུན་ཏེ་དེ་ལས་ང་བཅས་ཀྱི་ལྟ་བཤལ་ནང་ལུ་ཡོད་ཟེར་ཞུ་ནི་ལགས། ཏེ་ལྟ་བཤལ་གྱི་འདི་འབད་བ་ཅིན་ཏེ་ལྟ་བཤལ་གྱི་འདི་ང་བཅས་ཀྱི་ཊུ་རི་ཛམ་པོརོ་ཌག་ཟེར་ཏེ་ང་བཅས་ཀྱི་ཕྱི་ལས་འབྱོནམ་འོངམ་ད་ལུ་ཏེ་ལྟ་བཏུབ་པའི་གི་ས་གོ་ཏེ་ད་རུང་ང་བཅས་ར་རྒྱལ་ཁབ་ཀྱི་ཁྱད་ཆོས་དང་ལྡན་པའི་གི་ཏེ་བཟོ་སྐྲུན་གྱི་ཐོག་ལས་སྦེ་ཏེ་ང་བཅས་ཀྱི་ལམ་ལུགས་ཀྱི་ཐོག་ལས་སྦེ་ཏེ་ག་དེ་དྲག་དྲག་ཅིག་མངམ་སྦེ་བཟོ་ནི་གི་ཏེ་གཅིག་འདི་ཏེ་ལྟ་བཤལ་འགྱོ་སའི་གི་ས་གོ་གསརཔ་ངོས་འཛིན་གྱི་ཐོག་ལས་སྦེ་ཏེ་ལྟ་བཤལ་གྱི་འོས་འབབ་ལྡན་ཏོག་ཏོ་བཟོ་ནི། ཏེ་ད་ལྟོ་གི་གནས་ཡུན་ནང་ལུ་ལྟ་བཤལ་མེད་ཟེར་ཁུ་སིམ་སིམ་སྡོད་པ་མི་བཏུབ་པས་ལགས། ཏེ་ནཱ་ལས་ཕར་ང་བཅས་ཀྱིས་ཨ་ནི་བཟུམ་གྱི་ཐོན་ཁུངས་ཅིག་བཟོ་བཞག་ད་པ་ཅིན་མ་འོངས་པ་ནང་ལྟ་བཤལ་འོངམ་ད་ལུ་ལྟ་ནི་གི་ས་གོ་མངམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཞག་ལྔ་སྡོད་ས་ཞག་དྲུག་ལུས་ནི་ཡོདཔ་ཅིག་ཞག་དྲུག་སྡོད་ས་ལུ་ཞག་བརྒྱད་དེ་ཅིག་ལུས་ནི་ཡོདཔ་ཅིག་འབད་བ་ཅིན་རྒྱལ་ཁབ་ལུ་འོང་འབབ་ཨིན་ཟེར་ཞུ་ནི་ལགས། ད་ཨ་ནི་ཚུ་ལུ་གཙོ་བོ་བཏོན་དོ་ཟེར། གཅིག་འདི་སོ་ནམ་གྱི་འདི་ང་ད་ཅི་གོང་ལས་ཞུ་ཚར་ཡི། ད་འདི་ནང་ལུ་ད་ཁ་གསལ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི། ཏེ་གཅིག་འདི་བཟོ་སྐྲུན་ཨིན། བཟོ་སྐྲུན་གྱི་ཐད་ལུ་འབད་དེ་འབད་ས་ཅིག་རུང་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་ད་ལྟོ་ང་བཅས་ཀྱི་རྒེད་འོག་རེ་རེ་ནང་ལུ་སོ་ནམ་ཞིང་ལམ་རེ་རེ་ལེགས་བཅོས་འབད་ནི་ཟེར་མི་འདི་ད་ཨ་ནི་དང་གཅིག་ཁར་འབྲེལ་བ་ཡོད་ཟེར་ཞུ་ནི་ལགས། ད་ཨ་ནི་འབྲེལ་བ་ཡོད་མི་འདི་ཁག་ཆེཝ་འདི་ར་ད་ཕྱི་ལས་ནང་འདྲེན་འབད་དགོཔ་ཅ་ཆས་མེད་མི་ང་བཅས་ར་ནང་འཁོད་ནང་ར་འབད་ཚུགས་མི་འབད་བ་ཅིན་ཏེ་ང་བཅས་ཀྱིས་འདི་བཟོ་སྐྲུན་འདི་ལུ་འདི་བཟུམ་མའི་གི་བཟོ་སྐྲུན་ནང་ལུ་ཏེ་གཙོ་བོ་བཏོན་ཏེ་འབད་ང་བཅས་ཀྱིས་ཏེ་འབད་དོ་ཟེར་ཞུ་ནི། གཅིག་འདི་བཟོ་སྐྲུན་ནང་ལུ་ང་བཅས་བིལ་བྷུ་ཊཱན་འདི་འགྱོ་ཡི་ཟེར་ཞུ་གེ་ལགས། ཏེ་བིལ་བྷུ་ཊཱན་གྱི་འདི་ད་ཅི་གོང་ལུ་ཞུ་དོ་བཟུམ་མའི་ནང་འཁོད་ནང་ཁྱད་རིག་ཡར་རྒྱས་བཏང་ནི་ཟེར། ཤེས་ཚད་ཡར་རྒྱས་བཏང་ནི་ཟེར། ཁྱད་ཆོས་ཡར་རྒྱས་བཏང་ནི་ཟེར། བཟོཝ་མངམ་སྦེ་ཐོན་བཅུག་ནི་ཟེར། རྡོ་བཟོཝ་མངམ་སྦེ་ཐོན་བཅུག་ནི། རྩིས་བཟོཝ་མངམ་སྦེ་ཐོན་བཅུག་ནི་ཟེར་ལགས། ཏེ་ཨ་ནི་ཚུ་ལུ་དམིགས་ཀྱིས་བསྐྱེད་ཞིནམ་ད་འབད་ཏེ་ང་བཅས་ཀྱི་དཔལ་འབྱོར་བྱུང་རིམ་གྱི་འཆར་གཞི་འདི་ཏེ་ལས་སྣ་དེ་སྦེ་རྣམ་གྲངས་གྲངས་ཨིན་ཟེར་ཞུ་གེ་ལགས། མ་གཞི་གི་འདི་ཏེ་ང་བཅས་རའི་ཁ་ཐུག་ལས་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་ག་ར་གཞུང་གི་ཁྱད་ཆོས་དང་ལྡན་པའི་སྦེ་ཙམ་ཙམ་མེན་པར་ཞིནམ་ད་སྤྱིར་བཏང་ལྷན་ཁག་10ནང་ཡོད་པའི་གི་ཏེ་ཁྱད་ཆོས་ག་ར་དང་གཅིག་ཁར་གྲོས་བསྟུན་གྱི་ཐོག་ལས་སྦེ་ཏེ་ཁྱད་ཆོས་ཀྱིས་སྦེ་ཏེ་ང་བཅས་ཀྱིས་གྲོས་བསྟུན་གྱི་ཐོག་ལས་སྦེ་ཏེ་ཞིབ་འཚོལ་གྱི་ཐོག་ལས་སྦེ་ང་བཅས་ཀྱིས་གྲུབ་གྲུབ་པའི་གི་ཏེ་འཆར་དངུལ་ཅིག་ཨིན། ཏེ་འདི་ནང་ལུ་ད་དུས་ཅི་རྩིས་ལོ་2021དང་21འདི་བདུན་ཕྲག་གསུམ་གྱི་རིང་ལུ་པག་པ་ཙི་ཙི་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཏེ་ང་ར་སྡོད་དེ་ར་ཏེ་ག་ར་བསྐྱར་ཞིབ་འབད་འབད་མ་བཏུབ་བཏུབ་སྦེ་བཟོ་བཟོཝ་འབད་ནི་འདི་ང་རའི་ཁ་ཐུག་ལས་འདི་ད་དོགས་པ་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། དོགས་པ་ཡོད་རུང་མེད་རུང་ད་ནཱ་ལས་ཕར་ནད་གཞི་འདི་གིས་ནད་ཡམས་འདི་གིས་ཕོ་ཚོད་འདི་སྤང་མ་ཚུགས་པ་ལས་བརྟེན་ཏེ་སྦེ་འཆར་གཞི་ཨ་ནེམ་ཅིག་རྣམ་གྲངས་བཞག། ནཱ་ལས་ཕར་གནས་སྟངས་འདི་ཅོག་འཐདཔ་སྦེ་ཡར་སོང་པ་ཅིན་ང་བཅས་ཀྱིས་ལག་ལེན་འཐབ་ཚུགས་ག་ཟེར་གྱི་སྡུག་བསྔལ་འདི་མ་གཏོགས་ཅིག་པོ་ཏེ་འབད་མི་ཚུགས་ཟེར་གྱི་སྡུག་བསྔལ་འདི་མེད་ཟེར་ཞུ་ནི་ལགས། ད་ཨ་ནི་ཞུཝ་དང་ཆ་འདི་སྦེ་ཏེ་ད་རེས་ཏེ་ང་ར་གིས་ནཱ་སྙན་ཞུ་ཕུལ་བཞིན་དུ་ཏེ་ནཱ་ང་བཅས་ར་གི་དབུ་འཕང་མཐོ་བའི་གི་ཏེ་རྒྱལ་ཡོངས་ཏེ་ཚོགས་སྡེ་གི་ནང་ལས་ཏེ་གསུང་གྲོས་ཚུ་མ་བཏུབ་བཏུབ་ཞིབ་ཞིབ་སྦེ་གནང་ཞིནམ་ད་འབད་ཏེ་ཆ་འཇོག་གྲུབ་གནང་འོང་མནོ་བའི་གི་ཏེ་རེ་བ་རེ་ཆེ་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་བཞུགས་རིམ་གཉིས་པ་ནང་དུ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་25པ་གི་བཞུགས་རིམ་གཉིས་པ་གི་བྱ་སྒོ་གི་རིམ་པ་དང་འཁྲིལ་ཏེ་གིས་སྦེ་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་དཔྱད་ཡིག་གཉིས་ནང་ལུ་ངོ་སྤྲོད་ཕུལ། ཏེ་དེ་བཟུམ་སྦེ་ར་ཏེ་འདས་པའི་རྩིས་ལོ་གི་ལོ་བསྟར་དངུལ་འབྲེལ་གྱི་རྩིས་བརྗོད་སྙན་ཞུ་དེ་ནང་ངོ་སྤྲོད་ཕུལ་ཏེ་གིས་སྦེ་ཏེ་དེ་ངོ་སྤྲོད་ཕུལ་ཚར་བའི་མཐའ་མ་ལུ་འཐུས་མི་10དེ་ཅིག་གིས་ཏེ་དྲི་བ་ནང་ལུ་བསྐུལ་ཏེ་ལན་གསལ་འདི་ཚུ་གསུང་ལན་འདི་ཚུ་མི་རྗེ་དངུལ་རྩིས་བློན་པོ་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ནཱ་ཚོགས་མི་ཡོངས་ལུ་ཞུ་དེས་ཟེར་ཞུ་ནི་ལགས། ད་དེ་གུ་གཞི་བཞག་སྟེ་གིས་སྦེ་ང་བཅས་ད་རེས་ཀྱི་བཞུགས་རིམ་འདི་དེ་ཅིག་སྦེ་གྲོལ། ཏེ་ནངས་པ་ལས་བཟུམ་ཅིག་འབད་བ་ཅིན་ཏེ་ད་རེས་ཕུལ་ཡོད་མི་གི་ངོ་སྤྲོད་ཕུལ་ཡོད་མི་གི་ཏེ་དཔྱད་ཡིག་དང་སྙན་ཞུ་འདི་ཚུ་གུ་གྲོས་བསྡུར་འདི་ཚུ་གནང་སྟེ་གིས་སྦེ་ཆ་འཇོག་གྲུབ་ནི་གི་ཏེ་ནངས་པ་ལས་འགོ་བཙུགས་ནི་ཟེར་ཞུ་ནི་ལགས། ད་རེས་ཀྱི་བཞུགས་རིམ་འདི་དེ་ཅིག་སྦེ་གྲོལ། བཀའ་དྲིན་ཆེ་ལགས།